སྦེ་ཨིན། རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ཧྲིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཚུ་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་བཀྲ་ཤིས་སྒང་ལས་སྐྱེས་ལོ་37་ལང་མི་མཁན་པོ་བསོད་ནམས་བཀྲ་ཤིས་ལུ་མཁན་ཆེན་གྱི་གོ་གནས་གནང་སྟེ་བཀྲ་ཤིས་ལེགས་དར་དང་བསྟོད་ཚིག་སྨན་ཞབས་གླིང་དབང་གནང་ནུག། ཏེ་ད་རེས་མཁན་ཆེན་བསོད་ནམས་ཀྱིས་མོང་སྒར་བློ་གསལ་དབྱངས་ཅན་གླིང་ཨ་ནེ་བཤད་གྲྭ་གི་དབུ་འཛིན་སྦེ་ཕྱག་ཞུ་དོ་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་12་ལས་བཀྲ་ཤིས་སྒང་རབ་སྡེ་ནང་དགེ་སློབ་སྦེ་འཛུལ་བའི་ཤུལ་མ་ནང་པའི་མཐོ་རིམ་ཤེས་ཡོན་འདི་བཀྲ་ཤིས་བཀང་ལུང་བཤད་གྲྭ་དང་གཙུག་ལག་གོང་མའི་ཤེས་ཡོན་འདི་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ད་རུང་མཁན་ཆེན་གྱིས་ལོ་33་གྱི་མཚམས་ཡང་བཅད་ཡོདཔ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ནང་དུས་ཅི་རྡོག་མ་གི་ཐོན་ཤུགས་ལེགས་པའི་ཁར་ལུ་ཏེ་ཧེ་མ་དང་ཕྱདཔ་ད་གོང་ཚད་འདི་ཡང་ལེགས་ཤོམ་སྦེ་ཐོབ་དོ་ཡོདཔ་ལས་རྡོག་མ་གི་ལཱ་འབད་མི་ཚུ་སེམས་དགའ་སྟེ་འདུག། ཏེ་ལྷོ་ཕྱོགས་རྫོང་ཁག་གི་སོ་ནམ་པ་ཚུ་ལུ་རྡོག་མ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། ད་རེས་རྡོག་མ་ཀེ་ཇི་རེ་གིས་དངུལ་ཀྲམ་40་དེ་རེ་ཐོབ་དོ་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་དངུལ་ཀྲམ་5་གིས་ཡར་སེང་སོང་སྟེ་ཡོདཔ་ཨིན་མས། མ་གཞི་གོང་ཚད་ཡར་སེང་འདི་དངུལ་ཀྲམ་5་ལས་བརྒལ་མ་འགྱོ་རུང་རྡོག་མ་གི་ལཱ་རྒྱ་སྦོམ་འབད་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། གོང་ཚད་འདི་ན་ཧིང་དང་ཕྱདཔ་ད་ཡར་སེང་སོང་སྟེ་ཡོདཔ་ལས་སེམས་དགའ་ཡི། རྡོག་མ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན། མ་གཞི་ང་བཅས་ཀྱིས་གཞན་མི་ལཱ་ཚུ་ཡང་འབད་དོ། ཨིན་རུང་འོང་འབབ་འདི་རྡོག་མ་ལས་ཐོབ་དོ་བཟུམ་ཅིག་མི་ཐོབ་པས། མ་གཞི་ཀེ་ཇི་གང་ལུ་རྩིས་རྐྱབ་པ་ཅིན་གོང་ཚད་ཡར་སེང་འདི་དེ་ཅིག་ར་འགྱོ་འགྱོཝ་བཟུམ་ཅིག་མི་ཚོར་བས། ཨིན་རུང་སྤུས་ཚད་དང་ཐོན་ཤུགས་འདི་ཡར་སེང་སོང་སྟེ་ཡོདཔ་ལས་དུས་ཅི་རྡོག་མ་ཕི་ཙི་50་དེ་ཅིག་བཏོན་ཚུགས་ཅི། དེ་གིས་སྦེ་འོང་འབབ་ཡང་ཧ་ལམ་ཅིག་བཟོ་ཚུགས་ཏེ་ཡོད། ཐོན་ཤུགས་ལེགས་ཤོམ་ཡོད་པའི་སྒང་ལས་འོང་འབབ་ཡང་ཨོ་ཏོག་ཏོ་ཅིག་བཟོ་ཚུགས་པས། ཏེ་ང་བཅས་ཀྱིས་རྡོག་མ་བཏོག་ནི་ནང་ཆ་རོགས་འབད་ཚུགས་ཏེ་ཉིནམ་གཅིག་ནང་འོང་འབབ་དངུལ་ཀྲམ་3000་དེ་རེ་བཟོ་ཚུགས་པས། ཕྱིར་ཚོང་འཐབ་མི་ཚུ་དང་འཁྲིལཝ་ད་ད་རེས་རྡོག་མ་གི་གོང་ཚད་ཡར་སེང་འགྱོ་མི་འདི་ཡང་རྒྱ་གར་ལུ་ཐོན་ཤུགས་འདི་མར་ཕབ་སོང་མི་དེ་གིས་ཨིན་མས་ཟེར་བཤད་ཅི། ཏེ་རྫོང་ཁག་འདི་ནང་རྡོག་མ་མང་སུ་ཅིག་ཕུན་ཚོགས་ཐང་དང་པདྨ་ཐང་དེ་ལས་བཀྲ་ཤིས་ཐང་དང་གླང་ཆེན་ཕུག་རྒེད་འོག་ཚུ་ནང་ལས་ཐོན་དོ་ཡོདཔ་ཨིན་མས། རྫོང་ཁག་འདི་ནང་ལས་ལོ་ལྟར་བཞིན་དུ་ར་རྡོག་མ་མེ་ཊིག་ཊོན་སྟོང་ཕྲག་ལྷགཔ་རེ་བཏོན་དོ་ཡོདཔ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་འདུག། དེ་ཡང་རྡོག་མ་གི་ལཱ་འབད་མི་ཚུ་གིས་བཤད་མི་ནང་དུས་ཅི་གོང་ཚད་འདི་མར་ཕབ་སོང་སྟེ་ཡོད་ཟེར་ཨིན་མས། ཏེ་མི་ཚུ་དང་འཁྲིལཝ་ད་སྐྱེལ་འདྲེན་གྱི་འགྲོ་སོང་ཡར་སེང་འགྱོ་མི་དང་གནམ་གཤིས་གནས་སྟངས་ལེགས་ཤོམ་མེད་པའི་ཁར་གཞུང་འབྲེལ་མེན་པའི་ཚོང་ལམ་བརྒྱུད་དེ་ཚོང་འབྲེལ་འཐབ་མི་དེ་གིས་རྡོག་མ་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། སྤྱི་ལོ་2024ལུ་རྒྱ་གར་གཞུང་གིས་རྡོག་མ་ཚོང་འབྲེལ་འཐབ་སའི་གཞུང་འབྲེལ་གྱི་ཚོང་ལམ་འདི་ཧ་ཏི་སར་དང་དྷ་རང་ག་གི་ལྕགས་དམ་ཡིག་ཚང་འདི་ཨིནམ་སྦེ་ཁྱབ་བསྒྲགས་འབད་ནུག། ཏེ་ད་རེས་འབྲུག་རྒྱལ་ཁབ་ཀྱི་ཐོན་སྐྱེད་ཕྱིར་ཚོང་འཐབ་མི་ཚུ་གི་གྲས་ལས་རྡོག་མ་འདི་མཐོ་ཤོས་10གྱི་གྲངས་སུ་ཚུད་དེ་ཡོདཔ་ད་ན་ཧིང་དངུལ་ཀྲམ་ས་ཡ་250ལྷགཔ་ཅིག་གནས་པའི་རྡོག་མ་ཚུ་ཕྱིར་ཚོང་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་ནང་ལས་ཐོན་མི་ཨེ་མ་ཁོ་འདི་སྐྱེ་མི་འདི་ཡར་སེང་འགྱོ་སྟེ་ཡོད་མི་དང་བསྟུན་ཏེ་དུས་ཅི་ཐོན་ཤུགས་འདི་ཡང་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ནོར་བུ་སྒང་སོ་ནམ་པའི་ཚོད་བསྲེ་སྡེ་ཚན་གྱིས་ས་གཞི་ཨེ་ཀར་11ནང་ལུ་ཨེ་མ་ཚུ་བཙུགས་ཏེ་ཡོད་མི་ཡོདཔ་དེ་ཡོདཔ་ལས་ཏེ་ད་རེས་ཀྱི་ཐོན་ཤུགས་ཚུ་བཏོན་རན་ཏེ་ཡོདཔ་ལས་འོང་འབབ་འདི་ཡང་ཨོ་ཏོག་ཏོ་བཟོ་ཚུགས་པའི་རེ་བ་འདུག། སོ་ནམ་པ་ཚུ་གིས་ཚོང་འབྲེལ་འཐབ་ནི་གི་དོན་ལས་ཨེ་མ་ཚུ་བཏོག་སྟེ་ཕྱི་སེལ་རྐྱབ་སྟེ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཨའི་ཏེ་མ་ཡ་ཏ་མ་ཨིནམ་ད་དུས་ཅི་ཨེ་མ་གི་ཐོན་ཤུགས་ལེགས་ཤོམ་ཡོདཔ་ལས་མོ་ར་སེམས་དགའ་སྟེ་འདུག། अलिक मार्केटिङ चल्दैछ अहिले। ཚོང་ལམ་འདི་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་དྲག་པས། དེ་ཡང་ཧེ་མ་འབད་བ་ཅིན་ཐོན་སྐྱེད་མཁོ་མངགས་འབད་མི་འདི་ཚད་གཅིག་ལས་བརྒལ་མེད་རུང་དུས་ཅི་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་ཡོད། पहिलाको हेरेर। ད་རེས་སྡེ་ཚན་འདི་ལས་མོང་སྒར་ལིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ཚད་འཛིན་གྱིས་ཨེ་མ་ཀེ་ཇི་རེ་ལུ་དངུལ་ཀྲམ་100རེ་སྦེ་ཐོན་སྐྱེད་མེ་ཊིག་ཊོན་ཕྱེད་དང་གསུམ་མཁོ་མངགས་འབད་དེ་འདུག། དེ་བཟུམ་སྦེ་ན་ཧིང་ཡང་སྡེ་ཚན་འདི་གིས་ལས་སྡེ་འདི་ལུ་ཨེ་མ་མེ་ཊིག་ཊོན་2དེ་ཅིག་བཙོང་ནུག། དེ་བཟུམ་གྱི་ང་བཅས་ལུ་ད་ཌི་མཱནཌ་རེ་འོངམ་ད་ཏེ་ང་བཅས་གནམ་མེད་ས་མེད་ཧེང་སྐལ་ར་བརྩོན་ཤུགས་བསྐྱེད་དེ་ལཱ་འགོ་ལཱ་འབད་ནི་གི་ང་བཅས་ལུ་སྤྲོ་བ་འོང་མས་ཞུ་ནི་ལགས། ཏེ་འདི་ང་ར་རྐྱངམ་ཅིག་མེན་པར་གཞན་མི་ད་ཕར་མརསི་དེ་ཚུ་ལུ་ཡང་ཏེ་གནམ་མེད་ས་མེད་འོང་འབབ་བཟོ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། ཏེ་ཁོང་ཆ་ཁྱབ་ཀྱིས་ཨེ་མ་ཚུ་ལིང་མི་ཐང་ལུ་སྐྱེལ་བཏང་ནི་གི་དོན་ལས་ཕྱི་སེལ་རྐྱབ་སྟེ་ལྗིད་ཚད་འཇལ་ཞིནམ་ལས་སྒམ་ཚུ་རྐྱབ་དོ་ཡོདཔ་ད་ཨེ་མ་ཚུ་ཡང་སྐྱུར་རྫས་པི་ཀལ་བཟོ་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། ད་རུང་སྡེ་ཚན་འདི་གིས་ཨེ་མ་ཚུ་དགེ་ལེགས་ཕུག་ཁྲོམ་ཁར་ཡང་སྐྱེལ་དོ་ཡོདཔ་ད་དེ་ཡང་ཨེ་མ་ཀེ་ཇི་རེ་ལུ་དངུལ་ཀྲམ་80དང་90གི་བར་ན་བཙོང་དོ་ཡོདཔ་ཨིན་མས། ཏེ་ན་ཧིང་སྡེ་ཚན་འདི་གིས་འོང་འབབ་དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་བཟོ་ཚུགས་ཏེ་འདུག། མ་གཞི་སྡེ་ཚན་འདི་སྤྱི་ལོ་2021ལུ་འཐུས་མི་དྲུག་སྦེ་ས་གཞི་ཨེ་ཀར་5ནང་ལཱ་འབད་ནི་འགོ་བཙུགས་ཡོད་རུང་ད་རེས་འཐུས་མི་19ལུ་ཡར་སེང་སོང་སྟེ་འདུག། ཏེ་སྡེ་ཚན་འདི་གིས་འོང་འབབ་བཟོ་ནི་གི་དོན་ལས་ཨེ་མ་གིས་མ་དོ་བར་གླམ་བེན་ད་དང་སེམས་ཅུམ་དེ་ལས་ཀོ་པི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་ས་གནས་ལ་ལུ་ཅིག་ནང་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ནོར་ལྷ་མཆོད་ནི་ཚོང་ལཱ་གསརཔ་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོ་མི་ཞབས་ས་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལུའི་རྩིས་སྟོན་འབད་ནི་དང་ས་གཞི་ཞིང་ཁ་བཙོང་ནི་ཐགཔ་འཕྱག་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་4གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་དབྱིབས་ལ་གདོང་ཕོགཔ་ལས་ཏེ་ལོ་ལྟར་དུ་ཡོད་སྲིད་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁྱིམ་ལཱ་གསརཔ་འགོ་བཙུགས་ནི་དང་ལྷ་གསོལ་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་གཞི་ཞིང་ཁ་བཙོང་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་དེ་ལས་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རྟ་དབང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་གི་དམག་འཁྲུག་ཞི་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ནད་མཚོན་འབྱུང་གཞིའི་རྐྱེན་ངན་ལ་སོགས་པ་མི་འབྱུང་ནི་དང་མཐུན་རྐྱེན་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་དེ་ལས་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་བླ་ན་མེད་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགསཔ་སྦེ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་སྤྱི་གི་བསྟན་པ་ཡུན་དུ་གནས་ཐབས་དང་འབྲེལ་ཐོག་དད་ལྡན་རྣམས་ ཀྱི་རྐྱེན་ངན་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་སྟེ་རྒྱལ་འབངས་བདེ་སྐྱིད་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་3པའི་27ལས་ས་ག་ཟླ་བའི་ཚེས་8 སྤྱི་ཟླ་5པའི་སྤྱི་ཚེས་14ལས་ཁལ་གཅིག་བཞི་ཚུན་ཉིན་གྲངས་11གི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་ཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཐུབ་ཆོག་བྱིན་རླབས་གཏེར་མཛོད་མི་ཁ་དགྲ་བཟློག་ཆེན་མོ་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི། དེ་བཟུམ་སྦེ་ཉིན་མ་ཆུ་ཚོད་2དང་སྐར་མ་01ལས་ཉིན་ལྟར་བཞིན་དུ་བར་དོ་ཐོས་གྲོལ་ཆེན་མོའི་དབང་ལུང་ཁྲིད་གསུམ་དང་རྟེན་འབྲེལ་ཉེས་པ་ཀུན་སེལ་ཤམྦྷ་ལའི་ཞིང་དབང་སངས་རྒྱས་མི་འཁྲུགས་པ་ལ་སོགས་པའི་དབང་ལུང་ཁྲིད་གསུམ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཆོས་སྡེ་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1762145དང་1762745དང་1762741གཅིག་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁྱད་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ཙ་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,000སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཚོ་བའི་གནས་སྟངས་བརྟན་ཏོག་ཏོ་བཟོ་ཐབས་ལུ་འབྲུག་གཞུང་གིས་ས་སྣུམ་གྱི་གྲོགས་རམ་སྦོམ་སྦེ་ར་བྱིན་ཏེ་ཡོད་རུང་གདོང་ལེན་ཅན་གྱི་དུས་ཚོད་འདི་ནང་ཚོང་མགྲོན་པ་ག་ར་གིས་ས་སྣུམ་གྱི་གོང་ཚད་འགྱུར་བཅོས་འགྱོ་མི་ལུ་བརྟེན་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་ནི་ལས་འཛེམ་གནང་ཟེར་ཨིན་མས། ཉོ་སྤྱོད་འབད་མི་ཚུ་གིས་འབད་རུང་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་མི་རེ་མཐོང་པ་ཅིན་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིནམ་ད་དེ་བཟུམ་གྱི་བྱ་སྤྱོད་ཚུ་སྤྱི་ལོ་2012ལོའི་ཉོ་སྤྱོད་ཉེན་སྲུང་བཅའ་ཁྲིམས་ཀྱི་དོན་ཚན་བདུན་པ་དང་བརྒྱད་པ་ལས་འགལ་བའི་བྱ་སྤྱོད་ཅིག་ཨིནམ་ལས་ཁྲིམས་མཐུན་ངོས་ལེན་འབད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགན་ཁུར་འབག་སྟེ་རྒྱལ་ཁབ་ཀྱི་མཐའ་དོན་ལུ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཉོགས་བཤད་རེ་ཡོད་པ་ཅིན་12140དང་གློག་འཕྲིན་ཁ་བྱང་consumerservice@moice.gov.bt ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་ གོ་ཧ་ཊི་ལུ་དྲོ་པ་ཆུ་ཚོད་8:30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:35ལུ་ལྷོད་ནི་ཨིན་མས། རྒྱལ་རབས་དངོས་གནས་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ངོ་རྐྱང་དང་ཚོང་ལས་ཚུ་གིས་ས་ཆ་བདུན་ཡོད་མི་དེ་ལོ་ངོ་30གི་རིང་ལུ་གླ་ཁར་ལེན་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyehrab.bt ནང་ལུ་གཟིགས་ནི་དང་ཡང་ཅིན་17466427ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8:30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་དེ་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁེ་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། ཕོ་ལོ་མི་གའིས། ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ནང་སྲིད་ལྷན་ཁག་བཀའ་ཁྲིམས་སྐད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་23ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་ཕུན་ཚོགས་གླིང་དེ་ལས་བསམ་རྩེ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་གྱེས་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ལྷ་མོའི་རྫིང་ཁ་དང་ཕུན་ཚོགས་གླིང་དེ་ལས་བསམ་རྩེ་ལུ་རྒྱ་གར་གྱི་གཞུང་ལམ་ལག་ལེན་འཐབ་སྟེ་རྒྱུན་འགྲུལ་འབད་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་ཨིན་མས། རྒྱལ་རབས་གཉེན་ཉེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ངོ་རྐྱང་དང་ཚོང་ལས་ཚུ་གིས་ས་ཆ་བདུན་ཡོད་མི་དེ་ལོ་ངོ་30གི་རིང་ལུ་གླ་ཁར་ལེན་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyehrab.bt ནང་ལུ་གཟིགས་ནི་དང་ཡང་ཅིན་17466427ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཚོ་བའི་གནས་སྟངས་བརྟན་ཏོག་ཏོ་བཟོ་ཐབས་ལུ་འབྲུག་གཞུང་གིས་ས་སྣུམ་གྱི་དྲོག་རམ་སྦོམ་སྦེ་ར་བྱིན་ཏེ་ཡོད་རུང་གདོང་ལེན་ཅན་གྱི་དུས་ཚོད་འདི་ནང་ཚོང་མགྲོན་པ་ག་ར་གིས་ས་སྣུམ་གྱི་གོང་ཚད་འགྱུར་བཅོས་འགྱོ་མི་ལུ་བརྟེན་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་ནི་ལས་འཛེམ་གནང་ཟེར་ཨིན་མས། ཉོ་སྤྱོད་འབད་མི་ཚུ་གིས་འབད་རུང་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་མི་རེ་མཐོང་པ་ཅིན་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིནམ་ད་དེ་བཟུམ་གྱི་བྱ་སྤྱོད་ཚུ་སྤྱི་ལོ་2012ལོའི་ཉོ་སྤྱོད་ཉེན་སྲུང་བཅའ་ཁྲིམས་ཀྱི་དོན་ཚན་བདུན་པ་དང་བརྒྱད་པ་ལས་འགལ་བའི་བྱ་སྤྱོད་ཅིག་ཨིནམ་ལས་ཁྲིམས་མཐུན་ངོས་ལེན་འབད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགན་ཁུར་འབག་སྟེ་རྒྱལ་ཁབ་ཀྱི་མཐའ་དོན་ལུ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཉོགས་བཤད་རེ་ཡོད་པ་ཅིན་12140དང་གློག་འཕྲིན་ཁ་བྱང་consumerservice@moice.gov.bt ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རྟ་དབང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་གི་དམག་འཁྲུག་ཞི་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ནད་མཚོན་འབྱུང་བཞིའི་རྐྱེན་ངན་ལ་སོགས་པ་མི་འབྱུང་ནི་དང་མཐུན་རྐྱེན་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་དེ་ལས་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་བླ་ན་མེད་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགསཔ་སྦེ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་སྤྱི་གི་བསྟན་པ་ཡུན་དུ་གནས་ཐབས་དང་འབྲེལ་ཐོག་དད་ལྡན་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་སྟེ་རྒྱལ་འབངས་བདེ་སྐྱིད་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་3པའི་27ལས་ས་ག་ཟླ་བའི་ཚེས་8སྤྱི་ཟླ་5པའི་སྤྱི་ཚེས་14ལས་24ཚུན་ཉིན་གྲངས་11གི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་ཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཐུབ་ཆོག་བྱིན་རླབས་གཏེར་མཛོད་མི་ཁ་དགྲ་བཟློག་ཆེན་མོ་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོག་ཚེ་འདས་རྣམས་ཀྱི་དོན་ལུ་གནས་དྲན་དབང་བསྐུར་དང་མིང་བྱང་བསྲེག་གནང་ནི། དེ་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་བར་དོ་ཐོས་གྲོལ་ཆེན་མོའི་དབང་ལུང་ཁྲིད་གསུམ་དང་རྟེན་འབྲེལ་ཉེས་པ་ཀུན་སེལ་ཤམྦྷ་ལའི་ཞིང་དབང་སངས་རྒྱས་མི་འཁྲུགས་པ་ལ་སོགས་པའི་དབང་ལུང་ཁྲིད་གསུམ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཆོས་སྡེ་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1762745དང་1762745དང་1627411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདུན་ཕྲག་གི་གནས་ཚུལ་ལས་རིམ་གཟིགས་བཞུགས་མི་ག་ར་ལུ་གནས་ཚུལ་ལྷག་སྟེ་ཕུལ་མི་བཀྲ་ཤིས་སྒྲོལ་དཀར་དང་སྤ་རོ་ཝང་གསལ་སྤེལ་ཁང་ལས་ཟློས་གར་བསྒྱུར་མི་ཐུགས་རྗེ་དབངམོ་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ད་ད་ལས་མར་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་བསྡུ་སྒྲིག་འབད་ཡོད་མི་རྒྱང་བསྒྲགས་ཕུལ་ནི་ཨིན། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་སྲས་རྣམས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཐེངས་དྲུག་པའི་ནང་དབུ་བཞུགས་གནང་ནུག། མི་དབང་རྒྱལ་བཙུན་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཨོ་རྒྱན་བསམ་ཡས་གླིང་བཞེངས་ནི་གི་དོན་ལུ་ས་བླ་རྟེན་འབྲེལ་བརྩི་སར་དབུ་བཞུགས་གནང་ཡོདཔ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནི་གི་ལཱ་འདི་ལོ་བདུན་དེ་ཅིག་གི་རིང་མཚམས་འཇོག་འབད་ཡོད་པའི་ཤུལ་ལུ་ཧེ་མའི་བདུན་ཕྲག་ལས་ལོག་སྟེ་ར་འཕྲོ་མཐུད་ཡོདཔ་ཨིན་མས། མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དེ་ལས་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཐེངས་དྲུག་པའི་ནང་དབུ་བཞུགས་གནང་ནུག། ད་རེས་ཀྱི་ཞབས་ཏོག་ལས་རིམ་ནང་ཆོས་སྡེ་ཁག་དང་གཞུང་གི་ལྷན་ཁག་དེ་ལས་རྫོང་ཁག་བདག་སྐྱོང་དང་ཚོང་སྡེ་དེ་བཟུམ་སྦེ་དང་འདོད་ཡོད་མི་ཁས་བླངས་པ་8100དེ་ཅིག་འོང་ནུག། དེ་གི་ནང་ལས་ཁོང་157ཕྱི་རྒྱལ་ཨོསི་ཊྲེ་ལི་ཡ་ལུ་སྡོད་མི་འབྲུགཔ་ཚུ་ཡོདཔ་ཨིན་མས། ནཱ་བཅའ་མར་གཏོགས་དགོ་པའི་དམིགས་ཡུལ་ངོ་མ་འདི་ད་ང་བཅས་ར་རྒྱལ་ཁབ་ནང་ལུ་དེ་བཟུམ་གྱི་ལས་འགུལ་འགོ་དང་པ་ཨིན་པས་ལགས། ད་འགོ་དང་པ་ཨིནམ་དང་གཅིག་ཁར་ལུ་ད་ག་ར་རྒྱལ་ཁབ་ཀྱི་ནང་འཁོད་ནང་ལས་ཀྱི་ཚུ་གི་མི་སེར་ག་ར་གི་རྒྱབ་སྐྱོར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕྱི་ལས་ཨིན་ཕྱི་ཁར་སྡོདཔ་ཨིན་ཏེ་སྦེ་ཤེས་རུང་ར་ཏེ་ང་བཅས་ར་བསམ་པ་ཅིག་མ་རྫོགས་པར་ནཱ་ལུ་ཕྱག་ཕྱི་ཞུ་བར་འོང་ཡི་ཟེར་ཞུ་དོ་ལགས། When I participate in GMC, I feel blessed and I feel happy that I am helping with the King's Project. ཕྱི་རྒྱལ་ཁབ་ཨོ་སི་ཀྲི་ལི་ཡ་ལས་ཏེ་ང་བཅས་དུས་ཚོད་ཅིག་ནང་འོང་མི་འདི་ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གིས་མཛད་མི་གི་ཕྱག་ལཱ་འདི་ནང་ལུ་ཏེ་ང་བཅས་ཁ་ཐུག་ལས་འབད་རུང་ཏེ་ཆུང་ཀུ་ཅིག་ཏེ་ང་བཅས་རའི་ཁ་ཐུག་ལས་ལཱ་ཆུང་ཀུ་ཅིག་འབད་ཚུགས། ཡང་ཅིན་འདི་ནང་ལུ་ང་བཅས་ར་གིས་སྨོན་ལམ་ཅིག་བཏབ་ཚུགསཔ་ཨིན་པ་གནམ་མེད་ས་མེད་ཁག་ཆེ་ཟེར་མནོ་བས། ཞབས་ཏོག་ལས་རིམ་འདི་ད་རིས་ལས་འགོ་བཙུགས་ཏེ་ཉིནམ་བཞི་གི་རིང་འགོ་འདྲེན་འཐབ་ནི་ཨིནམ་ད་དེ་སྒང་ཁས་བླངས་པ་ཚུ་གིས་བསམ་གྲུབ་གླིང་དང་བཀྲ་ཤིས་གླིང་ལུ་ཚལ་མ་བསལ་ནི་དང་ཕྱག་བདར་ཚུ་རྐྱབ་ནི་ཨིན་མས། དེ་བཟུམ་སྦེ་བྱང་ཆུབ་མཆོད་རྟེན་108བཞེངས་ནི་ཨིན་མི་ས་གོ་འདི་ནང་ཡང་ཚལ་མ་ཚུ་བསལ་ནི་ཨིནམ་ད་སེན་ཊྲལ་པཱརཀ་ཟེར་མི་གླིང་གའི་ས་གོ་འདི་ཡང་བསལ་ནི་གི་ལཱ་འགོ་འདུག། ད་རུང་ཧེ་མའི་གནམ་གྲུ་ཐང་གི་ས་གོ་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་བར་ན་ཡང་ས་གཞི་གོང་འཕེལ་གྱི་ལཱ་འབད་ནི་དང་Riverside and Wetland ཟེར་མི་གླིང་གའི་ས་གོ་ནང་ཡང་ཕྱག་བདར་རྐྱབ་ནི་ཨིན་མས། ཁས་བླངས་ཞབས་ཏོག་གི་ལས་རིམ་ནང་དབུ་བཞུགས་གནང་བའི་ཤུལ་ལུ་མི་དབང་མཆོག་གིས་བར་གཞུང་ལུ་གོལཕ་རྩེད་སའི་ཐང་བཟོ་ནི་ཨིན་པའི་ས་གོ་ནང་ཡང་གཟིགས་ཞིབ་གནང་ནུག། དེ་སྒང་མི་དབང་མཆོག་གིས་ཕྱག་ཞུ་སྟེ་གོལཕ་གི་རྩེད་ཐང་བཟོ་བཀོད་འབད་མི་དང་འབྲེལ་བའི་ཁྱད་ཆོས་ཚུ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་བཙུན་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་འབྲུག་ཨོ་རྒྱན་བསམ་ཡས་གླིང་བཞེངས་ནི་གི་དོན་ལུ་ས་བླང་རྟེན་འབྲེལ་རྩིས་སར་དབུ་བཞུགས་གནང་ཡོདཔ་ཨིན། འབྲུག་ཨོ་རྒྱན་བསམ་ཡས་གླིང་འདི་བོད་ལུ་ཡོད་པའི་བསམ་ཡས་ལྷ་ཁང་ལས་དཔེ་བླངས་ཏེ་བཞེངས་ནི་ཨིནམ་ད་ལྷ་ཁང་འདི་བཞེངས་ཚར་བའི་ཤུལ་ལུ་ནང་པའི་ཤེས་ཡོན་གྱི་གཙུག་སྡེ་ཅིག་སྦེ་ལག་ལེན་འཐབ་ནི་ཨིན་མས། ལྷ་ཁང་འདི་དཀྱིལ་འཁོར་གྱི་རྣམ་པ་སྦེ་བཞེངས་ནི་ཨིནམ་ད་ལྷ་ཁང་གི་མཐའ་སྐོར་འདི་ཆོས་ཕྱོགས་ཀྱི་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ནིའི་དོན་ལུ་ས་གོ་12འོང་ནི་ཨིན་མས། ལྷ་ཁང་འདི་ནང་དགེ་སློང་ཞལ་གྲངས་200འོང་ནི་ཨིནམ་ད་འདི་ནང་མགོན་ཁང་དང་སྒོམ་ཉམས་ལེན་འབད་སའི་ས་གོ་ཚུ་ཡང་བཟོ་ནི་ཨིན་པས་བཤད་ཅི། དེ་དང་གཅིག་ཁར་ཨོ་རྒྱན་ནོར་ལྷ་གི་སྐུ་འདྲ་འབུམ་གཅིག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་དཔལ་འབྱོར་འདི་དུས་ཅི་7%མ་ལངམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་སང་ཕོད་ཡང་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་དབྱེ་ཞིབ་གོང་འཕེལ་དངུལ་ཁང་དང་འཁྲིལཝ་ད་དཔལ་འབྱོར་ཡར་དྲག་འདི་ཡང་གཙོ་བོ་ར་གློག་མེ་ལས་འགུལ་སྦོམ་ཚུ་གཞི་བཙུགས་འབད་མི་ཚུ་བརྟེན་འགྱོ་ནི་ཨིནམ་སྦེ་བཀོད་ནུག། ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་དུས་ཅི་འབྲུག་ལུ་བཟོ་གྲྭ་འཕྲུལ་ཁང་ལས་བརྟེན་པའི་འོང་འབབ་འདི་12%ལྷགཔ་ཅིག་གིས་ཡར་སེང་འགྱོ་ནི་དང་སང་ཕོད་10་དེ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་བཀོད་ནུག། ཨིན་རུང་གསར་སྒྲུབ་ཀྱི་མ་དངུལ་འདི་ཡར་སེང་འགྱོ་མི་དང་བསྟུན་དངུལ་འབྲེལ་གྱི་རྩིས་ཆད་འདི་ཡང་3.5་གི་ཁྱད་པར་ཆགས་ནི་བཟུམ་ཅིག་འདུག་ཟེར་ཨིན་མས། དེ་ཡང་གཙོ་བོ་ར་ལོ་ལྔའི་འཆར་གཞི་13པའི་ལས་འགུལ་ཚུ་དང་ཁྲལ་གྱི་ལམ་ལུགས་བསྐྱར་ཞིབ་འབད་མི་ལུ་བརྟེན་འོང་འབབ་མར་ཕབ་འགྱོ་མི་ལུ་བརྟེན་འོང་ནི་ཨིན་མས། དེ་དང་གཅིག་ཁར་མིཌལ་ཨིསཊ་ལུ་དམག་འཁྲུག་གི་བྱཝ་འདི་ཡུན་འགྱངས་སྦེ་ར་ལུས་པ་ཅིན་ས་སྣུམ་གྱི་གོང་དང་ནང་འདྲེན་གྱི་འཐུས་ཚུ་ཡར་འཛེག་ནི་ཨིནམ་ལས་དངུལ་འབྲེལ་གྱི་རྩིས་ཆད་ལུ་ཧེང་སྐལ་ར་བྱེམ་ཕོག་ནི་ཨིནམ་སྦེ་བཀོད་ནུག། ན་ཧིང་འབྲུག་གི་དཔལ་འབྱོར་འདི་9.གིས་ཡར་སེང་འགྱོ་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་དང་བཟོ་གྲྭ་འཕྲུལ་ཁང་དེ་ལས་ལྟ་བཤལ་གྱི་ལས་སྡེ་འདི་གོང་འཕེལ་འགྱོ་མི་ལུ་བརྟེན་ཨིན་མས། ཏེ་གློག་ཤུགས་བཏོན་ནི་འདི་21%ལྷགཔ་ཅིག་གིས་ཡར་སེང་འགྱོ་ཡོདཔ་ད་དེ་ཡང་གློག་ཤུགས་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་ནི་འགོ་བཙུགས་པའི་ཤུལ་ལུ་ཨིན་མས། དེ་བཟུམ་སྦེ་ལྟ་བཤལ་འོང་མི་གྱངས་ཁ་ཡང་བརྒྱ་ཆ་30་དེ་ཅིག་གིས་ཡར་སེང་འགྱོ་ཡོདཔ་ལས་ས་ཁར་དང་སྐྱེལ་འདྲེན་དང་འབྲེལ་བའི་ཞབས་ཏོག་ལས་སྡེ་ཚུ་ཡར་དྲག་འགྱོ་ཡོདཔ་སྦེ་བཀོད་ནུག། ཨིན་རུང་ཅ་ནམ་གྱི་གོང་ཚད་འདི་ན་ཧིང་བརྒྱ་ཆ་4.གིས་ཡར་སེང་སོང་ཡོད་ས་ལས་བཟའ་འཐུང་གི་གོང་ཚད་ཚུ་བརྒྱ་ཆ་6.གིས་ཡར་འཛེགས་ཡོདཔ་སྦེ་ཨིན་མས། དེ་དང་གཅིག་ཁར་ན་ཧིང་དངུལ་འབྲེལ་གྱི་རྩིས་ཆད་འདི་ཡང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་2.7གི་ཁྱད་པར་ཆགས་ཡོདཔ་ཨིན་མས། དེ་ཡང་གཞུང་གི་གསར་སྒྲུབ་མ་དངུལ་གྱི་འགྲོ་སོང་འདི་བརྒྱ་ཆ་30གིས་ཡར་སེང་འགྱོ་མི་ལུ་བརྟེན་ཨིནམ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་གོང་ཚད་འདི་ཧེང་སྐལ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་ཡང་འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་ད་རེས་ཀྱི་རྩིས་ལོ་ནང་སྤྱིར་བཏང་གི་གོང་ཚད་ཡར་སེང་འདི་བརྒྱ་ཆ་5ལྷགཔ་ཅིག་དང་ཤུལ་མའི་རྩིས་ལོ་ནང་བརྒྱ་ཆ་6.ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ད་རེས་ཁག་ཆེ་བའི་ཅ་ཆས་ཀྱི་གོང་ཚད་འདི་ཡར་སེང་འགྱོ་དོ་ཡོདཔ་ལས་མི་སེར་ཚུ་ལུ་བྱེམ་ཕོག་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དང་པའི་ནང་ཅ་ནམ་གྱི་གོང་ཚད་འདི་བརྒྱ་ཆ་6མ་ལངམ་ཅིག་ལུ་ཡར་སེང་སོང་སྟེ་ཡོདཔ་ད་ན་ཧིང་སྤྱི་ཟླ་དང་པའི་ནང་འབད་བ་ཅིན་བརྒྱ་ཆ་3ལྷགཔ་ཅིག་ལས་བརྒལ་ཡར་སེང་མ་འགྱོཝ་ཨིན་མས། དེ་ཡང་སྙན་ཞུ་འདི་ནང་དུས་ཅི་སྤྱི་ཟླ་དང་པའི་ནང་དེ་སྦེ་ཡར་སེང་འགྱོ་མི་འདི་ཡང་བཟའ་འཐུང་དང་ཆང་གི་རིགས་དེ་ལས་ཏམ་ཁུ་གི་ཐོན་སྐྱེད་ཚུ་ལུ་གོང་ཚད་ཡར་སེང་འགྱོ་མི་འདི་གིས་ཨིནམ་སྦེ་བཀོད་ནུག། དེ་མ་ཚད་དུས་ཅི་ཁྲལ་གྱི་ལམ་ལུགས་གསརཔ་ཚུ་འགོ་བཙུགས་མི་འདི་གིས་ཡང་ཨིནམ་སྦེ་བཤད་ཅི། ད་རེས་སྙན་ཞུ་འདི་ནང་ཅ་ཆས་དང་ཞབས་ཏོག་གི་ཁྲལ་འདི་ལག་ལེན་འཐབ་ནི་འགོ་བཙུགས་པའི་སྐབས་ལམ་ལུགས་ནང་སྟབས་མ་བདེཝ་ཐོན་མི་ཚུ་གི་སྐོར་ལས་ཡང་བཀོད་དེ་འདུག། དེ་ཡང་ཚོང་པ་ལ་ལུ་ཅིག་གིས་ཧེ་མ་ལས་ནང་འདྲེན་འབད་མི་ཅ་ཆས་ཚུ་གུ་ལུ་ཡང་ཅ་ཆས་དང་ཞབས་ཏོག་གི་ཁྲལ་བཀལ་ཏེ་ཡོདཔ་མ་ཚད་ཧེ་མ་ཐོ་བཀོད་མ་འབད་མི་ཚོང་པ་ཚུ་གིས་ཡང་ཁྲལ་འདི་བཀལ་ཏེ་ཡོདཔ་ལས་གོང་ཚད་ཡར་སེང་སོང་ནུག་ཟེར་ཨིན་མས། It is not unusual when countries implement sales taxes for the first time. ཧེ་མ་ལས་ཡོད་པའི་ཁྲལ་གྱི་ལམ་ལུགས་འདི་ལམ་ལུགས་གསརཔ་ལུ་བསྒྱུར་བཅོས་འབད་བའི་སྐབས་ཁྲལ་གཉིས་བརྩེགས་བཀལ་ནི་གི་ཉེན་ཁ་ཡོད། དེ་ཡང་སིལ་ཚོང་རྐྱབ་མི་ཚུ་གིས་ལམ་ལུགས་གསརཔ་འདི་ག་དེ་སྦེ་ལག་ལེན་འཐབ་ནི་ཨིན་ན་མི་ཤེསཔ་འོང་། དེ་གིས་སྦེ་ང་བཅས་ཀྱིས་གནད་དོན་འདི་གི་ཐད་ཁར་ལེགས་ཤོམ་སྦེ་ར་བལྟ་དོ། So we are watching this issue quite carefully. དེ་མ་ཚད་ནང་འདྲེན་འབད་མི་ཅ་ཆས་ལ་ལུ་ཅིག་གུ་ལུ་བཙོང་ཁྲལ་དང་ཅ་ཆས་དང་ཞབས་ཏོག་གི་ཁྲལ་གཉིས་ཆ་ར་བཀལ་ཏེ་ཡོདཔ་ལས་ཁྲལ་གཉིས་བརྩེགས་སྦེ་བཀལ་ཡོད་པའི་སྙན་ཞུ་ཚུ་ཡང་ཡོདཔ་ཨིན་མས། ད་རེས་སྙན་ཞུ་འདི་དང་འཁྲིལ་བ་ཅིན་མི་ཌལ་ཨིསཊ་ནང་དམག་འཁྲུག་ལང་མི་དེ་གིས་ས་སྣུམ་གྱི་གོང་ཚད་དེ་ཡར་སེང་སོང་སྟེ་ཡོདཔ་ལས་ཅ་ནམ་གྱི་གོང་ཚད་དེ་བརྒྱ་ཆ་ཕྱེད་དེ་ཅིག་གིས་ར་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་འཛམ་གླིང་དངུལ་ཁང་དང་འཁྲིལཝ་ད་མ་གཞི་གཞུང་གིས་རྒྱལ་ཡོངས་ས་སྣུམ་གོང་ཚད་ཀྱི་གཞི་བཀོད་ཅིག་འགོ་བཙུགས་ཏེ་ཡོད་རུང་ས་སྣུམ་གྱི་གོང་ཚད་དེ་དུས་ཡུན་རིངམོ་སྦེ་ཡར་སེང་འགྱོ་མི་དང་དཔལ་འབྱོར་གོང་འཕེལ་མར་ཕབ་འགྱོ་མི་ལུ་བརྟེན་ཅ་ནམ་གྱི་གོང་ཚད་དེ་ཧེང་སྐལ་ར་ཡར་སེང་འགྱོ་ནི་གི་ཉེན་ཁ་འདུག་ཟེར་བཤད་ཅི། དེ་དང་གཅིག་ཁར་ན་ཧིང་སྤྱིར་སྙོམས་ལུ་ཅ་ནམ་གྱི་གོང་ཚད་དེ་བརྒྱ་ཆ་ཕྱེད་དང་བཞི་ལུ་ཡར་སེང་སོང་སྟེ་ཡོདཔ་ད་སྤྱི་ལོ་2024ལུ་འབད་བ་ཅིན་བརྒྱ་ཆ་3མ་ལངམ་ཅིག་གིས་ཡར་སེང་སོང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དབང་འཛིན་ཚུ་གིས་དབྱར་རྩྭ་དགུན་འབུབ་འཐུ་ནི་དང་འབྲེལ་བའི་གོ་བརྡ་དང་ཉེན་བརྡ་ཚུ་འབད་དོ་ཡོད་རུང་ལམ་ལུགས་ལུ་མ་གནས་མི་ཐོན་དོ་ཡོདཔ་ཨིན་མས། དེ་ཡང་དབང་འདུས་ཕོ་བྲང་དྭངས་ཆུ་རྒེད་འོག་ལས་མི་ངོམ་18འབད་མི་སྡེ་ཚན་ཅིག་ལུ་ནག་ནང་ལུ་ཁྲིམས་འགལ་གྱི་ཐོག་ལས་འབུབ་འཐུ་ནི་གི་པར་བཀྲམ་ཡོད་པའི་དོགས་པ་ལས་བརྟེན་འགོ་དཔོན་ཚུ་གིས་ལོག་བཏང་ཡོདཔ་ཨིན་མས། ཏེ་སྡེ་ཚན་དེ་གིས་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་ནང་འཛུལ་ཞིནམ་ལས་འབུབ་འཐུ་ནི་གི་དུས་ཚོད་མ་རནམ་ལས་ར་ལུ་ནག་ནང་ཆུ་མདོ་ཁ་ཐུག་འགྱོ་ཡོདཔ་ཨིན་མས། ལོ་བཞི་དེ་རེ་གི་བར་ན་དབྱར་རྩྭ་དགུན་འབུབ་ཀྱི་ཐོན་ཤུགས་མང་སུ་སྦེ་བསྡུ་ཚུགས་པའི་དུས་ཚོད་ཁར་གཞན་མི་རྒེད་འོག་གི་མི་སེར་ཚུ་གིས་ཡང་དུས་ཚོད་མ་རནམ་ལས་ར་ལུ་ནག་ནང་ལུ་འོང་དོ་ཡོདཔ་ཨིན་མས། ཏེ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་གའི་འགོ་དཔོན་དང་ལུ་ནག་ནང་ལས་མི་སྡེ་འགོ་ཁྲིདཔ་ཚུ་གིས་ཧེ་མའི་བདུན་ཕྲག་ནང་མི་18དེ་ཅིག་ས་གནས་དེ་ནང་ལྷོད་ཡོདཔ་སྦེ་སྙན་ཞུ་ལྷོད་པའི་ཤུལ་ལུ་འགོ་དཔོན་ཚུ་གིས་ཁོང་རའི་རྒེད་འོག་ནང་ལོག་སྟེ་བཏང་ནུག། དེ་ལས་ལུ་ནག་ནང་རྒེད་འོག་བདག་སྐྱོང་གིས་འབད་བ་ཅིན་འབུབ་འཐུ་ནི་ཆོག་ཐམ་འདི་ད་རེས་ཀྱི་སྤྱི་ཚེས་23ལས་སྤྲོད་ནི་ཨིནམ་ད་ཟླ་ངོ་གཅིག་གི་རིང་འབུབ་ཚུ་འཐུ་ཆོག་ནི་ཨིན་མས། ད་རུང་འབུབ་འཐུ་ནི་སྒྲིག་གཞི་ལམ་ལུགས་2026དང་འཁྲིལ་བ་ཅིན་འབུབ་འདི་ཡང་རང་སོའི་རྒེད་འོག་གི་ས་ཁོངས་ནང་ལས་དང་ཡང་ན་ངན་ལས་བདག་དབང་ཡོད་པའི་ངོས་འཛིན་ཅན་གྱི་ས་ཁོངས་ཚུ་ནང་ལས་རྐྱངམ་ཅིག་འཐུ་ཆོག་ནི་ཨིན་མས། ཨིན་རུང་ལུ་ནག་ནང་དང་གསེར་ཕུག་རྒེད་འོག་གཉིསཔོ་འདི་འབུབ་འཐུ་སའི་ས་ཁོངས་གཅིག་ནང་ཚུད་དོ་ཡོདཔ་ལས་དྭངས་ཆུ་དང་གསེར་ཕུག་གི་མི་སེར་ཚུ་གིས་ལུ་ནག་ནང་ལུ་འགྱོ་དོ་ཡོདཔ་ཨིན་མས། སྙན་ཞུ་ང་བཅས་རྒེད་འོག་ལུ་ལྷོདཔ་བཞིན་དུ་རྒེད་འོག་གི་ཁ་ཐུག་ལས་དམངས་མི་ཚོགས་པ་དེ་ལས་ང་བཅས་ར་ཏེ་ལུ་ནག་རྒེད་འོག་གི་ཏེ་ནགས་ཚལ་འགོ་དཔོན་ཚུ་དང་ཏེ་དེ་ཚུ་ག་ར་མཉམ་རུབ་ཀྱི་ཐོག་ལུ་སྦེ་ས་གོ་ནང་ལུ་བཏང་ཡི་ཟེར་ཞུ་ནི་ལགས། ཁོང་མི་ངོམ་18དང་གཅིག་ཁར་འབྲེལ་བ་འཐབ་འདུག། འཐབ་པའི་གི་ནམ་དུས་ཁར་ལུ་ཁོང་ར་གི་ཁ་ཐུག་ལས་འབད་སོ་ཅི་རུང་ལོག་འགྱོ་ནི་འབད་དེ་གིས་སྦེ་ཁ་འཛེར་བ་གིས་མ་ཚད་ཤུལ་ལས་ཕར་ཡང་ལོག་གནང་མི་འོང་ཟེར་བའི་གི་ཏེ་ད་ང་བཅས་ནགས་ཚལ་འགོ་དཔོན་ཚུ་དང་གཅིག་ཁར་ལུ་གན་རྒྱ་དེ་ཚུ་རྐྱབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ཁོང་གིས་ཡར་ལུ་སྡོད་པའི་གི་ནམ་དུས་ཁར་ལུ་ང་བཅས་ར་གི་ ཏེ་ནོར་གཞིས་ཀྱི་དེ་ཚུ་གི་ས་གོ་ནང་ལས་ཏེ་མི་སེར་གྱི་ཏེ་ད་རྒྱགས་སྐལ་དེ་ཚུ་ཏེ་ཁོང་གིས་འཐུ་ཟ་སྟེ་གི་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཀླུ་ནང་ནང་རྒེད་འོག་བདག་སྐྱོང་གིས་འབད་བ་ཅིན་འབུཔ་འཐུ་ནི་དུས་ཚོད་སྐབས་ཁྲིམས་འགལ་དང་ཧམ་འཛུལ་དེ་ལས་ཨར་རྐུན་གྱི་གནད་དོན་ཚུ་ཐོན་དོ་ཡོདཔ་ད་ཀླུ་ནང་ནང་རྒཔོ་གིས་སླབ་མིའི་ནང་སྙན་ཞུ་མང་ཤོས་ཅིག་ར་འབུཔ་མང་སུ་སྦེ་ཐོབ་པའི་དུས་ཚོད་ལུ་ལྷོད་དོ་ཡོདཔ་སྦེ་ཨིན་མས། ད་རེས་ང་བཅས་ར་མི་ངོམ་དེ་ཚུ་ཏེ་ཁོང་ར་དང་ཤོས་རྒེད་འོག་གི་ས་གོ་ནང་ལུ་ལོག་བཏང་ཡི། ལྷོད་པའི་གི་ནང་ལས་ཏེ་ང་བཅས་ར་གཞུང་གི་ཁ་ཐུག་ལས་ཁོང་ལུ་ཏེ་ནགས་ཚལ་དང་ང་བཅས་ར་གཞུང་གི་ཁ་ཐུག་ལས་ཏེ་ཁོང་ལུ་ལྷོད་པའི་སྒང་ལས་ཏེ་ཉེས་བྱ་དང་ཉེས་ཁྲིམས་འདི་ཏེ་ད་ཡངས་ཆག་མེད་པ་ཅིག་བཀལ་གནང་དགོཔ་གནམ་མེད་ས་མེད་ཁག་ཆེ་ཟེར། དེ་མེན་ཟེར་ཅིག་འདི་ད་རེས་ང་བཅས་ར་གི་འབུཔ་འདི་འཐུ་ཡི་གི་ནམ་དུས་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་ཏེ་རྫོང་ཁག་སོ་སོ་དང་རྒེད་འོག་སོ་སོ་གི་ཏེ་མི་སེར་ཚུ་ཨིན་ཏེ་འབད་སོ་ཅི་རུང་ས་གོ་ནང་ལུ་བྱོན་མ་གནང་། ང་བཅས་ཀྱིས་དེ་ནང་ལུ་སྲུང་སྐྱོབ་དང་སྲུང་སྐྱོབ་དེ་ཚུ་ག་ར་སྒྲིང་སྒྲི་སྦེ་ར་བཙུགས་ཏེ་སྦེ་ཡོད། མ་གཞི་ང་བཅས་རྒྱང་བསྒྲགས་ཀྱིས་མི་ངོམ་འདི་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགསཔ་ཨིན་རུང་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་སྡེ་ཚན་འདི་འབུཔ་འཐུ་ནི་དུས་ཚོད་རན་མི་ལས་བརྟེན་རྒྱགས་སྐལ་ཚུ་བཀལ་བར་འགྱོ་ཡི་ཟེར་སླབ་དོ་ཡོདཔ་སྦེ་བཤད་ཅི། དེ་མ་ཚད་སྡེ་ཚན་འདི་གིས་ད་ལྟོ་ཡང་དྭངས་ཆུ་རྒེད་འོག་ཡིག་ཚང་ནང་སྙན་ཞུ་མ་འབད་བར་ཡོདཔ་ད་དྭངས་ཆུ་རྒཔོ་གིས་འབད་བ་ཅིན་གནད་དོན་འདི་འབྲེལ་ཡོད་དབང་འཛིན་ཚུ་གིས་ཁྲིམས་ལུགས་ལྟར་དུ་ར་ངོས་ལེན་ཚུ་འབད་འོང་ཟེར་བཤད་ཅི། ད་རུང་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་གསེར་ཕུ་རྒེད་འོག་ལས་ཡང་མི་50་དེ་ཅིག་གིས་ཆོག་ཐམ་མ་སྤྲོད་པའི་ཧེ་མ་ལས་ར་འབུཔ་ཚུ་འཐུ་བར་འགྱོ་ཡོདཔ་སྦེ་བཤད་ཅི། མ་གཞི་ཧེ་མའི་ཟླཝ་ནང་བློན་ཆེན་གྱིས་དེ་བཟུམ་མའི་གནད་དོན་རེ་བྱུང་པ་ཅིན་ཉེས་བྱ་དང་ཁྲིམས་ལུགས་དང་འཁྲིལ་ཏེ་ངོས་ལེན་དམ་དམ་སྦེ་ར་འབད་ནི་ཟེར་བའི་ཉེན་བརྡ་ཚུ་ཡང་འབད་ཡོདཔ་ད་རྫོང་བདག་དང་མི་སྡེ་འགོ་ཁྲིདཔ་དེ་ལས་ཁྲིམས་སྲུང་དང་གླིང་གའི་འགོ་དཔོན་ཚུ་གིས་འབད་རུང་ལྟ་རྟོག་ཚུ་འབད་དོ་ཡོདཔ་ཨིན་མས། འབྲེལ་བ་ཡོད་པའི་འགོ་དཔོན་དང་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཀོད་དོ་བཟུམ་འབད་བ་ཅིན་ད་རེས་དུས་ཚོད་ཨ་ནེམ་ཅིག་ཁར་ཏེ་མགར་ས་རྫོང་ཁག་ཀླུ་ནང་ནང་རྒེད་འོག་གི་ས་གོ་ནང་ལུ་འཛུལ་སའི་ས་གོ་ནང་ལས་ཕར་ཏེ་རྒྱལ་གཞུང་འབྲུག་གི་དགའ་བདེ་དང་ནགས་ཚལ་འགོ་དཔོན་དེ་བཟུམ་སྦེ་ར་གསང་བའི་གི་ལྟ་རྟོག་པ་ཚུ་ཏེ་མ་ལང་ལངམ་སྦེ་ར་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཏེ་དབྱར་རྩྭ་དགུན་འབུབ་འཐུ་བའི་གི་དུས་ཚོད་དེ་ཁར་ལུ་ཏེ་ཀླུ་ནང་ནང་རྒེད་འོག་གི་ས་གོ་ནང་ལུ་ཧམ་འཛུལ་སྦེ་འཛུལ་ནི་ལས་འཛེམ་གནང་ཟེར་སྙན་ཞུ་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཏེ་མགར་ས་རྫོང་ཁག་གི་གནས་ཚུལ་འདི་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་ལུ་རང་བཞིན་གྱི་རྐྱེན་ངན་ཚུ་མར་ཕབ་འབད་ནི་གི་དོན་ལུ་རྐྱེན་ངན་གྱི་གྲ་སྒྲིག་དང་ཉེན་བརྡའི་ལམ་ལུགས་ཚུ་ཡར་དྲག་གཏང་ནི་གི་ཐབས་ལམ་སྟོན་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཐིམ་ཕུག་འོད་གསལ་སྤང་ལུ་རྒྱལ་ཡོངས་གནམ་གཤིས་དང་ཆུ་རིག་ཉེན་བརྡའི་ལྟེ་བ་གསརཔ་ཅིག་རྐྱབ་ནི་གི་དོན་ལས་ས་ལང་རྟེན་འབྲེལ་བརྩི་ནུག། རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་2800་དེ་ཅིག་གི་ས་ཁར་ཨིན་མི་ལྟེ་བ་འདི་གིས་འཕྲུལ་སྐར་གྱི་མཐུད་འགྲོས་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ད་རུང་ཡང་ལྟེ་བ་འདི་ནང་ཚན་རིག་གི་གཞི་རྟེན་མཐུན་རྐྱེན་ཚུ་ཡང་འོང་ནི་ཨིནམ་ལས་ཉེན་བརྡའི་ལམ་ལུགས་ཚུ་ཡང་སྒྲིང་སྒྲི་བཟོ་ཚུགས་ནི་ཨིན་མས། ང་བཅས་བིལ་ཌིང་འབད་བ་ཅིན་ཁག་གཉིས་སྦེ་ལཱ་འབད་དོ་ལགས། ཁག་གཉིས་ད་འབདཝ་ད་ད་ལཱ་ག་ར་སྟབས་གཅིག་གུ་མེད་ནི་འདི་གིས་ལགས། རེས་ཁ་པར་ཙི་ཙི་སྟབས་མ་བདེཝ་ཅིག་ཐོནམ་མས་ལགས། ཏེ་འདི་བཞག་ཁོ་ལས་ད་ལྟོ་ང་བཅས་ཀྱི་སེ་ཊ་ལའིཊ་ཨིན་མི་ཚུ་ཡང་ལེགས་ཤོམ་སྦེ་བཏང་མི་ཟིན་ལགས། ད་ལྟོ་མ་ཨིན་མས་ལགས། ཏེ་ནཱ་འབག་འོང་མི་གཙོ་བོ་ར་འདི་ལགས། ང་བཅས་ཀྱི་སེ་ཊ་ལའིཊ་གི་འདི་ལགས་ལའིན་ཨོཕ་སའིཊ་ལགས། དེ་ལས་འདི་རྒྱབ་ཁ་ལས་ལགས་ང་བཅས་ཀྱི་ཌེ་ཊ་གི་ཨེགསི་ཅེནཇ་ནང་འབད་རུང་ག་ཅི་འབད་རུང་ནཱ་སྟབས་བདེ་ཏོག་ཏོ་ཅིག་ཡོད་པ་ལགས། ཏེ་དངུལ་ཀྲམ་ས་ཡ་330་དེ་ཅིག་གནས་པའི་ལས་འགུལ་འདི་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་དོ་ཡོདཔ་ད་ལྟེ་བ་འདི་སྤྱི་ལོ་2029་ལས་རྐྱབ་ཚར་བའི་རེ་བ་འདུག། ཏེ་ལྟེ་བ་འདི་ཡང་དུས་ཚོད་ཁར་གནམ་གཤིས་སྔོན་བརྡ་འབད་ནི་དང་རྐྱེན་ངན་ལྟ་རྟོག་འབད་སའི་རྒྱལ་ཡོངས་ཀྱི་ལྟེ་བ་ཅིག་སྦེ་འོང་ནི་ཨིན་མས། This means that the communities will receive more time. ལྟེ་བ་འདི་ལས་བརྟེན་མི་སྡེ་ཚུ་གིས་ཉེན་བརྡ་དང་བརྡ་དོན་ཚུ་དུས་ཚོད་ཁར་ཐོབ་ཚུགས་ནི་ཨིནམ་ལས་སོ་ནམ་པ་ཚུ་གིས་སོ་ནམ་གྱི་ལཱ་ཚུ་འབད་ནི་ནང་འཆར་གཞི་ལེགས་ཤོམ་སྦེ་བརྩམ་ཚུགས། དེ་མ་ཚད་གཞི་རྟེན་མཐུན་རྐྱེན་ཚུ་ཡང་ཉེན་སྲུང་དང་ལྡནམ་སྦེ་འོང་ནི་ཨིན་པའི་ཁར་གློ་བུར་གྱི་གནས་སྟངས་ནང་གདོང་ལེན་ཚུ་ཡང་ལེགས་ཤོམ་སྦེ་ར་འབད་ཚུགས། Responding with greater precision. ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་འགོ་དཔོན་ཚུ་གིས་བཤད་མི་ནང་གཞི་རྟེན་མཐུན་རྐྱེན་འདི་གིས་གནམ་གཤིས་སྔོན་བརྡ་གི་སྟབས་མ་བདེཝ་ཡོད་མི་འདི་སེལ་ཏེ་གློ་བུར་གྱི་གནས་སྟངས་ཚུ་ལུ་གདོང་ལེན་འབད་ནི་གི་ལྕོགས་གྲུབ་འདི་ཡར་དྲག་བཏང་ཚུགས་ཟེར་ཨིན་མས། ང་བཅས་ཀྱི་ཡིག་ཚང་རྐྱངམ་ཅིག་མེན་པར་མང་ཤོས་ཅིག་ལས་འཕྲུལ་རིག་དང་འབྲེལ་བའི་གི་བརྡ་དོན་ཆུ་འཕྲུལ་འཕྲུལ་གྱི་འཕྲུལ་ཆས་བཙུགས་ནི་མེན་པར་ནཱ་ལུ་བཙུགས་སྦེ། ཏེ་འདི་ནང་དོན་ཉིད་ལས་ང་བཅས་ཀྱི་མོ་ཌེ་ལིང་ཟེར་སླབ་མས། ཕོར་ཀཱསི་ཊིང་ཟེར་སླབ་མས། ཨ་ནི་ཚུ་སྦེ། ཏེ་འདི་ནང་དོན་ཉིད་ལས་ཏེ་ཞབས་ཏོག་ཚུ་ལེགས་ཤོམ་ཚུ་ཕུལ་ཚུགས་ནི་གི་ཏེ་རེ་བ་ད་ཨ་ནི་ཚུ་ཡོད། ད་རུང་ཡང་ན་གཞོན་ཚུ་ལུ་གནམ་གཤིས་གནས་སྟངས་དང་ཁྱད་དང་འབྲེལ་བའི་ཤེས་ཡོན་ཚུ་ནང་སྤྲོ་བ་བསྐྱེད་བཅུག་ནི་གི་དོན་ལས་ལྟེ་བ་འདི་ནང་ཤེས་ཡོན་དང་ལྷབ་སྦྱང་ཚུ་གི་མཐུན་རྐྱེན་ཡང་གཞི་བཙུགས་འབད་ནི་ཨིན་མས། དེ་མ་ཚད་ལྟེ་བ་འདི་གིས་ཨ་སམ་དང་ཝེསཊ་བེང་གཱལ་ཚུ་བརྩིས་ཏེ་ཉེ་འདབས་ཀྱི་ལུང་ཕྱོགས་ཚུ་ནང་གནས་སྡུད་ཚུ་བརྗེ་སོར་འབད་ནི་ནང་ཡང་རྒྱབ་སྐྱོར་འབད་ནི་ཨིན་པའི་ཁར་མཇུག་ལས་མཇུག་སུ་འཛམ་གླིང་གནམ་གཤིས་ཚོགས་པ་ལུ་ཡང་ལྷན་ཐབས་འབད་ནི་ཨིན་མས། ཏེ་འཛམ་གླིང་ནང་གནམ་གཤིས་འགྱུར་བ་འདི་སྦོམ་སྦེ་ར་འགྱོ་དོ་ཡོདཔ་ལས་བརྟེན་ལྟེ་བ་གསརཔ་འདི་གིས་ཉེན་བརྡའི་ལམ་ལུགས་ཚུ་ཡར་དྲག་བཏང་སྟེ་མི་སྡེ་ལུ་བརྡ་དོན་བྱིན་ནི་དང་ཉེན་སྲུང་ཚུ་འབད་ནི་ནང་འགན་ཁུར་གཙོ་བོ་ཅིག་སྦེ་འབག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ལུ་མེ་ག་ཝཊ་1200་འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་ལོ་བདུན་གྱི་རིང་མཚམས་འཇོག་འབད་བཞག་པའི་ཤུལ་ལུ་ལོག་སྟེ་ར་ལཱ་འཕྲོ་མཐུད་ཡོདཔ་ཨིན་མས། ལཱ་འཕྲོ་མཐུད་ཀྱི་རྟེན་འབྲེལ་ནང་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་བློན་པོ་དང་རྒྱ་གར་ལས་ནུས་ཤུགས་དང་ཁྲོམ་ཚོགས་ལས་དོན་གྱི་བློན་པོ་གིས་གྲལ་བཞུགས་གནང་ནུག། མ་གཞི་ལས་འགུལ་འདི་གི་ལཱ་ཧ་ལམ་ཅིག་ཧེ་མ་ལས་ར་མཇུག་བསྡུ་ཡོད་རུང་སྤྱི་ལོ་2019་ལུ་ས་རུད་དང་འབྲེལ་བའི་སྟབས་མ་བདེཝ་ཅིག་ཐོན་པའི་ཤུལ་ལུ་བཟོ་སྐྲུན་གྱི་ལཱ་ཚུ་མཚམས་འཇོག་འབད་དེ་བཞག་དགོཔ་ཐོན་ནུག། འབྲུག་ལུ་གློག་མེ་ལས་འགུལ་སྦོམ་ཤོས་ཅིག་འོང་ནི་ཨིན་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ནང་ད་རེས་བཟོ་སྐྲུན་གྱི་ལཱ་ཚུ་ལོག་སྟེ་ར་འབད་ནི་འགོ་བཙུགས་ནུག། ཏེ་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་ཆུའི་ཀ་ར་འདི་སྤྱི་ལོ་2030་གི་ནང་འཁོད་རྐྱབ་ཚར་བའི་རྩིས་ཨིན་མས། ཆུའི་ཀ་ར་འདི་རྐྱབ་ཚར་བའི་སྒང་ལས་ཆུ་ཀིའུ་བིག་མི་ཊར་ས་ཡ་བཞི་དང་ཚག་དྲུག་ཤོམ་ནི་ཨིནམ་ད་གློག་མེ་མེ་ག་ཝཊ་200་རེ་བཏོན་ཚུགས་པའི་འཕྲུལ་ཡོམ་དྲུག་གཡོ་བཀོལ་ཚུགསཔ་སྦེ་འོང་ནི་ཨིན་མས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དང་འཁྲིལཝ་ད་ཆུའི་ཀ་ར་འདི་གི་དོན་ལུ་འགྲོ་སོང་ག་དེ་ཅིག་གནས་ནི་ཨིན་ན་ད་ལྟོ་ཞུ་མི་ཤེས་པས་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་ད་ལས་ཕར་རང་བཞིན་གྱི་རྐྱེན་ངན་ཚུ་ཐོན་མ་གཏོགས་གཞན་ལཱ་ལུ་ཐོ་མི་ཕོག་ཟེར་ཨིནམ་མ་ཚད་འབྲུག་དང་རྒྱ་གར་ལས་ཁྱད་ཆོས་ཚུ་གི་བརྟག་ཞིབ་ཡང་ཡོངས་རྫོགས་སྦེ་ར་འབད་ཡི་ཟེར་ཨིན་མས། ད་དུས་ཅི་ང་བཅས་ར་འབྲུག་པའི་གི་ཁྱད་ཆོས་འདི་ཚུ་དང་རྒྱ་གར་གྱི་ཁྱད་ཆོས་འདི་ཚུ་ལཱ་གཅིག་ཁར་སྦེ་དེ་ལས་མཐུན་འབྲེལ་གྱི་ཐོག་ལས་སྦེ་ད་ན་ཧིང་ཏེ་དེ་ལས་ང་བཅས་ཆ་ཁྱབ་ཀྱིས་དབྱིན་ཟླ་བདུན་པའི་གི་ཏེ་2025་གི་དབྱིན་ཟླ་བདུན་པའི་ནང་ལུ་ཏེ་དེ་ལས་ཕའི་ནལ་ལི་ང་བཅས་ཨོ་ཐོ་རི་ཊི་ནང་ཐག་བཅད་སྦེ་ད་ལོག་སྟེ་ར་ཌེམ་འདི་རྐྱབ་ནི་སྦེ། ལོག་སྟེ་ར་ཌེམ་རྐྱབ་ནི། ཏེ་དེ་ལུ་ཡང་ཏེ་ང་བཅས་ར་ནཱ་ལས་མར་ཌེམ་འདི་དང་མཉམ་གཅིག་ཏེ་སི་ཊེ་བི་ལའི་ཟེ་ཤཱན་འདི་ཏེ་སོ་སོ་སྦེ་འབད་དགོ་པས། ཌེམ་འདི་གནམ་མེད་ས་མེད་ཁག་ཆེ། ཨ་ནཱ་ལུ་ད་ཀོན་ཀི་རིཊ་འདི་ད་རིས་བླུག་ནི་ལགས། ད་རིས་ལས་ལཱ་འགོ་བཙུགས་པས་ལགས། སྤུ་ན་གཙང་ཆུ་གློག་མེ་ལས་འགུལ་དང་པ་རྐྱབ་ནིའི་ལཱ་འདི་སྤྱི་ལོ་2008་ལུ་འགོ་བཙུགས་ནུག། གཞན་དེ་བཞིན་ལས་འགུལ་འདི་སྤྱི་ལོ་2016་ལས་ར་གྲུབ་པའི་རེ་བ་ཨིན་རུང་ས་གོ་འདི་ནང་ས་རུད་ཆད་མི་དང་འབྲེལ་བའི་སྟབས་མ་བདེཝ་ལས་བརྟེན་ལཱ་འདི་སྤྱི་ལོ་2019་ལུ་མཚམས་འཇོག་འབད་དེ་བཞག་དགོཔ་ཐོན་ནུག། དེ་ཡང་སྤྱི་ལོ་2013་གི་སྤྱི་ཟླ་བདུན་པ་དང་སྤྱི་ལོ་2019་གི་སྤྱི་ཟླ་དང་པའི་ནང་ས་རུད་ཀྱི་སྟབས་མ་བདེཝ་སྦོམ་སྦེ་ར་ཐོན་ཡོདཔ་ཨིན་མས། དེ་གི་ཤུལ་ལས་ལས་འགུལ་འདི་ན་ཧིང་གྲུབ་པའི་རེ་བ་བསྐྱེད་ཡོད་རུང་ཆུའི་ཀ་ར་རྐྱབ་མ་ཚུགསཔ་ལས་བརྟེན་ཞག་དུས་འདི་ད་རེས་སྤྱི་ལོ་2030་ཚུན་ཕར་འཕུལ་རྐྱབ་ནུག། ང་བཅས་ཁྱད་ཆོས་འདི་ཚུ་གི་རོགས་ཞིབ་འཚོལ་འབད་དེ་བལྟཝ་ད་ཏེ་ནཱ་ལས་མར་གྱི་ས་འདི་ཏེ་2013་གི་རྒྱབ་ལས་2016་ལུ་ད་རུང་ཚར་ཞིབ་མཐོང་ཡི་ལགས། 2019་ལུ་ཚར་ཞིབ་མཐོང་ཡི། ཨ་ནི་འབད་དེ་འབདཝ་ད་ཏེ་མཐིལ་ཕྱིན་སྦེ་ཁོང་དེ་ནང་ལུ་བལྟཝ་ད་ད་འབད་དགོཔ་འདི་ག་ཅི་འདུག་གོ་ཟེར་བ་ཅིན་དང་པ་ད་ཨ་ནི་གི་ལམ་གྱི་ནཱ་ལས་ཕར་སྦེ་འབདཝ་ད་ཡར་ལས་མར་ཨོ་བ་ད་ཡར་ལས་མར་གྱི་མགུ་ལས་མར་གྱི་ཏེ་ས་དང་ཨ་ནི་འདི་ཚུ་ཕར་ཕྱག་བཀོ་དགོ་པས་ལགས། ཕྱག་བཀོ་མི་འདི་ག་ཅི་སྨོ་ཟེར་བ་ཅིན་མར་ཌེམ་ལུ་གནམ་མེད་ས་མེད་ཀྱི་ཏེ་ཉེན་ཁ་མ་ཐོན་ནི་གི་དོན་དག་ལུ། ད་ཅི་འདི་ཏེ་དེ་ནང་ལུ་ང་བཅས་ཀྱིས་ད་བྱག་འདི་གུ་ལས་ཕར་ལུ་སི་ཊེ་བི་ལའི་ཟེ་ཤཱན་ངོ་མ་ར་པའིལ་ཕའུན་ཌེ་ཤཱན་ད་ཨ་ནི་འདི་ཚུ་ག་ར་འབད་དགོཔ་ཡོད་ཞུ་ནི། ད་རུང་བློན་པོ་དང་འཁྲིལཝ་ད་ད་རེས་ཆུའི་ཀ་ར་རྐྱབ་པའི་སྐབས་ཧེ་མ་ལས་རྐྱབ་ཚར་ཏེ་ཡོད་མི་གློག་མེ་འཕྲུལ་ཁང་དང་ས་འོག་གི་ལམ་ཁ་ལུ་སྟབས་མ་བདེཝ་དང་ཉེན་ཁ་ཚུ་མི་ཐོན་ཟེར་གསུངས་ཡི། ལས་འགུལ་འདི་རྒྱ་གཞུང་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་དོ་ཡོདཔ་ད་དེ་ཡང་མ་དངུལ་40%་འདི་གནང་སྦྱིན་དང་60%་འདི་ལོ་རེ་ལུ་སྐྱེད་10%་སྦེ་སྐྱིན་འགྲུལ་ཐོག་ལུ་ཨིན་མས། ཏེ་ཧེ་མ་འབད་བ་ཅིན་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་35་གནས་ནི་ཨིན་པའི་ཕོ་ཚོད་དཔག་ཡོད་རུང་ཞག་དུས་ལོག་ཅི་ར་ཕར་འཕུལ་རྐྱབ་དགོཔ་ཐོན་མི་ལུ་བརྟེན་ད་རེས་འགྲོ་སོང་དངུལ་ཀྲམ་ཐེར་འབུམ་100་ལྷགཔ་ཅིག་འགྱོ་ནི་ཨིན་པའི་ཕོ་ཚོད་དཔག་ནུག། ད་རེས་ཆུའི་ཀ་ར་རྐྱབ་སའི་ས་གོ་ནང་ལུ་བཟོ་སྐྲུན་གྱི་ལཱ་ཡང་རྒྱ་གར་ལུ་ཏེ་ད་ཡོངས་གྲགས་ཡོད་མི་དང་ཏེ་ད་རྒྱ་གར་གྱི་ས་གོ་ནང་ལུ་ཏེ་ད་ལས་སྡེ་སྦོམ་ཤོས་ཅིག་ཨིན་མི་L&T་ཀམ་པ་ནི་གིས་རྐྱབ་དོ་ཡོདཔ་ཨིན་པས། ཏེ་ད་རེས་འགོ་བཙུགས་པའི་གི་གནས་སྐབས་འདི་ནང་ལུ་ལཱ་འབད་མི་དང་དེ་ལས་བྱེདཔ་ག་ར་བསྡོམས་ཏེ་གིས་སྦེ་ཁོང་ཡོདཔ་ཅིག་མི་ངོམ་500་ལྷགཔ་ཅིག་ཡོདཔ་ད་ཁོང་འགོ་དཔོན་ཚུ་གིས་སླབ་དོ་བཟུམ་འབད་བ་ཅིན་ནངས་པ་གནངས་ཚེ་འབད་བའི་སྒང་ལས་ཏེ་ཡོདཔ་ཅིག་ལཱ་འབད་མི་2000་ལྷགཔ་ཅིག་ལྷོད་འོང་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་འབྲུག་གཉིས་ཀྱི་བར་ན་སྤུ་ན་གཙང་ཆུ་ལས་འགུལ་གཉིས་པའི་གློག་མེ་ཕྱིར་ཚོང་གི་གོང་ཚད་འདི་ཡུ་ནིཊ་རེ་ལུ་རུ་པེ་5.19 གུ་གྲོས་ཐག་བཅད་ནུག། ཏེ་ད་རེས་ཀྱི་གོང་ཚད་འདི་འབྲུག་གི་གློག་མེ་ལས་འགུལ་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། མེ་ག་ཝཊ་1021འབད་མི་སྤུ་ན་གཙང་ཆུ་ལས་འགུལ་གཉིས་པ་འདི་ལས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་ཐེར་འབུམ་5དེ་ཅིག་བཏོན་ཚུགས་ནི་ཨིན་མས། ཏེ་གནམ་དགུན་ལུ་འབད་བ་ཅིན་གློག་མེ་བརྒྱ་ཆ་20དེ་ཅིག་འདི་རྒྱལ་ཁབ་ནང་འཁོད་ལུ་ར་ལག་ལེན་འཐབ་ནི་ཨིནམ་ད་ལྷག་མ་འདི་རྒྱ་ལུ་ཕྱིར་ཚོང་འཐབ་ནི་འབད་འདུག། གོང་ཚད་འདི་ཡང་ལས་འགུལ་དང་དངུལ་རྩིས་དེ་བཟུམ་སྦེ་ར་མཉམ་འབྲེལ་དང་ཉམས་བཅོས་ཀྱི་ཟད་སོང་ཚུ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། དེ་མ་ཚད་འབྲུག་རྒྱལ་ཁབ་ཀྱི་དོན་ལུ་གློག་མེ་ལས་འགུལ་འདི་མེད་ཐབས་མེདཔ་ཅིག་ཨིནམ་ད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དང་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དོ་ཡོདཔ་ཨིན་མས། ཏེ་ཁྱད་འཇོག་སུ་སྦེ་ཞུ་མི་གནམ་གཤིས་འགྱུར་བ་དང་འབྲེལ་བའི་གནད་དོན་འདི་ཚ་གྱང་ཅིག་སྦེ་ཐོན་དོ་ཡོདཔ་ཨིན་རུང་གཞུང་གིས་གནད་དོན་འདི་ཚུ་གདོང་ལེན་འབད་ནིའི་དོན་ལས་ཐབས་ལམ་ཚུ་སྒྲིག་པའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གི་གནས་ཚུལ་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་ད་གཟིགས་བཞུགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITSལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་BITདང་ཚོང་ལས་འབབ་ཁུངས་ཁེ་ཁྲལ་CITབཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་23ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་ཕུན་ཚོགས་གླིང་དེ་ལས་བསམ་རྩེ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་གྱེས་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ལྷ་མོའི་རྫིང་ཁ་དང་ཕུན་ཚོགས་གླིང་དེ་ལས་བསམ་རྩེ་ལུ་རྒྱ་གར་གྱི་གཞུང་ལམ་ལག་ལེན་འཐབ་སྟེ་རྒྱུན་འགྲུལ་འབད་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་ཨིན་མས། རྒྱལ་རབས་གཉེར་གནས་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ངོ་རྐྱང་དང་ཚོང་ལས་ཚུ་གིས་ས་ཆ་བདུན་ཡོད་མི་འདི་ལོ་ངོ་30གི་རིང་ལུ་གླ་ཁར་ལེན་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyayrap.bt ནང་ལུ་གཟིགས་ནི་དང་ཡང་ཅིན་17466427ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,000སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་ཆའི་དབང་འཛིན་གྱིས་གསལ་བསྒྲགས་འབད་མི་ནང་འཚོ་བའི་གནས་སྟངས་བརྟན་ཏོག་ཏོ་བཟོ་ཐབས་ལུ་འབྲུག་གཞུང་གིས་ས་སྣུམ་གྱི་དྲོག་རམ་སྦོམ་སྦེ་ར་བྱིན་དོ་ཡོད་རུང་གདོང་ལེན་ཅན་གྱི་དུས་ཚོད་འདི་ནང་ཚོང་མགྲོན་པ་ག་ར་གིས་ས་སྣུམ་གྱི་གོང་ཚད་འགྱུར་བཅོས་འགྱོ་མི་ལུ་བརྟེན་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་ནི་ལས་འཛེམ་གནང་ཟེར་ཨིན་མས། ཉོ་ཆ་འབད་མི་ཚུ་གིས་འབད་རུང་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་མི་རེ་མཐོང་པ་ཅིན་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིནམ་ད་དེ་བཟུམ་གྱི་བྱ་སྤྱོད་ཚུ་སྤྱི་ལོ་2012ལོའི་ཉོ་ཆའི་ཉེན་སྲུང་བཅའ་ཁྲིམས་ཀྱི་དོན་ཚན་བདུན་པ་དང་བརྒྱད་པ་ལས་འགལ་བའི་བྱ་སྤྱོད་ཅིག་ཨིནམ་ལས་ཁྲིམས་མཐུན་ངོས་ལེན་འབད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགན་ཁུར་འབག་སྟེ་རྒྱལ་ཁབ་ཀྱི་མཐའ་དོན་ལུ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཉོགས་བཤད་རེ་ཡོད་པ་ཅིན་1214དང་གློག་འཕྲིན་ཁ་བྱང་consumerservice@moice.gov.bt ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རྟ་དབང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་གི་དམག་འཁྲུག་ཞི་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ནད་མཚོན་འབྱུང་བཞིའི་རྐྱེན་ངན་ལ་སོགས་པ་མི་འབྱུང་ནི་དང་མཐུན་རྐྱེན་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་དེ་ལས་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་བླ་ན་མེད་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགསཔ་སྦེ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་སྤྱི་གི་བསྟན་པ་ཡུན་དུ་གནས་ཐབས་དང་འབྲེལ་ཐོགས་དད་ལྡན་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་སྟེ་རྒྱལ་འབངས་བདེ་སྐྱིད་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་3པའི་27ལས་ས་ག་ཟླ་བའི་ཚེས་8་སྤྱི་ཟླ་5པའི་སྤྱི་ཚེས་14ལས་24ཚུན་ཉིན་གྲངས་11གི་རིང་སའི་སྙིང་པོ་དང་ཨོ་རྒྱན་ནོར་ལྷའི་ཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཐུབ་ཆོག་བྱིན་རླབས་གཏེར་མཛོད་མི་ཁ་དགྲ་བཟློག་ཆེན་མོ་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་དྲན་དབང་བསྐུར་དང་མིང་བྱང་བསྲེག་གནང་ནི། དེ་བཟུམ་སྦེ་ཉིན་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་བར་དོ་ཐོས་གྲོལ་ཆེན་མོའི་དབང་ལུང་ཁྲིད་གསུམ་དང་རྟེན་འབྲེལ་ཉེས་པ་ཀུན་སེལ་ཤམྦྷ་ལའི་ཞིང་དབང་སངས་རྒྱས་མི་འཁྲུགས་པ་ལ་སོགས་པའི་དབང་ལུང་ཁྲིད་གསུམ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཆོས་སྡེ་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17621445དང་17627411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་140,044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུ་དང་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རྟ་དབང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་གི་དམག་འཁྲུག་ཞི་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ནད་མཚོན་འབྱུང་བཞིའི་རྐྱེན་ངན་ལ་སོགས་པ་མི་འབྱུང་ནི་དང་མཐུན་རྐྱེན་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་དེ་ལས་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་བླ་ན་མེད་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགསཔ་སྦེ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་སྤྱི་གི་བསྟན་པ་ཡུན་དུ་གནས་ཐབས་དང་འབྲེལ་ཐོགས་དད་ལྡན་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་སྟེ་རྒྱལ་འབངས་བདེ་སྐྱིད་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་3པའི་27ལས་ས་ག་ཟླ་བའི་ཚེས་8་སྤྱི་ཟླ་5པའི་སྤྱི་ཚེས་14ལས་24ཚུན་ཉིན་གྲངས་11གི་རིང་སའི་སྙིང་པོ་དང་ཨོ་རྒྱན་ནོར་ལྷའི་ཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཐུབ་ཆོག་བྱིན་རླབས་གཏེར་མཛོད་མི་ཁ་དགྲ་བཟློག་ཆེན་མོ་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་དྲན་དབང་བསྐུར་དང་མིང་བྱང་བསྲེག་གནང་ནི། དེ་བཟུམ་སྦེ་ཉིན་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་བར་དོ་ཐོས་གྲོལ་ཆེན་མོའི་དབང་ལུང་ཁྲིད་གསུམ་དང་རྟེན་འབྲེལ་ཉེས་པ་ཀུན་སེལ་ཤམྦྷ་ལའི་ཞིང་དབང་སངས་རྒྱས་མི་འཁྲུགས་པ་ལ་སོགས་པའི་དབང་ལུང་ཁྲིད་གསུམ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཆོས་སྡེ་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17621445དང་17627411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁེ་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁར་དབུར་ནི་དང་གཟུགས་གུ་དབུར་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,000སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཚོ་བའི་གནས་སྟངས་བརྟན་ཏོག་ཏོ་བཟོ་ཐབས་ལུ་འབྲུག་གཞུང་གིས་ས་སྣུམ་གྱི་དྲོག་རམ་སྦོམ་སྦེ་ར་བྱིན་ཏེ་ཡོད་རུང་གདོང་ལེན་ཅན་གྱི་དུས་ཚོད་འདི་ནང་ཚོང་མགྲོན་པ་ག་ར་གིས་ས་སྣུམ་གྱི་གོང་ཚད་འགྱུར་བཅོས་འགྱོ་མི་ལུ་བརྟེན་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་ནི་ལས་འཛེམ་གནང་ཟེར་ཨིན་མས། ཉོ་སྤྱོད་འབད་མི་ཚུ་གིས་འབད་རུང་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་མི་རེ་མཐོང་པ་ཅིན་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིནམ་ད་དེ་བཟུམ་གྱི་བྱ་སྤྱོད་ཚུ་སྤྱི་ལོ་2012ལོའི་ཉོ་སྤྱོད་ཉེན་སྲུང་བཅའ་ཁྲིམས་ཀྱི་དོན་ཚན་བདུན་པ་དང་བརྒྱད་པ་ལས་འགལ་བའི་བྱ་སྤྱོད་ཅིག་ཨིནམ་ལས་ཁྲིམས་མཐུན་ངོས་ལེན་འབད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགན་ཁུར་འབག་སྟེ་རྒྱལ་ཁབ་ཀྱི་མཐའ་དོན་ལུ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཉོགས་བཤད་རེ་ཡོད་པ་ཅིན་1214དང་གློག་འཕྲིན་ཁ་བྱང་consumerservice@moice.gov.bt ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། རྒྱལ་རབས་གཉེར་གནས་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ངོ་རྐྱང་དང་ཚོང་ལས་ཚུ་གིས་ས་ཆ་བདུན་ཡོད་མི་འདི་ལོ་ངོ་30གི་རིང་ལུ་གླ་ཁར་ལེན་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyayrab.bt ནང་ལུ་གཟིགས་ནི་དང་ཡང་ཅིན་17466427ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་བཀྲ་ཤིས་སྒང་ལས་མཁན་པོ་བསོད་ནམས་བཀྲ་ཤིས་ལུ་མཁན་ཆེན་གྱི་གོ་གནས་གནང་སྟེ་བཀྲ་ཤིས་ལེགས་དར་དང་བསྟོད་ཚིག་སྨན་ཞབས་ལུ་ཡང་གནང་ནུག། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2029ལོའི་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་50ལྷན་ཐབས་འབད་ནི་སྦེ་དམིགས་གཏད་བསྐྱེད་མི་དེ་ད་རེས་བརྒྱ་ཆ་75དེ་ཅིག་གྲུབ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་བཀྲ་ཤིས་སྒང་ལས་སྐྱེས་ལོ་37ལང་མི་མཁན་པོ་བསོད་ནམས་བཀྲ་ཤིས་ལུ་མཁན་ཆེན་གྱི་གོ་གནས་གནང་སྟེ་བཀྲ་ཤིས་ལེགས་དར་དང་ཏེ་བསྟོད་ཚིག་སྨན་ཞབས་གླིང་དབང་གནང་ནུག། ད་རེས་མཁན་ཆེན་བསོད་ནམས་ཀྱིས་མོང་སྒར་བློ་གསལ་དབྱངས་ཅན་གླིང་ཨ་ནེ་བཤད་གྲྭ་གི་དབུ་འཛིན་སྦེ་ཕྱག་ཞུ་དོ་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་12ལས་བཀྲ་ཤིས་སྒང་རབ་སྡེ་ནང་ལུ་དགེ་སློབ་སྦེ་འཛུལ་བའི་ཤུལ་མ་ནང་པའི་མཐོ་རིམ་ཤེས་ཡོན་འདི་བཀྲ་ཤིས་སྒང་བཀང་ལུང་བཤད་གྲྭ་དང་ཏེ་གཙུག་ལག་གོང་མའི་གི་ཤེས་ཡོན་འདི་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཏེ་ད་རུང་མཁན་ཆེན་གྱིས་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཏེ་བཟོ་སྦྱོར་འབད་ཡོད་པའི་གི་ཤ་གྲམ་50རེ་ཉིན་ལྟར་བཞིན་དུ་ཟ་བ་ཅིན་ཏེ་རྒྱུ་མ་ནང་ཁྲོལ་དང་འབྲེལ་བའི་གི་ཀེན་སར་ཐོབ་ནི་གི་ཉེན་ཁ་དེ་18%ཀྱིས་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ཀོ་ལོ་རེག་ཊལ་ཀེན་སར་ཟེར་མི་གི་རྒྱུ་མ་ནང་ཁྲོལ་དང་འབྲེལ་བའི་གི་ཀེན་སར་ཐོབ་མི་དེ་ཐོན་ཏེ་ར་ཡོདཔ་ད་ཏེ་བཟོ་སྦྱོར་འབད་མི་གི་ཤ་ནང་འདྲེན་དེ་ཡང་ཏེ་ལོ་གཉིས་ཀྱི་ནང་འཁོད་ར་60%ཀྱིས་ཡར་སེང་སོང་ཡོདཔ་ཨིན་མས། རྒྱལ་སྤྱིའི་ཀེན་སར་ཞིབ་འཚོལ་ཚོགས་པ་དང་འཛམ་གླིང་གསོ་བའི་ཚོགས་པ་གིས་བཟོ་སྦྱོར་འབད་དེ་ཡོད་མི་ཤ་ཚུ་ནང་ཀེན་སར་ཐོབ་ནི་གི་ཉེན་ཁ་ཡོད་པའི་རྫས་སྦྱོར་ཚུ་ཡོདཔ་སྦེ་བདའ་ཚུད་ནུག། ཏེ་གསོ་བའི་ཁྱད་ཆོས་ཚུ་དང་འཁྲིལཝ་ད་བཟོ་སྦྱོར་འབད་མི་ཤ་འདི་གཟུགས་ཁམས་ལུ་ལེགས་ཤོམ་མེད་མི་དེ་ཡང་ཤ་འདི་དུ་པ་ནང་བཞག་ནི་དང་ཚྭ་བླུག་ནི་དེ་ལས་རུལ་མ་བཅུག་པར་བཞག་ནི་གི་རྫས་སྦྱོར་ཚུ་ཡོད་མི་ལུ་བརྟེན་ཨིན་ཟེར་བཤད་ཅི། དེ་དང་གཅིག་ཁར་བྲོཝ་ཐོན་ནི་གི་དོན་ལུ་ཡང་རྫས་སྦྱོར་ཚུ་བླུག་ནི་དེ་གིས་ཨིན་ཟེར་བཤད་ཅི། བཟོ་སྦྱོར་འབད་མི་ཤ་དེ་ཚུ་ལས་བརྟེན་རྒྱུ་མ་ནང་ཁྲོལ་དང་འབྲེལ་བའི་ཀེན་སར་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། ཏེ་འབྲུག་རྒྱལ་ཁབ་ནང་སྤྱི་ལོ་2018དང་2024གི་བར་ན་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྒྱུ་མ་ནང་ཁྲོལ་དང་འབྲེལ་བའི་ཀེན་སར་གྱི་ནདཔ་182སྨན་བཅོས་འབད་ཡོདཔ་སྦེ་བཀོད་ནུག། དྲུང་འཚོ་ཚུ་གིས་སླབ་མི་ནང་ཧེ་མ་འབྲུག་ལུ་ཀེན་སར་འདི་ཐོབ་མི་དེ་ཅིག་ར་མེདཔ་ཨིན་རུང་ད་རེས་ཧ་ལམ་ཅིག་གིས་ར་ཡར་སེང་འགྱོ་ནུག་ཟེར་ཨིན་མས། དེ་དང་གཅིག་ཁར་བཟོ་སྦྱོར་འབད་དེ་ཡོད་མི་ཤ་ནང་འདྲེན་འཐབ་མི་དེ་ཡང་ཡར་སེང་འགྱོ་དོ་ཡོདཔ་སྦེ་ཨིན་མས། དེ་ཡང་ཚོང་འབྲེལ་གྱི་ཐོ་དང་འཁྲིལཝ་ད་རྒྱུ་མ་དང་འབྲེལ་བའི་ཐོན་སྐྱེད་ནང་འདྲེན་དེ་སྤྱི་ལོ་2023ལུ་དངུལ་ཀྲམ་ས་ཡ་19འབད་ས་ལས་ན་ཧིང་ས་ཡ་31ལུ་ཡར་སེང་འགྱོ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རུལ་མ་བཏུབ་སྦེ་བཟོ་ཡོད་མི་ཤ་ཚུ་ནང་འདྲེན་འཐབ་མི་དེ་ཡང་དངུལ་ཀྲམ་ས་ཡ་15ལས་ས་ཡ་20ལུ་ཡར་སེང་སོང་ཡོདཔ་སྦེ་ཨིན་མས། དབང་འཛིན་ཚུ་གིས་སླབ་མི་ནང་ནང་འདྲེན་འབད་དོ་ཡོད་མི་ཤ་ག་ར་བརྟག་དཔྱད་འབད་དོ་ཟེར་བཤད་ཅི། ཤ་དང་ཤ་གི་རིགས་ཚུ་རྒྱལ་ཁབ་ག་ཏེ་ལས་འོང་དེས་ག་ལུང་ཕྱོགས་ག་ཏེ་ལས་འོང་དེས་ག་དེ་ནང་ལུ་ནད་གཞི་གསརཔ་འདྲ་མ་འདྲཝ་དེ་ཚུ་ག་དེ་སྦེ་ར་འདུག་ག་ཨ་ནི་དེ་ཚུ་ག་ར་ལེགས་ཤོམ་སྦེ་དབྱེ་ཞིབ་རྐྱབ་དགོ་ལགས། དེ་དང་གཅིག་ཁར་སྦེ་ད་རུང་ང་བཅས་རའི་སེམས་ཅན་གྱི་འཕྲོད་བསྟེན་གྱི་ལག་ཁྱེར་དེ་ཚུ་ཡང་ང་བཅས་ཀྱིས་བརྟག་ཞིབ་རྐྱབ་དགོ་ལགས། ཏེ་དེ་ཚུ་ནང་ལུ་ད་ནད་གཞི་འདྲ་མ་འདྲཝ་དེ་ཚུ་ག་ཅི་ར་འདུག་ག་ལགས། སེམས་ཅན་ནང་ད་རྒྱལ་ཁབ་ཤ་དང་ཤ་གི་རིགས་འབག་འོང་སའི་གི་ས་གོ་ནང་ལས་ལགས། དེ་ལས་ཅིག་ང་བཅས་རའི་གི་ཤ་དང་ཤ་གི་རིགས་ནང་ལུ་རྫས་སྦྱོར་དང་སྨན་རིགས་དེ་ཚུ་ག་ཅི་ར་ལག་ལེན་འཐབ་དོ་ག། ཏེ་དེ་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་རྐྱབ་དགོ་ལགས། ཏེ་དབང་འཛིན་དང་འཁྲིལཝ་ད་བཟོ་སྦྱོར་འབད་དེ་ཡོད་མི་ཤ་ཚུ་ནང་འདྲེན་འབད་ཚར་བའི་ཤུལ་ལུ་ཡང་ལྟ་རྟོག་འབད་ནི་ཡོད་ཟེར་ཨིན་མས། ད་ནང་འདྲེན་འབད་ཚརཝ་ད་ལུ་ཡང་ང་བཅས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་རྫོང་ཁག་དང་ལུང་ཕྱོགས་ཀྱི་ཡིག་ཚང་དེ་ཚུ་གིས་དེ་བཞིན་ལུ་དབྱེ་ཞིབ་དང་དེ་ཚུ་མ་བཏུབ་བཏུབ་སྦེ་འབད་ནི་ཡོད་ལགས། ཏེ་དེ་ང་བཅས་རའི་གི་ཤ་ཁང་དང་དེ་ལས་ཟ་ཁང་དེ་ལས་ད་རུང་ཤ་ཡི་གི་རིགས་བཙོང་སའི་གི་ཚོང་ཁང་དེ་ཚུ་ནང་ལུ་ཏེ་ཤ་དང་ཤ་གི་རིགས་ཚུ་གི་སྤུས་ཚད་དང་ལྡནམ་དེ་ཚུ་ང་བཅས་ཀྱིས་ནང་འདྲེན་འབད་ནི་གི་ཆོག་ཐམ་གནང་མི་གི་ཤ་དང་ཤ་གི་རིགས་དེ་ཚུ་བཙོང་དེས་ག་མ་བཙོང་དེས་ག་དེ་ཚུ་ང་བཅས་ག་ར་དབྱེ་ཞིབ་རྐྱབ་ནི་ཡོད་ལགས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཉེན་ཁ་མར་ཕབ་འབད་ནིའི་དོན་ལུ་ཐོན་སྐྱེད་དེ་ཚུ་གི་ནང་འདྲེན་མར་ཕབ་འབད་དགོཔ་ཁག་ཆེ་ཟེར་ཨིན་མས། ཏེ་གསོ་བའི་ལྷན་ཁག་གིས་འབད་རུང་རྒྱུ་མ་ནང་ཁྲོལ་དང་འབྲེལ་བའི་ཀེན་སར་མ་ཐོབ་ནིའི་དོན་ལུ་ཟས་བཅུད་ཡོད་མི་ཉ་དང་སྒོང་རྡོག་དེ་ལས་སེམས་ཅུམ་ཚུ་ཟ་དགོ་པའི་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་མེ་རག་ལུ་ལོ་ལྟར་བཞིན་དུ་འགོ་འདྲེན་འཐབ་མི་ཨེ་ཏོ་མེ་ཏོག་གི་དུས་སྟོན་འདི་ཏེ་ནང་འཁོད་ཀྱིས་མ་དོ་བར་ཕྱིའི་ལྟ་བཤལཔ་ཚུ་གི་ནང་འཁོད་ལུ་ཡང་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དུས་སྟོན་འདི་ལས་བརྟེན་ཏེ་ཤར་ཕྱོགས་ལུང་ཕྱོགས་ནང་ལུ་སྐྱེ་ལྡན་ལྟ་བཤལ་གྱི་ལས་རིམ་འདི་ཡར་དྲག་གཏང་ནི་གི་འོས་འབབ་སྦོམ་སྦེ་ར་ཡོདཔ་ཨིན་མས། ཨེ་ཏོ་མེ་ཏོག་གི་དུས་སྟོན་ཐེངས་གཉིས་པ་འདི་ཧེ་མའི་བདུན་ཕྲག་ནང་མཇུག་བསྡུ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་དུས་སྟོན་གྱི་སྐབས་ལུ་ལུང་ཕྱོགས་ཀྱི་ལྟ་བཤལཔ་14བརྩིས་ཏེ་ལྟ་བཤལཔ་80འོང་ཡི་ཟེར་བཤད་ཅི། མ་གཞི་གྱངས་ཁ་འདི་ན་ཧིང་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་དུས་ཅི་འོང་མི་ལྟ་བཤལཔ་ཚུ་ལཱ་ཁག་སྦེ་ར་དུས་སྟོན་འདི་གི་དོན་ལས་འཆར་གཞི་བརྩམས་ཏེ་ར་འོང་ནུག་ཟེར་ཨིན་མས། ཏེ་བདུན་ཕྲག་གཅིག་གི་དུས་སྟོན་ནང་ནང་འཁོད་ཀྱི་ལྟ་བཤལཔ་18000ལྷགཔ་ཅིག་འོང་ཡོདཔ་ཨིན་མས། I knew last year that it was happening. ང་གིས་དུས་སྟོན་འདི་གི་སྐོར་ལས་ན་ཧིང་ཧ་གོ་མི་དང་བསྟུན་དུས་ཅི་དུས་སྟོན་འདི་ནང་འོང་ནི་སྦེ་འཆར་གཞི་བརྩམས་ཅི། ཏེ་ང་བཅས་ཀྱིས་དུས་སྟོན་འདི་ལྟ་བཤལ་ལས་རིམ་གྱི་གྲངས་སུ་བཙུགས་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡི། དུས་སྟོན་འདི་སྤྲོ་བ་ཆེ་ཏོག་ཏོ་ཅིག་འབདཝ་ལས་ངེའི་སྡེ་ཚན་ཚུ་ག་ར་བསམ་རྫོགས་ནུག། It has been amazing. My group is very happy. We stay 2 weeks. ང་བཅས་ཆ་ཁྱབ་ནཱ་ལུ་བདུན་ཕྲག་གཉིས་སྡོད་ནི་ཨིནམ་ལས་གཞན་དང་མ་འདྲ་བའི་ཚོར་སྣང་སྦོམ་བྱུང་ཡི། ནཱ་གི་མི་ཚུ་དགའ་ཏོག་ཏོ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཏེ་འཆམ་དང་ཞབས་ཁྲ་ཚུ་གཞན་དང་མ་འདྲཝ་སྦེ་ཡོད་པའི་ཁར་རྒྱན་ཆ་ཚུ་ཡང་མཛེས་ཏོག་ཏོ་འདུག། The dress is colorful. ཏེ་དུས་སྟོན་འདི་ནང་ལ་སྒང་གསུམ་གྱི་འཆམ་དང་ཞབས་ཁྲ་དེ་ལས་གྱོན་ཆས་དང་ལམ་སྲོལ་ཚུ་སྤྱན་འབུལ་ཞུཝ་ཨིན་མས། ད་རུང་དུས་སྟོན་འདི་མེ་རག་དང་སག་སྟེང་ལུ་ཨེ་ཏོ་མེ་ཏོག་ཤར་བའི་དུས་ཚོད་ཁར་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཨེ་ཏོ་མེ་ཏོག་གི་རིགས་46ཡོད་ས་ལས་41འདི་མེ་རག་དང་སག་སྟེང་ལུ་མཐོང་དོ་ཡོདཔ་ཨིན་མས། We got to see not only botany ང་བཅས་ཀྱིས་འབྲུག་པའི་ལམ་སྲོལ་ཚུ་རྐྱངམ་ཅིག་མེན་པར་རང་ལུགས་ཀྱི་འཆམ་དང་ཞབས་ཁྲ་ཚུ་བརྒྱུད་དེ་འབྲོག་པའི་ལམ་སྲོལ་ཚུ་ཡང་ཧ་གོ་ཚུགས་ཅི། ཏེ་ང་ར་ལྟ་བཤལ་ལས་སྡེ་གི་ཇོ་བདག་ཅིག་འབདཝ་ལས་མ་འོངས་པའི་ནང་ལྟ་བཤལ་མང་སུ་ཅིག་འཁྱིད་འོང་ནི་གི་འཆར་གཞི་ཡོད། Doing it in a sustainable way. ཏེ་བཀྲ་ཤིས་སྒང་རྫོང་ཁག་དང་འཁྲིལ་བ་ཅིན་དུས་སྟོན་འདི་སྐྱེ་ལྡན་ལྟ་བཤལ་གྱི་ལས་རིམ་ཅིག་སྦེ་ཐོན་ཏེ་ཡོདཔ་ལས་ལུང་ཕྱོགས་འདི་རང་བཞིན་གནས་སྟངས་དང་ལམ་སྲོལ་གྱི་ས་གོ་ཅིག་སྦེ་བཟོ་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ང་བཅས་ཀྱི་བཀྲ་ཤིས་སྒང་ལུ་གོ་སྐབས་ག་ཅི་འདུག་ག། བཀྲ་ཤིས་སྒང་གི་ཁྱད་པར་ག་ཅི་བཟོ་ཚུགས་ནི་མས་ག། བི་རེན་ཌིང་འདི་འགོ་བཙུགས་ནི་ཟེར་ང་བཅས་ནཱ་ཀོན་སཱལ་ཊེནཊ་ཅིག་ར་གཞི་བཙུགས་འབད་སྦེ་ང་བཅས་ཁོང་ལུ་གཅིག་ཁར་གྲོས་བསྟུན་འབད་ཞིནམ་ལས་བི་རེན་ཌིང་ཅིག་འགོ་བཙུགས་པ་ཅིན་ང་བཅས་ནཱ་བཀྲ་ཤིས་སྒང་གི་ཡོངས་འབྲེལ་ཁ་བྱང་ནང་ལས་འབད་རུང་མི་སྡེ་བརྡ་བརྒྱུད་ནང་ལས་འབད་རུང་ཁོང་གིས་ག་ཚོད་ལས་མཁྱེན་ཚུགས་ནི་མས་ཟེར་མནོ་སྟེ་ཁྱབ་ཆེ་སུ་ཅིག་སྦེ་ང་བཅས་ཀྱིས་ནཱ་མར་ཀེ་ཊིང་ཅིག་འབད་དགོཔ་འདི་ཧ་ཅང་གི་གལ་ཆེ་ཟེར། ཨིང་སྐད་ནང་འབད་བ་ཅིན་པྲོ་མོ་ཤཱན། ཨ་ནི་འདི་ང་བཅས་ནཱ་གཞི་རྟེན་མཁོ་ཆས་དང་ང་བཅས་ལས་སྣ་འདི་ཚུ་འདི་ནི་ང་བཅས་ཧ་ལམ་ང་བཅས་བལྟ་ས་བཀལ་ཚུགས་པས། ཏེ་ལྟ་བཤལ་ཡར་དྲག་གཏང་ནི་གི་དོན་ལས་འཆར་གཞི་ཚུ་གིས་མ་དོ་བར་གཞི་རྟེན་མཐུན་རྐྱེན་ཚུ་ཡང་ཁག་ཆེ་ཤོས་ཅིག་ཨིན་མས། དེ་གིས་སྦེ་རྫོང་ཁག་བདག་སྐྱོང་གིས་བཀོད་མི་ནང་བསམ་གྲུབ་ལྗོངས་མཁར་འདི་རྒྱལ་སྤྱིའི་ལྟ་བཤལ་པ་འོང་སའི་ས་གོ་ཅིག་སྦེ་བཟོ་མི་དེ་གིས་ཤར་ཕྱོགས་རྫོང་ཁག་ཚུ་ནང་ཕན་ཐོགས་ཏེ་ཡོད་ཟེར་བཤད་ཅི། དེ་མ་ཚད་ཡོན་ཕུ་ལ་གནམ་གྲུ་ཐང་འདི་ཡར་དྲག་བཏང་པ་ཅིན་གནས་སྟངས་འདི་ཧེང་སྐལ་ར་ལེགས་ཤོམ་འགྱོ་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2029ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་50ལྷན་ཐབས་འབད་ནི་གི་དམིགས་གཏད་བསྐྱེད་མི་འདི་ད་རེས་བརྒྱ་ཆ་75དེ་ཅིག་གྲུབ་སྟེ་ཡོདཔ་ཨིན་མས། ཏེ་ལྷན་ཁག་དང་འཁྲིལཝ་ད་ཐོན་ཤུགས་ཡར་སེང་དང་ཐོན་སྐྱེད་སྣ་མང་དེ་ལས་ཕྱིར་ཚོང་ཡར་དྲག་འགྱོ་མི་དེ་གིས་ལྷན་ཐབས་བྱུང་སྟེ་ཡོད་ཟེར་བཤད་ཅི། སོ་ནམ་ལས་སྡེ་གིས་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་40མ་ལངམ་ཅིག་ལྷན་ཐབས་འབད་ཡོདཔ་ད་དེ་ཡང་སྤྱི་ལོ་2023དང་ཕྱདཔ་ད་དངུལ་ཀྲམ་ཐེར་འབུམ་ཕྱེད་དང་དགུ་དེ་ཅིག་གིས་ཡར་སེང་སོང་སྟེ་འདུག། ཏེ་དེ་སྦེ་ཡར་སེང་འགྱོ་མི་དེ་ཡང་སོ་ནམ་གྱི་ཐོན་ཤུགས་དང་ཕྱིར་ཚོང་ཡར་སེང་འགྱོ་མི་དེ་གིས་ཨིན་མས། དེ་ཡང་ཨ་ལན་ཅི་དང་ཚལ་ལུ་དེ་ལས་ཀེ་བ་ཚུ་ཕྱིར་ཚོང་འཐབ་མི་དེ་གིས་འོང་འབབ་དངུལ་ཀྲམ་ཐེར་འབུམ་4དེ་ཅིག་བཟོ་མི་དེ་མཐོ་ཤོས་ཅིག་ཨིནམ་མ་ཚད་གེ་ཛ་དང་ཉ་ཁ་ཅུ་དེ་ལས་ཤ་མུ་གི་ཐོན་ཤུགས་ཚུ་ཡང་ཡར་སེང་སོང་སྟེ་འདུག། ཏེ་བར་མཚམས་བསྐྱར་ཞིབ་ཀྱི་སྐབས་ལུ་ལྷན་ཁག་དེ་གིས་བཀོད་མི་ནང་ལྕགས་ཀྱི་དྲ་མིག་གི་ར་བ་བསྒོར་མི་དང་སོན་གྱི་རིགས་ལེགས་ཤོམ་ཚུ་ལག་ལེན་འཐབ་མི་དེ་གིས་ཐོན་ཤུགས་ཡར་སེང་འབད་ནི་ནང་ཕན་ཐོགས་ཏེ་ཡོདཔ་ཨིན་མས། དེ་གིས་སྦེ་ད་རེས་གཞུང་གིས་ལོ་ཐོག་ལ་ལུ་ཅིག་གི་ཐོན་ཤུགས་ཚུ་ཡར་སེང་འབད་དགོ་པའི་གྲོས་འཆར་བཀོདཔ་ཨིན་མས། ཨིན་རུང་ད་རེས་ཀྱི་ལོ་ལྔའི་འཆར་གཞི་ནང་ལོ་ཐོག་ལ་ལུ་ཅིག་གི་ཐོན་ཤུགས་དེ་དམིགས་གཏད་བསྐྱེད་མི་དང་འཁྲིལ་ཏེ་བཏོན་མ་ཚུགས་པར་འདུག། དེ་ཡང་ཆུམ་གྱི་ཐོན་ཤུགས་དེ་མེ་ཊིག་ཊོན་54000བཏོན་ནི་སྦེ་དམིགས་གཏད་བསྐྱེད་ཡོད་རུང་མེ་ཊིག་ཊོན་46000དེ་ཅིག་ལས་བརྒལ་བཏོན་མ་ཚུགསཔ་ཨིན་མས། དེ་བཟུམ་སྦེ་ཨ་ཞེ་ཧེ་ཆུམ་དེ་མེ་ཊིག་ཊོན་250བཏོན་ནི་གི་དམིགས་གཏད་ཡོད་རུང་མེ་ཊིག་ཊོན་39ལས་བརྒལ་བཏོན་མ་ཚུགས་པར་འདུག། དེ་ལས་ཉ་མེ་ཊིག་ཊོན་47དེ་ཅིག་བཏོན་མི་དེ་དམིགས་གཏད་བསྐྱེད་མི་ལས་བརྒྱ་ཆ་19དེ་ཅིག་ཨིན་མས། དེ་གིས་སྦེ་ལྷན་ཁག་གིས་དམིགས་གཏད་དེ་ཚུ་མར་ཕབ་འབད་དགོ་པའི་གྲོས་འཆར་བཀོད་དོ་ཡོདཔ་ལས་ལྷན་རྒྱས་གཞུང་ཚོགས་དང་ཐབས་ཇུས་འགོ་འདྲེན་ཡིག་ཚང་དང་དངུལ་རྩིས་ལྷན་ཁག་གིས་བསྐྱར་ཞིབ་འབད་དེ་ཐག་བཅད་བཟོ་ནི་ཨིན་མས། ཏེ་སོ་ནམ་ལྷན་ཁག་དང་འཁྲིལཝ་ད་སོ་ནམ་ལས་སྡེ་ནང་སོ་ནམ་གྱི་ས་གཞི་ཚུ་མེདཔ་ཐལ་མི་དང་ལཱ་འབད་བའི་སྐབས་འགྲོ་སོང་ཡར་སེང་འགྱོ་མི་དེ་ལས་གནམ་གཤིས་འགྱུར་བའི་གནོད་ཡོན་དང་རིག་རྩལ་དང་ལྡན་པའི་ལས་མི་མ་ལང་པའི་དཀའ་ངལ་ཚུ་བརྩིས་ཏེ་གདོང་ལེན་ལེ་ཤ་ཅིག་ར་བྱུངམ་མས་ཟེར་བཤད་ཅི། ཨིན་རུང་སྐྱིན་འགྲུལ་གྱི་ལས་རིམ་དང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་དེ་ལས་སྐྱེ་ལྡན་གནས་སྟངས་ཀྱི་དང་ལེན་འཆར་གཞི་དང་རྒྱལ་སྲུང་སྦྱོང་བརྡར་ལྟེ་བ་དང་འབྲེལ་བ་ཡོད་པའི་སོ་ནམ་པའི་སྡེ་ཚན་ཚུ་བཟོ་མི་དེ་གིས་ལྷན་ཐབས་བྱུང་བའི་རེ་བ་འདུག། ཏེ་བར་མཚམས་བསྐྱར་ཞིབ་ཀྱི་སྐབས་ལུ་བློན་ཆེན་གྱིས་དགེ་ལེགས་ཕུ་དྲན་ཤེས་ཁྲོམ་དང་དཔལ་འབྱོར་བཅུ་ཐབ་ཀྱི་དམིགས་ཡུལ་དེ་ལས་ཌའི་མོནཌ་སི་ཊེ་རེ་ཊི་ཇི་གི་ཐབས་ཇུས་དང་འཁྲིལ་ཏེ་ལྷན་ཁག་ཚུ་གི་བར་ན་མཉམ་འབྲེལ་སྒྲིང་སྒྲི་སྦེ་འབད་དེ་དམིགས་གཏད་ཚུ་སྒྲུབ་ནི་ནང་གཙོ་རིམ་བཟུང་དགོ་པའི་བཀོད་རྒྱ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ནང་དུས་ཅི་རྡོག་མ་གི་ཐོན་ཤུགས་ལེགས་པའི་ཁར་ཏེ་ཧེ་མ་དང་ཕྱདཔ་ད་གོང་ཚད་འདི་ཡང་ལེགས་ཤོམ་སྦེ་ཐོན་དོ་ཡོདཔ་ལས་རྡོག་མ་གི་ལཱ་འབད་མི་ཚུ་ཡང་སེམས་དགའ་སྟེ་འདུག། ཏེ་ལྷོ་ཕྱོགས་རྫོང་ཁག་གི་སོ་ནམ་པ་ཚུ་ལུ་རྡོག་མ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། ད་རེས་རྡོག་མ་ཀེ་ཇི་རེ་གིས་དངུལ་ཀྲམ་40དེ་རེ་ཐོབ་དོ་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་དངུལ་ཀྲམ་5གིས་ཡར་སེང་སོང་སྟེ་ཡོདཔ་ཨིན་མས། མ་གཞི་གོང་ཚད་ཡར་སེང་འདི་དངུལ་ཀྲམ་5ལས་བརྒལ་མ་འགྱོ་རུང་རྡོག་མ་གི་ལཱ་རྒྱ་སྦོམ་འབད་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། གོང་ཚད་འདི་ན་ཧིང་དང་ཕྱདཔ་ད་ཡར་སེང་སོང་སྟེ་ཡོདཔ་ལས་སེམས་དགའ་ཡི། རྡོག་མ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན། མ་གཞི་ང་བཅས་ཀྱིས་གཞན་མི་ལཱ་ཚུ་ཡང་འབད་དོ། ཨིན་རུང་འོང་འབབ་འདི་རྡོག་མ་ལས་ཐོབ་དོ་བཟུམ་ཅིག་མི་ཐོབ་པས། མ་གཞི་ཀེ་ཇི་གང་ལུ་རྩིས་རྐྱབ་པ་ཅིན་གོང་ཚད་ཡར་སེང་འདི་དེ་ཅིག་ར་འགྱོ་འགྱོཝ་བཟུམ་ཅིག་མི་ཚོར་བས། ཨིན་རུང་སྤུས་ཚད་དང་ཐོན་ཤུགས་འདི་ཡར་སེང་སོང་སྟེ་ཡོདཔ་ལས་དུས་ཅི་རྡོག་མ་ཕི་ཙི་50དེ་ཅིག་བཏོན་ཚུགས་ཅི། དེ་གིས་སྦེ་འོང་འབབ་ཡང་ཧ་ལམ་ཅིག་བཟོ་ཚུགས་ཏེ་ཡོད། 50 plus ཨུཏུ་སོ་ན་ལ། ཐོན་ཤུགས་ལེགས་ཤོམ་ཡོད་པའི་སྒང་ལས་འོང་འབབ་ཡང་ཨོ་ཏོག་ཏོ་ཅིག་བཟོ་ཚུགས་པས། ཏེ་ང་བཅས་ཀྱིས་རྡོག་མ་བཏོག་ནི་ནང་ཆ་རོགས་འབད་ཚུགས་ཏེ་ཉིནམ་གཅིག་ནང་འོང་འབབ་དངུལ་ཀྲམ་3000དེ་རེ་བཟོ་ཚུགས་པས། ལ་ནི་ཐུར་ཕང་གོར་ཏེ་ས་ཧྲོ་ད་རྡོག་མ། ཕྱིར་ཚོང་འཐབ་མི་ཚུ་དང་འཁྲིལཝ་ད་ད་རེས་རྡོག་མ་གི་གོང་ཚད་ཡར་སེང་འགྱོ་མི་འདི་ཡང་རྒྱ་གར་ལུ་ཐོན་ཤུགས་འདི་མར་ཕབ་སོང་མི་དེ་གིས་ཨིན་མས་ཟེར་བཤད་ཅི། ཏེ་རྫོང་ཁག་འདི་ནང་རྡོག་མ་མང་སུ་ཅིག་ཕུན་ཚོགས་ཐང་དང་པདྨ་ཐང་དེ་ལས་བཀྲ་ཤིས་ཐང་དང་གླང་ཆེན་ཕུག་རྒེད་འོག་ཚུ་ནང་ལས་ཐོན་དོ་ཡོདཔ་ཨིན་མས། རྫོང་ཁག་འདི་ནང་ལས་ལོ་ལྟར་བཞིན་དུ་ར་རྡོག་མ་མེ་ཊིག་ཊོན་སྟོང་ཕྲག་ལྷགཔ་རེ་བཏོན་དོ་ཡོདཔ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་འདུག། དེ་ཡང་རྡོག་མ་གི་ལཱ་འབད་མི་ཚུ་གིས་བཤད་མི་ནང་དུས་ཅི་གོང་ཚད་འདི་མར་ཕབ་སོང་སྟེ་ཡོད་ཟེར་ཨིན་མས། ཏེ་མི་ཚུ་དང་འཁྲིལཝ་ད་སྐྱེལ་འདྲེན་གྱི་འགྲོ་སོང་ཡར་སེང་འགྱོ་མི་དང་གནམ་གཤིས་གནས་སྟངས་ལེགས་ཤོམ་མེད་པའི་ཁར་གཞུང་འབྲེལ་མེན་པའི་ཚོང་ལམ་བརྒྱུད་དེ་ཚོང་འབྲེལ་འཐབ་མི་དེ་གིས་རྡོག་མ་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། སྤྱི་ལོ་2024ལུ་རྒྱ་གར་གཞུང་གིས་རྡོག་མ་ཚོང་འབྲེལ་འཐབ་སའི་གཞུང་འབྲེལ་གྱི་ཚོང་ལམ་འདི་ཧ་ཏི་སར་དང་དྷ་རང་ག་གི་ཅ་དམ་ཡིག་ཚང་འདི་ཨིནམ་སྦེ་ཁྱབ་བསྒྲགས་འབད་ནུག། ཏེ་ད་རེས་འབྲུག་རྒྱལ་ཁབ་ཀྱི་ཐོན་སྐྱེད་ཕྱིར་ཚོང་འཐབ་མི་ཚུ་གི་གྲས་ལས་རྡོག་མ་འདི་མཐོ་ཤོས་10གྱི་གྲངས་སུ་ཚུད་དེ་ཡོདཔ་ད་ན་ཧིང་དངུལ་ཀྲམ་ས་ཡ་250ལྷགཔ་ཅིག་གནས་པའི་རྡོག་མ་ཚུ་ཕྱིར་ཚོང་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་ནང་ལས་ཐོན་མི་ཨེ་མ་མཁོ་འདོད་བསྐྱེད་མི་འདི་ཡར་སེང་འགྱོ་སྟེ་ཡོད་མི་དང་བསྟུན་ཏེ་དུས་ཅི་ཐོན་ཤུགས་འདི་ཡང་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ནོར་བུ་སྒང་སོ་ནམ་པའི་གི་ཚོད་བསྲེ་སྡེ་ཚན་གྱིས་ས་གཞི་ཨེ་ཀར་11ནང་ལུ་ཏེ་ཨེ་མ་ཚུ་བཙུགས་ཏེ་ཡོད་མི་དང་བསྟུན་ད་རེས་ཐོན་ཤུགས་ཚུ་བཏོན་རན་ཏེ་ཡོདཔ་ལས་ཏེ་འོང་འབབ་ཨོ་ཏོག་ཏོ་ཅིག་བཟོ་ཚུགས་པའི་རེ་བ་འདུག། སོ་ནམ་པ་ཚུ་གིས་ཚོང་འབྲེལ་འཐབ་ནི་གི་དོན་ལས་ཨེ་མ་ཚུ་བཏོག་སྟེ་ཕྱི་སེལ་རྐྱབ་སྟེ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཨའི་ཏེ་མ་ཡ་རྟ་མང་ཨིནམ་ད་དུས་ཅི་ཨེ་མ་གི་ཐོན་ཤུགས་ལེགས་ཤོམ་ཡོདཔ་ལས་མོ་ར་སེམས་དགའ་སྟེ་འདུག། अलिक मार्केटिङ चल्दैछ अहिले। ཚོང་ལམ་འདི་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་དྲག་པས། དེ་ཡང་ཧེ་མ་འབད་བ་ཅིན་ཐོན་སྐྱེད་མཁོ་མངགས་འབད་མི་འདི་ཚད་གཅིག་ལས་བརྒལ་མེད་རུང་དུས་ཅི་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་ཡོད། पहिलाको हेरेर। ད་རེས་སྡེ་ཚན་འདི་ལས་མོང་སྒར་ལིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ཚད་འཛིན་གྱིས་ཨེ་མ་ཀེ་ཇི་རེ་ལུ་དངུལ་ཀྲམ་100རེ་སྦེ་ཐོན་སྐྱེད་མེ་ཊིག་ཊོན་ཕྱེད་དང་གསུམ་མཁོ་མངགས་འབད་དེ་འདུག། དེ་བཟུམ་སྦེ་ན་ཧིང་ཡང་སྡེ་ཚན་འདི་གིས་ལས་སྡེ་འདི་ལུ་ཨེ་མ་མེ་ཊིག་ཊོན་2དེ་ཅིག་བཙོང་ནུག། དེ་བཟུམ་གྱི་ང་བཅས་ལུ་ད་ཌི་མཱནཌ་རེ་འོངམ་ད་ཏེ་ང་བཅས་གནམ་མེད་ས་མེད་ཧེང་སྐལ་ར་བརྩོན་ཤུགས་བསྐྱེད་དེ་ལཱ་འགོ་ལཱ་འབད་ནི་གི་ང་བཅས་ལུ་སྤྲོ་བ་འོང་མས་ཞུ་ནི་ལགས། ཏེ་འདི་ང་ར་རྐྱངམ་ཅིག་མེན་པར་གཞན་མི་ད་ཕར་མརསི་དེ་ཚུ་ལུ་ཡང་ཏེ་གནམ་མེད་ས་མེད་འོང་འབབ་བཟོ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། ཏེ་ཁོང་ཆ་ཁྱབ་ཀྱིས་ཨེ་མ་ཚུ་ལིང་མི་ཐང་ལུ་སྐྱེལ་བཏང་ནི་གི་དོན་ལས་ཕྱི་སེལ་རྐྱབ་སྟེ་ལྗིད་ཚད་འཇལ་ཞིནམ་ལས་སྒམ་ཚུ་རྐྱབ་དོ་ཡོདཔ་ད་ཨེ་མ་ཚུ་ཡང་སྐྱུར་རྫས་པི་ཀལ་བཟོ་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། ད་རུང་སྡེ་ཚན་འདི་གིས་ཨེ་མ་ཚུ་དགེ་ལེགས་ཕུག་ཁྲོམ་ཁར་ཡང་སྐྱེལ་དོ་ཡོདཔ་ད་དེ་ཡང་ཨེ་མ་ཀེ་ཇི་རེ་ལུ་དངུལ་ཀྲམ་80དང་90གི་བར་ན་བཙོང་དོ་ཡོདཔ་ཨིན་མས། ཏེ་ན་ཧིང་སྡེ་ཚན་འདི་གིས་འོང་འབབ་དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་བཟོ་ཚུགས་ཏེ་འདུག། མ་གཞི་སྡེ་ཚན་འདི་སྤྱི་ལོ་2021ལུ་འཐུས་མི་དྲུག་སྦེ་ས་གཞི་ཨེ་ཀར་ལྔ་ནང་ལཱ་འབད་ནི་འགོ་བཙུགས་ཡོད་རུང་ད་རེས་འཐུས་མི་19ལུ་ཡར་སེང་སོང་སྟེ་འདུག། ཏེ་སྡེ་ཚན་འདི་གིས་འོང་འབབ་བཟོ་ནི་གི་དོན་ལས་ཨེ་མ་གིས་མ་དོ་བར་གླམ་བེན་ད་དང་སེམས་ཅུམ་དེ་ལས་ཀོ་པི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་བཀྲ་ཤིས་སྒང་ལས་མཁན་པོ་བསོད་ནམས་བཀྲ་ཤིས་ལུ་མཁན་ཆེན་གྱི་གོ་གནས་གནང་སྟེ་བཀྲ་ཤིས་ལེགས་དར་དང་བསྟོད་ཚིག་སྨན་ཞབས་གླིང་དབང་གནང་ནུག། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2029ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་50ལྷན་ཐབས་འབད་ནི་གི་དམིགས་གཏད་བསྐྱེད་མི་དེ་ད་རེས་བརྒྱ་ཆ་75དེ་ཅིག་གྲུབ་སྟེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ནོར་ལྷ་མཆོད་ནི་ཚོང་ལཱ་གསརཔ་འགོ་བཙུགས་ནི་རིག་གནས་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་བསྟུན་གནས་སྤོ་ནི་གོང་མའི་ཞབས་ས་བཅར་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་རྩེད་སྟོན་འབད་ནི་དང་ཏེ་ས་གཞི་ཕྱི་ཁར་བཙོང་ནི་དར་འཕྱར་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་4གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་དབྱིབས་ལ་སྟོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ཁྱིམ་ལཱ་གསརཔ་འགོ་བཙུགས་ནི་དང་ལྷ་གསོལ་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསར་བསྐོ་འབད་ནི་ཁྱིམ་ཐོག་བཀབ་ནི་རིག་གནས་རྩིས་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་གཞི་ཕྱི་ཁར་བཙོང་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རྟ་དབང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་གི་དམག་འཁྲུག་ཞི་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ནད་མཚོན་འབྱུང་བཞིའི་རྐྱེན་ངན་ལ་སོགས་པ་མི་འབྱུང་ནི་དང་མཐུན་རྐྱེན་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་དེ་ལས་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་བླ་ན་མེད་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་སྤྱི་གི་བསྟན་པ་ཡུན་དུ་གནས་ཐབས་དང་འབྲེལ་ཐོག་དད་ལྡན་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་སྟེ་རྒྱལ་འབངས་བདེ་སྐྱིད་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་3པའི་27ལས་ས་ག་ཟླ་བའི་ཚེས་8 སྤྱི་ཟླ་5པའི་སྤྱི་ཚེས་14ལས་24ཚུན་ཉིན་གྲངས་11གི་རིང་ས་ཡི་སྙིང་པོ་དང་ཨུ་རྒྱན་ནོར་ལྷའི་ཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཐུབ་ཆོག་བྱིན་རླབས་གཏེར་མཛོད་མི་ཁ་དགྲ་བཟློག་ཆེན་མོ་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོག་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི། དེ་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་བར་དོ་ཐོས་གྲོལ་ཆེན་མོའི་དབང་ལུང་ཁྲིད་གསུམ་དང་རྟེན་འབྲེལ་ཉེས་པ་ཀུན་སེལ་ཤམྦྷ་ལའི་ཞིང་དབང་སངས་རྒྱས་མི་འཁྲུགས་པ་ལ་སོགས་པའི་དབང་ལུང་ཁྲིད་གསུམ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཆོས་སྡེ་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་177645དང་17627411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITSལམ་ལུགས་ནང་ལུ་སྤོ་སོལ་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་BITདང་ཚོང་ལས་འབབ་ཁུངས་ཁེ་ཁྲལ་CITབཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་ཀིའུ་ཨར་ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁར་དབུར་ནི་དང་གཟུགས་ཁར་དབུར་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་ 100,045སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཚོ་བའི་གནས་སྟངས་བརྟན་ཏོག་ཏོ་བཟོ་ཐབས་ལུ་འབྲུག་གཞུང་གིས་ས་སྣུམ་གྱི་གྲོགས་རམ་སྦོམ་སྦེ་ར་བྱིན་ཏེ་ཡོད་རུང་གདོང་ལེན་ཅན་གྱི་དུས་ཚོད་འདི་ནང་ཚོང་མགྲོན་པ་ག་ར་གིས་ས་སྣུམ་གྱི་གོང་ཚད་འགྱུར་བཅོས་འགྱོ་མི་ལུ་བརྟེན་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་ནི་ལས་འཛེམ་གནང་ཟེར་ཨིན་མས། ཉོ་སྤྱོད་འབད་མི་ཚུ་གིས་འབད་རུང་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་མི་རེ་མཐོང་པ་ཅིན་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིནམ་ད་དེ་བཟུམ་གྱི་བྱ་སྤྱོད་ཚུ་སྤྱི་ལོ་2012ལོའི་ཉོ་སྤྱོད་ཉེན་སྲུང་བཅའ་ཁྲིམས་ཀྱི་དོན་ཚན་བདུན་པ་དང་བརྒྱད་པ་ལས་འགལ་བའི་བྱ་སྤྱོད་ཅིག་ཨིནམ་ལས་ཁྲིམས་མཐུན་ངོས་ལེན་འབད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགན་ཁུར་འབག་སྟེ་རྒྱལ་ཁབ་ཀྱི་མཐའ་དོན་ལུ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཉོགས་བཤད་རེ་ཡོད་པ་ཅིན་1214དང་གློག་འཕྲིན་ཁ་བྱང་consumerservice@moice.gov.bt ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། རྒྱལ་རབས་དངོས་གནས་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ངོ་རྐྱང་དང་ཚོང་ལས་ཚུ་གིས་ས་ཆ་བདུན་ཡོད་མི་འདི་ལོ་ངོ་30གི་རིང་ལུ་གླ་ཁར་ལེན་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gayarab.bt ནང་ལུ་གཟིགས་ནི་དང་ཡང་ཅིན་17466427ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་རྒྱང་མཐོང་གི་ལས་རིམ་བཟོ་མི་སྡེ་ཚན་ཅིག་ནཱ་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར། ད་རྩི་རང་རྫོང་ཁག་ནང་ལུ་འོང་དགོ་མི་འདི་ནཱ་རྫོང་ཁག་གི་གནས་ཚད་ཁར་ལུ་རྒེད་འོག་12་འདུག་ཟེར། རྒེད་འོག་12་ཀྱི་ས་གོ་ནང་ལས་ཕར་ཡར་རྒྱས་གོང་འཕེལ་གྱི་འཆར་གཞི་ལས་རིམ་ཚུ་ག་དེ་སྦེ་འགྱོ་དོ་ག། དེ་ལས་བརྟེན་ཏེ་གི་སྦེ་མི་སེར་ལུ་ཕན་ག་དེ་སྦེ་ཐོགས་ཏེ་ཡོད་ག། དེ་དང་འདྲཝ་སྦེ་མི་སེར་གྱི་ད་རེས་ཀྱི་བར་ན་སྟབས་བདེཝ་དང་མ་བདེཝ་དཀའ་ངལ་དང་སྐྱིད་སྡུག་ཚུ་ག་ཅི་བཟུམ་ར་སེལ་ཏེ་ཡོད་ག་ཤེས་ཏེ་གུ་བཟུང་སྟེ་གི་སྦེ་རྒེད་འོག་12་ཀྱི་སྐབས་སུ་ད་དྲི་བ་དྲིས་ལན་མ་བཏུབ་བཏུབ་སྦེ་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ནཱ་རྩི་རང་རྫོང་ཁག་བདག་སྐྱོང་ནང་ལུ་ལྷོད་དེ་གི་སྦེ་ཡོད་ལགས། བདག་སྐྱོང་ནང་ལུ་ཏེ་གསོལཝ་ཅིག་བཏབ་འབད་ཞིནམ་ད་ཏེ་ནཱ་རྩི་རང་རྫོང་ཁག་གི་རྫོང་བདག་དང་གཅིག་ཁར་དྲིས་ལན་གྱི་གོ་སྐབས་ཅིག་ཞུ་བཞིན་དུ་ད་རེས་རྫོང་ཁག་བདག་སྐྱོང་གི་ནཱ་རྫོང་བདག་གིས་སྦེ་ར་ཏེ་གནང་བ་གནང་བ་གིས་མ་ཚད་ད་རེས་དྲིས་ལན་གྱི་གོ་སྐབས་ཞུ་ནི་འདི་ཐོབ་འབདཝ་ད་གནམ་མེད་ས་མེད་སེམས་དགའ་ཡི་ཟེར། ད་རེས་སྐུ་མགྲོན་སྦེ་ང་ར་གིས་རྩི་རང་རྫོང་ཁག་གི་རྫོང་བདག་ནཱ་ཞུ་སྟེ་གི་སྦེ་ཡོད་ཟེར། ད་ང་བཅས་རྒེད་འོག་ཚུ་བཤལ་སྦེ་བལྟཝ་ད་ལུ་ས་གོ་ཐེམ་ཐེ་ཁ་ལས་ཕར་ང་བཅས་ལས་རིམ་བཟོ་བར་འགྱོ་ནི་ཡོད་ལགས། ད་རྩི་རང་རྫོང་ཁག་ནང་བཟུམ་ཅིག་འབད་བ་ཅིན་འཆར་གཞི་གོང་འཕེལ་གྱི་ལཱ་འབད་ནི་ནང་འདི་མི་སྡེ་འགོ་ཁྲིདཔ་ཟེརཝ་འབད་ནི་མིན་འདུག། རྫོང་ཁག་བདག་སྐྱོང་ཟེརཝ་འབད་ནི་མིན་འདུག། དཔེ་བཞག་ས་ཅིག་དཔེ་ལྟ་བཏུབ་ཅིག་ཨིན་པས་ཟེར་གྱི་ངེས་ཤེས་ཅིག་ཨ་ནི་སྦེ་འདྲོངས་ཡི་ཟེར། ཏེ་དེ་སྦེ་ང་བཅས་ཀྱིས་དཔེ་ལྟ་བཏུབ་སྦེ་མཐོང་མི་འདི་རྫོང་ཁག་བདག་སྐྱོང་གིས་ཁྱོད་ར་གིས་དབུ་གཙོས་ཏེ་གི་སྦེ་ས་གནས་གཞུང་ཟེརཝ་འབད་ནི་མིན་འདུག། འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ནང་འཁོད་མཉམ་འབྲེལ་དང་གཅིག་མཐུན་ལེགས་ཤོམ་སྦེ་འགྱོ་འགྱོ་བའི་གི་རྟགས་མཚན་སྦོམ་ཅིག་ཨིན་པས་ཟེར། ཏེ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར་ཞུ་ནི་ཨིན་ལགས། ད་ཨིན་རུང་ང་བཅས་ས་གོ་ཕར་དང་ཚུར་འགྱོཝ་ད་མི་སེར་གྱི་བསམ་འཆར་མི་སྡེ་འགོ་ཁྲིདཔ་ཚུ་གི་ནང་ལས་ཕར་གྱི་རེ་བ་རེ་ཆེ་ཚུ་གུ་གཞི་བཟུང་སྟེ་གི་སྦེ་ད་རེས་དྲི་བ་དྲིས་ལན་འདི་གུ་སྦེ་ཞུ་དགོ་ནི་མས་ཟེར། ག་ར་གིས་ད་མ་འོངས་པའི་གི་གོ་སྐབས་འདི་དགེ་ལེགས་ཕུག་ཁྲོམ་འདི་འོང་དོ་ཟེར་མི་དེ་ར་ཨིན་པས་ལགས། རྩི་རང་རྫོང་ཁག་ནང་འབད་བ་ཅིན་ཨིན་ཡང་དེ་སྦེ་ར་ཨིན་པས་ཟེར། ད་རྫོང་ཁག་གི་གནས་ཚད་ཁར་ལུ་རྩི་རང་རྫོང་ཁག་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འཛུལ་སྒོ་སྦེ་ང་བཅས་ཀྱིས་ཨ་ནི་སྦེ་མཇལཝ་མས་ཟེར། ཏེ་ནཱ་ས་གོ་ནང་བཞུགས་མི་ཚུ་གིས་ཐུགས་བཞེད་དེ་སྦེ་གནང་འབདཝ་ད་ཏེ་རྟགས་མཐུན་ཏོག་ཏོ་འདུག་ཟེར། ཨ་ནི་འབདཝ་ད་ད་སྤྱིར་བཏང་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་དེ་སྦེ་འོང་དོ་ཟེརཝ་ད་རྫོང་ཁག་གི་ཁ་ཐུག་ལས་ཏེ་ས་གནས་གཞུང་དང་ཕྱག་གཅིག་ཁར་མཐུད་དེ་གི་སྦེ་ཕྱག་ལཱ་གནང་དགོ་པའི་ལེ་ཤ་འདུག་ཟེར། ཕྱག་ལཱ་མ་གནང་པའི་ཧེ་མ་ལས་ད་མ་འོངས་པ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་བརྟེན་ཏེ་གི་སྦེ་ང་བཅས་རྩི་རང་རྫོང་ཁག་ནང་ལུ་གོ་སྐབས་ཨ་ནི་བཟུམ་ཅིག་ཕན་ཐོགས་ཨ་ནི་བཟུམ་ཅིག་ཐོན་འོང་ཟེར་མི་ཅིག་ཐུགས་བཞེད་ག་ཅི་གནང་དོ་ཟེར་མི་ཅིག་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་བདེན་ཟེར་ཞུ་ནི་ལགས། ཏེ་ད་དགེ་ལེགས་ཕུག་དྲན་ཤེས་ཁྲོམ་འདི་ཏེ་ང་བཅས་ནཱ་དྲམ་ཕུག་རྩི་རང་ལས་འབད་བ་ཅིན་ད་ད་ལྟོ་གི་གནས་སྟངས་འབད་བ་ཅིན་ཏེ་མར་གྷན་ཊ་གཉིས་ཀྱི་གྷན་ཊ་གཅིག་ནང་མར་དགེ་ལེགས་ཕུག་ལུ་ལྷོད་འོང་ཟེར་ཞུ་ནི་ལགས། ད་ཨ་ནི་འབད་བའི་སྐབས་སུ་ལུ་མར་ལུ་ཁྲོམ་ཨ་ནི་བཟུམ་ཆགས་པའི་སྐབས་སུ་ལུ་ཏེ་ང་བཅས་རྩི་རང་རྫོང་ཁག་འདི་སྦོ་ལོགས་ཁར་འབད་ནི་གི་ལགས། ཏེ་གོ་སྐབས་ལེ་ཤ་ཡོད་ཟེར་ཞུ་ནི་ལགས། ཏེ་གོ་སྐབས་ལེ་ཤ་ཡོད་ནི་གི་ར་ཏེ་དང་པ་ར་ང་བཅས་ག་དེ་ག་ཅི་འབད་དོ་ཟེར་ན་ཏེ་དང་པ་ར་ང་བཅས་ནཱ་དྲམ་ཕུག་གི་ཁྲོམ་འདི་ཏེ་ཁྲོམ་ང་བཅས་ར་ཏེ་གཞན་དང་མ་འདྲ་བའི་ཁྲོམ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཁྲོམ་བཟུམ་སྦེ་ཏེ་ག་ཅི་ལས་ར་འབད་དེ་ར་འབད་རུང་མཛེས་ཏོག་ཏོ་ཟབ་ཏོག་ཏོ་སྦེ་ཏེ་བཟོ་ནི་གི་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཟེར་བའི་སྐབས་སུ་ལུ་མར་དགེ་ལེགས་ཕུག་ལུ་དྲན་ཤེས་ཁྲོམ་ཟེར་བའི་སྐབས་སུ་ལུ་མི་ག་བཟུམ་ཡང་ཏེ་ང་བཅས་ནཱ་རྩི་རང་ལས་ཏེ་རྒྱུན་འགྲུལ་འཐབ་མས་ཟེར་ཞུ་ནི་ལགས། ད་ཨ་ནི་འབད་བའི་སྐབས་སུ་ལུ་ཏེ་མར་ཁྲོམ་ནང་ཁོང་འོངམ་ད་ལུ་ང་བཅས་ཀྱིས་མར་ཁྲོམ་གྱི་བཟའ་ཚང་གི་སྦྱིན་བདག་ཚུ་ལས་ཏེ་གོ་བ་མ་བཏུབ་བཏུབ་སྦེ་ང་བཅས་ཀྱིས་ད་མགྱོནམ་ག་བཟུམ་ཡང་འོང་དོ་ཏེ་གཟབ་གཟབ་སྦེ་དེ་ལས་མར་ཏེ་བཞེས་སྒོ་ཚུ་ཡང་བཅའ་སྒྲིག་རྐྱབ་སྟེ་ར་འབད་རུང་ཏེ་སྔ་མ་དང་མེན་པར་གཙང་ཏོག་ཏོ་སྦེ་དེ་སྦེ་བཅའ་སྒྲིག་རྐྱབ་སྟེ་གི་དྲང་ཁུབ་ཁག་ཆེ་ཟེར་ལགས། དེ་མ་ཚད་ཕར་ཁ་སླབ་ནི་དང་ཏེ་ཕར་བསུ་བ་འབད་ནི་ཚུ་ཡང་ཏེ་ལེགས་ཤོམ་སྦེ་གཟབ་གཟབ་འབད་ནི་ཁག་ཆེ་ཟེར་དེ་སྦེ་བརྡ་བསྐུལ་འབད་དེ་ཡོད་ཟེར་ཞུ་ནི་ལགས། ཏེ་ད་ཏེ་གཅིག་འདི་ང་བཅས་ཡར་ཝག་ལི་ཏྲ་ལས་ལགས། ཝག་ལི་ཏྲ་ལས་མར་ད་རྩི་རང་བཟུམ་འབད་བ་ཅིན་ཡར་དབང་འདུས་ཀྱི་ཡར་ཝག་ལི་ཏྲ་ལས་མར་ད་རེས་ཅིག་ཚུན་ཚོད་ཨ་ནི་མས་ལགས། ད་ཨ་ནི་འབད་བའི་སྐབས་སུ་ལུ་ཏེ་ད་མི་གནམ་མེད་ས་མེད་ལོ་རེ་ཅིག་མེན་པར་མི་གནམ་མེད་ས་མེད་རྒྱུན་འགྲུལ་འཐབ་ནི་མེད་པ་ལགས། དེ་མེན་ཏེ་གནམ་མེད་ས་མེད་རྒྱུན་འགྲུལ་འཐབ་ནི་མེད་ལགས། ད་ཨ་ནི་རྒྱུན་འགྲུལ་འཐབ་མི་འདི་ད་རྒྱུན་འགྲུལ་འཐབ་པའི་སྐབས་སུ་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་མགྱོནམ་དེ་ལས་ལྟ་བཤལ་པ་ཚུ་ཏེ་ང་བཅས་འབྲུག་ནང་ཁུལ་གྱི་ལྟ་བཤལ་པ་ཚུ་ཡང་ལེ་ཤ་ཅིག་ར་རྒྱུན་འགྲུལ་འཐབ་ནི་མེད་པ་ལགས། ཏེ་ཨ་ནི་འབད་ནི་གི་ཨ་ནི་སེམས་ཁར་བཞག་སྟེ་ར་ང་བཅས་ཀྱིས་འགོ་དང་པ་ར་ག་དེ་འབད་དོ་ཟེར་བ་ཅིན་ཡར་ཝག་ལི་ཏྲ་ལས་འཛུལ་ཅིག་མར་ས་གནས་མར་གསེར་གྱི་ཐང་གི་རྒེད་འོག་ལུ་སི་རུ་ཊར་ཟེར་མི་ཅིག་ཡོད་ལགས། ཨ་མི་ནང་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ཏེ་གཞི་རྟེན་མཁོ་ཆས་ཚུ་ག་ར་ཚངམ་སྦེ་ཏེ་མར་བཟོ་ནི་གི་ང་བཅས་བཅའ་སྒྲིག་ཚུ་ག་ར་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་མར་ལས་འོངམ་ད་ལུ་དེ་ལས་མར་ཅིག་ང་བཅས་ལུང་སེང་སྒང་ཏེ་ང་བཅས་ལུང་སེང་སྒང་འདི་ང་བཅས་ནཱ་རྩི་རང་རྫོང་ཁག་གི་འཛུལ་སྒོ་སྦེ་བརྩིཝ་ཨིན་ལགས། ཏེ་ཨ་མི་ནང་ལུང་སེང་སྒང་ཚུ་ལས་ཏེ་མར་ས་གོ་འདི་མཛེས་ཆ་དང་ལྡན་ཏོག་ཏོ་སྦེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་ཏེ་དེ་སྦེ་བཟོ་སྟེ་བཟོ་ནི་གི་ང་བཅས་འཆར་གཞི་ཚུ་ག་ར་བརྩམས་ཚར་ཡི་ཟེར་ཞུ་ནི་ལགས། ཏེ་མར་ལས་འགྱོཝ་ད་ལུ་ནཱ་དྲམ་ཕུག་ཊའུན་ནང་མས། ཏེ་དྲམ་ཕུག་ཊའུན་ནང་ད་སྔ་མ་ལས་ར་ནི་པཱརཀ་དང་ཨ་ནི་ཚུ་ལེ་ཤ་འདུག་ལགས། ད་འདི་ཁར་ང་བཅས་ཧེང་སྐལ་ ཏེ་མར་དྲམ་ཕུ་ལུ་པཱརཀ་ཅིག་མ་བཏུབ་བཏུབ་སྦེ་ཏེ་བཟོ་ནི་གི་ཏེ་རྩིས་རྐྱབ་དོ་ཟེར་ཞུ་ནི་ལགས། ཏེ་ནཱ་ལས་ཕར་འགྱོཝ་ད་ལུ་ད་དྲམ་ཕུ་རྒེད་འོག་ལས་ཕར་ཀུ་ཅི་འཁོར་ལམ་མས། ཏེ་དེ་ནང་བཟོ་དོ། ཏེ་ཕར་མཇུག་ར་དར་ཆུ་མས་ལགས། ཏེ་དར་ཆུ་ལུ་ང་བཅས་ཀྱིས་ཨ་ནི་དར་མཚོ་ཅིག་ཡོད་ལགས། ཏེ་དེ་ཚུ་ཡང་མ་བཏུབ་བཏུབ་སྦེ་བཟོ་སྟེ་ཏེ་བཟོ་སྦེ་ཏེ་དེ་ནང་ཏེ་དེ་གི་ཉེ་འདབས་ལུ་ཏེ་གཞི་རྟེན་མཁོ་ཆས་ཚུ་ག་ར་ཚངམ་སྦེ་ཏེ་དེ་སྦེ་བཟོ་ནི་བཟོ་དོ་ཟེར་ཞུ་ནི་ལགས། ཏེ་འདི་ད་ལྟོ་ང་བཅས་ར་དེ་འཕྲོ་ལས་ར་ལཱ་འབད་བའི་བསྒང་ཡོད་ཟེར་ཞུ་ནི་ལགས། ད་ཕུགས་དང་འཕྲལ་ཕུགས་གཉིས་ཀྱི་དོན་ལུ་འདི་ང་བཅས་ག་ཅི་འབད་དོ་ཟེར་བ་ཅིན་ཕར་རྒེད་འོག་རྒེད་འོག་ནང་རྒེད་འོག་རྒེད་འོག་ནང་ད་ང་བཅས་ཤེས་པས་པ་ལགས། ད་མར་དྲན་ཤེས་ཁྲོམ་ནང་འབད་བའི་སྐབས་ལུ་ཏེ་མར་ལཱ་འགོ་བཙུགས་ཚར་ཡི་ལགས། ཏེ་ཨ་ནི་འབད་བའི་སྐབས་ལུ་ཏེ་ད་ཏེ་མར་ཏེ་མར་ལུ་ཏེ་རུང་མི་ཏེ་ཏེ་རུང་མི་གནམ་མེད་ས་མེད་ཏེ་ང་བཅས་འབྲུག་འཛམ་གླིང་གི་མི་ཚུ་ཏེ་གནམ་མེད་ས་མེད་མི་ཕྱུགཔོ་ཚུ་ཏེ་ཚུར་ཕར་ཚུར་བཞུགས་ནི་མས་པ་ལགས། མར་ལུ་སྡོད་ནི། ཏེ་ད་གནས་སྐབས་ཅིག་བར་ན་གནས་སྐབས་ཅིག་ནང་ཏེ་མར་དྲན་ཤེས་ཁྲོམ་འདི་བཟོ་བའི་སྐབས་ལུ་ཏེ་མར་ལཱ་འབད་མི་འབུམ་འབུམ་སྦེ་སྟོང་ཕྲག་སྟོང་ཕྲག་འབུམ་འབུམ་སྦེ་འོང་ནི་མས་པ་ལགས། ཏེ་ཨ་ནི་ཚུ་བཟའ་དགོ་འཐུང་དགོ། ཏེ་ཨ་ནི་ནང་ཏེ་ང་བཅས་ཀྱིས་ཏེ་སོ་ནམ་དང་སྒོ་ནོར་གྱི་ཚུ་ཏེ་ཤིང་འབྲས་དང་ཤིང་འབྲས་ཚོད་བསྲེ་རིགས་ཚུ་ཏེ་ག་ར་ཏེ་ང་བཅས་ཀྱིས་མར་ལུ་ཏེ་བཀྲམ་སྤེལ་འབད་དགོཔ་མས་པ་ལགས། སོ་ཨ་ནི་འབད་བའི་སྐབས་ལུ་ཏེ་གོ་སྐབས་ཨ་ནི་ཅིག་འདུག་ཟེར་ང་བཅས་ནཱ་རྫོང་ཁག་ཁ་ཐུག་ལས་ང་བཅས་སྡེ་ཚན་བཟོ་སྟེ་ལགས། རྒེད་འོག་རྒེད་འོག་ནང་སྤྱི་འོག་སྤྱི་འོག་ནང་འགྱོ་སྟེ་ང་བཅས་གོ་བ་ཚུ་མ་བཏུབ་བཏུབ་སྦེ་སྤྲོད་ཚར་ཡི་ཟེར་ཞུ་ནི་ལགས། ད་ག་ཅི་ར་འབད་དེ་འབད་ཚོད་བསྲེ་ཅིག་འབད་དེ་འབད་རུང་ཤིང་འབྲས་ཀྱི་རིགས་ཅིག་བཏོན་ཏེ་ར་འབད་རུང་འབྲུ་སྣ་དགུ་གི་རིགས་ཅིག་བཏོན་ཏེ་ར་འབད་རུང་ཏེ་སྔོན་མ་ལྷགཔ་སྦེ་སྤུས་ཚད་རིན་ཏོག་ཏོ་སྦེ་ཏེ་ད་ཏེ་ང་བཅས་རང་བཞིན་གྱིས་སྦེ་ཏེ་རྫས་འགྱུར་ཚུ་ག་ཅི་ཡང་ཏེ་ལག་ལེན་མ་འཐབ་པར་རང་བཞིན་གནས་སྟངས་ཀྱིས་སྦེ་ཏེ་བཏོན་ཟེར་སྤུས་ཚད་རིན་ཏོག་ཏོ་སྦེ་བཏོན་ཟེར་ཏེ་འདི་མར་ལུ་ང་བཅས་ཀྱིས་མར་ལུ་བཀྲམ་སྤེལ་འབད་ཚུགས་ཟེར། གཉིས་ཟེར་བའི་སྐབས་ལུ་ཏེ་ད་སྔོན་མ་ཏེ་ནཱ་ད་བཙོང་ནི་གི་ཏེ་གོ་སྐབས་གནམ་མེད་ས་མེད་འདུག་ཟེར། དཀའ་ངལ་མི་ཐོན་ནི་མས་ཟེར། ཏེ་ཨ་ནི་འབད་བའི་སྐབས་ལུ་ད་སྔོན་མ་ཡང་ཏེ་སོ་ནམ་དང་སྒོ་ནོར་གྱི་ལཱ་འབད་དེ་ར་འབད་རུང་རྒྱ་ཆེཝ་སྦེ་འབད་ཟེར། ད་དཔྱེ་སྦེ་ཞུ་བ་ཅིན་ད་སྔོན་མ་ཨེ་ཀར་1་1་དེ་ཅིག་འབད་བ་ཅིན་ད་ཨེ་ཀར་3་3་4་4་5་5་འབད་ཟེར། ཏེ་འདི་ཚུ་ད་ཁྱོད་ར་ཚུ་གི་ས་ཁྱོད་ར་ཚུ་ནང་འདུག། ཏེ་ད་རྒྱབ་སྐྱོར་ང་བཅས་རྫོང་ཁག་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་དགོ་དེ་ར་འབད་རུང་ང་བཅས་རྫོང་ཁག་གིས་ཕུལ་གེ་ཟེར། དེ་མ་ཚད་ཚན་རིག་གི་ཐོག་ལས་དེ་ཚུ་རྒྱབ་སྐྱོར་ག་དེམ་ཅིག་དགོ་དེ་ར་འབད་རུང་ཏེ་ང་བཅས་ཀྱིས་ཕུལ་གེ་ཟེར། དེ་ཚུ་ཏེ་བརྡ་སྐུལ་འབད་དེ་ཡོད་ཟེར་བསྐྱར་དྲན་ནི་རྐྱབ་དོ་ཟེར་ཞུ་ནི་ལགས། ད་གཞི་རྟེན་མཐུན་རྐྱེན་ཟེརཝ་འབད་ནི་མིན་འདུག། སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་རྒྱ་ཆེཝ་སྦེ་ཚོང་སྒྱུར་འཐབ་དགོ། ཧེ་མ་དང་ཕྱད་པ་ཅིན་ལོག་ལྟབ་སྦེ་འབད་དགོཔ་ཁག་ཆེ་ཟེར་བཅུད་དེ་ཨ་ནི་གསུངས་གནང་དེས་ཟེར། བཀའ་དྲིན་ཆེ་ལགས། ད་ཅི་ས་གོ་ཐེམ་ཐད་ཁ་ལས་ཕར་འགྱོ་མི་སྡེ་འགོ་ཁྲིདཔ་ཁོང་ར་གིས་དེ་སྦེ་ར་གསུངམ་མས་ལགས། ད་ཧེ་མ་དཔྱེ་བཟུམ་ཅིག་འབད་བ་ཅིན་གསེར་གྱི་ཐང་བཟུམ་ཅིག་འབད་བ་ཅིན་ང་བཅས་ཨེ་མ་ཐོན་ཏེ་ཡོད་ཟེར། ཨེ་མ་འདི་ད་ལྟོ་འབོར་ཆེ་ཏོག་ཏོ་སྦེ་བཏོན་པའི་གི་ཁར་ཏེ་ག་ཏེ་མ་ཐོནམ་ལས་ང་བཅས་ནཱ་ཐོན་པས་ཟེར་ཨ་ནི་བཟུམ་མའི་གི་ངོམ་སྟོན་བཏུབ་སྦེ་འདུག་པ་ལགས། ཏེ་ལོག་ལྟབ་གསུམ་ལྟབ་རྐྱབ་སྟེ་གི་སྦེ་ང་བཅས་གོ་སྐབས་ཨ་ནེ་སྦེ་ལོན་ནི་ཨིན་ཟེར། རྒེད་འོག་ཐེམ་ཐད་ཁ་ལས་ཕར་རང་རང་སོ་སོ་གི་གཙོ་རིམ་རེ་རེ་སྒྲིག་སྟེ་གི་སྦེ་སྐབས་སུ་གི་ཨ་ནེ་སྦེ་བཤད་དེས་ཟེར། ཨིན་རུང་ཁོང་ལུ་ཏེ་ཨ་ནེ་སྦེ་འབད་ནི་ཨིན་ཟེརཝ་ད་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་གནམ་གཤིས་འགྱུར་བའི་གི་དཀའ་ངལ། དཔྱེ་རྩི་རང་བཟུམ་ཅིག་འབད་བ་ཅིན་ཧེ་མ་ཚལ་ལུ་གི་ཐོན་ཤུགས་སྦོམ་ཐོན་ས་གི་ས་གོ་ཅིག་ཨིན་པས། ད་རེས་ས་གོ་ཐེམ་ཐད་ཁ་ལས་ཕར་ཧེ་མ་སྐྱེ་མི་གི་ཚལ་ལུ་ཤིང་གུ་རྡོག་མ་ཡང་ཆེམ་ཅིག་མི་བཏགས་པས་ཟེར། སྟག་རེམ་དང་འདི་ཚུ་ག་ར་བུད་སྦེ་ཏེ་ནཱ་ཏེ་ལཱ་འབད་བའི་གྲུབ་འབྲས་སྟོན་རནམ་ད་ཨ་ནི་བཟུམ་མའི་གི་སྟབས་མ་བདེཝ་ཐོནམ་མས། ད་ཨ་ནི་འདི་གནམ་གཤིས་འགྱུར་བའི་གི་དཀའ་ངལ་ཨིན་ཟེར་མི་འདི་ཁོང་གིས་ཧ་གོ་ཡི་ཟེར། ཨིན་རུང་མ་འོངས་པའི་ནང་ལུ་ད་ས་གོ་གི་གནས་སྟངས་ཚུ་ནང་ལུ་འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་འདི་ཁོང་གིས་ག་ཅི་མི་མཁྱེན་པས་ཟེར་བ་ཅིན་གནམ་གཤིས་འགྱུར་བའི་གི་གདོང་ལེན་འདི་ཨ་ནི་བཟུམ་ཅིག་འབད་དགོཔ་ཨིན་ཟེར་མི་འདི་ཧིང་སངས་ས་ཅིག་མིན་འདུག་པ་ལགས། ཨ་ནི་འབདཝ་ད་ད་ཐོན་ཤུགས་འབད་ཟེར་ལོག་ལྟབ་གསུམ་ལྟབ་རྐྱབ་བཏོན་ནི་ཟེར་སླབ་པའི་འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་སྒྲིང་སྒྲིང་ཅིག་ར་འདི་མིན་འདུག་ཟེར་ང་ར་ཨ་ནི་བཟུམ་མའི་གི་དོགས་པ་ཅིག་ཆགས་ཅི་ཟེར། རྫོང་བདག་ཁྱོད་ར་ཧེ་མ་ནཱ་སོ་ནམ་འགོ་དཔོན་སྦེ་བཞུགས་བཞུགསཔ་མས། ད་རེས་རྫོང་བདག་སྦེ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ཨ་ནི་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་མི་སེར་ལུ་གོ་བརྡ་སྤྲོད་དགོཔ་ཡང་ཁག་ཆེ། དེ་དང་བསྟུན་ཏེ་གི་སྦེ་མ་འོངས་པའི་ནང་ལུ་ཐབས་ཤེས་གནས་སྐབས་སྒྲིག་དགོཔ་ཡང་ཁག་ཆེ་ཟེར། དེ་ཅིག་རྫོང་ཁག་གིས་ག་ཅི་ཟེར་དོ་ཟེར་ལགས། འདི་བདེན་ཟེར་ཞུ་ནི་ལགས། གནམ་གཤིས་འགྱུར་བ་གིས་འདི་ང་བཅས་རྩི་རང་རྫོང་ཁག་ནང་ལུ་འདི་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་སྡོད་མི་ཅིག་འབད་འབད་ནི་གིས་ཏེ་མ་པ་གནོད་སྐྱོན་འདི་སྦོམ་སྦེ་ར་རྐྱབ་དོ་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་འདི་ང་བཅས་ཀྱིས་ད་ཁྲལ་ཁྲལ་སྦེ་ར་ཏེ་མི་སེར་ཚུ་ལུ་གོ་བ་བརྡ་སྤྲོད་འདི་བྱིན་ནི་ཡོད་ལགས། ཏེ་ད་ཅི་ཞུ་བ་ཅིན་ད་སྔོན་མ་ཞིང་ཆུ་མེད་ས་ད་ཞིང་ཆུ་འབད་རུང་འདྲ་འཐུང་ཆུ་མེད་ས་འབད་རུང་འདྲ་ཏེ་འདི་ཚུ་སྔོན་མ་ཡོད་ས་ལུ་ད་སྐམ་འགྱོ་ནུག་པ་ལགས། ཏེ་དེ་གི་དཀའ་ངལ་ཅིག་འདུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་དཀའ་ངལ་སེལ་ནི་གི་དོན་ལུ་འདི་ང་བཅས་ཀྱིས་ཐབས་ཤེས་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་ར་ཞིབ་དཔྱད་རྐྱབ་དབྱེ་ཞིབ་རྐྱབ་ཞིནམ་ལས་ལགས། ཏེ་སྔོན་མ་ད་ཆུ་ཡང་ཆུ་རྐང་ཁུག་ལུ་ཡོད་དེ་ར་འབད་རུང་ཏེ་མར་མཇུག་ལུ་མ་ལྷོད་མི་འདི་ལག་ལེན་འཐབ་ས་ལུ་ཆུ་མེད་མི་འདི་ཏེ་སྔོན་མ་འབད་བ་ཅིན་ཨ་ནི་ང་བཅས་ར་ས་གི་སོ་སོ་གི་ཨོ་པཱན་ཅེ་ནཱལ་ཟེར་མས་པ་ལགས། ཨི་རི་གེ་ཤཱན་ནང་ཆུ་གཡོར་བ་བཟོ་ནི་མས་པ་ལགས། ད་ཨ་ནི་འབད་བའི་སྐབས་ལུ་ཡར་ཆུ་གི་རྐང་གུ་ལུ་ཆུ་འབོར་ཆེ་ཏོག་ཏོ་ཡོད་རུང་ཏེ་བར་ན་གོམ་ལས་ཏེ་ཕར་ཟག་སྟེ་འགྱོ་དེ་ལས་སྐམ་སྟེ་འགྱོ་ཨ་ནི་བཟུམ་སྦེ་སྦེ་ཏེ་འབོར་ཆེ་ཏོག་ཏོ་སྦེ་མར་མི་ལྷོད་པས་ལགས། ཏེ་འདི་ཚུ་ག་ར་གནམ་གཤིས་འགྱུར་བའི་གི་འདི་མས་པ་ལགས། ཏེ་ཨ་ནི་སེལ་ཐབས་ཀྱི་དོན་ལུ་ཏེ་ང་བཅས་ཡར་རྐང་གུ་ལུ་ཆུ་ལེགས་ཤོམ་སྦེ་ར་ཡོད་པ་ཅིན་ད་ཡར་རྐང་གུ་ལས་མར་འགྱོ་ཚུན་ཚོད་ར་ང་བཅས་ཨ་ནི་པའིཔ་བཙུགས་ཏེ་ལགས། པའིཔ་བཙུགས་ཏེ་ཏེ་ཅིག་ཨ་ནི་བཀལ་དོ་ཟེར་ཞུ་ནི་ལགས། དེ་ལས་ད་ནཱ་གིས་གསུངས་དོ་བཟུམ་སྦེ་སྔོན་མ་ཚལ་ལུ་འཚོ་ས་ལུ་འདི་ད་ཚལ་ལུ་མི་འཚོ་བས་ཟེར་ཞུ་ནི་ལགས། ཏེ་འདི་ཚུ་ཡང་ཏེ་ང་བཅས་ཀྱིས་ཕར་མི་སེར་ཚུ་དང་བསྟུན་གྲོས་འབད་དེ་ལགས། ད་སྔོན་མ་འཚོ་མི་གི་ཚལ་ལུ་ཚུ་འདི་ད་ཨ་ཙི་ཡང་ཁ་མཐོ་ས་བྱུང་མས་པ་ལགས། ཏེ་ཁ་མཐོ་ས་ཡོད་མི་གི་སྔོན་མ་ཚལ་ལུ་འཚོ་ས་ལུ་ཚལ་ལུ་མི་འཚོ་བས་ལགས། ཏེ་འདི་ཚུ་ཏེ་ད་ཨ་ཙི་ཡང་ཁ་མཐོ་ས་ལུ་འདི་ང་བཅས་ཀྱིས་འོས་འབབ་དང་བསྟུན་ཏེ་ཡང་ཁོ་ར་འོས་འབབ་དང་བསྟུན་ཁོ་ར་དང་འདོད་དང་བསྟུན་ཏེ་ཁོ་ར་ཚལ་ལུ་བཙུགས་ན་མ་བཙུགས་ན་འདི་ཚུ་ད་དེ་ལས་ད་དོ་རུང་ཁ་དམའ་ས་ལུ་ཏེ་ད་ཚལ་ལུ་གི་རིགས་སྔོན་མ་མ་བཏུབ་མི་ད་བཏུབ་ཡོད་པ་ལགས། ཏེ་འདི་ཚུ་ཡང་ཁོ་ར་ཚུ་དང་འདོད་ཡོད་པ་ཅིན་ཏེ་ང་བཅས་ཀྱིས་ཡང་བཀྲམ་སྤེལ་འབད་གེ། ཏེ་དང་པ་ར་ཁྱོད་ར་ཚུ་དང་འདོད་སྟོན་ཟེར་ད་ཨ་ནི་འབད་དོ་ལགས། ཏེ་ལ་ལུ་ད་སྔོན་མ་ནི་ཚལ་ལུ་མ་འཚོ་ས་ལུ་ད་ང་བཅས་ཤིང་འབྲས་ག་ཅི་ཨ་ནི་ལག་ལེན་འཐབ་དོ་ཟེར་བ་ཅིན་ད་གུ་ལི་འདྲཝ་དེ་ལས་སེ་འབྲུ་འདྲཝ་དེ་ལས་ཨ་ནི་ཝ་ཊར་མེ་ལོན་ལོ་དེ་ལས་ཨ་ནི་པ་པ་ཡ་དེ་ལས་ཅིག་ཏེ་ངང་ལག་ཏེ་ཨ་ནི་ཚུ་ང་བཅས་ཀྱིས་ཡང་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་ཐབས་ཤེས་ཏེ་འདི་ང་བཅས་རྐྱངམ་ཅིག་གིས་འབད་ནི་མེད་ཟེར་ཞུ་ནི་ལགས། ཏེ་ང་བཅས་མར་ལུ་སོ་ནམ་ཞིབ་འཚོལ་ལྟེ་བ་དང་གཅིག་ཁར་སྦེ་གསུང་གྲོས་གནང་སྟེ་ར་ཏེ་འདི་ཚུ་འབད་དེ་འབད་ནི་འབད་དོ་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཡང་གསེར་གྱི་ཐང་ལུ་གསེར་གྱི་ཐང་བཟུམ་འབད་བ་ཅིན་འདི་ཏེ་ང་བཅས་ཕར་འགྱོ་སྟེ་མི་སེར་ཚུ་གཅིག་ཁར་ཏེ་ཞལ་འཛོམས་ཡང་ཚོགས་ཡི་ཟེར་ཞུ་ནི་ལགས། ཏེ་སྔོན་མ་ཚལ་ལུ་ག་ཏེ་ཚོགསཔ་ཨིན་ན་ཏེ་འདི་ཚུ་ག་ར་ད་དེ་ལས་ད་མེན་ན་ཚལ་ལུ་འདི་མ་པ་ལས་མ་ཚོགས་ཏེ་ཐད་རི་བ་རི་མེད་པ་ལགས། དེ་ལས་ཡར་ཁ་མཐོ་ས་ལུ་བཏུབ་པས་པ་ལགས། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་འདི་ད་མི་ཊར་1500་གི་ཡར་ལས་ཏེ་ད་ལྟོ་ང་བཅས་ནཱ་འབྲུག་རྒྱལ་ཁབ་ནང་ཡོད་མི་ཚལ་ལུ་གི་ད་མི་ཊར་1500་ལས་ཡར་བཏུབ་ཟེར་མས་པ་ལགས། ཏེ་ཨ་ནི་ཚུ་ས་གོ་ག་ཏེ་ཨིན་ན་ཏེ་ཨ་ཡེ་ཚུ་ཨ་ཡེ་ནང་བཙུགས་ནི་འབད་བ་ཅིན་ཏེ་ང་བཅས་ཀྱིས་ཆ་རོགས་འབད་གེ་ཟེར། ཏེ་འདི་མ་ཚད་ང་བཅས་ར་ནཱ་རྩི་རང་ལུ་འདི་ཏེ་ཚལ་ལུ་རྐྱངམ་ཅིག་མེན་པར་ཏེ་ཤིང་འབྲས་ཨ་ནི་ཁམ་ལི་ཅུ་ལི་ཨ་ནི་ཚུ་ཡང་ག་ར་བཏུབ་པས་པ་ལགས། ཏེ་འདི་ཚུ་ཡང་ང་བཅས་ཀྱིས་བཏུབ་ས་ལུ་ཏེ་ང་བཅས་ཀྱིས་ཨ་ནི་འབད་གེ་ཟེར་ཏེ་དེ་སྦེ་འབད་དེ་ཡོད་ཟེར་ཞུ་ནི་ལགས། ཏེ་ཅིག་ཏེ་ཨ་ནི་གནམ་གཤིས་འགྱུར་བ་གི་ཏེ་ཕན་པ་ཅིག་ཡང་གསེར་གྱི་ཐང་ལུ་ཕན་པ་ཅིག་ག་ཅི་འདུག་ཟེར་བ་ཅིན་ཏེ་ད་ཨེ་མ་འདི་ཏེ་སྔོན་མ་འབད་བ་ཅིན་གནམ་དགུན་ཨེ་མ་བཏོན་མི་ཚུགས་ལགས་ཡར་ལུ། ཏེ་ད་ཨེ་མ་བཏོན་ཚུགས་པས་ལགས། ང་བཅས་ནི་འབྲུག་པའི་ཨེ་མ་འདི་ལགས། ཏེ་ཨ་ནི་ཨེ་མ་འདི་ནང་འདི་ང་བཅས་ཀྱིས་རུང་མི་སེར་ཚུ་གི་དང་འདོད་འདུག། ང་བཅས་ཀྱིས་རྒྱབ་སྐྱོར་འབད་དེ་ཏེ་འདི་འབོར་ཆེ་ཏོག་ཏོ་སྦེ་འབད་དོ་ཟེར་ཞུ་ནི་ལགས། ཏེ་ང་བཅས་གསེར་གྱི་ཐང་ལས་འདི་ཏེ་ད་ང་བཅས་ནཱ་ང་བཅས་རྩི་རང་རྫོང་ཁག་བདག་སྐྱོང་དང་ང་བཅས་བདག་སྐྱོང་གིས་འགོ་འདྲེན་འཐབ་རྒེད་འོག་དང་བསྟུན་གྲོས་འབད་ཞིནམ་ལས་ཏེ་ང་བཅས་རྒེད་འོག་རེ་རེ་ལས་ཏེ་ད་འོས་འབབ་དང་བསྟུན་ཏེ་ཏེ་ཕར་སོ་ནམ་གྱི་འབད་རུང་འདྲ་སྒོ་ནོར་གྱི་འབད་རུང་འདྲ་ཏེ་རེ་རེ་བཏོན་ནི་སྦེ་ཨིན་ལགས། ཏེ་ང་བཅས་གསེར་གྱི་ཐང་བཟུམ་འབད་བ་ཅིན་འདི་ཏེ་ཀི་ནུ་ཝ་ཟེར་ཨ་ནི་ཨ་ཤེ་ཧེ་ཅུམ་ཟེར་མི་འདི་ཏེ་འདི་བཏོན་ནི་སྦེ་ཏེ་དེ་སྦེ་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ཅིག་ཨ་ནི་གུ་ར་འཕྲོ་མཐུད་དེ་གིས་སྦེ་ཞུ་དགོ་པས་ཟེར། ད་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་ཐབས་ཤེས་གནས་སྐབས་ཅིག་འདི་ག་ཅི་སྟོནམ་སྨོ་ཟེར་བ་ཅིན་ནཱ་ལས་རྫོང་བདག་གིས་བཀའ་གནང་དོ་བཟུམ་སྦེ་ར་ཧེ་མ་མ་བཏུབ་པ་ཅིན་ད་རེས་བཏུབ་མི་འདི་བཙུགས་ཏེ་གིས་སྦེ་ལཱ་འབད་ཚུགས་པས་ཟེར། ཏེ་ཅིག་མ་འོངས་པའི་ནང་ལུ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གོ་སྐབས་འདི་མནོ་བསམ་བཏང་པ་ཅིན་ད་རེས་ཡོད་མི་གི་ཐོན་ཤུགས་ཚུ་ག་ནི་ཡང་མེན་པས་པ་ལགས། ད་རེས་ང་བཅས་ར་རྒྱལ་ཁབ་ནང་ལུ་རྫོང་ཁག་གི་གནས་ཚད་ཁར་ཏེ་ཚོང་སྒྱུར་འཐབ་ཁོངས་རྩི་རང་རྫོང་ཁག་འདི་སོ་ནམ་དང་སྒོ་ནོར་གྱི་ཐོན་སྐྱེད་དྲག་ཤོས་ཨིན་པས་ཟེར། ཨིན་རུང་མ་འོངས་པའི་ནང་ལུ་མི་ནང་ལུ་མི་འབུམ་ས་ཡ་ལས་བཅད་དེ་འོང་པའི་སྒང་ལས་ཏེ་ནཱ་གི་ཐོན་ཤུགས་ཚུ་མི་དག་པ་ཅིག་བ་གིས་མི་ཁྱབ་ནི་མས་ཟེར། ཨ་ནི་འབདཝ་ད་ལོག་ཐབས་རྐྱབ་རྐྱབ་དགོ་པ་ཅིན་ད་རེས་ཀྱི་འཆར་གཞི་ག་ཡོད་མི་དེ་གིས་འདི་མི་བཏུབ་པས་ཟེར། ཨ་ནི་གཙོ་རིམ་ར་འབད་རུང་ཐེབས་སྦེ་སྒྲིག་དགོ་པས། འཆར་གཞི་ར་འབད་རུང་གཞན་དང་མ་འདྲཝ་འོང་དེ་གིས་སྦེ་འབད་དགོ་པས་ཟེར། ང་བཅས་ཀྱིས་ས་གོ་ནང་བཤད་བལྟཝ་ད་ལུ་ས་གོ་མང་ཤོས་ཅིག་འདི་བཟའ་སྤྱོད་འབད་དེ་གིས་སྦེ་ར་འདུག་པ་ལགས། དེ་ལས་བཟའ་སྤྱོད་མ་འབད་བར་ལུས་མི་ལེ་ཤ་འདུག་ཟེར། ཨ་ནི་འབདཝ་ད་འདི་ཚུ་ཡང་ལོག་ག་ར་བཟའ་སྤྱོད་འབད་དགོཔ་ཁག་ཆེ། ཨ་ནི་འབདཝ་ད་འཆར་གཞི་དང་གཙོ་རིམ་སྒྲིག་སྟེ་གིས་སྦེ་ཏེ་ཕྱག་ལཱ་གནང་ནི་ནང་ལུ་རྫོང་ཁག་གི་འགན་ཁུར་ཐེབས་ཅིག་ག་ཅི་ར་བཞེས་དོ་ག་ཟེར་ལགས། ལོག་ཐབས་སྦེ་བཏོན་ནི་ཟེར་བ་ཧ་ཟེར་རྒྱུ་མིན་འདུག་པ་སྨོ་ལགས། གནམ་མེད་ས་མེད་ཏེ་འབོར་ཆེ་ཏོག་སྦེ་བཏོན་མ་ཚུགས་རུང་ཏེ་ཉུང་ཀུ་སྦེ་བཏོན་ཏེ་ར་འབད་རུང་ཏེ་རང་བཞིན་སྦེ་བཏོན་ནི་སྦེ་ལགས། ཏེ་འདི་ལུ་འབད་དེ་ཏེ་གཙོ་བོ་དེ་སྦེ་བཏོན་དོ། རང་བཞིན་རྐྱངམ་ཅིག་མེན་པར་ཏེ་འདི་ཡང་སྤུས་ཚད་རན་ཏོག་ཏོ་སྦེ་ཏེ་མར་དགེ་ལེགས་ཕུག་དྲན་ཤེས་ཁྲོམ་ནང་ག་ཅི་དགོཔ་ཨིན་ན་སྔོན་མ་ར་ཚར་ཅིག་འོས་འབབ་ཅིག་བལྟ་སྦེ་ཏེ་ང་བཅས་ནཱ་རྩི་རང་རྫོང་ཁག་ནང་རང་བཞིན་གྱིས་སྦེ་རང་བཏོན་ཏེ་སྤུས་ཚད་རན་ཏོག་ཏོ་སྦེ་རྫས་སྦྱོར་ག་ཅི་ཡང་མ་ལུས་པར་དེ་སྦེ་བཏོན་ནི་གི་ཏེ་འདི་ཡང་གཅིག་འདི་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ནཱ་གིས་གསུངས་དོ་བཟུམ་སྦེ་ང་བཅས་ནཱ་རྩི་རང་རྫོང་ཁག་ལུ་ཏེ་སྔོན་མ་རི་དྭགས་སེམས་ཅན་གྱི་དཀའ་ངལ་ཡོད་ལགས། དེ་ལས་བཟའ་སྤྱོད་མ་འབད་བར་ས་གོ་དེ་སྦེ་བཞག་མི་ལེ་ཤ་ཡོད་ཟེར་ཞུ་ནི་ལགས། ཏེ་དེ་སྦེ་ཡོད་ཞིནམ་ལས་བརྟེན་ཏེ་ང་བཅས་ནཱ་ང་བཅས་རྫོང་ཁག་གི་མི་ཚུ་མར་བཏང་ཞིནམ་ལས་པུ་ར་དབྱེ་ཞིབ་འབད་ཞིནམ་ལས་མི་སེར་ཚུ་གི་དང་འདོད་ཡོད་ག་མེད་ག་བལྟ་ཞིནམ་ལས་ལགས། དེ་ལས་ཁོང་ ཁོང་དང་འདོད་ཡོད། ད་ང་བཅས་སྔོན་མ་བཟའ་སྤྱོད་འབད་མ་ཚུགས། ད་བཟའ་སྤྱོད་འབད་ནི་ཟེར་མི་འབད་མི་ཚུ་ཏེ་ང་བཅས་ཀྱིས་ཆ་རོགས་ག་ཅི་འབད་བྱིན་ཟེར་བ་ཅིན་ཨ་ནི་ང་བཅས་ས་གི་འཛིན་སྐྱོང་གི་ལས་རིམ་ཏེ་འདི་ཚུ་ཏེ་གོང་ཚད་མར་ཕབ་སྦེ་ལགས། ང་བཅས་ཀྱིས་ཨ་ནི་གོང་ཚད་མར་ཕབ་མེན་པར་ཨ་ནི་ཀོསཊ་ཤེ་རིང་ནང་སྦེ་ཏེ་ཨ་ནི་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་མཐོ་ནང་འབད་བ་ཅིན་ཡོདཔ་ཅིག་ཨེ་ཀར་500ལྷགཔ་ཅིག་འབད་ཚར་ཡི་ཟེར་ཞུ་ནི་ལགས། ཏེ་ལ་ལུ་འབད་བའི་བསྒང་ཡོད་ཟེར་ཞུ་ནི་ལགས། ད་ཅི་འབད་བ་ཅིན་མར་དཀྱིལ་འཁོར་ཐང་འབད་དོ། ཏེ་ཕར་དཔག་བསམ་གླིང་གི་འོག་ཚུ་ནང་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ག་ཅི་འབད་དོ་ཟེར་བ་ཅིན་ད་ཨ་ནི་ས་སྔོན་མ་མཐའ་འཁོར་ལུ་ཡོད་མི་ཚུ་ད་ལོག་སྟེ་བཟའ་སྤྱོད་ལུ་འབད་ནིའི་དོན་ལུ་ཏེ་ང་བཅས་ར་གཞུང་གིས་ཡར་ལས་མར་གནང་སྟེ་ལགས། གཙོ་རིམ་སྒྲིག་སྟེ་ལགས། ང་བཅས་ཨ་ནི་ཅེན་ལིང་ཕེན་སིང་ལགས། ཨ་ནི་ཏེ་ཨ་ནི་ལྕགས་ཀྱི་དྲ་མིག་གི་ཨ་ནི་པུ་ར་བསྒོར་ཏེ་ད་ང་བཅས་སེམས་ལྗོངས་ལུ་རྐྱབ་ཚར་ཡི་ཟེར་ཞུ་ནི་ལགས། དེ་ལས་མར་ཕར་གྱི་མེ་ནེ་སྒང་གི་རྐྱབ་ཚར་ཡི། དེ་ལས་མར་མཚོ་གླིང་སྒང་གི་དེ་ལས་རྒེད་འོག་གཞན་མི་རྒེད་འོག་ནང་འདི་རྒེད་འོག་རེ་རེ་ནང་ད་ལྟོ་ལས་འགུལ་རེ་རེ་འདི་ཏེ་འདི་འབད་བའི་བསྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་གིས་ད་ཏེ་ས་གཞི་མངམ་ཏེ་ང་བཅས་བཟའ་སྤྱོད་འབད་ཚུགས་པ་ཅིན་ཏེ་དེ་ལུ་ཡང་ཏེ་ཐོན་ཤུགས་ལུ་ཕན་ཐོགས་འོང་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ནཱ་དགེ་ལེགས་ཕུག་དྲན་ཤེས་ཁྲོམ་ཚུ་གི་ཕན་ཐོགས་དང་མ་འོངས་པའི་གི་གོ་སྐབས་འོས་འབབ་ཚུ་གི་ལོ་རྒྱུས་ཐོན་འབདཝ་ད་ནཱ་རྒེད་འོག་ནང་ལས་ཕར་ཡང་རྒེད་འོག་གཉིས་གསུམ་ཅིག་གིས་ར་ཐུགས་ཀྱི་ས་ཆ་བཞེསཔ་ཨིན་པས་ཟེར། ད་དགེ་ལེགས་ཕུག་དྲན་ཤེས་ཁྲོམ་ཚུ་འདི་འོང་དོ་ཟེར་ང་བཅས་ཀྱིས་མར་གྱི་གོ་སྐབས་སྦོམ་ཅིག་ག་ནི་ཡང་ལེན་མ་ཚུགསཔ་ལས་ནཱ་མི་ལ་ལུ་ཅིག་གིས་ས་ཚོང་སྒྱུར་འཐབ་ནི་འགོ་བཙུགས་ད་ཡི་ཟེར། ཏེ་ས་གི་གོང་ཚད་ར་འབད་རུང་ཧེ་མ་གཅིག་ཐོབ་ས་གཉིས་གཉིས་གསུམ་གསུམ་དེ་རེ་ཡར་སེང་སོང་སྟེ་གི་སྦེ་ཡོད་ཟེར། ཨ་ནི་འདི་ཧིང་སངས་ས་སྦེ་མིན་འདུག་ཟེར། རྒེད་འོག་གི་གནས་ཚད་ཁར་ལུ་མི་སེར་ཚུ་གིས་ད་རང་རང་བཞགཔ་དྲག་ག་ཡང་བཙོང་པ་ཅིན་དྲག་ག། ཨ་ནི་འབདཝ་ད་རྫོང་ཁག་གི་ཁ་ཐུག་ལས་ཨ་ནི་བཟུམ་ནང་ལུ་མི་གི་མནོ་ཐངས་བྱ་ཐངས་ནང་ལུ་བསྒྱུར་བཅོས་ཅིག་འབད་དགོ་ལྡབ་འགྱུར་ཅིག་འབད་དགོཔ་ཁག་ཆེ་ཟེར། ཨ་ནི་འབདཝ་ད་ཡང་ཅིན་བཞག་ཟེར་ཡང་ཅིན་བཙོང་ཟེར་གྱི་ལམ་སྟོན་ཅིག་སྦེ་བར་འཛུལ་གྱི་ཐབས་ཤེས་གནས་སྐབས་ཅིག་ག་ཅི་སྟོན་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག། ཏེ་འདི་ཡང་མ་པ་ང་བཅས་ཀྱིས་ཤེས་ལགས། ཁོང་ནི་ད་ས་གི་གོང་ཚད་ཏེ་གནམ་མེད་ས་མེད་ཡར་འཛེགས་བྱུང་མས་ཟེར་ལགས། ཏེ་འདི་མང་ཤོས་ཅིག་གིས་ར་མར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཨིན་པས་ཟེར། ཏེ་མ་པ་གཅིག་འདི་ཨིན་ལགས། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཨིན་ཟེར་ཞུ་ནི་ཨིན་ལགས། ཏེ་མ་པ་སྤྱིར་བཏང་གི་ད་འདི་ར་འབད་རུང་ཏེ་ང་བཅས་རྩི་རང་རྫོང་ཁག་འདི་ཏེ་ས་ཆགས་ཚུལ་ལས་འབད་དེ་འབད་རུང་འདྲ། དེ་ལས་གནམ་གཤིས་གནས་སྟངས་ལས་འབད་དེ་འབད་རུང་འདྲ། ཏེ་ཨ་ནི་སྡོད་ནི་དཀའ་ཏོག་ཏོ་ཡོདཔ་ལགས། ཏེ་ཨ་ནི་འབད་བའི་སྐབས་ལུ་ཏེ་ས་གི་གོང་འདི་ཏེ་སྔོན་མ་ལས་ར་ཡར་འཛེགས་ཏེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་དེ་སྦེ་བལྟཝ་ད་ལུ་ཏེ་ཨ་ནི་ས་ཉོ་མི་ཚུ་ཏེ་མང་ཤོས་ར་ང་བཅས་ཨ་ནི་གཞུང་གཡོགཔ་རེ་གཞུང་གཡོགཔ་ཚུ་དེ་ལས་མར་དགེ་ལེགས་ཕུག་དྲན་ཤེས་ཁྲོམ་ནང་མར་ལུ་སྒྲིག་མ་བཅུག་མི་ཚུ་ཏེ་མར་སྡོད་མ་ཚུགས་མི་ཚུ་ཨིན་མས་པ་ལགས། ཏེ་ཨ་ནི་ཚུ་འོངམ་ད་ལུ་ཏེ་དེ་ཚུ་ལུ་ཏེ་ད་ས་ཉོ་ཚོང་འབད་བའི་སྐབས་ད་ལུ་ཏེ་ཉོ་ནི་བཙོང་ནི་འབད་བའི་སྐབས་ད་ལུ་ཏེ་ང་བཅས་ཀྱིས་ད་ལྟོ་འདི་ག་ཅི་མ་འབད་ཟེར་ཞུ་ནི་ལགས། ཏེ་གཅིག་ལས་བལྟ་བ་ཅིན་འབད་དགོཔ་ག་ཅི་མིན་འདུག་ཟེར་ཞུ་ནི་ལགས། ཏེ་ད་ཁོང་ཨ་ནི་ས་འདི་ཁོང་ར་ཚུ་གི་ཁོང་ར་སྒེར་གྱི་མས། ཏེ་བཙོང་ན་བཞག་ན་འདི་ཁོང་ར་གི་ཁེ་དབང་མས་ཟེར་མནོ་ཡི་ལགས། ཏེ་གཅིག་འདི་ཏེ་ཨིན་དེ་འབད་ས་ཅིག་རུང་ཏེ་ལ་ལུ་འདི་ང་བཅས་ཀྱིས་དགོ་མས་ལགས། ཏེ་ལ་ལུ་འདི་རུང་ཁོང་ར་ཚུ་གིས་ར་འོང་མས། ལ་ལུ་ང་བཅས་ཀྱིས་དགོ་པའི་སྐབས་ད་ལུ་ཏེ་ལ་ལུ་གིས་ཁ་དབང་བསྐུར་ཁྱེར་ཏེ་ད་དབང་འཛིན་འབད་དེ་ཏེ་ཧམ་འཛུལ་འབད་དེ་ཏེ་ས་ཨ་ནི་བཟུམ་སྦེ་ཉོ་ཚོང་འབད་བའི་གི་ཨ་ནི་ཚུ་དགོ་མས་ལགས། ཏེ་འདི་ནང་འབདན་ཏེ་ང་བཅས་ཀྱིས་བར་འཛུལ་འབད་དེ་ཏེ་ཁོང་ཚུ་གི་མི་སེར་ཚུ་གི་རྒྱབ་ལེན་ཏེ་ཏེ་ང་བཅས་དེ་སྦེ་འབད་བཅུག་ནི་མེད་ཟེར་ཞུ་ནི་ལགས། དེ་ལས་ཅིག་ང་བཅས་ཀྱིས་ག་དེ་ག་ཅི་འབད་དོ་ཟེར་བ་ཅིན་ཏེ་ང་བཅས་ནཱ་མར་རྒེད་འོག་ལུ་འགྱོ་སྤྱི་འོག་འཛོམས་འདུ་རེ་འབད་རྒེད་འོག་འཛོམས་འདུ་རེ་འབད་ཏེ་མི་སེར་འགོ་ཁྲིདཔ་ཚུ་ལུ་ཏེ་ང་བཅས་ཀྱིས་བརྡ་བསྐུལ་འབད་དེ་ཡོད་ཟེར་ཞུ་ནི་ལགས། དེ་ལས་ཁོང་ར་ཏེ་ང་བཅས་མར་སྤྱི་འོག་ལས་བཤལ་ཏེ་འགྱོ་སྟེ་མི་ཨ་ནི་སྒོ་བཤལ་འགྱོ་བའི་སྐབས་ད་ལུ་ཏེ་ང་བཅས་གོ་བ་བརྡ་སྤྲོད་འདི་སྤྲོད་དོ་ལགས། ཨ་ནི་ད་ས་གི་གོང་གནམ་མེད་ས་མེད་འཛེགས་བཅུག་ནུག་ཟེར། དེ་ལས་ཏེ་བཙོང་ན་མ་བཙོང་ན་བཞག་ན་མ་བཞག་ན་ཏེ་ཁྱོད་ར་ཚུ་གི་ཨ་ནི་མས་ཟེར། ཏེ་ང་བཅས་ཀྱིས་བལྟ་དོ་བཟུམ་འབད་བ་ཅིན་ཏེ་ས་འདི་རང་རང་ལུ་ཁག་ཆེ་ཟེར། རང་ལུ་ཕན་ཐོགས་རང་གི་བུ་གཞི་ལུ་ཕན་ཐོགས་ཟེར། མ་འོངས་པ་ལུ་གནམ་མེད་ས་མེད་ཕན་ཐོགས་ཟེར། ཏེ་ད་ང་བཅས་ཀྱིས་ཏེ་ཁྱོད་ཚུ་ལུ་གོ་བ་འདི་ག་ཅི་བྱིན་ནི་ཟེར་བ་ཅིན་ཏེ་ས་མ་བཙོང་ཟེར་བཞག་ཟེར། ཏེ་དེ་སྦེ་ར་ཏེ་གོ་བ་བྱིན་དོ་ཟེར་ཞུ་ནི་ལགས། ད་རེས་ཀྱི་གོ་སྐབས་ཆུང་ཀུ་ཅིག་འདི་ལོག་ཤུལ་ལས་སྦོམ་སྦེ་སོ་སོ་ཨ་ནི་སྦེ་ཨ་ནི་བཟུམ་སྦེ་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་རྫོང་བདག། ད་ས་གོ་ཐེམ་ཐེ་ཁ་ལས་ཕར་ག་ཏེ་ར་འགྱོ་རུང་ང་བཅས་མ་འོངས་པའི་གི་ལམ་ཅིག་ག་དེ་སྦེ་ཡོད་ག་ཅིག་རྫོང་བདག་ཚུ་ལུ་དེ་སྦེ་ཞུ་ནི་ཡོད་ཟེར། ད་ཅི་འདི་ནཱ་ས་གོ་ནང་ད་རེས་ཡོད་མི་ཚུ་གི་དཀའ་ངལ་རེ་རེ་གཉིས་གཉིས་ཞུ་དོ་ཟེར། ད་ཅི་གོང་ལས་ནཱ་གིས་བཀའ་གནང་ཡི་སྨོ་ལགས། ང་བཅས་རྩི་རང་དགེ་ལེགས་ཕུག་གི་དོན་ལུ་ང་བཅས་མ་འོངས་པའི་གི་གཞི་རྟེན་མཐུན་རྐྱེན་ཚུ་གྲ་སྒྲིག་ཨ་ནི་སྦེ་ཡོད། འཆར་གཞི་གི་ལས་རིམ་ཚུ་ཨ་ནི་སྦེ་སྒྲིག་སྟེ་ཡོད་ཟེརཝ་ད་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཅི་འདི་ཧེ་མ་ལས་རྐྱབ་ཚར་མི་ཚུ་ད་རེས་ལག་ལེན་འཐབ་ཚུགས་ག་མི་ཚུགས་ག་གི་གནས་སྟངས་ཚུ་ཡང་གཟིགས་དགོཔ་འདུག་ཟེར། ང་ར་རྒེད་འོག་བཤལ་སྦེ་འགྱོཝ་ད་ལུ་རྒེད་འོག་དཔེ་འབད་བ་ཅིན་སེམས་ལྗོངས་ལུ་ཨིན་པས་ལགས། ནང་བཟོ་དང་བཟོ་གྲྭ་ཆུང་བའི་གི་གླིང་ག་ཅིག་ཧེ་མ་ལས་རྐྱབ་ཚར་ལག་ལེན་མེད་པར་ད་རེས་ཀྱི་བར་ན་ཡང་དེ་སྦེ་ལུས་ཏེ་གི་སྦེ་འདུག་ཟེར། དེ་ཡང་རྩི་རང་སྟོད་བཟུམ་ཅིག་འབད་བ་ཅིན་ཧིན་དུ་གི་མན་དིར་ཅིག་ དེ་སྦེ་ལུས་ཏེ་གི་སྦེ་འདུག། དེ་ལས་མར་སྤུངས་ཐང་ཕྱོགས་བཟུམ་ཅིག་འབད་བ་ཅིན་དུར་ཁྲོད་ཅིག། ཏེ་ནཱ་ཏེ་དུར་ཁྲོད་སྦེ་རྐྱབ་ཚརཝ་ད་ལག་ལེན་འཐབ་མི་མེད། ད་རེས་ཡར་ཨིན་ལོ་མར་ཨིན་ལོ་ཟེར་ཨ་ནི་བཟུམ་མའི་གི་ཉག་ཉོག་ཐོན་ཏེ་གི་སྦེ་འདུག་ཟེར། ཨིན་རུང་ཐབས་ཤེས་གནས་སྐབས་འདི་ཡོདཔ་སྦེ་སྐབས་སུ་གི་དེ་སྦེ་ར་སླབ་སྟེ་ཟེར། ཨ་ནི་འབདཝ་ད་ཨ་ནི་བཟུམ་ནང་ལུ་ཏེ་རྫོང་ཁག་གི་འགན་ཁུར་སྦོམ་ཅིག་འབག་སྟེ་ར་དུར་ཁྲོད་རེ་མཛད་དགོཔ་བཟུམ་སྦེ་ང་བཅས་ཨ་ནི་མཇལཝ་མས་ཟེར། ཏེ་ཨ་ནི་ཅིག་རྫོང་ཁག་གི་ཕྱག་འགན་ག་དེ་སྦེ་བསྣམ་དོ་ག་ཟེར། ད་ཨ་ནི་ཚུ་འདི་ད་རུང་འབྲུག་རྒྱང་བསྒྲགས་དང་དེ་ལས་ང་བཅས་རོ་ཡལ་ཨོ་ཌིཊ་ཨོ་ཐོ་རི་ཊི་གི་འདི་ཚུ་ལས་ཀྱི་དྲི་བ་ལེ་ཤ་ཅིག་བཀོདཔ་མས་ཟེར་ཞུ་ནི་ལགས། ཏེ་ད་ཨ་ནི་བཟུམ་བཀོད་འོངམ་ད་ཏེ་འདི་ནང་ཨ་ནི་བཟུམ་ནང་ཏེ་ང་བཅས་རྫོང་ཁག་ཁ་ཐུག་ལས་འབྲུག་རྒྱང་བསྒྲགས་ལུ་ཏེ་ད་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཐད་ཐད་ང་བཅས་ཀྱིས་མི་ཤེས་པས་ལགས། ཨ་ནི་ཟ་ཁང་ཟུར་ཁང་ལས་མར་ཨ་ནི་བཟུམ་ཐོན་སྡོདཔ་ད་ལུ་ལགས། ད་ཨ་ནི་འབད་བའི་སྐབས་ད་ལུ་ང་བཅས་ལུ་དྲི་བ་ལེ་ཤ་ར་བཀོད་མི་ཐོན་ཡི་ཟེར་ཞུ་ནི་ལགས། ཏེ་འབྲུག་རྒྱང་བསྒྲགས་ཀྱིས་ཡང་དྲི་བ་ལེ་ཤ་ཅིག་ར་བཀོད་ཡི་ཟེར་ཞུ་ནི་ལགས། ཏེ་དྲི་བ་བཀོད་འོངམ་དེ་སྦེ་ཐོན་འོངམ་ད་ལུ་ང་བཅས་ཀྱིས་དེ་སྦེ་མ་བཞག་ཟེར་ཞུ་ནི་ལགས། ད་དཔྱེ་སྦེ་ཞུ་བ་ཅིན་ལགས་མར་ཨ་ནི་སེམས་ལྗོངས་རྒེད་འོག་གི་མར་ང་བཅས་ཨ་ནི་CSI པཱརཀ་ཟེར་མས་ལགས། ཏེ་ཨ་ནི་འདི་ང་བཅས་ཀྱིས་རུང་མར་བྲིག་ས་ཟེར་ལས་འགུལ་ཅིག་ལགས། སོ་ནམ་ལྷན་ཁང་གི་ལས་འགུལ་ཅིག་མར་དགེ་ལེགས་ཕུག་ལུ་ཡིག་ཚང་ལྟེ་བ་འདི་མར་དགེ་ལེགས་ཕུག་ཨིན་ལགས། ཨ་ནི་དང་ང་བཅས་རྫོང་ཁག་དེ་ལས་མར་རུང་ཕུན་ཚོགས་གླིང་ལུ་རུང་ཨ་ནི་སྒེར་སྡེ་གི་མི་ཅིག་འདུག་ལགས། དེ་ལས་ཡང་ང་བཅས་སོ་ནམ་ལྷན་ཁང་གི་ང་བཅས་ཁ་སླབ་འདི་ལགས། སོ་ནམ་ལྷན་ཁང་གི་ཡང་སྒོ་ནོར་ལས་ཁུངས་ཅིག་ཁར་ང་བཅས་བསྟུན་གྲོས་མ་བཏུབ་བཏུབ་སྦེ་འབད་དེ་ཏེ་ཨ་མི་ས་གོ་འདི་ནང་འདི་ང་བཅས་འགྱུར་བ་ལེགས་ཤོམ་སྦེ་འབག་དགོ་ནི་སྦེ་འདི་ཚུ་ག་ར་བློ་སླབ་སྟེ་ཏེ་ཡིག་ཆ་ཚུ་ག་ར་འདི་མེན་པར་ཡང་ཏན་ཡང་Department of Trade ཏེ་ཨ་ནི་ཚུ་དང་ཁ་སླབ་སྟེ་ང་བཅས་ཀྱིས་འཆར་གཞི་འདི་མ་བཏུབ་བཏུབ་སྦེ་བཟོ་སྟེ་ད་ཡུདཔ་ཅིག་ཟླཝ་གཅིག་དང་གཉིས་ཀྱི་བར་ན་ར་ང་བཅས་ཀྱིས་འགོ་བཙུགས་ཚུགསཔ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ལེན་མི་ཐོན་ག་ལགས། ལེན་མི་ཐོན་ཡི་ལགས། ལགས། ས་ཨ་ནི་ད་ཨ་ནི་ཡང་ང་བཅས་ནི་ཀོ་ཤེ་རིང་ནི་ཨིན་ལགས། ཁོང་སྒེར་སྡེ་གི་མར་གཞི་རྟེན་མཁོ་ཆས་ཚུ་ག་ར་ཁོང་ར་སྒེར་སྡེ་གིས་སྦེ་རྐྱབ་ཞིནམ་ལས་ལགས། ཨ་ནི་ཁྱིམ་དང་ཨ་ནི་ཚུ་ག་ཅི་དགོཔ་ཨིན་ན། ཏེ་འདི་ནང་ང་བཅས་ཀྱིས་ཅ་ཆས་དགོཔ་ཚུ་འདི་ང་བཅས་གཞུང་གིས་སྦེ་གནང་ནི་སྦེ། ནམ་དེ་ཅིག་ཁར་འགོ་བཙུགས་འོང་། ཏེ་མ་པ་ད་ལྟོ་ད་ཁ་སླབ་ནི་འདི་འགོ་བཙུགས་ཡི་ཟེར་ཞུ་ནི་ལགས། ཁ་སླབ་སྦེ་ད་ཡིག་ཆ་ཚུ་དེ་ལས་ནི་ས་བཀྲ་ཚུ་ག་ར་བཟོ་ཚར་ཡི་ཟེར་ཞུ་ནི་ལགས། དེ་ལས་ཨ་ནི་ཚུ་དེ་ལས་ད་ལྟོ་ཡང་བསྟན་རྒྱས་ལྷན་ཁག་ཚུ་གཅིག་ཁར་ཡང་MOIC ཏེ་ཨ་ནི་ཚུ་གཅིག་ཁར་ཏེ་ད་ལེགས་ཤོམ་སྦེ་བསྟུན་གྲོས་ལེགས་ཤོམ་སྦེ་གནང་ཞིནམ་ལས་ཏེ་ང་བཅས་མགྱོགས་པ་འགོ་བཙུགས་འོང་ཟེར་ཞུ་ནི་ལགས། ལགས་ལགས། ཨ་ནི་དུར་ཁྲོད་དང་ཡང་ཧིན་དུ་མན་དིར་གྱི་ཐད་ཁར་ལྷོདཔ་ད་རྒཔོ་ཁོང་ར་གིས་ཐབས་ཤེས་གནས་སྐབས་སྟོན་དོ་ཟེར་ཐེབས་སྦེ་འབད་ནི་གི་གདོང་ཁ་གུ་ཨིན། དེ་ལས་ཅིག་འདི་གྲྭ་ས་ལུ་སྤྲོད་ནི་གི་ལོ་རྒྱུས་སླབ་པའི་སྒང་ཡོད་ཟེར་ཨ་ནི་སྦེ་འདུག་ལགས། དེ་ཚུ་ཧེ་མ་འབད་ས་དེ་སྦེ་ལུས་པས། ད་རེས་ལོག་ཨ་ནི་སྦེ་ཐུག་སྦེ་སྦེ་ཐབས་ཤེས་གནས་སྐབས་གསརཔ་སྟོན་མི་དེ་ལེགས་ཤོམ་ཨིན་པས་ཟེར། ཅིག་ནཱ་རྩི་རང་རྫོང་ཁག་གི་ཁྱད་ཆོས་འདི་བལྟ་བ་ཅིན་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཨིན་པས་ཟེར། ཨིན་རུང་ནཱ་ཁྲོམ་གྱི་ས་གོ་ནང་འབད་བ་ཅིན་ཚོང་སྒྱུར་འཐབ་ས་གི་ས་གོ་ཅིག་ལེགས་ཤོམ་མིན་འདུག་ཟེར། ང་བཅས་ཀྱི་མཐོང་སྣང་ནང་ཨ་ནི་སྦེ་མཐོངམ་མས་ལགས། ད་ལྟོ་ཡོད་མི་ཚུ་ཆུ་ཤུབས་གུ་རེ་སྤུབ། ཏེ་ཡོད་མི་ཚུ་གིས་བདག་འཛིན་ལེགས་ཤོམ་མ་འབད་དོ་བཟུམ་སྦེ་ཨ་ནི་བཟུམ་མའི་གི་མཐོང་སྣང་མཐོང་འབདཝ་ད་སོ་ནམ་དང་སྒོ་ནོར་གྱི་ཐོན་སྐྱེད་འབད་ས་ལེ་ཤ་ཐོན་པས། ཁོང་ར་ཚོང་སྒྱུར་འཐབ་ས་གི་ས་གོ་ཅིག་བདེ་ཏོག་ཏོ་མིན་འདུག། ད་འདི་ནང་ལུ་རྫོང་ཁག་གི་ད་ཁྲོམ་སྡེ་གི་ཁ་ཐུག་ལས་ག་ཅི་ཅིག་འབད་དོ་ག་ཟེར་མི་ཅིག་རེ་བ་རེ་ཆེ་ཅིག་ཨ་ནི་སྐྱེ་ཅི་པས་ལགས། དེ་ཅིག། ཏེ་དེ་ཡང་ཁོང་དཀའ་ངལ་འདི་ང་བཅས་ཀྱིས་ཤེས་ཟེར་ཞུ་ནི་ལགས། ཏེ་དཀའ་ངལ་ཨ་ནི་བཟུམ་ཡོད་ཞིནམ་ལས་ར་ང་བཅས་ད་ལྟོ་མར་ཨ་ནི་ཌམ་བུ་པཱརཀ་འདི་ནང་ལགས། ཏེ་ཨ་མི་ནང་ཁོང་ཨ་ནི་སོ་ནམ་དང་སྒོ་ནོར་གྱི་ཚོང་རྐྱབ་མི་ཚུ་ལུ་ང་བཅས་ས་གོ་རྐྱབ་ནི་གི་ཨ་ནི་ཡོད་ལགས། ཏེ་ཨ་ནི་བཟུམ་མར་ཀེཊ་ཤེཌ་བཟུམ་སྦེ་ལགས། ཨ་ནི་བཟུམ་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་འདི་འདི་ང་བཅས་ལཱ་འགོ་བཙུགས་ཏེ་ཡོད་ལགས། ལཱ་འགོ་བཙུགས་སྦེ། ཏེ་ད་ཏེ་མ་ཕུགས་ཀྱི་དོན་ལུ་ལགས། ད་ལོ་གཅིག་དང་གཉིས་ཀྱི་བར་ན་ལགས། ཏེ་ང་བཅས་ཀྱིས་ཨ་ནི་ད་ལྟོ་ཕར་ཁོང་ཨ་ནི་ཚོད་བསྲེ་བཙོང་ས་གི་ས་གོ་འདི་ནང་ར་ལགས། ད་ཕི་ནང་ང་བཅས་ཀྱི་ཨིན་ཇི་ནེར་ཚུ་དང་ཤ་ང་བཅས་ནཱ་སྡེ་ཚན་ཅིག་འགྱོ་སྦེ་ཏེ་ད་འདི་ནང་ང་ར་ཡང་འགྱོ་ཡི་ཟེར་ཞུ་ནི་ལགས། ས་གོ་ཚུ་བལྟ་མ་བཏུབ་བཏུབ་སྦེ་བལྟ་ཞིནམ་ལས་དེ་ལས་ང་བཅས་ད་ལྟོ་ས་བཀྲ་བཟོ་བའི་སྒང་ཡོད་ཟེར་ཞུ་ནི་ལགས། ཏེ་ས་བཀྲ་འདི་ག་དེ་སྨོ་ཟེར་བ་ཅིན་ཏེ་ད་ཁྱིམ་ཐོག་གཉིས་སྦེ་འོང་ག་གསུམ་སྦེ་འོང་ག་བཞི་སྦེ་འོང་ག་དེ་འདི་ང་བཅས་ཀྱིས་ཏེ་མར་ནི་བལྟ་འོང་ཟེར་ཞུ་ནི་ལགས། ཏེ་ད་ལྟོ་གནས་སྐབས་འདི་ག་དེ་སྨོ་ཟེར་བ་ཅིན་ཏེ་དང་པ་མར་ནི་མར་གྲའུནཌ་ཕོ་ལོར་ནང་ལགས། ཨ་མི་ནང་འདི་ཏེ་ཨ་མི་ནང་འདི་ད་ད་དཔྱེ་སྦེ་ཞུ་བ་ཅིན་ལགས། ད་ཕར་སེམས་ལྗོངས་རྒེད་འོག་ལས་ཏེ་ད་དྲི་སེམས་སྒང་ཏེ་ཚོད་བསྲེ་གི་རིགས་འབག་འོང་པ་ཅིན་ཏེ་ཨ་ནི་འདི་མར་ཨ་མི་ནང་ལྷོད་ཞིནམ་ལས་ཏེ་འཛུལ་སྒོ་ཅིག་འོང་ལགས། ཏེ་འཛུལ་སྒོ་ཅིག་ནང་ལྷོད་ཞིནམ་ལས་ཏེ་ཨ་མི་ནང་པུ་ར་མར་འགྱོ་བཞག་ཞིནམ་ལས་དེ་ལས་ཨ་མི་ནང་ཨ་ནི་པེ་ཀིང་ཚུ་འབད་ཞིནམ་ལས་ལགས། གྲེ་ཌིང་པེ་ཀིང་ཚུ་འབད་ཞིནམ་ལས་དེ་ལས་ཨ་ནི་བཟུམ་ས་གོ་ཡང་བཟོ་བྱིན་ནི་ལགས་ཨ་མི་ནང་། དེ་ལས་ཕར་དོ་ལོ་རུམ་ཅིག་ནང་ནི་ག་ཅི་ལོ་ང་བཅས་ར་ཨོག་ཤཱན་གོང་ཚད་འགྲན་བསྡུར་ནང་བཏང་ནི་གི་དེ་ལགས། ཏེ་ཨ་ནི་བཟུམ་ས་གོ་ཡང་བཟོ་བྱིན་སྦེ། ཏེ་དེ་ཚུ་ག་ར་ཚར་ཞིནམ་ལས་པེཀ་འབད་ཞིནམ་ལས་དེ་ལས་ཕར་སྒོ་སོ་སོ་ནང་ལས་མར་ཐོན་འགྱོ་ས་ལགས། ཏེ་ཨ་མི་ནང་ལས་འབད་ཞིནམ་ལས་སེམས་ལྗོངས་རྒེད་འོག་གི་ཨ་ནི་འདི་པུ་ར་པེ་ཀིང་འབད། དེ་ལས་གྲེ་ཌིང་དང་པེ་ཀིང་འབད་ཞིནམ་ལས་ཏེ་ག་རི་བཞེངས་ན་ཏེ་ཨ་མི་ནང་ལས་མར་དགེ་ལེགས་ཕུག་བཏང་ན་ཐིམ་ཕུག་བཏང་ན་ག་ཏེ་བཏང་ན་ཏེ་ཨ་ནི་བཟུམ་ས་གོ་བཟོ་ནི་ཟེར་ཞུ་ནི་ལགས། ཏེ་ཨ་མི་ཏེ་འོག་ཐོག་འདི་ནང་ལས་ཏེ་ག་དེམ་ཅིག་སྦེ་ཏེ་འཕྲོ་ལས་ར་ང་བཅས་ཀྱིས་བཏང་མ་ཚུགས་པ་ཅིན་ལགས། ཏེ་ཨ་ནི་ཁོད་སྒྲོམ་ཀོལ་ཌི་སི་ཊོ་རེཇ་རྐྱབ་སྟེ་ལགས། ཏེ་གནམ་མེད་ས་མེད་སྦོམ་སྦེ་མེན་པར་ལགས། མེ་ཊིག་ཊོན་གསུམ་ལྔ་དེ་ཅིག་ཤོང་མི་གི་ཏེ་ཨ་མི་ནང་ཏེ་ད་བདུན་ཕྲག་གཅིག་གཉིས་དེ་ཅིག་བཙོང་མ་ཚུགས་པ་ཅིན་ཨ་མི་ནང་བཞག་སྦེ་ཏེ་ཨ་ནི་བཟུམ་ས་གོ་བཟོ་ནི་ཟེར་ཞུ་ནི་ལགས། ཏེ་དེ་གི་ཡར་ཨ་ནི་ཕརསཊ་ཕོ་ལོར་ནང་འབད་བ་ཅིན་ཏེ་ཨ་མི་ནང་འདི་པུ་ར་ང་བཅས་ཀྱི་ཨ་ནི་ཤ་ཁང་ཚུ་ཏེ་ཨ་མི་ནང་བཟོ་ནི་ཟེར་ཞུ་ནི་ལགས། ཏེ་དེ་གི་ཡར་ཐོག་གི་ཡར་ལྟག་ལུ་འདི་ལུ་ར་ཏེ་ང་བཅས་ར་ཨ་ནི་སོ་ནམ་གྱི་ཚོད་བསྲེ་ཚུ་དང་ཏེ་དེ་ཚུ་ག་ར་ཡང་ཐིམ་ཕུག་བཟུམ་སྦེ་ལགས། ཡར་དཀར་ཆ་ཁྲོམ་བཟུམ་སྦེ་ར་ལགས། ཏེ་ད་འབྲུ་སྣ་གུ་ག་ཏེ་བཙོང་ན་ས་གོ་བཙོང་ས་ཤིང་འབྲས་ཚུ་བཙོང་ས་གི་དེ་ལས་ཨ་ནི་ཚོད་བསྲེ་རིགས་ཚུ་བཙོང་ས་གི་ཨ་ནི་བཟུམ་ག་ར་བཟོ་སྟེ། ནམ་ལས་འགོ་བཙུགས། ཏེ་ང་བཅས་ད་ལྟོ་ས་བཀྲ་བཟོ་བའི་སྒང་ཡོད་ཟེར་ཞུ་ནི་ལགས། ཏེ་ས་བཀྲ་བཟོ་ཚརཝ་ཅིག་ཏེ་ང་བཅས་ཀྱི་རེ་ཆ་འབད་བ་ཅིན་ཏེ་མར་བྲིག་ས་ཟེར་པྲོ་ཇེཀཊ་ཡོད་ལགས། ཏེ་ང་བཅས་ནཱ་རྩི་རང་རྫོང་ཁག་གི་ར་ཨ་ནི་ད་ཨ་ནི་འབད་བའི་སྐབས་ལུ་ཏེ་ད་ལྟོ་ཁོང་མར་ས་བཀྲ་བཟོ་བའི་སྒང་ཡོད། ས་བཀྲ་བཟོ་ཚརཝ་ཅིག་དེ་ལས་ཏེ་ང་བཅས་མ་དངུལ་འཚོལ་ཞིནམ་ལས་ཏེ་ད་ང་ད་ཨ་ནི་གི་འཆར་གཞི་ཨ་ནཱ་ར་ཏེ་ང་བཅས་འབད་ཚུགས་ཟེར་ཞུ་ནི་ལགས། འཆར་ལོ་ནང་ར་ད་ལས་ཨ་ནི་འཆར་ལོ་ནང་ར་འབད་ཚུགས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་ལྟོ་ཚུན་ཚོད་ཀྱི་ནང་འཁོད་ནང་རྫོང་ཁག་བདག་སྐྱོང་དང་ས་གནས་གཞུང་གི་མཉམ་འབྲེལ་དང་གཅིག་མཐུན་ཚུ་དཔེ་སྟོན་བཏུབ་སྦེ་ཕྱག་ལཱ་གནང་སྟེ་གིས་ཏེ་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་གིས་འབད་འདུག་ཟེར། ནཱ་ལས་ཕར་ཡང་འཆར་གཞི་གི་རིམ་པ་གོང་འཕེལ་གྱི་ལས་སྣ་ཚུ་འདྲ་མ་འདྲ་ལེ་ཤ་སྒྲིག་སྟེ་གིས་འབད་འདུག། དེ་ཚུ་ཡང་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITSལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་BITདང་ཚོང་ལས་འབབ་ཁུངས་ཁེ་ཁྲལ་CITབཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ནང་སྲིད་ལྷན་ཁག་བཀའ་ཁྲིམས་སྐད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་23ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་ཕུན་ཚོགས་གླིང་དེ་ལས་བསམ་རྩེ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་དགོངས་འགལ་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་གྱལ་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ལྷ་མོའི་རྫིང་ཁ་དང་ཕུན་ཚོགས་གླིང་དེ་ལས་བསམ་རྩེ་ལུ་རྒྱ་གར་གྱི་གཞུང་ལམ་ལག་ལེན་འཐབ་སྟེ་རྒྱུན་འགྲུལ་འབད་དགོ་མི་ཚུ་གིས་འབད་རུང་དགོངས་འགལ་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་ཨིན་མས། རྒྱལ་རབས་གཉེར་གནས་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ངོ་རྐྱང་དང་ཚོང་ལས་ཚུ་གིས་ས་ཆ་བདུན་ཡོད་མི་འདི་ལོ་ངོ་30གི་རིང་ལུ་གླ་ཁར་ལེན་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gayrapp.bt ནང་ལུ་གཟིགས་ནི་དང་ཡང་ཅིན་1746642ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཚོ་བའི་གནས་སྟངས་བརྟན་ཏོག་ཏོ་བཟོ་ཐབས་ལུ་འབྲུག་གཞུང་གིས་ས་སྣུམ་གྱི་དྲོག་རམ་སྦོམ་སྦེ་ར་བྱིན་ཏེ་ཡོད་རུང་གདོང་ལེན་ཅན་གྱི་དུས་ཚོད་འདི་ནང་ཚོང་མགྲོན་པ་ག་ར་གིས་ས་སྣུམ་གྱི་གོང་ཚད་འགྱུར་བཅོས་འགྱོ་མི་ལུ་བརྟེན་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་ནི་ལས་འཛེམ་གནང་ཟེར་ཨིན་མས། ཉོ་སྤྱོད་འབད་མི་ཚུ་གིས་འབད་རུང་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་མི་རེ་མཐོང་པ་ཅིན་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིནམ་ད་དེ་བཟུམ་གྱི་བྱ་སྤྱོད་ཚུ་སྤྱི་ལོ་2012ལོའི་ཉོ་སྤྱོད་ཉེན་སྲུང་བཅའ་ཁྲིམས་ཀྱི་དོན་ཚན་བདུན་པ་དང་བརྒྱད་པ་ལས་འགལ་བའི་བྱ་སྤྱོད་ཅིག་ཨིནམ་ལས་ཁྲིམས་མཐུན་ངོས་ལེན་འབད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགན་ཁུར་འབག་སྟེ་རྒྱལ་ཁབ་ཀྱི་མཐའ་དོན་ལུ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཉོགས་བཤད་རེ་ཡོད་པ་ཅིན་12140དང་གློག་འཕྲིན་ཁ་བྱང་consumerservice@moice.gov.bt ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རྟ་དབང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་གི་དམག་འཁྲུག་ཞི་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ནད་མཚོན་འབྱུང་གཞི་རྐྱེན་ངན་ལ་སོགས་པ་མི་འབྱུང་ནི་དང་མཐུན་རྐྱེན་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་དེ་ལས་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་བླ་ན་མེད་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགསཔ་སྦེ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་སྤྱི་གི་བསྟན་པ་ཡུན་དུ་གནས་ཐབས་དང་འབྲེལ་ཐོགས་དད་ལྡན་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་སྟེ་རྒྱལ་འབངས་བདེ་སྐྱིད་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་3པའི་27ལས་ས་ག་ཟླ་བའི་ཚེས་8་སྤྱི་ཟླ་5པའི་སྤྱི་ཚེས་14ལས་24ཚུན་ཉིན་གྲངས་11གི་རིང་སའི་སྙིང་པོ་དང་ཨོ་རྒྱན་ནོར་ལྷའི་ཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཐུབ་ཆོག་བྱིན་རླབས་གཏེར་མཛོད་མི་ཁ་དགྲ་བཟློག་ཆེན་མོ་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི། དེ་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་བར་དོ་ཐོས་གྲོལ་ཆེན་མོའི་དབང་ལུང་ཁྲིད་གསུམ་དང་རྟེན་འབྲེལ་ཉེས་པ་ཀུན་སེལ་ཤམྦྷ་ལའི་ཞིང་དབང་སངས་རྒྱས་མི་འཁྲུགས་པ་ལ་སོགས་པའི་དབང་ལུང་ཁྲིད་གསུམ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཆོས་སྡེ་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1762145དང་1762741ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་44སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་བཀྲ་ཤིས་སྒང་ལས་མཁན་པོ་བསོད་ནམས་བཀྲ་ཤིས་ལུ་མཁན་ཆེན་གྱི་གོ་གནས་གནང་སྟེ་བཀྲ་ཤིས་ལེགས་དར་དང་བསྟོད་ཚིག་སྨན་ཞབས་གླིང་དབང་གནང་ནུག། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2029ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་50ལྷན་ཐབས་འབད་ནི་སྦེ་དམིགས་གཏད་བསྐྱེད་མི་དེ་ད་རེས་བརྒྱ་ཆ་75དེ་ཅིག་གྲུབ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་བཀྲ་ཤིས་སྒང་ལས་སྐྱེས་ལོ་37ལང་མི་མཁན་པོ་བསོད་ནམས་བཀྲ་ཤིས་ལུ་མཁན་ཆེན་གྱི་གོ་གནས་གནང་སྟེ་བཀྲ་ཤིས་ལེགས་དར་དང་ཏེ་བསྟོད་ཚིག་སྨོན་ཞབས་གླིང་དབང་གནང་ནུག། ད་རེས་མཁན་ཆེན་བསོད་ནམས་ཀྱིས་མོང་སྒར་བློ་གསལ་དབྱངས་ཅན་གླིང་ཨ་ནེ་བཤད་གྲྭ་གི་དབུ་འཛིན་སྦེ་ཕྱག་ཞུ་དོ་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་12ལས་བཀྲ་ཤིས་སྒང་རབ་སྡེ་ནང་ལུ་དགེ་སློབ་སྦེ་འཛུལ་བའི་ཤུལ་མ་ནང་པའི་མཐོ་རིམ་ཤེས་ཡོན་འདི་བཀྲ་ཤིས་སྒང་བཀང་ལུང་བཤད་གྲྭ་དང་ཏེ་གཙུག་ལག་གོང་མའི་གི་ཤེས་ཡོན་འདི་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཏེ་ད་རུང་མཁན་ཆེན་གྱིས་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཏེ་བཟོ་སྦྱོར་འབད་ཡོད་པའི་གི་ཤ་གྲམ་50རེ་ཉིན་ལྟར་བཞིན་དུ་ཟ་བ་ཅིན་ཏེ་རྒྱུ་མ་ནང་ཁྲོལ་དང་འབྲེལ་བའི་གི་ཀེན་སར་ཐོབ་ནི་གི་ཉེན་ཁ་དེ་བརྒྱ་ཆ་18ཀྱིས་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ཀོ་ལོ་རེག་ཊལ་ཀེན་སར་ཟེར་མི་གི་རྒྱུ་མ་ནང་ཁྲོལ་དང་འབྲེལ་བའི་གི་ཀེན་སར་ཐོབ་མི་དེ་ཐོན་ཏེ་ར་ཡོདཔ་ད་ཏེ་བཟོ་སྦྱོར་འབད་མི་གི་ཤ་ནང་འདྲེན་དེ་ཡང་ཏེ་ལོ་གཉིས་ཀྱི་ནང་འཁོད་ར་བརྒྱ་ཆ་60གིས་ཡར་སེང་སོང་ཡོདཔ་ཨིན་མས། རྒྱལ་སྤྱིའི་ཀེན་སར་ཞིབ་འཚོལ་ཚོགས་པ་དང་འཛམ་གླིང་གསོ་བའི་ཚོགས་པ་གིས་བཟོ་སྦྱོར་འབད་དེ་ཡོད་མི་ཤ་ཚུ་ནང་ཀེན་སར་ཐོབ་ནི་གི་ཉེན་ཁ་ཡོད་པའི་རྫས་སྦྱོར་ཚུ་ཡོདཔ་སྦེ་བདའ་ཚུད་ནུག། ཏེ་གསོ་བའི་ཁྱད་ཆོས་ཚུ་དང་འཁྲིལཝ་ད་བཟོ་སྦྱོར་འབད་མི་ཤ་འདི་གཟུགས་ཁམས་ལུ་ལེགས་ཤོམ་མེད་མི་དེ་ཡང་ཤ་འདི་དུ་པ་ནང་བཞག་ནི་དང་ཚྭ་བླུག་ནི་དེ་ལས་རུལ་མ་བཅུག་པར་བཞག་ནི་གི་རྫས་སྦྱོར་ཚུ་ཡོད་མི་ལུ་བརྟེན་ཨིན་ཟེར་བཤད་ཅི། དེ་དང་གཅིག་ཁར་བྲོཝ་ཐོན་ནི་གི་དོན་ལུ་ཡང་རྫས་སྦྱོར་ཚུ་བླུག་ནི་དེ་གིས་ཨིན་ཟེར་བཤད་ཅི། བཟོ་སྦྱོར་འབད་མི་ཤ་དེ་ཚུ་ལས་བརྟེན་རྒྱུ་མ་ནང་ཁྲོལ་དང་འབྲེལ་བའི་ཀེན་སར་ཐོབ་ནི་གི་ཉེན་ཁ་ཡོདཔ་སྦེ་ཨིན་མས། ཏེ་འབྲུག་རྒྱལ་ཁབ་ནང་སྤྱི་ལོ་2018དང་2024གི་བར་ན་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྒྱུ་མ་ནང་ཁྲོལ་དང་འབྲེལ་བའི་ཀེན་སར་གྱི་ནདཔ་182སྨན་བཅོས་འབད་ཡོདཔ་སྦེ་བཀོད་ནུག། དྲུང་འཚོ་ཚུ་གིས་སླབ་མི་ནང་ཧེ་མ་འབྲུག་ལུ་ཀེན་སར་འདི་ཐོབ་མི་དེ་ཅིག་ར་མེདཔ་ཨིན་རུང་ད་རེས་ཧ་ལམ་ཅིག་གིས་ར་ཡར་སེང་འགྱོ་ནུག་ཟེར་ཨིན་མས། དེ་དང་གཅིག་ཁར་བཟོ་སྦྱོར་འབད་དེ་ཡོད་མི་ཤ་ནང་འདྲེན་འཐབ་མི་དེ་ཡང་ཡར་སེང་འགྱོ་དོ་ཡོདཔ་སྦེ་ཨིན་མས། དེ་ཡང་ཚོང་འབྲེལ་གྱི་ཐོ་དང་འཁྲིལཝ་ད་རྒྱུ་མ་དང་འབྲེལ་བའི་ཐོན་སྐྱེད་ནང་འདྲེན་དེ་སྤྱི་ལོ་2023ལུ་དངུལ་ཀྲམ་ས་ཡ་19འབད་ས་ལས་ན་ཧིང་ས་ཡ་31ལུ་ཡར་སེང་འགྱོ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རུལ་མ་བཏུབ་སྦེ་བཟོ་ཡོད་མི་ཤ་ཚུ་ནང་འདྲེན་འཐབ་མི་དེ་ཡང་དངུལ་ཀྲམ་ས་ཡ་15ལས་ས་ཡ་20ལུ་ཡར་སེང་སོང་ཡོདཔ་སྦེ་ཨིན་མས། དབང་འཛིན་ཚུ་གིས་སླབ་མི་ནང་ནང་འདྲེན་འབད་དོ་ཡོད་མི་ཤ་ག་ར་བརྟག་དཔྱད་འབད་དོ་ཟེར་བཤད་ཅི། ཤ་དང་ཤ་གི་རིགས་ཚུ་རྒྱལ་ཁབ་ག་ཏེ་ལས་འོང་དེས་ག་ལུང་ཕྱོགས་ག་ཏེ་ལས་འོང་དེས་ག་དེ་ནང་ལུ་ནད་གཞི་གསརཔ་འདྲ་མ་འདྲཝ་དེ་ཚུ་ག་དེ་སྦེ་ར་འདུག་ག་ཨ་ནི་དེ་ཚུ་ག་ར་ལེགས་ཤོམ་སྦེ་དབྱེ་ཞིབ་རྐྱབ་དགོ་ལགས། དེ་དང་གཅིག་ཁར་སྦེ་ད་རུང་ང་བཅས་རའི་སེམས་ཅན་གྱི་འཕྲོད་བསྟེན་གྱི་ལག་ཁྱེར་དེ་ཚུ་ཡང་ང་བཅས་ཀྱིས་བརྟག་ཞིབ་རྐྱབ་དགོ་ལགས། ཏེ་དེ་ཚུ་ནང་ལུ་ད་ནད་གཞི་འདྲ་མ་འདྲཝ་དེ་ཚུ་ག་ཅི་ར་འདུག་ག་ལགས། སེམས་ཅན་ནང་ད་རྒྱལ་ཁབ་ཤ་དང་ཤ་གི་རིགས་འབག་འོང་སའི་གི་ས་གོ་ནང་ལས་ལགས། དེ་ལས་ཅིག་ང་བཅས་རའི་གི་ཤ་དང་ཤ་གི་རིགས་ནང་ལུ་རྫས་སྦྱོར་དང་སྨན་རིགས་དེ་ཚུ་ག་ཅི་ར་ལག་ལེན་འཐབ་དོ་ག། ཏེ་དེ་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་རྐྱབ་དགོ་ལགས། ཏེ་དབང་འཛིན་དང་འཁྲིལཝ་ད་བཟོ་སྦྱོར་འབད་དེ་ཡོད་མི་ཤ་ཚུ་ནང་འདྲེན་འབད་ཚར་བའི་ཤུལ་ལུ་ཡང་ལྟ་རྟོག་འབད་ནི་ཡོད་ཟེར་ཨིན་མས། ད་ནང་འདྲེན་འབད་ཚརཝ་ད་ལུ་ཡང་ང་བཅས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་རྫོང་ཁག་དང་ལུང་ཕྱོགས་ཀྱི་ཡིག་ཚང་དེ་ཚུ་གིས་དེ་བཞིན་ལུ་དབྱེ་ཞིབ་དང་དེ་ཚུ་མ་བཏུབ་བཏུབ་སྦེ་འབད་ནི་ཡོད་ལགས། ཏེ་དེ་ང་བཅས་རའི་གི་ཤ་ཁང་དང་དེ་ལས་ཟ་ཁང་དེ་ལས་ད་རུང་ཤ་ཡི་གི་རིགས་བཙོང་སའི་གི་ཚོང་ཁང་དེ་ཚུ་ནང་ལུ་ཏེ་ཤ་དང་ཤ་གི་རིགས་ཚུ་གི་སྤུས་ཚད་དང་ལྡནམ་དེ་ཚུ་ང་བཅས་ཀྱིས་ནང་འདྲེན་འབད་ནི་གི་ཆོག་ཐམ་གནང་མི་གི་ཤ་དང་ཤ་གི་རིགས་དེ་ཚུ་བཙོང་དེས་ག་མ་བཙོང་དེས་ག་དེ་ཚུ་ང་བཅས་ག་ར་དབྱེ་ཞིབ་རྐྱབ་ནི་ཡོད་ལགས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཉེན་ཁ་མར་ཕབ་འབད་ནིའི་དོན་ལུ་ཐོན་སྐྱེད་དེ་ཚུ་གི་ནང་འདྲེན་མར་ཕབ་འབད་དགོཔ་ཁག་ཆེ་ཟེར་ཨིན་མས། ཏེ་གསོ་བའི་ལྷན་ཁག་གིས་འབད་རུང་རྒྱུ་མ་ནང་ཁྲོལ་དང་འབྲེལ་བའི་ཀེན་སར་མ་ཐོབ་ནིའི་དོན་ལུ་ཟས་བཅུད་ཡོད་མི་ཉ་དང་སྒོང་རྡོག་དེ་ལས་སེམས་ཅུམ་ཚུ་ཟ་དགོ་པའི་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་མེ་རག་ལུ་ལོ་ལྟར་བཞིན་དུ་འགོ་འདྲེན་འཐབ་མི་ཨེ་ཏོ་མེ་ཏོག་གི་དུས་སྟོན་འདི་ཏེ་ནང་འཁོད་ཀྱིས་མ་དོ་བར་ཕྱིའི་ལྟ་བཤལཔ་ཚུ་གི་ནང་འཁོད་ལུ་ཡང་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དུས་སྟོན་འདི་ལས་བརྟེན་ཏེ་ཤར་ཕྱོགས་ལུང་ཕྱོགས་ནང་ལུ་སྐྱེ་ལྡན་ལྟ་བཤལ་གྱི་ལས་རིམ་འདི་ཡར་དྲག་གཏང་ནི་གི་འོས་འབབ་སྦོམ་སྦེ་ར་ཡོདཔ་ཨིན་མས། ཨེ་ཏོ་མེ་ཏོག་གི་དུས་སྟོན་ཐེངས་གཉིས་པ་འདི་ཧེ་མའི་བདུན་ཕྲག་ནང་མཇུག་བསྡུ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་དུས་སྟོན་གྱི་སྐབས་ལུ་ལུང་ཕྱོགས་ཀྱི་ལྟ་བཤལཔ་14བརྩིས་ཏེ་ལྟ་བཤལཔ་80འོང་ཡི་ཟེར་བཤད་ཅི། མ་གཞི་གྱངས་ཁ་འདི་ན་ཧིང་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་དུས་ཅི་འོང་མི་ལྟ་བཤལཔ་ཚུ་ལཱ་ཁག་སྦེ་ར་དུས་སྟོན་འདི་གི་དོན་ལས་འཆར་གཞི་བརྩམས་ཏེ་ར་འོང་ནུག་ཟེར་ཨིན་མས། ཏེ་བདུན་ཕྲག་གཅིག་གི་དུས་སྟོན་ནང་ནང་འཁོད་ཀྱི་ལྟ་བཤལཔ་18000ལྷགཔ་ཅིག་འོང་ཡོདཔ་ཨིན་མས། I knew last year that it was happening. ང་གིས་དུས་སྟོན་འདི་གི་སྐོར་ལས་ན་ཧིང་ཧ་གོ་མི་དང་བསྟུན་དུས་ཅི་དུས་སྟོན་འདི་ནང་འོང་ནི་སྦེ་འཆར་གཞི་བརྩམས་ཅི། ཏེ་ང་བཅས་ཀྱི་དུས་སྟོན་འདི་ལྟ་བཤལ་ལས་རིམ་གྱི་གྲངས་སུ་བཙུགས་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡི། དུས་སྟོན་འདི་སྤྲོ་བ་ཆེ་ཏོག་ཏོ་ཅིག་འབདཝ་ལས་ངེའི་སྡེ་ཚན་ཚུ་ག་ར་བསམ་རྫོགས་ནུག། It has been amazing. My group is very happy. We stay 2 weeks. ང་བཅས་ཆ་ཁྱབ་ནཱ་ལུ་བདུན་ཕྲག་གཉིས་སྡོད་ནི་ཨིནམ་ལས་གཞན་དང་མ་འདྲ་བའི་ཚོར་སྣང་སྦོམ་བྱུང་ཡི། ནཱ་གི་མི་ཚུ་དགའ་ཏོག་ཏོ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཏེ་འཆམ་དང་ཞབས་ཁྲ་ཚུ་གཞན་དང་མ་འདྲཝ་སྦེ་ཡོད་པའི་ཁར་རྒྱན་ཆ་ཚུ་ཡང་མཛེས་ཏོག་ཏོ་འདུག། Dress is colorful. ཏེ་དུས་སྟོན་འདི་ནང་ལ་སྒང་གསུམ་གྱི་འཆམ་དང་ཞབས་ཁྲ་དེ་ལས་གྱོན་ཆས་དང་ལམ་སྲོལ་ཚུ་སྤྱན་འབུལ་ཞུཝ་ཨིན་མས། ད་རུང་དུས་སྟོན་འདི་མེ་རག་དང་སག་སྟེང་ལུ་ཨེ་ཏོ་མེ་ཏོག་ཤར་བའི་དུས་ཚོད་ཁར་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཨེ་ཏོ་མེ་ཏོག་གི་རིགས་46ཡོད་ས་ལས་41འདི་མེ་རག་དང་སག་སྟེང་ལུ་མཐོང་དོ་ཡོདཔ་ཨིན་མས། We got to see not only botany ང་བཅས་ཀྱིས་འབྲུག་པའི་ལམ་སྲོལ་ཚུ་རྐྱངམ་ཅིག་མེན་པར་རང་ལུགས་ཀྱི་འཆམ་དང་ཞབས་ཁྲ་ཚུ་བརྒྱུད་དེ་འབྲོག་པའི་ལམ་སྲོལ་ཚུ་ཡང་ཧ་གོ་ཚུགས་ཅི། ཏེ་ང་ར་ལྟ་བཤལ་ལས་སྡེ་གི་ཇོ་བདག་ཅིག་འབདཝ་ལས་མ་འོངས་པའི་ནང་ལྟ་བཤལ་མང་སུ་ཅིག་འཁྱིད་འོང་ནི་གི་འཆར་གཞི་ཡོད། Doing it in a sustainable way. ཏེ་བཀྲ་ཤིས་སྒང་རྫོང་ཁག་དང་འཁྲིལ་བ་ཅིན་དུས་སྟོན་འདི་སྐྱེ་ལྡན་ལྟ་བཤལ་གྱི་ལས་རིམ་ཅིག་སྦེ་ཐོན་ཏེ་ཡོདཔ་ལས་ལུང་ཕྱོགས་འདི་རང་བཞིན་གནས་སྟངས་དང་ལམ་སྲོལ་གྱི་ས་གོ་ཅིག་སྦེ་བཟོ་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ང་བཅས་ཀྱི་བཀྲ་ཤིས་སྒང་ལུ་གོ་སྐབས་ག་ཅི་འདུག་ག། བཀྲ་ཤིས་སྒང་གི་ཁྱད་པར་ག་ཅི་བཟོ་ཚུགས་ནི་མས་ག། བི་རེན་ཌིང་འདི་འགོ་བཙུགས་ནི་ཟེར་ང་བཅས་ནཱ་ཀོན་སཱལ་ཊེནཊ་ཅིག་ར་གཞི་བཙུགས་འབད་སྦེ་ང་བཅས་ཁོང་ལུ་གཅིག་ཁར་གྲོས་བསྟུན་འབད་ཞིནམ་ལས་བི་རེན་ཌིང་ཅིག་འགོ་བཙུགས་པ་ཅིན་ང་བཅས་ནཱ་བཀྲ་ཤིས་སྒང་གི་ཡོངས་འབྲེལ་ཁ་བྱང་ནང་ལས་འབད་རུང་མི་སྡེ་བརྡ་བརྒྱུད་ནང་ལས་འབད་རུང་ཁོང་གིས་ག་ཚོད་ལས་མཁྱེན་ཚུགས་ནི་མས་ཟེར་མནོ་སྟེ་ཁྱབ་ཆེ་སུ་ཅིག་སྦེ་ང་བཅས་ཀྱིས་ནཱ་མར་ཀེ་ཊིང་ཅིག་འབད་དགོཔ་འདི་ཧ་ཅང་གི་གལ་ཆེ་ཟེར། ཨིང་སྐད་ནང་འབད་བ་ཅིན་པྲོ་མོ་ཤཱན། ཨ་ནི་འདི་ང་བཅས་ནཱ་གཞི་རྟེན་མཁོ་ཆས་དང་ང་བཅས་ལས་སྣ་འདི་ཚུ་འདི་ནི་ང་བཅས་ཧ་ལམ་ང་བཅས་བཏང་ས་བཀལ་ཚུགས་པས། ཏེ་ལྟ་བཤལ་ཡར་དྲག་གཏང་ནི་གི་དོན་ལས་འཆར་གཞི་ཚུ་གིས་མ་དོ་བར་གཞི་རྟེན་མཐུན་རྐྱེན་ཚུ་ཡང་ཁག་ཆེ་ཤོས་ཅིག་ཨིན་མས། དེ་གིས་སྦེ་རྫོང་ཁག་བདག་སྐྱོང་གིས་བཀོད་མི་ནང་བསམ་གྲུབ་ལྗོངས་མཁར་འདི་རྒྱལ་སྤྱིའི་ལྟ་བཤལ་པ་འོང་སའི་ས་གོ་ཅིག་སྦེ་བཟོ་མི་དེ་གིས་ཤར་ཕྱོགས་རྫོང་ཁག་ཚུ་ནང་ཕན་ཐོགས་ཏེ་ཡོད་ཟེར་བཤད་ཅི། དེ་མ་ཚད་ཡོན་ཕུ་ལ་གནམ་གྲུ་ཐང་འདི་ཡར་དྲག་བཏང་པ་ཅིན་གནས་སྟངས་འདི་ཧེང་སྐལ་ར་ལེགས་ཤོམ་འགྱོ་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2029ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་50ལྷན་ཐབས་འབད་ནི་གི་དམིགས་གཏད་བསྐྱེད་མི་འདི་ད་རེས་བརྒྱ་ཆ་75དེ་ཅིག་གྲུབ་སྟེ་ཡོདཔ་ཨིན་མས། ཏེ་ལྷན་ཁག་དང་འཁྲིལཝ་ད་ཐོན་ཤུགས་ཡར་སེང་དང་ཐོན་སྐྱེད་སྣ་མང་དེ་ལས་ཕྱིར་ཚོང་ཡར་དྲག་འགྱོ་མི་དེ་གིས་ལྷན་ཐབས་བྱུང་སྟེ་ཡོད་ཟེར་བཤད་ཅི། སོ་ནམ་ལས་སྡེ་གིས་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་40མ་ལངམ་ཅིག་ལྷན་ཐབས་འབད་ཡོདཔ་ད་དེ་ཡང་སྤྱི་ལོ་2013དང་ཕྱདཔ་ད་དངུལ་ཀྲམ་ཐེར་འབུམ་ཕྱེད་དང་དགུ་དེ་ཅིག་གིས་ཡར་སེང་སོང་སྟེ་འདུག། ཏེ་དེ་སྦེ་ཡར་སེང་འགྱོ་མི་དེ་ཡང་སོ་ནམ་གྱི་ཐོན་ཤུགས་དང་ཕྱིར་ཚོང་ཡར་སེང་འགྱོ་མི་དེ་གིས་ཨིན་མས། དེ་ཡང་ཨ་ལན་ཅི་དང་ཚལ་ལུ་དེ་ལས་ཀེ་བ་ཚུ་ཕྱིར་ཚོང་འཐབ་མི་དེ་གིས་འོང་འབབ་དངུལ་ཀྲམ་ཐེར་འབུམ་4དེ་ཅིག་བཟོ་མི་དེ་མཐོ་ཤོས་ཅིག་ཨིནམ་མ་ཚད་གེ་ཛ་དང་ཉ་ཁ་ཅུ་དེ་ལས་ཤ་མུ་གི་ཐོན་ཤུགས་ཚུ་ཡང་ཡར་སེང་སོང་སྟེ་འདུག། ཏེ་བར་མཚམས་བསྐྱར་ཞིབ་ཀྱི་སྐབས་ལུ་ལྷན་ཁག་དེ་གིས་བཀོད་མི་ནང་ལྕགས་ཀྱི་དྲ་མིག་གི་ར་བ་བསྒོར་མི་དང་སོན་གྱི་རིགས་ལེགས་ཤོམ་ཚུ་ལག་ལེན་འཐབ་མི་དེ་གིས་ཐོན་ཤུགས་ཡར་སེང་འབད་ནི་ནང་ཕན་ཐོགས་ཏེ་ཡོདཔ་ཨིན་མས། དེ་གིས་སྦེ་ད་རེས་གཞུང་གིས་ལོ་ཐོག་ལ་ལུ་ཅིག་གི་ཐོན་ཤུགས་ཚུ་ཡར་སེང་འབད་དགོ་པའི་གྲོས་འཆར་བཀོདཔ་ཨིན་མས། ཨིན་རུང་ད་རེས་ཀྱི་ལོ་ལྔའི་འཆར་གཞི་ནང་ལོ་ཐོག་ལ་ལུ་ཅིག་གི་ཐོན་ཤུགས་དེ་དམིགས་གཏད་བསྐྱེད་མི་དང་འཁྲིལ་ཏེ་བཏོན་མ་ཚུགས་པར་འདུག། དེ་ཡང་ཆུམ་གྱི་ཐོན་ཤུགས་དེ་མེ་ཊིག་ཊོན་54000བཏོན་ནི་སྦེ་དམིགས་གཏད་བསྐྱེད་ཡོད་རུང་མེ་ཊིག་ཊོན་46,000དེ་ཅིག་ལས་བརྒལ་བཏོན་མ་ཚུགསཔ་ཨིན་མས། དེ་བཟུམ་སྦེ་ཨ་ཞི་ཧེ་ཆུམ་དེ་མེ་ཊིག་ཊོན་250བཏོན་ནི་གི་དམིགས་གཏད་ཡོད་རུང་མེ་ཊིག་ཊོན་39ལས་བརྒལ་བཏོན་མ་ཚུགས་པར་འདུག། དེ་ལས་ཉ་མེ་ཊིག་ཊོན་47དེ་ཅིག་བཏོན་མི་དེ་དམིགས་གཏད་བསྐྱེད་མི་ལས་བརྒྱ་ཆ་19དེ་ཅིག་ཨིན་མས། དེ་གིས་སྦེ་ལྷན་ཁག་གིས་དམིགས་གཏད་དེ་ཚུ་མར་ཕབ་འབད་དགོ་པའི་གྲོས་འཆར་བཀོད་དོ་ཡོདཔ་ལས་ལྷན་རྒྱས་གཞུང་ཚོགས་དང་ཐབས་ཇུས་འགོ་འདྲེན་ཡིག་ཚང་དང་དངུལ་རྩིས་ལྷན་ཁག་གིས་བསྐྱར་ཞིབ་འབད་དེ་ཐག་བཅད་བཟོ་ནི་ཨིན་མས། ཏེ་སོ་ནམ་ལྷན་ཁག་དང་འཁྲིལཝ་ད་སོ་ནམ་ལས་སྡེ་ནང་སོ་ནམ་གྱི་ས་གཞི་ཚུ་མེདཔ་ཐལ་མི་དང་ལཱ་འབད་བའི་སྐབས་འགྲོ་སོང་ཡར་སེང་འགྱོ་མི་དེ་ལས་གནམ་གཤིས་འགྱུར་བའི་གནོད་ཡོན་དང་རིག་རྩལ་དང་ལྡན་པའི་ལས་མི་མ་ལང་པའི་དཀའ་ངལ་ཚུ་བརྩིས་ཏེ་གདོང་ལེན་ལེ་ཤ་ཅིག་ར་བྱུངམ་མས་ཟེར་བཤད་ཅི། ཨིན་རུང་སྐྱིན་འགྲུལ་གྱི་ལས་རིམ་དང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་དེ་ལས་སྐྱེ་ལྡན་གནས་སྟངས་ཀྱི་དང་ལེན་འཆར་གཞི་དང་རྒྱལ་སྲུང་སྦྱོང་བརྡར་ལྟེ་བ་དང་འབྲེལ་བ་ཡོད་པའི་སོ་ནམ་པའི་སྡེ་ཚན་ཚུ་བཟོ་མི་དེ་གིས་ལྷན་ཐབས་བྱུང་བའི་རེ་བ་འདུག། ཏེ་བར་མཚམས་བསྐྱར་ཞིབ་ཀྱི་སྐབས་ལུ་བློན་ཆེན་གྱིས་དགེ་ལེགས་ཕུ་དྲན་ཤེས་ཁྲོམ་དང་དཔལ་འབྱོར་བཅུ་ཐབ་ཀྱི་དམིགས་ཡུལ་དེ་ལས་ཌའི་མོནཌ་སི་ཊེ་ཊི་ཇི་གི་ཐབས་ཇུས་དང་འཁྲིལ་ཏེ་ལྷན་ཁག་ཚུ་གི་བར་ན་མཉམ་འབྲེལ་སྒྲིང་སྒྲི་སྦེ་འབད་དེ་དམིགས་གཏད་ཚུ་འགྲུབ་ནི་ནང་གཙོ་རིམ་བཟུང་དགོ་པའི་བཀོད་རྒྱ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ནང་དུས་ཅི་རྡོག་མ་གི་ཐོན་ཤུགས་ལེགས་པའི་ཁར་ཏེ་ཧེ་མ་དང་ཕྱདཔ་ད་གོང་ཚད་དེ་ཡང་ལེགས་ཤོམ་སྦེ་ཐོན་དོ་ཡོདཔ་ལས་རྡོག་མ་གི་ལཱ་འབད་མི་ཚུ་ཡང་སེམས་དགའ་སྟེ་འདུག། ཏེ་ལྷོ་ཕྱོགས་རྫོང་ཁག་གི་སོ་ནམ་པ་ཚུ་ལུ་རྡོག་མ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། ད་རེས་རྡོག་མ་ཀེ་ཇི་རེ་གིས་དངུལ་ཀྲམ་40དེ་རེ་ཐོབ་དོ་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་དངུལ་ཀྲམ་5གིས་ཡར་སེང་སོང་སྟེ་ཡོདཔ་ཨིན་མས། མ་གཞི་གོང་ཚད་ཡར་སེང་འདི་དངུལ་ཀྲམ་5ལས་བརྒལ་མ་འགྱོ་རུང་རྡོག་མ་གི་ལཱ་རྒྱ་སྦོམ་འབད་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། གོང་ཚད་འདི་ན་ཧིང་དང་ཕྱདཔ་ད་ཡར་སེང་སོང་སྟེ་ཡོདཔ་ལས་སེམས་དགའ་ཡི། རྡོག་མ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན། མ་གཞི་ང་བཅས་ཀྱིས་གཞན་མི་ལཱ་ཚུ་ཡང་འབད་དོ། ཨིན་རུང་འོང་འབབ་འདི་རྡོག་མ་ལས་ཐོབ་དོ་བཟུམ་ཅིག་མི་ཐོབ་པས། མ་གཞི་ཀེ་ཇི་གང་ལུ་རྩིས་རྐྱབ་པ་ཅིན་གོང་ཚད་ཡར་སེང་འདི་དེ་ཅིག་ར་འགྱོ་འགྱོཝ་བཟུམ་ཅིག་མི་ཚོར་བས། ཨིན་རུང་སྤུས་ཚད་དང་ཐོན་ཤུགས་འདི་ཡར་སེང་སོང་སྟེ་ཡོདཔ་ལས་དུས་ཅི་རྡོག་མ་ཕད་ཙི་50དེ་ཅིག་བཏོན་ཚུགས་ཅི། དེ་གིས་སྦེ་འོང་འབབ་ཡང་ཧ་ལམ་ཅིག་བཟོ་ཚུགས་ཏེ་ཡོད། 50 plus uttu sona la. ཐོན་ཤུགས་ལེགས་ཤོམ་ཡོད་པའི་སྒང་ལས་འོང་འབབ་ཡང་ཨོ་ཏོག་ཏོ་ཅིག་བཟོ་ཚུགས་པས། ཏེ་ང་བཅས་ཀྱིས་རྡོག་མ་བཏོག་ནི་ནང་ཆ་རོགས་འབད་ཚུགས་ཏེ་ཉིནམ་གཅིག་ནང་འོང་འབབ་དངུལ་ཀྲམ་3,000དེ་རེ་བཟོ་ཚུགས་པས། ཕྱིར་ཚོང་འཐབ་མི་ཚུ་དང་འཁྲིལཝ་ད་ད་རེས་རྡོག་མ་གི་གོང་ཚད་ཡར་སེང་འགྱོ་མི་དེ་ཡང་རྒྱ་གར་ལུ་ཐོན་ཤུགས་དེ་མར་ཕབ་སོང་མི་དེ་གིས་ཨིན་མས་ཟེར་བཤད་ཅི། ཏེ་རྫོང་ཁག་དེ་ནང་རྡོག་མ་མང་སུ་ཅིག་ཕུན་ཚོགས་ཐང་དང་པདྨ་ཐང་དེ་ལས་བཀྲ་ཤིས་ཐང་དང་གླང་ཆེན་ཕུག་རྒེད་འོག་ཚུ་ནང་ལས་ཐོན་དོ་ཡོདཔ་ཨིན་མས། རྫོང་ཁག་དེ་ནང་ལས་ལོ་ལྟར་བཞིན་དུ་ར་རྡོག་མ་མེ་ཊིག་ཊོན་སྟོང་ཕྲག་ལྷགཔ་རེ་བཏོན་དོ་ཡོདཔ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ལུ་འབད་བ་ཅིན་གནས་སྟངས་དེ་སོ་སོ་ཅིག་སྦེ་ཐོན་ཏེ་འདུག། དེ་ཡང་རྡོག་མ་གི་ལཱ་འབད་མི་ཚུ་གིས་བཤད་མི་ནང་དུས་ཅི་གོང་ཚད་དེ་མར་ཕབ་སོང་སྟེ་ཡོད་ཟེར་ཨིན་མས། ཏེ་མི་ཚུ་དང་འཁྲིལཝ་ད་སྐྱེལ་འདྲེན་གྱི་འགྲོ་སོང་ཡར་སེང་འགྱོ་མི་དང་གནམ་གཤིས་གནས་སྟངས་ལེགས་ཤོམ་མེད་པའི་ཁར་གཞུང་འབྲེལ་མེན་པའི་ཚོང་ལམ་བརྒྱུད་དེ་ཚོང་འབྲེལ་འཐབ་མི་དེ་གིས་རྡོག་མ་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། སྤྱི་ལོ་2024ལུ་རྒྱ་གར་གཞུང་གིས་རྡོག་མ་ཚོང་འབྲེལ་འཐབ་སའི་གཞུང་འབྲེལ་གྱི་ཚོང་ལམ་དེ་ཧ་ཏི་སར་དང་དྷ་རང་ག་གི་ཅ་དམ་ཡིག་ཚང་དེ་ཨིནམ་སྦེ་ཁྱབ་བསྒྲགས་འབད་ནུག། ཏེ་ད་རེས་འབྲུག་རྒྱལ་ཁབ་ཀྱི་ཐོན་སྐྱེད་ཕྱིར་ཚོང་འཐབ་མི་ཚུ་གི་གྲས་ལས་རྡོག་མ་དེ་མཐོ་ཤོས་10གྱི་གྲངས་སུ་ཚུད་དེ་ཡོདཔ་ད་ན་ཧིང་དངུལ་ཀྲམ་ས་ཡ་250ལྷགཔ་ཅིག་གནས་པའི་རྡོག་མ་ཚུ་ཕྱིར་ཚོང་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་ནང་ལས་ཐོན་མི་ཨེ་མ་མཁོ་འདོད་བསྐྱེད་མི་དེ་ཡར་སེང་འགྱོ་སྟེ་ཡོད་མི་དང་བསྟུན་ཏེ་དུས་ཅི་ཐོན་ཤུགས་དེ་ཡང་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ནོར་བུ་སྒང་སོ་ནམ་པའི་གི་ཚོད་བསྲེ་སྡེ་ཚན་གྱིས་ས་གཞི་ཨེ་ཀར་11ནང་ལུ་ཏེ་ཨེ་མ་ཚུ་བཙུགས་ཏེ་ཡོད་མི་དང་བསྟུན་ད་རེས་ཐོན་ཤུགས་ཚུ་བཏོན་རན་ཏེ་ཡོདཔ་ལས་ཏེ་འོང་འབབ་ཨོ་ཏོག་ཏོ་ཅིག་བཟོ་ཚུགས་པའི་རེ་བ་འདུག། སོ་ནམ་པ་ཚུ་གིས་ཚོང་འབྲེལ་འཐབ་ནི་གི་དོན་ལས་ཨེ་མ་ཚུ་བཏོག་སྟེ་ཕྱི་སེལ་རྐྱབ་སྟེ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཨའི་ཏེ་མ་ཡ་ཏ་མང་ཨིནམ་ད་དུས་ཅི་ཨེ་མ་གི་ཐོན་ཤུགས་ལེགས་ཤོམ་ཡོདཔ་ལས་མོ་ར་སེམས་དགའ་སྟེ་འདུག། अलिक मार्केटिङ चल्दैछ अहिले। ཚོང་ལམ་དེ་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་དྲག་པས། དེ་ཡང་ཧེ་མ་འབད་བ་ཅིན་ཐོན་སྐྱེད་མཁོ་མངགས་འབད་མི་དེ་ཚད་གཅིག་ལས་བརྒལ་མེད་རུང་དུས་ཅི་གནས་སྟངས་དེ་སོ་སོ་ཅིག་སྦེ་ཐོན་ཏེ་ཡོད། पहिलाको हेरेर। ད་རེས་སྡེ་ཚན་འདི་ལས་མོང་སྒར་ལིང་མི་ཐང་ལུ་ཡོད་པའི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་འཕྲུལ་ཁང་ཚད་འཛིན་གྱིས་ཨེ་མ་ཀེ་ཇི་རེ་ལུ་དངུལ་ཀྲམ་100རེ་སྦེ་ཐོན་སྐྱེད་མེ་ཊིག་ཊོན་ཕྱེད་དང་གསུམ་མཁོ་མངགས་འབད་དེ་འདུག། དེ་བཟུམ་སྦེ་ན་ཧིང་ཡང་སྡེ་ཚན་འདི་གིས་ལས་སྡེ་འདི་ལུ་ཨེ་མ་མེ་ཊིག་ཊོན་2དེ་ཅིག་བཙོང་ནུག། དེ་བཟུམ་གྱི་ང་བཅས་ལུ་ད་ཌི་མཱནཌ་རེ་འོངམ་ད་ཏེ་ང་བཅས་གནམ་མེད་ས་མེད་ཧེང་སྐལ་ར་ཅིན་ཤུ་ཀེ་འདི་ལཱ་གོ་ལཱ་འབད་ནི་གི་ང་བཅས་ལུ་སྤྲོ་བ་འོང་མས་ཞུ་ནི་ལགས། ཏེ་འདི་ང་ར་རྐྱངམ་ཅིག་མེན་པར་གཞན་མི་ཏེ་ཕར་མརསི་འདི་ཚུ་ལུ་ཡང་ཏེ་གནམ་མེད་ས་མེད་འོང་འབབ་བཟོ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། ཏེ་ཁོང་ཆ་ཁྱབ་ཀྱིས་ཨེ་མ་ཚུ་ལིང་མི་ཐང་ལུ་སྐྱེལ་བཏང་ནི་གི་དོན་ལས་ཕྱི་སེལ་རྐྱབ་སྟེ་ལྗིད་ཚད་འཇལ་ཞིནམ་ལས་སྒམ་ཚུ་རྐྱབ་དོ་ཡོདཔ་ད་ཨེ་མ་ཚུ་ཡང་སྐྱུར་རྫས་པི་ཀལ་བཟོ་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། ད་རུང་སྡེ་ཚན་འདི་གིས་ཨེ་མ་ཚུ་དགེ་ལེགས་ཕུག་ཁྲོམ་ཁར་ཡང་སྐྱེལ་དོ་ཡོདཔ་ད་དེ་ཡང་ཨེ་མ་ཀེ་ཇི་རེ་ལུ་དངུལ་ཀྲམ་80དང་90གི་བར་ན་བཙོང་དོ་ཡོདཔ་ཨིན་མས། ཏེ་ན་ཧིང་སྡེ་ཚན་འདི་གིས་འོང་འབབ་དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་བཟོ་ཚུགས་ཏེ་འདུག། མ་གཞི་སྡེ་ཚན་འདི་སྤྱི་ལོ་2021ལུ་འཐུས་མི་དྲུག་སྦེ་ས་གཞི་ཨེ་ཀར་ལྔ་ནང་ལཱ་འབད་ནི་འགོ་བཙུགས་ཡོད་རུང་ད་རེས་འཐུས་མི་19ལུ་ཡར་སེང་སོང་སྟེ་འདུག། ཏེ་སྡེ་ཚན་འདི་གིས་འོང་འབབ་བཟོ་ནི་གི་དོན་ལས་ཨེ་མ་གིས་མ་དོ་བར་རླངས་འབདན་དང་སེམས་ཅུམ་དེ་ལས་ཀོ་པི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་བཀྲ་ཤིས་སྒང་ལས་མཁན་པོ་བསོད་ནམས་བཀྲ་ཤིས་ལུ་མཁན་ཆེན་གྱི་གོ་གནས་གནང་སྟེ་བཀྲ་ཤིས་ལེགས་དར་དང་བསྟོད་ཚིག་སྨན་ཞབས་ལུ་དབང་གནང་ནུག། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2029ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་50ལྷན་ཐབས་འབད་ནི་གི་དམིགས་གཏད་བསྐྱེད་མི་དེ་ད་རེས་བརྒྱ་ཆ་75དེ་ཅིག་གྲུབ་སྟེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུབ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་ཀེམ་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ནོར་ལྷ་མཆོད་ནི་ཚོང་ལཱ་གསརཔ་འགོ་བཙུགས་ནི་རིག་གནས་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་རྩེད་སྟོན་འབད་ནི་དང་ཏེ་ས་གཞི་ཕྱི་ཁར་བཙོང་ནི་དར་འཕྱར་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་4གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་དབྱིབས་ལ་སྟོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ཁྱིམ་ལཱ་གསརཔ་འགོ་བཙུགས་ནི་དང་ལྷ་གསོལ་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསར་བསྐོ་འབད་ནི་ཁྱིམ་ཐོག་བཀབ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་གཞི་ཕྱི་ཁར་བཙོང་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITSལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་BITདང་ཚོང་ལས་འབབ་ཁུངས་ཁྱད་ཁྲལ་CITབཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་ཐོབ་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ཙ་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་གུ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། ནང་སྲིད་ལྷན་ཁག་བཀའ་ཁྲིམས་སྐད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཝེསཊ་བེང་གཱལ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་23ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་ཕུན་ཚོགས་གླིང་དེ་ལས་བསམ་རྩེ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་གྱེས་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ལྷ་མོའི་རྫིང་ཁ་དང་ཕུན་ཚོགས་གླིང་དེ་ལས་བསམ་རྩེ་ལུ་རྒྱ་གར་གྱི་གཞུང་ལམ་ལག་ལེན་འཐབ་སྟེ་རྒྱུན་འགྲུལ་འབད་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་ཨིན་མས། རྒྱལ་རབས་གཉེར་གཉེར་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་སྔོ་ལྗང་དང་ཚོང་ལས་ཚུ་གིས་ས་ཆ་བདུན་ཡོད་མི་འདི་ལོ་ངོ་30གི་རིང་ལུ་གླ་ཁར་ལེན་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gayrapp.bt ནང་ལུ་གཟིགས་ནི་དང་ཡང་ཅིན་17466427ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་10045སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཚོ་བའི་གནས་སྟངས་བརྟན་ཏོག་ཏོ་བཟོ་ཐབས་ལུ་འབྲུག་གཞུང་གིས་ས་སྣུམ་གྱི་དྲོག་རམ་སྦོམ་སྦེ་ར་བྱིན་ཏེ་ཡོད་རུང་གདོང་ལེན་ཅན་གྱི་དུས་ཚོད་འདི་ནང་ཚོང་མགྲོན་པ་ག་ར་གིས་ས་སྣུམ་གྱི་གོང་ཚད་འགྱུར་བཅོས་འགྱོ་མི་ལུ་བརྟེན་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་ནི་ལས་འཛེམ་གནང་ཟེར་ཨིན་མས། ཉོ་སྤྱོད་འབད་མི་ཚུ་གིས་འབད་རུང་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་མི་རེ་མཐོང་པ་ཅིན་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིནམ་ད་དེ་བཟུམ་གྱི་བྱ་སྤྱོད་ཚུ་སྤྱི་ལོ་2012ལོའི་ཉོ་སྤྱོད་ཉེན་སྲུང་བཅའ་ཁྲིམས་ཀྱི་དོན་ཚན་7པ་དང་8པ་ལས་འགལ་བའི་བྱ་སྤྱོད་ཅིག་ཨིནམ་ལས་ཁྲིམས་མཐུན་ངོས་ལེན་འབད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགན་ཁུར་འབག་སྟེ་རྒྱལ་ཁབ་ཀྱི་མཐའ་དོན་ལུ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཉོགས་བཤད་རེ་ཡོད་པ་ཅིན་1214དང་གློག་འཕྲིན་ཁ་བྱང་consumerservice@moice.gov.bt ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རྟ་དབང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་གི་དམག་འཁྲུག་ཞི་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ནད་མཚོན་འབྱུང་བཞིའི་རྐྱེན་ངན་ལ་སོགས་པ་མི་འབྱུང་ནི་དང་མཐུན་རྐྱེན་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་དེ་ལས་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་བླ་ན་མེད་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགསཔ་སྦེ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་སྤྱི་གི་བསྟན་པ་ཡུན་དུ་གནས་ཐབས་དང་འབྲེལ་ཐོག་དད་ལྡན་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་སྟེ་རྒྱལ་འབངས་བདེ་སྐྱིད་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་3པའི་27ལས་ས་ག་ཟླ་བའི་ཚེས་8སྤྱི་ཟླ་5པའི་སྤྱི་ཚེས་14ལས་24ཚུན་ཉིན་གྲངས་11གི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་ཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཐུབ་ཆོག་བྱིན་རླབས་གཏེར་མཛོད་མི་ཁ་དགྲ་བཟློག་ཆེན་མོ་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོག་ཚེ་འདས་རྣམས་ཀྱི་དོན་ལུ་གནས་དྲན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་བར་དོ་ཐོས་གྲོལ་ཆེན་མོའི་དབང་ལུང་ཁྲིད་གསུམ་དང་རྟེན་འབྲེལ་ཉེས་པ་ཀུན་སེལ་ཤམྦྷ་ལའི་ཞིང་དབང་སངས་རྒྱས་མི་འཁྲུགས་པ་ལ་སོགས་པའི་དབང་ལུང་ཁྲིད་གསུམ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཆོས་སྡེ་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17645དང་1762741གཅིག་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་44སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུ་དང་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཚུ་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ནཱ་རྩི་རང་རྫོང་ཁག་ནང་ལུ་ཏེ་རྒེད་འོག་12་དང་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མི་ཚུ་དང་གཅིག་ཁར་ནཱ་ས་གོ་གི་གནས་སྟངས་ཡར་རྒྱས་གོང་འཕེལ་གྱི་འཆར་གཞི་གི་ལས་སྣ་ཚུ་ག་ཏེ་ལས་ཕར་འགྱོ་དོ་ག་མི་སེར་གྱི་སྟབས་བདེཝ་མ་བདེཝ་ཚུ་ག་དེ་སྦེ་ཐོན་དོ་ག་ཤེས་ཏེ་འགོ་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཏེ་གོ་རིམ་སྒྲིག་སྟེ་གི་སྦེ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་ར་ནཱ་རྫོང་ཁག་བདག་སྐྱོང་ནང་ལུ་ལྷོད་དེ་གི་སྦེ་ཡོད་ཟེར། ད་རེས་ཀྱི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་སོ་ནམ་འགོ་དཔོན་ཀརྨ་དབང་འདུས་ང་ར་དང་གཅིག་ཁར་བཞུགས་ཏེ་ཡོད་ལགས། དུས་ཚོད་བཏོན་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་རྒེད་འོག་12་ཐེམ་ཐེ་ཁ་ལས་ཕར་བཤད་ཚར་ཡི་ལགས། ང་བཅས་བཤད་འབདཝ་ད་སོ་ནམ་དང་སྒོ་ནོར་གྱི་ཐོན་ཤུགས་འདི་ང་བཅས་སྦོམ་སྦེ་བཏོན་དོ་ཟེར། སོ་ནམ་གྱི་ཐད་ཁར་ལྷོད་པ་ཅིན་སྟབས་མ་བདེཝ་འདི་ར་ང་བཅས་ནི་གནམ་གཤིས་འགྱུར་བའི་གི་སྟབས་མ་བདེཝ་འདི་ཐོནམ་མས་ཟེར། ག་ར་གིས་ཨ་ནི་མྱང་ནི་འདུག་མས་ཟེར། ཨིན་རུང་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་གྲ་སྒྲིག་ག་ཅི་ར་ཡོད་ག་ཟེརཝ་ད་ཨ་ནི་འདི་ཏེ་ཨ་ནི་ཡོད་ཟེར་ཏེ་སླབ་པའི་ཧིང་སངས་ས་ཅིག་རྡོག་རྡོག་རིལ་རི་ཅིག་མེདཔ་བཟུམ་སྦེ་ཨ་ནི་བཟུམ་མའི་གི་ཐེ་ཚོམ་ཅིག་ཆགས་ཆི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ནཱ་རྫོང་ཁག་གི་ཁ་ཐུག་ལས་གནམ་གཤིས་འགྱུར་བ་དང་འབྲེལ་བའི་གི་སྟབས་མ་བདེཝ་ཚུ་ཨ་ནི་སྦེ་ཡོད་ཟེར་མི་ཚུ་གོ་བ་ག་དེ་སྦེ་སྤྲོད་དོ་ག། རྒེད་འོག་དང་མི་སྡེ་འགོ་ཁྲིདཔ་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་དོ་ག། ཏེ་མ་འོངས་པའི་ནང་ལུ་ཨིན་པ་ཅིན་ཐབས་ཤེས་དང་གནས་སྐབས་ག་ཅི་ར་གྲ་སྒྲིག་རྐྱབ་སྟེ་གི་སྦེ་ཡོད་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར། ད་གཙོ་བོ་གཙོ་བོ་ར་ཏེ་ད་གནམ་གཤིས་འགྱུར་འགྲོས་ལས་བརྟེན་ཏེ་སྦེ་ད་ང་བཅས་ར་གི་ཞིང་ཁ་ལུ་ཏེ་ད་ཆུ་དང་འདི་ཚུ་ཡང་ཏེ་ད་དུས་ཚོད་ལུ་ང་བཅས་ཀྱིས་མི་ཐོབ་པས། གནམ་གཤིས་ཀྱི་ཏེ་ད་ཏེ་ང་བཅས་ར་གི་ཆར་ཆུ་འདི་ཚུ་ཡང་ཏེ་དུས་ཚོད་ལུ་མི་འོང་། འབད་བའི་སྐབས་སུ་ལུ་ང་བཅས་ཀྱི་ཏེ་སོ་ནམ་གྱི་ལོ་ཐོག་ཐོན་ཤུགས་ལས་ཐོ་ཕོག་སྟེ་སྦེ་ཡོད་ཟེར་དེ་སྦེ་ཞུ་ནི་ལགས། ད་འདི་ནཱ་རྐྱངམ་ཅིག་ཨིན་ན་ཟེར་བ་ཅིན་མེན་མས། ད་ང་བཅས་ར་རྫོང་ཁག་ཁལ་གཅིག་ག་ཏེ་འབད་རུང་ཏེ་ད་གནས་སྟངས་འདི་ཅོག་ར་འཐདཔ་སྦེ་ར་མཐོངམ་མས་ཟེར་དེ་སྦེ་ང་ར་གིས་དེ་སྦེ་མཇལཝ་མས་ལགས། ཏེ་ད་ང་བཅས་ནཱ་རྩི་རང་བཟུམ་ཅིག་འབད་བ་ཅིན་འདི་གི་བཟློག་ཐབས་ལུ་ཏེ་ད་ང་བཅས་ར་གི་ད་འཐུང་ཆུ་ཅིག་འབད་དེ་འབད་རུང་ཧེ་མ་འབད་བ་ཅིན་འཐུང་ཆུ་འདི་ཚུ་ག་ར་ང་བཅས་ར་གི་ཨོ་པཱན་ཅེ་ནལ་ཟེར་སླབ་སྦེ་སྦེ་ཏེ་ད་པའིཔ་མེད་སྦེ་སྦེ་ཁོང་ར་གིས་ཏེ་ས་འདི་ཚུ་བརྐོ་སྦེ་སྦེ་ཏེ་གཡུར་བ་ནི་སྦེ་བཟང་སྟེ་སྦེ་བཀལ་བའི་གི་ད་ཨ་ནི་འབདཝ་ད་ལུ་ད་རེས་ནངས་པ་ཏེ་ད་ཆུ་འདི་ཚུ་སྐམ་འགྱོ་བའི་སྐབས་སུ་ལུ་ཏེ་ཕར་ཀ་ཁ་ལས་ཡོད་མི་ཆུ་འདི་ཚུ་ག་ར་ཁྲོམ་ཁྲོམ་ས་ནང་ཞིང་ཁར་ལྷོད་མི་ཚུགས་པས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་ནཱ་ལས་ཕར་གྱི་མ་འོངས་པའི་འཆར་གཞི་ཟེར་རུང་ཏེ་ད་གཡུར་བ་འདི་ཚུ་ཉམས་བཅོས་རེ་རྐྱབ་སྦེ་འབད་བའི་སྐབས་སུ་ལུ་ཏེ་ད་ཨ་ཐང་ལུ་སྦེ་ཧེ་མ་བཟུམ་སྦེ་མེན་པར་ཏེ་རོགས་ག་ར་ཆུ་དུང་པའིཔ་ནང་བཙུགས་ཞིནམ་སྦེ་ཏེ་ཨ་ནི་སྦེ་བཙུགས་སྦེ་སྦེ་དེ་ལས་ང་བཅས་ནཱ་བཏོན་ནི་གི་གཏན་འབེབས་ཡོད། ཏེ་ད་ད་ལྟོ་ཚུན་ཚོད་བར་ན་ལུ་ན་ཧིང་གཞེས་ཧིང་ཏེ་གི་རིན་ཀ་ལའི་མེཊ་ཕཱནཌ་ཟེར་སླབ་སྦེ་སྦེ་ཏེ་ཨ་ནི་པྲོ་ཇེཀཊ་ནང་ལས་ང་བཅས་ལུ་འཐུང་ཆུ་ཞིང་ཆུ་གསུམ་རྐྱབ་གནང་ཡི། མེན་ཏེ་ང་ལུ་གཅིག་ཏེ་ནཱ་སྐྱེ་རྒུ་ཐང་ལུ་གཅིག་ད་སེང་གེ་ཐང་ལུ་གཅིག་སྦེ་འདི་ཚུ་ག་ར་ད་ལྟོ་ཏེ་ཆུ་དུང་པའིཔ་ནང་བཙུགས་ཞིནམ་སྦེ་ཏེ་མར་ས་ཡི་དོང་ནང་བཙུགས་འབད་ཞིནམ་སྦེ་ཏེ་ཨ་ནི་ཚུ་འབད་བ་ཅིན་མེན་ཏེ་ཀ་ཁ་ལས་རོགས་མར་ཞིང་ཁ་ཚུན་ཚོད་ཏེ་ཐུར་ཅིག་མེད་པ་ལུ་ཏེ་ཕར་ལས་ག་ཡོད་མི་འདི་ཚུ་ལྷོད་པས་ཟེར། ཏེ་གཅིག་ང་བཅས་ཨ་ནི་འབད་དོ་ཟེར་ཞུ་ནི་ལགས། ད་གཉིས་སུ་ད་ལུ་ད་ང་བཅས་དེ་ལས་ནི་ཏེ་ད་ཤིང་ཏོག་དང་ཚོད་བསྲེ་གི་རིགས་འདི་ཚུ་ནང་འབད་བ་ཅིན་ད་ཏེ་ད་ནངས་པ་ད་མང་ཆེ་བ་ཅིག་ར་ཏེ་ད་གཡུས་ཁ་ལས་ཕར་ཡང་འཐུང་ཆུ་ཡང་ཁོང་ར་འཐུང་ནི་དཀའ་ངལ་འདུག། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ལས་འགུལ་ཏེ་གསརཔ་ཨ་ནི་གྲོགས་རམ་པྲོ་ཇེཀཊ་འདི་ཚུ་ནི་ཁ་ཐུག་ལས་ང་བཅས་ཀྱིས་ཁོང་ལུ་ད་ནངས་པ་ཨ་ནི་ཆུ་བསགས་བཞག་ནི་གི་ཨ་ནི་ཆུ་རྫིང་གི་ཊེངཀ་འདི་ཚུ་བྱིན། དེ་ལས་ཆུ་བཏོན་ནི་གི་མེ་ཤིན་འདི་ཚུ་བྱིན། དེ་ལས་ལ་ལུ་ཅིག་ང་བཅས་ཌིརིཔ་གི་ལུ་ས་ཚུ་བྱིན་འབད་ཞིནམ་སྦེ་ཏེ་གནམ་མེད་ས་མེད་ཆུ་དགོཔ་མིན་ནུག་པ། ཏེ་ང་བཅས་ར་གིས་གནམ་བྱཱར་དེ་ལས་ཡང་ཆརཔ་རྐྱབ་ཨ་ནི་འབདཝ་ད་ལུ་ཆུ་བསགས་བཞག། ཏེ་དེ་མེན་པར་ཏེ་འབད་ནི་མ་ཆུ་མ་དགོཔ་ད་ལུ་ཏེ་ཊེངཀ་ནང་ཆུ་བསགས། ཏེ་ཨ་ནཱ་ལས་སྦེ་དེ་ལས་ང་བཅས་ཚོད་བསྲེ་དུམ་གྲ་བཏང་སྦེ་སྦེ་ད་ལྟོ་གདོང་ལེན་ནང་ལུ་ཏེ་ད་ང་བཅས་ཀྱིས་ཐབས་ཤེས་ཨ་ནི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས་ལགས། གཅིག་ནཱ་ཆུ་གི་ལོ་རྒྱུས་ཐོན་འབདཝ་ད་ཆུ་གི་ལས་འགུལ་ཁག་གསུམ་དེ་ཅིག་ཁག་གཉིས་དེ་ཅིག་ཁག་གཉིས་གསུམ་དེ་ཅིག་གི་རྩིས་ད་ལྟོ་རྐྱབ་པའི་བསྒང་འདུག་པ་སྨོ་ལགས། ཚར་ཡི་ལགས། རྐྱབ་ཚར་ཡི། རྐྱབ་ཚར་ཚརཝ་སྦེ་ཨིན་ན་ལགས། ད་ལྟོ་ལ་ལུ་ཅིག་དུས་ཚོད་ཁར་མཇུག་བསྡུ་མ་ཚུགས་པར་ང་བཅས་ལུ་ཐོབ་མ་ཚུགས་ཟེར་རྒེད་འོག་ལ་ལུ་ཅིག་གིས་ཨ་ནི་སྦེ་ཉམས་མྱོང་འདུག་མི་འདུག་ཟེར། ད་ད་རེས་ཨ་ནི་གི་ཐད་ཁར་ཡོདཔ་ད་ད་ང་བཅས་ཀྱི་ཨེ་ཀྲོ་ཝཱས་པྲོ་ཇེཀཊ་གི་ཁ་ཐུག་ལས་སྦེ་ད་ཨ་ནི་འཐུང་ཆུ་དང་དེ་ལས་ང་བཅས་ཀྱི་སྐམ་ཞིང་ནང་ལས་ཕར་ཏེ་ད་ཨ་ནི་ཚུ་ནང་ལས་ཕར་ང་བཅས་ཀྱི་ད་ཨི་རི་གེ་ཤཱན་ཌྲའི་ལེནཌ་ཨི་རི་གེ་ཤཱན་དང་དེ་ལས་ཌིང་ཀིང་ཝ་ཊར་གྱི་ཏེ་ཨ་ནི་གི་དེ་ལུ་ཨིན་ཊི་གེ་རེ་ཊེཌ་སྦེ་ད་ལྟོ་ཨེ་ཀྲོ་ཝཱས་པྲོ་ཇེཀཊ་ནང་ལས་གནང་སྟེ་སྦེ་ཡོད། ཏེ་མ་པ་ར་ང་བཅས་ཀྱི་འདི་པི་ལེན་དང་འཁྲིལ་ཏེ་སྦེ་ག་ར་ཚར་ཡི་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ར་ཏེ་དོ་རུང་ཨ་ཙི་རེ་ང་བཅས་ཀྱི་ཏེ་མ་དངུལ་འདི་ཚུ་ལྷག་འཕྲོ་རེ་ལུས་འབདཝ་ད་དོ་རུང་འདི་ནང་ལུ་ང་བཅས་ཀྱིས་ལྷན་ཐབས་སྦེ་བྱིན་ཏེ་སྦེ་དེ་ལས་མ་པ་ཏེ་ཨ་ནི་སྦེ་དེ་སྦེ་ཨིན། ཏེ་མ་པ་ར་ཏེ་ད་ཁོ་ར་རྐྱངམ་ཅིག་སྦེ་ཏེ་ང་བཅས་ཀྱིས་ཏེ་ད་རྐྱབ་མ་ཚུགས་པར་མ་ལུསཔ་ཏེ་མེད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ང་བཅས་ཀྱིས་ཏེ་ད་ ད་ཨ་ནི་དབྱིན་ཟླ་གཉིས་པ་གི་ཚོགས་ཁང་ནང་ལུ་ཏེ་ག་ར་ཏེ་མཇུག་བསྡུ་ཚུགསཔ་སྦེ་རེ་བ་ཡོད་ལགས། ལགས་ལགས། མཇུག་བསྡུ་ཚུགསཔ་སྦེ་ལས་འགུལ་ཚུ་བཀའ་དྲིན་ཆེ། ཅིག་ཨ་ནི་གནམ་གཤིས་འགྱུར་བའི་གི་ལོ་རྒྱུས་ཐོན་འབདཝ་ད་ས་གོ་ལ་ལུ་ཅིག་ནཱ་ཧེ་མ་རྩི་རང་ཟེར་བའི་སྒང་ལས་ཤིང་འབྲས་ཀྱི་ཐོན་ཤུགས་ཅིག་འདི་ཚལ་ལུ་གུ་གཙོ་བོ་བཏོན་ཏེ་གི་སྦེ་ལཱ་འབད་མི་འདུག་པ་ལགས། ད་རེས་ས་གོ་ལ་ལུ་ཅིག་ནཱ་འདི་མ་པ་ལས་འགྱོ་མ་བཏུབ་པའི་གི་གནས་སྟངས་རེ་ཡང་ཤར་ཏེ་འདུག་ཟེར། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ང་བཅས་ཀྱིས་ཡིག་ཐོག་ལུ་འབད་དེ་མཐོང་མཐོངམ་མེན་ལགས། ཕར་བན་མཁར་ཁ་ཐུག་སོན་གསརཔ་ཅིག་ཡོད་པས་ཟེར། ཨ་ནི་ཨིན་པ་ཅིན་ནཱ་འགྱོ་བཏུབ་བཏུབ་ར་འདྲ་ཡི་ཟེར། ད་ལྟོ་ནཱ་ས་གོ་ནང་ལུ་ལྷོདཔ་ད་འབདཝ་ད་ཕར་བན་མཁར་ལས་འབག་སྟེ་གི་སྦེ་འོང་མི་གི་སོན་འདི་ཚུ་ནཱ་བཙུགས་ཏེ་གི་སྦེ་རྡོག་མ་བཏགས་བཏགསཔ་ཨིན་ཟེར་ཏེ་མཐོང་མི་ཚུགས་པས་ཟེར། ད་སོ་ནམ་གྱི་ཁ་ཐུག་ལས་ད་ཚལ་ལུ་འདི་འགྱོ་མི་བཏུབ་པས་ཟེར། མ་པ་གཙོ་རིམ་གཞན་ཁར་འབད་བ་ཅིན་དུང་ལ་སྒང་བཟུམ་ཅིག་འབད་བ་ཅིན་ཧེ་མ་ཚལ་ལུ་འགྱོ་བཏུབ་པས། ད་རེས་མ་བཏུབ་འདི་གིས་ཨེ་ལེན་ཅིག་གུ་གཙོ་བོ་བཏོན་ཏེ་གི་སྦེ་འདུག་པ་ལགས། ཨིན་རུང་ཨ་ནི་ཚལ་ལུ་གི་ཚབ་མ་ཚལ་ལུ་ཤིང་ལྕངམ་ཙོགས་ཚུ་འབག་སྟེ་གི་སྦེ་བཙུགས་ཏེ་གི་སྦེ་ཐབས་ཤེས་གནས་སྐབས་སྟོན་བཏུབ་ཅིག་མེད་ག་ཟེར། ད་ལགས་ལགས། མ་པ་ད་ཧེ་མ་འབད་བ་ཅིན་ཏེ་ད་རྩི་རང་འདི་ཏེ་མིང་གཏམ་ཚལ་ལུ་ཨིན་མས་པ་སྨོ་ལགས། ད་ད་རེས་ཏེ་ད་དུས་ཏེ་ཨ་ཙི་རེ་ཏེ་ད་ས་དྲོད་ཀྱི་ཏེ་ད་ཁྱད་པར་ལས་བརྟེན་འབད་ཞིནམ་ལས་ཏེ་ད་ཨ་རྟག་ཚལ་ལུ་ལེགས་ཤོམ་སྦེ་ཚོར་ས་ད་རེས་མི་ཚོར་བས་ལགས། ཏེ་ཨིན་དེ་འབད་རུང་ཅི་རུང་ཏེ་ད་ལྟོ་ཁོང་ར་ཏེ་ད་མི་སེར་འདི་ཚུ་གིས་ཏེ་ད་ཚལ་ལུ་མ་ཚོར་བའི་ས་གོ་ནང་ལུ་ང་བཅས་ཀྱིས་ལོ་ཐོག་བཞེས་མི་ཤིང་འབྲས་བཞེས་མི་ཏེ་ད་ཨམ་ཅུ་ཀུ་ལི་ཏེ་ནཱ་ལས་ཕར་བཏུབ་ས་ལས་ཕར་ཨམ་ཅུ་ཀུ་ལི་འདི་ཚུ་བྱིན། དེ་ལས་ང་བཅས་ཀྱི་ཀུ་སི་ཀུ་ལི་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཚོར་ས་ལས་ཕར་ཏེ་བཏུབ་ས་ལས་ཕར་ཨ་ནི་ཚུ་ཡང་བྱིན་སྦེ་སྦེ་ད་ལྟོ་ཏེ་ད་མི་ལི་ཡན་ཕུཌ་ཊི་པྲོ་ཇེཀཊ་གི་ཁ་ཐུག་ལས་སྦེ་ད་ལྟོ་ཨ་ནི་ཚུ་ནཱ་དང་ནམ་བཞིན་དུ་ར་ཡོད་ལགས། ཏེ་ད་བན་མཁར་གྱི་ཚལ་ལུ་ཏེ་ག་ཡོདཔ་ད་ལས་ཨ་ནི་ཚུ་ཡང་ག་ར་ཏེ་ཁོང་ལུ་ད་ལྟོ་བཀྲམ་སྤེལ་འབད་དེ་ར་ཡོད། གནམ་ལོ་2021ལས་ང་བཅས་མི་ལི་ཡན་ཕུཌ་ཊི་གི་པི་ལེན་ཊེ་ཤཱན་འགོ་བཙུགས་ཞིནམ་ལས་ག་ར་ཡོད་ལགས། ཏེ་འདི་ཚུ་ཨ་ཙི་ཙི་ཏེ་ད་ལྟོ་ཁྲོམ་ཁྲོམ་ས་ལ་ལུ་ཅིག་ཏེ་ལྕངམ་ནང་ལས་འབད་འོང་ནི་དེ་གིས་ཏེ་ད་རྡོག་མ་བཏགས་ནི་གི་དོན་ལུ་དུས་ཚོད་འགོར་འོང་ལགས། ཏེ་ད་ང་བཅས་ཀྱི་ཤིང་འབྲས་འདི་ཚུ་ག་ར་དུས་དུས་འབདཝ་འདྲཝ་ཅིག་འབད་བ་ཅིན་ད་ཏེ་ལོ་ལྔ་དང་དྲུག་ནང་ལས་དེ་ལས་ཏེ་རྡོག་མ་བཏགས་ནི་གི་དེ་མེན་པས། ཏེ་ལྕངམ་སྦེ་བཙུགས་པའི་སྒང་ལས་ཏེ་ཡུདཔ་ཅིག་ཉུང་ཤོས་ར་ལོ་10ཐམ་དེ་རེ་འགོར་འོང་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་འོངས་པ་ལུ་ཏེ་ད་ཨ་ནི་ཚུ་གི་ཏེ་ཁོང་གིས་མ་པ་ཏེ་ར་ཏེ་མི་སེར་གྱིས་རུང་ཏེ་ར་ཨ་ནི་སྦེ་གོ་སྐབས་ལེནམ་མས། ཏེ་ལ་ལུ་ཅིག་རུང་ཁོང་ར་ནཱ་ཁོང་ར་གིས་ར་ཏེ་ཁོང་ར་གིས་ལྕངམ་བཞག་སྟེ་སྦེ་བཙུགས་མི་འདུག། ཏེ་ཁོང་ར་ག་ཏེ་ས་གོ་བཏུབ་ས་ལས་ཕར་ད་ལྟོ་ཏེ་ཁོང་ནཱ་ལུ་ཏེ་ང་བཅས་ཀྱིས་གཞན་ཁར་བཟུམ་སྦེ་གནམ་མེད་ས་མེད་ཏེ་སླབ་སྦེ་མི་དགོ་པས་ལགས། ཏེ་ང་བཅས་ནཱ་མི་ཚུ་གནམ་མེད་ས་མེད་རུང་ཁོང་ར་གིས་ར་ལྕོགས་གྲུབ་འདུག། ཁོང་ར་གིས་ར་འབད་བཏང་། ཏེ་ང་བཅས་ཁ་ཐུག་ལས་ཨ་ཙི་ཙི་གནས་སྐབས་དང་ཐབས་ལམ་ཅིག་སྟོན་བྱིན་ནི་ཅིག་ར་ཨིན་པས། ཨིན་པས་ལགས། ནཱ་ལས་གསུང་དོ་བཟུམ་སྦེ་ར་རོགས་ནཱ་སོ་ནམ་གྱི་ལཱ་ལུ་གནམ་མེད་ས་མེད་སྤྲོ་བ་བསྐྱེད། ཁོང་ར་གདོང་ཁར་ཐོན་རྩ་འགེངས་ཕྱག་ལཱ་གནང་ནི་སྦེ་གྲུབ་འབྲས་ལེ་ཤ་མཐོང་ཚུགས་པས་ཟེར། ཅིག་ཨ་ནི་ཤིང་འབྲས་ཀྱི་ལྕངམ་ས་ཡ་གཅིག་གི་ལས་འགུལ་འདི་ང་བཅས་རྫོང་ཁག་ཐེམ་ཐེ་ཁ་ལས་ཕར་འབྲེལ་བ་འཐབ་ལྟཝ་ད་ལུ་ཤུགས་ཅིག་ནཱ་རྩི་རང་རྐྱབ་ནུག་ཟེར་མནོ་ཅིག་ང་བཅས་ཨ་ནི་སྦེ་བཏང་ཡི་ཟེར། ཨིན་རུང་ཨ་ནི་རྒེད་འོག་བདའ་སྟེ་གི་སྦེ་འགྱོཝ་ད་ལུ་རྒེད་འོག་ནང་ལས་ཕར་ཕན་ཨ་ནེམ་ཅིག་ཐོགས་ཅི་ཟེར་མི་ཅིག་རྡོག་ཏོ་རིལ་རི་སྦེ་སླབ་མི་མི་ཐོན་པས། མ་པ་ཤིང་འབྲས་ཀྱི་ལྕངམ་ལུ་བརྟེན་ང་བཅས་ལུ་ཏེ་ཨ་ནི་སྦེ་ཁེ་ཕན་བྱུང་དོ་ཟེར་བཤད་མི་འདི་ལེ་ཤ་ཐོན་ཏེ་ཟེར། ཨ་ནི་འབདཝ་ད་དེ་གི་གནས་ཚད་ཅིག་ནཱ་རྩི་རང་རྫོང་ཁག་ནང་ལུ་མ་འདྲཝ་ཅིག་སྦེ་ར་ཡོདཔ་འདྲས། གྲུབ་འབྲས་ཅིག་སྦོམ་སྦེ་ར་ཐོན་ཐོནམ་མས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཅིག་ནཱ་བཟོ་སྦེ་གྲུབ་དོ་འོང་ནི་མས་ཟེར་མི་གི་རེ་བ་རེ་ཆེ་ཅིག་བསྐྱེད་ཡི་ཟེར། ཨ་ནི་ཅིག་སོ་ནམ་གྱི་ཁ་ཐུག་ལས་ག་དེ་སྦེ་གཟིགས་དོ་ཟེར། གནམ་ལོ་2021ལས་ང་བཅས་འགོ་བཙུགས་ཏེ་སྦེ་ད་ཤོ་ཏི་བཞི། 2024ཚུན་ཚོད་ལས་ང་བཅས་ཀྱིས་ཏེ་ད་ཤིང་འབྲས་ཀྱི་ལྕངམ་འདི་ཚུ་ཏེ་ད་གནང་དང་གནང་བཞིན་དུ་སྦེ་ང་བཅས་ཀྱིས་ཏེ་ད་བཙུགས་ཡང་བཙུགས་ཡི་ཟེར་ཞུ་ནི་ལགས། ཏེ་ད་ཁ་ཙ་ཁ་ཉིནམ་དབྱིན་ཟླ་11པའི་ནང་ལས་ཏེ་ད་རེས་དབྱིན་ཟླ་དང་པ་གི་ཏ་རིག་30ཚུན་ཚོད་ང་བཅས་ཀྱིས་ཏེ་ཨ་ནི་ཚུ་བཙུགས་ཚར་མི་འདི་ཚུ་དོ་རུང་ལོག་ག་དེ་སྦེ་ད་ལེགས་ཤོམ་སྦེ་ཏེ་ད་ཡར་ལེགས་ཤོམ་སྦེ་འོང་ཡི་ག་མ་འོང་ག། བདག་འཛིན་འབད་ཡི་ག་ལེགས་ཤོམ་འབད་ཡི་ག་མ་འབད་ག། ཏེ་ཨ་ནི་ཚུ་ཐུགས་བསྐྱེད་ཅིག་འབད་བཅུག་འབད་འབདཝ་ད་ཡར་ལས་ཏེ་ང་བཅས་ར་གི་ལྷན་ཁག་ཁ་ཐུག་ལས་བཀའ་རྒྱ་ཅིག་འབད་འབདཝ་ང་བཅས་རྒེད་འོག་གི་མཉམ་རུབ་ཆ་ཁྱབ་ཚུ་ག་ར་དེ་ལས་ཁྱིམ་གུང་པ་རེ་རེ་ནང་ལུ་ཏེ་གང་ར་གིས་ཤིང་ག་ཏེ་བཙུགས་ཅི་ག་ཨ་ནཱ་ལས་ཕར་ཏེ་ཟླཝ་གསུམ་དེ་ཅིག་གི་རིང་ལུ་ཏེ་ཨ་ནི་ཁོང་གིས་ཤིང་རེ་རེ་ནང་ལས་ཕར་ཏེ་སྤྱི་འོག་འགོ་འདྲེན་སྦེ་བརྟག་ཞིབ་རྐྱབ་སྦེ་འབདཝ་ད་ལུ་ཏེ་ད་ལྟོ་ཏེ་དེ་ནང་ལུ་ཤིང་ད་ཡོདཔ་ཅིག་ཧེ་མ་འགོ་དང་པ་བཙུགས་མི་ད་ཁམས་དང་དེ་ལས་ཏེ་ལི་ལུ་ཨ་ནི་ཚུ་འབད་བ་ཅིན་ཏེ་ཨ་ཙི་རེ་ཏེ་རྡོག་མ་བཏགས་ཏེ་ཏེ་གཞན་མི་ཚུ་ད་ལྟོ་བཏགས་ཡང་མ་ཚུགས། ཏེ་ལྟོ་མ་ལ་སྐྱེ་གོང་ར་ཨིན་པས་ལགས། ཏེ་ཨ་ནི་སྦེ་ཏེ་གནས་ཚུལ་ཅིག་ཁོང་གིས་ཨ་ནི་སྦེ་བལྟ་འབདཝ་ད་ལུ་ཡོདཔ་ཅིག་དེ་ནང་ལུ་ཏེ་ད་ཕྱེད་ཀ་ཕྱེད་ལུ་སྦེ་ཡོདཔ་ཅིག་བརྒྱ་ཆ་30 40དེ་ཅིག་ཏེ་ག་ར་ཤི་སོ་བའི་གི་དེ་སྦེ་ལོ་རྒྱུས་སྦེ་དེ་སྦེ་ཆ་རོགས་ཚུ་གིས་དེ་སྦེ་སླབ་མས་ལགས། ཏེ་ད་ལྟོ་དེ་གི་རི་པོརཊ་དེ་ད་ལྟོ་ང་བཅས་ཀམ་པཱའིལ་འབད་གོང་ར་ཡོད་ཟེར་ཞུ་ནི་ལགས། ལགས། ད་དེ་ཚེ་ཅིག་ཁར་ནཱ་རྩི་རང་བཟུམ་ཅིག་འབད་བ་ཅིན་ཀུ་ལི་ཤིང་གཅིག་གུ་ལས་ར་70,000ལྷགཔ་སྦེ་ཐོབ་ཅི་ཟེར་གནས་ཚུལ་ཅིག་ཐོན་ཡི་སྨོ་ལགས། ཨ་ནི་སྦེ་འབདཝ་ད་འོང་འབབ་ཀྱི་ཐད་ཁར་བཏང་བ་ཅིན་ཏི་རུ་ག་ཐོབ་མི་འདི་ཏི་རུ་ག་མངམ་ཐོབ་མི་འདི་ར་ཤུགས་རྐྱབ་དགོ་པས། ཨིན་རུང་མ་འོངས་པའི་གི་འཕྲལ་དང་ཕུགས་ཀྱི་མནོ་བསམ་བཏང་ང་བཅས་ར་རྫོང་ཁག་མི་སེར་གྱི་འཚོ་བའི་གནས་སྟངས་ཚུ་མནོ་བསམ་བཏང་དགོ། མ་འོངས་པའི་གི་ཐབས་ཤེས་གནས་སྐབས་སྦེ་ལེ་ཤ་སྒྲིག་དགོ་པས་ཟེར། ཏེ་ཨིན་རུང་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་ཤིང་འབྲས་ཀྱི་ལྕངམ་རྣམ་པ་སྣ་ཚོགས་སྦེ་གནང་སྟེ་ཡོདཔ་སྨོ་ལགས། ཨ་ནི་ཚུ་གི་གྲས་ཁ་ལས་རྩི་རང་རྫོང་ཁག་ནང་བཟུམ་ཅིག་འབད་བ་ཅིན་ཨ་ནི་ལྕངམ་ལས་བརྟེན་ཏེ་གིས་སྦེ་འོས་འབབ་ཨ་ནི་སྦེ་འདུག། ཕན་ཐོགས་ཨ་ནི་ཆེ་ནི་མས་ཟེར་མི་ཅིག་བརྟག་ཞིབ་ཅིག་གནང་སྟེ་ཡོད་ག་ཟེར་སོ་ནམ་གྱི་ཁ་ཐུག་ལས། ལ་ལུ་ཅིག་ནཱ་ས་གོ་ལས་བརྟེན་ཏེ་གིས་སྦེ་ལྕངམ་ལ་ལུ་ཅིག་སྐྱེ་མ་བཏུབ་སྨོ་ལགས། ལ་ལུ་ཅིག་སྐྱེ་འཕྲོ་སྦེ་ཤི་སྦེ་ཨ་ནི་སྦེ་མི་འདུག་པ་ལགས། རྩི་རང་རྫོང་ཁག་ནང་འབད་བ་ཅིན་ཨ་ནི་ཤིང་འབྲས་ཀྱི་ལྕངམ་ས་ཡ་གཅིག་ཟེར་སླབ་པའི་ལས་འགུལ་འདི་ཨིན་རུང་ས་ཡ་ལས་ལྷག་སྟེ་གིས་སྦེ་ཡར་སོང་པ་ད་སྨོ་ལགས། ས་ཡ་ལས་བཅད་དེ་གིས་སྦེ་ཨ་ནི་སྦེ་གནང་འབདཝ་ད་ལུ་རྩི་རང་རྫོང་ཁག་ནང་འོས་འབབ་ཆེ་ཏོག་ཏོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། དང་པ་ར་མ་པ་མི་སེར་གྱི་སྤྲོ་བ་འདི་རུང་ག་ར་ཚལ་ལུ་ནང་ར་ཨིན་པས་ལགས། དེ་ལས་གཉིས་པ་དེ་ལས་ང་བཅས་ཀྱི་གུ་ལི་འདི་ཨིན་པས། དེ་ལས་ནཱ་ལས་ཕར་དེ་ལས་ད་ཀི་ཝི་ཌེ་གཱོན་ཕུ་རུཊ་ཏེ་ཨ་ནི་ཚུ་ལུ་ད་ལྟོ་གཙོ་བོ་སྒྲིག་སྟེ་ཡོད་ལགས། ཏེ་མི་སེར་གྱིས་རུང་ཁོང་རང་རང་སོ་ཁོང་རའི་གི་དང་པ་དང་འཁྲིལ་སྦེ་ད་ལྟ་ནངས་པ་གནས་ས་ནང་ལུ་ད་ང་བཅས་ཀྱིས་ཊོཔ་ཌའུན་པི་ལེ་ནིང་སྦེ་འགྱོ་མི་བཏུབ་སྨོ་ལགས། ཨིན་ཅི་མིན་ཅི་རུང་མི་སེར་གྱིས་མར་ལས་ཁོང་རའི་གི་མཁོ་འདོད་དང་འཁྲིལ་ཁོང་རའི་གི་ཁག་ཆེཝ་དགོ་ནི་དང་འཁྲིལ་ཞིནམ་ལས་དེ་ལས་ཁོང་གིས་མར་ལས་ཀྱི་གཙོ་རིམ་དང་འཁྲིལ་ཏེ་འབདཝ་ད་དེ་ལས་ང་བཅས་ཀྱིས་ནཱ་ལས་ཏེ་དེ་དང་འཁྲིལ་འཁྲིལ་བའི་གི་ཏེ་འཆར་གཞི་རེ་བརྩམས་སྦེ་སྦེ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་ཨ་ནི་སྦེ་ཕུལ་དོ་ཟེར་ཞུ་ནི། ལགས། ཅིག་ད་མ་འོངས་པ་དགེ་ལེགས་ཕུག་གི་མནོ་བསམ་བཏང་སྦེ་ཏེ་ང་ར་གི་རྒེད་འོག་གི་ཁྲི་འཛིན་ཚུ་ལུ་དྲི་བ་ཞུཝ་ད་ལུ་ཁོང་གིས་སོ་ནམ་དང་སྒོ་ནོར་འདི་འོས་འབབ་ཡོད། ཨ་ནི་གི་དོན་ལུ་ང་བཅས་ཐོན་ཤུགས་ར་འབད་རུང་ལོག་ཐབས་རྐྱབ་ནི་ལཱ་ར་འབད་རུང་ད་རེས་བ་དྲག་སྦེ་རྩ་འགེངས་ཏེ་གིས་སྦེ་ལཱ་འབད་དེ་གིས་སྦེ་མ་འོངས་པའི་ནང་གི་གོ་སྐབས་དང་འོས་འབབ་འདི་ང་བཅས་ལུ་ཡོད་ར་ཡོད། ཨ་ནི་འདི་ང་བཅས་ལེན་ཚུགསཔ་སྦེ་ར་འབད་ནི་ཨིན་ཟེར་ཨ་ནི་སེམས་ཤོར་ཨ་ནེམ་ཅིག་འདུག་ལགས། རྒེད་འོག་གི་གནས་ས་ཁར་ད་ཅི་ནཱ་ལས་གསུང་དོ་བཟུམ་སྦེ་ར་མེན་རུང་མི་སེར་གདོང་ཁར་ཐོན་གནམ་མེད་ས་མེད་རྩ་འགེངས་ཕྱག་ལཱ་གནང་པས་ཟེར་གསུང་དོ་བཟུམ་སྦེ་ར་ཨིན་པས་ལགས། ཨིན་རུང་འདི་དང་བསྟུན་བསྟུན་པའི་གི་ཐབས་ཤེས་གནས་སྐབས་ཅིག་མ་བཏོན་པ་ཅིན་ལོག་ཐབས་རྐྱབ་ནི་ཟེར་ཁ་གིས་སླབ་པ་མི་བཏུབ་པས་སྨོ་ལགས། མཁས་མཆོག་གི་རྒྱབ་སྐྱོར་བྱིན་དགོ་པས། ད་ལྟོ་ཡོད་མི་གི་ས་གོ་སྟོངམ་ལུས་མི་ཚུ་བཟའ་སྤྱོད་འབད་ནི་ལུ་གཙོ་བོ་བཟུང་དགོ་པས། ཨ་ནི་ཚུ་ནང་སོ་ནམ་གྱི་ཁ་ཐུག་ལས་མི་སེར་ལུ་བཤད་ག་དེ་སྦེ་ཞུ་དོ་ག་ཟེར། དེ་དང་བསྟུན་བསྟུན་པའི་གི་གཞི་རྟེན་མཐུན་རྐྱེན་བཀྲམ་དགོཔ་ཚུ་ཡང་ཁག་ཆེ་ཟེར། དེ་ཚུ་སོ་ནམ་གྱི་ཁ་ཐུག་ལས་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་ག་ཅི་ར་གནང་དོ་ག་ཟེར་མི་ཅིག། ཏེ་ནཱ་མ་འོངས་པའི་ནང་ཡང་དེ་བཟུམ་མའི་གི་འཆར་གཞི་རིམ་པ་ག་ཅི་ར་འོང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་མ་གཞི་ད་ང་བཅས་ཀྱི་དམིགས་ཡུལ་ཏེ་ད་རྩི་རང་འདི་ང་བཅས་ཀྱི་ད་དགེ་ལེགས་ཕུག་ཁྲོམ་གཞི་གི་ཉེ་འདབས་ལུ་འབདཝ་ལས་བརྟེན་ཏེ་སྦེ་ཏེ་ད་ང་བཅས་ནཱ་ལུ་གོ་སྐབས་ཨིན་པས་ཟེར་ཞུ་ནི་ལགས། ཏེ་ད་མར་ལུ་ཏེ་མི་ས་ཡ་ས་ཡ་སྦེ་འོང་མི་སྐབས་སུ་ལུ་ཏེ་ང་བཅས་ནཱ་ལས་ཏེ་གྲ་སྒྲིག་འབད་དགོ་པས་ལགས། ཏེ་དེ་གི་དོན་ལུ་ཏེ་ང་བཅས་ར་ད་གཞུང་དང་ཚོགས་ཀྱི་རྒེད་འོག་རྒེད་འོག་ནང་ཕར་བྱོན་སྦེ་འབད་རུང་མི་ཚུ་ལུ་ཡང་ཏེ་གོ་བ་བརྡ་སྤྲོད་ཚུ་མ་བཏུབ་སྦེ་ར་གནང་ཡི་ཟེར་ཞུ་ནི། ད་ད་ལས་ཕར་གྱི་ཐབས་ལམ་འདི་ཚུ་ད་ང་བཅས་ཀྱིས་ད་གཙོ་བོ་ར་ང་བཅས་ནཱ་ལས་ཏེ་མར་ལུ་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ནཱ་ལས་བཏང་དགོ་པས། ཏེ་ཅིག་འོང་མས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ཚོད་བསྲེ་འདི་ནཱ་ད་ལྟོ་ཡང་འབད་དོ་འབད་བཞིན་དུ་ར་ཡོད་རུང་མི་ཚུ་གིས་ལགས། ཏེ་ད་ལས་ཕར་དེ་ལས་ལྷག་སྦེ་ཏེ་ད་གནམ་བྱཱར་གྱི་མེད་པར་ཏེ་ད་བཏོན་ཚུགས་ནི་གི་དོན་ལུ་ཏེ་ད་ང་བཅས་ཀྱི་ཐབས་ལམ་འདི་ཚུ་སྦོམ་ཏེ་ང་བཅས་ཆུ་ཤུགས་ཀྱི་ཁྱིམ་གི་རིན་ཧའུསི་འདི་ཚུ་དེ་ལས་ད་ཆུ་མ་ལོང་པའི་ནཱ་ལས་ཕར་ཏེ་ང་བཅས་ཀྱིས་དེ་ལས་སི་པི་རིང་ཀ་ལར་ལུ་ཨ་ནི་ཚུ་བྱིན། གི་རིན་ཧའུསི་ནང་ལུ་དེ་ལས་ལྕངམ་འདི་ཚུ་བཞག། དེ་ལས་གནམ་དགུན་མ་ཏེ་ཨ་ནཱ་ལུ་བཙུགས་སྦེ་སྦེ་སྦེ་ཏེ་ད་ཨ་ནི་ཚུ་ནང་ལས་སྦེ་ཏེ་ཅིག་མང་ཆེ་བ་ཅིག་ད་མི་སེར་གྱི་གི་རིན་ཧའུསི་ར་ཏེ་ཁོ་ཏེ་ཀྱེ་ཁོང་གིས་རོགས་ཡང་ཏེ་ཨ་ནི་གི་དགོཔ་སྦེ་ར་ཨིན་པས། དེ་ཚུ་ཡང་ང་བཅས་ཁ་ཐུག་ལས་ཏེ་ད་པྲོ་ཇེཀཊ་ག་ཏེ་གུ་ཏེ་ནཱ་ལས་ཐོབ་མི་གི་མ་དངུལ་འདི་ཚུ་ཏེ་ག་ར་ཨ་ནཱ་ལུ་གཏང་འབད་ཞིནམ་ལས་ཁོང་ལུ་ཨ་ནི་སྦེ་རྒྱབ་སྐྱོར་ཕུལ་ནི་གི་དམ་ཡོད་ལགས། ཏེ་ནི་ཟེརཝ་ད་ལུ་ཏེ་ད་ང་བཅས་མང་པོ་ལས་ཏེ་ནཱ་ལུ་ཏེ་ད་ཚོད་བསྲེ་གི་ཁྲོམ་སྦོམ་ཅིག་ཏེ་ད་དེ་སྦེ་རྐྱབ་ནི་གི་འཆར་གཞི་ཡོད། ཏེ་ཨ་ནི་འབདཝ་ད་ལུ་དེ་ནང་ལུ་མི་སེར་གྱིས་ཁོང་ར་གི་ཞིང་ཁ་ལས་ཚོད་བསྲེ་འདི་ཚུ་ནཱ་སྤུངས་ཏེ་ནཱ་ལས་སྦེ་དེ་ལས་ཏེ་ང་བཅས་ཀྱིས་བསྲེ་ཞིནམ་ལས་དེ་ལས་ཏེ་གཞན་ཁ་ལས་ཕར་དེ་ལས་ད་དགེ་ལེགས་ཕུག་རྐྱངམ་ཅིག་མེན་པར་ཐིམ་ཕུག་དབང་འདུས་སྤ་རོ་ལས་ཕར་འགྱོ་རུང་ཏེ་མང་པོ་ལུ་དེ་ལས་ཨ་ནི་གི་ཁྲོམ་གྱི་ནང་ལས་སྦེ་འགྱོ་སོང་ནི་རེ་བ་ཡོད་ལགས། ད་ལྟོ་ཨ་ནི་རྒེད་འོག་ལ་ལུ་ཅིག་ནང་ལུ་བཟའ་སྤྱོད་འབད་བཏུབ་པའི་གི་ས་འདི་སྦོམ་སྦེ་ར་འདུག། སོ་ནམ་གྱི་ལཱ་འདི་ག་ཅི་འབད་རུང་ནཱ་འབོར་ཆེ་ཏོག་ཏོ་སྦེ་འབད་ཚུགས་པས་སྨོ་ལགས། འོང་ཡང་འོང་མས། ས་གོ་ལས་བཅད་སོང་རུང་གོ་སྐབས་འོས་འབབ་སྦོམ་ཨིན་པས་ཟེར། ཨིན་རུང་ལ་ལུ་ཅིག་ཁར་ནི་བཟའ་སྤྱོད་མ་འབད་བར་བཞག་སྟེ་གིས་སྦེ་འདུག་པ་ལགས། ཨ་ནི་ཚུ་གིས་ག་དེ་སྦེ་བར་འཛུལ་ཅིག་འབད་དོ་ག་ཟེར་སོ་ནམ་གྱི་ཁ་ཐུག་ལས། ད་ཨ་ནི་ར་འདི་ཐད་ཁར་ཡོདཔ་ད་ལུ་ད་མི་སེར་ཁོང་ར་ནཱ་ར་ལྟ་བུ་ན་བུ་ནཱ་ར་སྡོད་དེ་ཁོང་ར་གིས་ནཱ་སོ་ནམ་གྱི་ཏེ་ལཱ་འདི་འབད། ཏེ་ཨ་ནཱ་ལས་ཕར་དེ་ལས་ཤུལ་མ་ལས་ཏེ་ད་བཟའ་སྤྱོད་འབདཝ་ད་ལུ་ཏེ་ནཱ་གི་གསུང་དོ་བཟུམ་སྦེ་ས་གད་པ་ཁར་སྦེ་འབདཝ་ད་ལུ་སྟབས་མ་བདེཝ་ཡོད་པ་ཅིན་ཏེ་ང་བཅས་ནཱ་ལས་ཕར་དེ་ལས་ཨ་རིག་བཟོ་བྱིན་ནི་གི་ཚུ་ལེནཌ་ཌི་ཝེ་ལོབ་མེནཊ་འདི་ཚུ་ཡང་ང་བཅས་ཀྱིས་ཡོད་ལགས། ཨ་ནི་ཚུ་ཡང་ཏེ་པྲི་ཡོ་རི་ཊི་ཨིན། ཏེ་མི་སེར་ཚུ་ལུ་ང་བཅས་ཀྱིས་ཏེ་ད་ཁོང་ལུ་ང་བཅས་ཀྱིས་ཞབས་ཏོག་ཕུལ་ཏེ་སྡོད་འོང་ལགས། ཏེ་ཁོ་ར་ནཱ་ར་མ་སྡོད་འབད་བ་ཅིན་ཏེ་ས་བཟོ་བཞག་ཏེ་དེ་ཐོག་ར་ཧེང་སྐལ་དེ་ལས་ཏེ་སྟོངམ་སྦེ་ལུས་ཚལ་མ་ལུ་འགྱོ་ནི་ཉེན་ཁ་ཨིན་པས། ཏེ་ནཱ་ར་སྡོད་ལཱ་ར་འབད་བ་ཅིན་རྒྱབ་སྐྱོར་འདི་ཚུ་ང་བཅས་ཀྱིས་གོ་ལེ་གོ་ལེ་སྦེ་ཏེ་པྲོ་ཇེཀཊ་ནང་ལས་ཕར་ཏེ་མ་དངུལ་ལས་ཐོབ་པ་ཅིན་ཨ་ནི་ཚུ་ང་བཅས་ཀྱིས་འཕྲོ་མཐུད་དེ་སྦེ་ར་འབད་དེ་ར་སྡོད་འོང་ཟེར་ཞུ་ནི་ལགས། ལགས། ཅིག་ད་བློ་བདེ་ཏོག་ཏོ་ཅིག་ག་ཅི་ཡོད་ག་ཟེར་མི་ཅིག་དྲི་དགོ་ནི་མས་ཟེར། སོ་ནམ་གྱི་ཐོན་ཤུགས་སྦེ་རྣམ་པ་སྣ་ཚོགས་ཐོནམ་མས་སྨོ་ལགས། ཤིང་འབྲས་ཀྱི་རིགས་འབད་ནི་མིན་འདུག། ཚོད་བསྲེ་གི་རིགས་མིན་འདུག། ཐོན་སྐྱེད་གཞན་མི་སེར་འབད་ནི་མིན་འདུག། ཨིན་རུང་མ་འོངས་པའི་ནང་ལུ་རྫོང་ཁག་ཨ་ནི་ནང་ལས་འབད་བ་ཅིན་ཐོན་ཤུགས་སྦོམ་འདི་ཨ་ནེམ་ཅིག་དཔེ་སྟོན་བཏུབ་ཅིན་ཨ་ནི་ཐོན་འོང་ཟེར་མི་གི་གཙོ་རིམ་ཅིག་བཞག་དགོ་པ་ཅིན་ག་ཅི་གུ་བཞག་ནི་སྨོ་ཟེར་སོ་ནམ་གྱི་ཁ་ཐུག་ལས། ད་ད་ལྟོ་ང་བཅས་ར་གི་ད་འཆར་གཞི་13པའི་གི་ནང་ལས་ཕར་ལྟ་སྟངས་འབད་བ་ཅིན་ཏེ་ང་བཅས་ཀྱི་ད་ཚོད་བསྲེ་གི་རིགས་འབད་བ་ཅིན་ཏེ་ད་དམ་ཅིག་ང་བཅས་ཨེ་མ་ཨིན། དེ་ལས་འདི་ནང་ལས་ཕར་དེ་ལས་མེ་ཏོག་ཀོ་པི་དང་བྲོ་ཀོ་ལི། དེ་ལས་ལམ་མེ་ཏོག་དང་སྒོགཔ། ད་ཨ་ནཱ་ལས་ཕར་ང་བཅས་ཀྱིས་གཙོ་རིམ་སྒྲིག་སྟེ་སྦེ་ཏེ་ཁོང་ལུ་རྒྱབ་སྐྱོར་འབད་རུང་སྦོམ་ང་བཅས་ཨ་ནཱ་འབད་དོ་ཟེར་ཞུ་ནི་ལགས། ལགས། ཅིག་ཨ་ནི་ད་ཅི་ལོ་རྒྱུས་ཐོན་ཡི་མ་པ། ད་རང་བཞིན་གྱི་ཐོན་སྐྱེད་འདི་ཁག་ཆེ་སྨོ་ལགས། མ་འོངས་པ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་གོ་སྐབས་ལེན་དགོ། དང་པ་ར་རང་བཞིན་གྱི་ཐོན་སྐྱེད་འདི་ཁག་ཆེ། ཏེ་ལོག་ཤུལ་ལས་ཨ་ནི་ཐོན་མི་ཚུ་ཡང་དེ་དང་བསྟུན་ཏེ་སྦེ་གི་སྤུས་ཚད་དེ་དང་བསྟུན་ཏེ་སྦེ་གི་བཅའ་སྒྲིག་རྐྱབ་དགོ། ཐ་ན་ཤོག་ཀུ་ནང་སྤུ་ཐང་ལས་འགོ་བཙུགས་ཏེ་གི་སྦེ་རོགས་མར་བཏོན་བཏུབ་སྦེ་ཚོང་སྒྱུར་འཐབ་བཏུབ་སྦེ་བཟོ་དགོཔ་ཁག་ཆེ་ཟེར། ཨ་ནི་གི་དོན་ལུ་བཅའ་སྒྲིག་གྲ་སྒྲིག་ཚུ་ཁག་ཆེཝ་སྦེ་མཐོངམ་མས་ཟེར། དེ་ཚུ་ཡང་འཆར་གཞི་འདི་དང་འདི་ཟེརཝ་ཅིག་འདི་རྒེད་འོག་ཚུ་ནང་འདི་མིན་འདུག། ཐོན་ཤུགས་ཀྱི་ཐད་ཁར་འདི་ཁོང་འདྲོག་པ་ར་མིན་འདུག་ལགས། བཏོན་ཚུགས་ཟེར་ཨིན་པས། ཨིན་རུང་ཚོང་སྒྱུར་འཐབ་ད་ལུ་འདི་དང་བསྟུན་ཏེ་སྦེ་གི་བཅའ་སྒྲིག་རྐྱབ་དགོཔ་ལེ་ཤ་མཐོངམ་མས་ཟེར། ཨ་ནི་གི་ཐད་ཁར་ད་ནཱ་རྫོང་ཁག་ལྟེ་བ་ནང་ཨིན་པ་ཅིན་སོ་ནམ་གྱི་ཁ་ཐུག་ལས་མ་འོངས་པའི་གི་འཆར་གཞི་ཟེར་རུང་ད་རེས་འབད་འཕྲོ་ཡོད་རུང་ག་ཅི་ཅིག་ཡོད་ག་ཟེར་མི་ཅིག་ང་བཅས་ཀྱིས་བརྟན་ཏོག་ཏོ་སྦེ་མི་མཐོང་པས་ཟེར། ཨ་ནི་ཅིག་ག་ཅི་ཟེར་དོ་ག་ཟེར། ལགས་སོ་ལགས། ད་ཨ་ནི་འདི་ད་ང་བཅས་ར་གི་འཆར་གཞི་ནང་དེ་སྦེ་ར་ཡོད་ཟེར་ཞུ་ནི་ལགས། ད་ང་བཅས་བིག་སེལ་པྲོ་ཇེཀཊ་ནང་ལས་ད་རྩི་རང་འདི་ང་བཅས་ཀྱི་ཚོད་བསྲེ་ལས་འགུལ་གྱི་དེམ་པྲོ་ཇེཀཊ་སྦེ་ང་བཅས་ནཱ་ལུ་ཚོད་བསྲེ་བཏོན་ནི་གི་རྐྱངམ་ཅིག་སྦེ། ད་བིག་སེལ་པྲོ་ཇེཀཊ་ནང་ལས་ང་བཅས་རྫོང་ཁག་བཞི་ཡོད་ས་ལས་རྩི་རང་གི་འདི་ང་བཅས་ཚོད་བསྲེ་བཏོན་ནི་སྦེ་ལགས། ཏེ་ཚོད་བསྲེ་བཏོན་ཞིནམ་ད་ལུ་ཨ་ནཱ་ལས་ཕར་དེ་ལས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་མ་འོངས་པ་ལུ་ཏེ་བོར་ཅིག་ཏོག་ཏོ་སྦེ་གནམ་མེད་ས་མེད་ཐོན་པའི་སྐབས་སུ་ལུ་ཏེ་དེ་ནང་ལས་ཕར་ཏེ་ང་བཅས་ཀྱིས་ད་ཨ་ནི་ཚུ་ཝེ་ལུ་ཨེ་ཌི་ཤཱན་རྐྱབ་དགོཔ་ལེ་ཤ་འདུག་པ་ལགས། ད་ཨ་ནི་ཚུ་ཁ་ཐུག་ལས་ཏེ་ད་རུང་པྲོ་ཇེཀཊ་ཁ་ཐུག་ལས་ང་བཅས་ལུ་ད་སང་ཕོད་ཅིག་སྦེ་ལས་ཏེ་ཨ་ནི་ཝེ་ལུ་ཨེ་ཌི་ཤཱན་གྱི་ཏེ་ད་ཨ་ནི་འབད་ནི་གི་དོན་ལུ་ཁྱིམ་སྦྱོང་བརྡར་དེ་ལས་ག་ར་ནང་ལུ་ཆ་ཚང་སྦེ་ར་ཐོན་འོང་ཟེར་དེ་སྦེ་ཞུ་ནི་ལགས། ལགས། ད་ནི་སོ་ནམ་གྱི་ཐད་ཁར་ལུ་རྩི་རང་འདི་དཔེ་སྟོན་ནི་ཨིན་ཟེར་སླབ་ཨིན། ཨིན་རུང་ད་ལས་ཕར་ཡང་ཐེབས་སྦེ་སྟོན་ཚུགསཔ་ད་ལས་ཕར་ཡང་ཐེབས་སྦེ་འབད་ཚུགསཔ་ལེ་ཤ་མཐོངམ་མས་ཟེར། ཨ་ནི་འབདཝ་ད་ད་རྫོང་ཁག་བདག་སྐྱོང་སོ་ནམ་ལས་ཚན་གྱིས་འགོ་འདྲེན་འཐབ་སྟེ་གི་སྦེ་རོགས་གནམ་མེད་ས་མེད་ཤུགས་རྐྱབ་སོ་ནམ་གྱི་ལཱ་ལུ་སྨོ་ལགས། ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་པས། ཁོང་ར་མི་སེར་ཁོང་ར་གི་འཚོ་བའི་གནས་སྟངས་སྒྲིང་སྒྲིང་བཟོ་ཚུགས་པས་ཟེར། ཨ་ནི་འབདཝ་ད་མི་སེར་ཁོང་ར་གི་དོན་ལུ་ཡང་ད་ད་རེས་དུས་ཚོད་དང་བསྟུན་ཏེ་སྦེ་གི་སོ་ནམ་གྱི་ལཱ་འབད་ཐངས་འདྲ་མི་འདྲ་གི་སྦྱོང་བརྡར་སྤྲོད་དགོཔ། ཕར་དང་ཚུར་གོམས་འདྲིས་ལྟ་སྐོར་ནང་བཏང་དགོཔ་ཚུ་ཨ་ནི་ཚུ་འདི་ཆེམ་ཅིག་མི་ཐོབ་པས་ཟེར་མི་སེར་གྱིས་ཨ་ནི་སྦེ་སླབ་མས་ལགས། ང་བཅས་ཀྱིས་ཐོབ་ག་མི་ཐོབ་པས་ག་ཟེར་དྲིས་བལྟཝ་ད་ལུ་ཨ་ནི་ཅིག་ལས་འགུལ་འདྲ་མི་འདྲ་ལས་ཚུ་ཡང་ཅིན་འཆར་གཞི་གི་ནང་ལས་འགྱོ་བཏུབ་འདྲཝ་ཅིག་འབད་བ་ཅིན་དེ་ལས་དེ་དུས་འབད་དེ་གི་སྦེ་མི་སེར་ལུ་ཨ་ནི་སྦེ་ལྟ་སྐོར་འགྱོ་ནི་གི་ལས་རིམ་འདྲཝ་སྦྱོང་བརྡར་གྱི་ལས་རིམ་འདྲཝ་ཚུ་འདི་ཆེམ་ཅིག་མི་གནང་དོ་འདྲས་ཟེར། ཨ་ནི་མ་གནངམ་འདྲཝ་ཅིག་འབད་བ་ཅིན་ཡུན་བརྟན་སྦེ་སོ་ནམ་གྱི་ལཱ་འདི་བརྟན་ཏོག་ཏོ་འོང་ག་མི་འོང་ག་ཡང་ད་རེས་གཟིགས་དགོཔ་འདུག་པ་སྨོ་ལགས། ཨ་ནི་ཚུ་ཡང་ཐབས་ཤེས་གནས་སྐབས་ཅིག་སྟོན་ཏེ་གི་སྦེ་ག་ཅི་མཛད་དོ་ག་ཟེར། ལགས་སོ་ལགས། ཨ་ནཱ་ལུ་ད་ང་བཅས་ཀྱི་སྤྱིར་བཏང་མ་པ་ད་མི་སེར་གྱི་བཙུགས་ཐངས་དང་བཞག་ཐངས་འདི་ཚུ་ག་ར་ད་ཁོང་ར་གིས་ད་དུས་ཚོད་དང་འཁྲིལ་ཞིནམ་སྦེ་ཁོང་ར་གིས་ཤེས་ཤེསཔ་སྦེ། དེ་རུང་ང་བཅས་ལས་ལྷག་པ་རུང་ནཱ་གི་མི་སེར་ཚུ་ཤེས་པས་ལགས། ད་ཨིན་དེ་འབད་ས་ཅིག་རུང་ཡང་ད་ང་བཅས་ཀྱི་ཏེ་ད་ཊེཀ་ནོ་ལོ་ཇི་གསརཔ་གསརཔ་འདི་ཚུ་སྦོམ་ད་གིརིན་ཧའུསི་སྦོམ་པ་ཅིན་གིརིན་ཧའུསི་གི་ནང་ནང་ལུ་ཏེ་ད་ཚོད་བསྲེ་ག་བཟུམ་བཙུགས་པ་ཅིན་དྲག་པས་ན། ཏེ་ད་ཨ་ནཱ་ལས་ཕར་དེ་གི་བདག་འཛིན་ཚུ་ག་དེ་སྦེ་དགོ་པ་ཅིན་དྲག་པས་ན། ཨ་ནི་ཚུ་གི་སྦྱོང་བརྡར་འདི་ཚུ་ཏེ་ང་བཅས་ཀྱི་ཏེ་ད་སྦྱིན་བདག་སྦྱིན་ཤུགས་ར་ཡོད་ཟེར་སླབ་ཨིན། ས་གོ་ར་ཁྲིད་པས་ལགས། ཨ་ནི་ཚུ་ཏེ་ད་ང་བཅས་ཀྱི་མཐུན་རྐྱེན་འདི་ཚུ་ཁོང་ལུ་བྱིན་པའི་སྐབས་སུ་ལུ་ཏེ་དེ་དང་འཁྲིལ་བའི་གི་སྦྱོང་བརྡར་འདི་ཚུ་ཡང་ང་བཅས་ཀྱིས་དེ་དང་གཅིག་ཁར་སྦེ་བྱིན་དོ་ཟེར་སླབ་ཞུ་ནི་ལགས། ཏེ་སྤྱིར་བཏང་དེ་ལས་ཨ་ནི་སྦེ་སྤྱིར་བཏང་གི་སྦྱོང་བརྡར་ལུ་སྤྱིར་བཏང་གི་དེ་ལས་བརྟག་ཞིབ་ལུ་ཟེར་མི་ཚུ་ཡང་ད་ནཱ་ཕར་ཨ་ཙི་ཙི་ཏེ་མ་དངུལ་གྱི་སྟབས་མ་བདེ་བའི་འདུག། ང་བཅས་ར་གི་ཏེ་ཨ་ནི་འབད་ནི་དེ་གིས་ཏེ་ད་ཁག་ཆེ་མི་ཆེ་མི་གི་སྦྱོང་བརྡར་ཚུ་ཡོད་པ་ཅིན་ཐད་རི་བ་རི་ང་བཅས་ཀྱིས་ཏེ་མ་དངུལ་ཕར་ཚུར་གྲོགས་རམ་འབད་ཞིནམ་སྦེ་ར་བྱིན་དོ་བྱིན་འོང་ཟེར་ཞུ་ནི་ལགས། ལགས་ལགས། ད་ཅི་མ་འོངས་པའི་གི་ལོ་རྒྱུས་སླབ་འབདཝ་ད་ལུ་ཏེ་ནཱ་ལས་མར་རྩི་རང་རྫོང་ཁག་བཟུམ་ཅིག་འབད་བ་ཅིན་རྫོང་ཁག་གི་གནས་ས་ཁར་དགེ་ལེགས་ཕུག་གི་འཛུལ་སྒོ་ཨིན་པས་པ་སྨོ་ལགས། ཨ་ནི་འབདཝ་ད་གཞི་རྟེན་མཐུན་རྐྱེན་དགོཔ་དན་ཏེ་ཅིག་རྩི་རང་རྫོང་ཁག་ལུ་ག་ཅི་དགོཔ་འདུག་ཟེར་བ་ཅིན་ནཱ་གི་ས་གོ་ནང་ར་ཏེ་ ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་བཙོང་ས་གི་ས་གོ་ཅིག་ལུ་ཞུཝ་མིན་འདུག། ཨིན་རུང་རྫོང་བདག་གི་ཁ་ཐུག་ལས་མགྱོགས་པ་ར་ཐོན་འོང་ཟེར་བཀའ་གནང་སྟེ་ལགས། ཨིན་རུང་སོ་ནམ་འགོ་དཔོན་འདི་ནཱ་འབདཝ་ད་སོ་ནམ་གྱི་ཁ་ཐུག་ལས་སོ་ནམ་གྱི་ཐོན་ཤུགས་ག་དེ་སྦེ་ར་ཐོན་རུང་བཙོང་ས་གི་ས་གོ་ཅིག་སྟབས་བདེ་ཏོག་ཏོ་མེད་པ་ཅིན་མི་སེར་ལུ་སྟབས་མ་བདེཝ་འདུག་པ་སྨོ་ལགས། ཏེ་ནཱ་གི་འདི་འཆར་གཞི་ནང་ཡོད་ཟེར་འདི་ཨིན་པས། ཨིནམ་ད་ལུ་ཨ་ནེམ་ཅིག་ཁར་ཐོན་འོང་ཨ་ནེམ་ཅིག་ཁར་འབད་ནི་ཨིན་ཟེར་མི་ཅིག་བརྟན་ཏོག་ཏོ་ཅིག་ནཱ་སྒོ་ནོར་སོ་ནམ་འགོ་དཔོན་གྱིས་སྦེ་གསུང་ནི་ཡོད་པ་ཅིན་ཟེར་མི་སེར་གྱི་རེ་བ་རེ་ཆེ་ཅིག་ཨ་ནི་བསྐྱེདཔ་མས་ལགས། ད་ཅི་ཞུ་ལུ་ང་ཞུ་དོ་བཟུམ་སྦེ་ར་ལགས། ཏེ་ཨ་ནི་ད་ང་བཅས་ཀྱི་བེ་ཇི་ཊེ་བཱལ་ཧབ་ཟེར་སླབ་མས། ད་མར་ཀེཊ་སྦོམ་སྦེ་ལགས། ཏེ་ཨ་ནི་འདི་རུ་བྲིག་ས་པྲོ་ཇེཀཊ་ཀྱི་ལས་འགུལ་ཁ་ཐུག་ལས་ཏེ་ཁོང་གི་འཆར་གཞི་ནང་འདི་ར་ཨིན། ཏེ་ཨ་ནི་ཏེ་ད་ང་བཅས་ཀྱི་ཏེ་ད་སང་ཕོད་གཞེས་ཕོད་དེ་ཅིག་ཁར་ར་ཏེ་ད་ཁོང་གི་པྲོ་ཇེཀཊ་ཁ་ཐུག་ལས་རུང་ག་ར་ཨེ་སེས་མེནཊ་དང་ཕི་ཟི་བི་ལི་ཊི་སི་ཊ་ཌི་ཚུ་ག་ར་ཁོང་གིས་གནང་ནི་ཨིན་ལགས། ཁོང་གིས་གནང་སྦེ་སྦེ་དེ་ལས་ཅ་རྒྱབ་སྐྱོར་རེ་དེ་ལས་ཕར་ལས་སྦེ་གནང་ནི་ཨིན་ལགས། ཨ་ནི་ཚུ་ཨ་ནི་ལུ་མ་ཐོབ་ཀྱི་ད་དེམ་གྱི་དེ་མི་འོང་ལགས། ནམ་འགོ་བཙུགས་འོང་ག་ད་ནམ་མཇུག་བསྡུ་སྟེ་གི་སྦེ་ཁོང་ལུ་སྤྱོད་ནི་གི་གོ་སྐབས་ཐོབ་ག་ཟེར་ད་རེ་བ་རེ་ཆེ་ནི་མས། གཙོ་བོ་ར་ད་ལྟོ་ད་ང་བཅས་ར་གི་ད་ཨ་ནི་འདི་ད་པྲོ་ཇེཀཊ་ཀྱི་ནང་ལུ་འདི་ཨ་ནི་སྦེ་ཡོད་ལགས། ནཱ་ལུ་ཨིན་ཅི་མིན་ཅི་ང་བཅས་ཀྱི་ལའིབ་སི་ཊོག་གི་འབད་བ་ཅིན་ཏེ་ད་ཧབ་ཅིག་རྐྱབ་ཨེག་རི་ཀལ་ཅར་གྱི་ཧབ་ཅིག་རྐྱབ་སྦེ་སྦེ་ཏེ་ལའིབ་སི་ཊོག་གི་ཏེ་ད་ཧ་ལམ་ད་ང་བཅས་སང་ཕོད་དེ་ཅིག་ལས་འགོ་བཙུགས་ནི་གི་དེ་མས་ཡོད། ཏེ་ད་འཕྲོ་མཐུད་དེ་ར་ང་བཅས་ཀྱི་སོ་ནམ་གྱི་ཏེ་ད་ཅིག་ཁར་ར་འབད་འོང་ཟེར་ཞུ་ནི་ལགས། ཨ་ནི་འདི་ཏེ་ད་པྲོ་ཇེཀཊ་མཇུག་མ་བསྡུ་ནུག་ག་ར་གནམ་ལོ་2021-30 ནང་ལུ་ཏེ་པྲོ་ཇེཀཊ་ཅིག་མཇུག་བསྡུ་འོང་། ད་ཨ་ནི་ཧེ་མ་ར་ཏེ་ད་2028-29 ཨ་ནེམ་ཅིག་ནང་ལུ་ཏེ་ང་བཅས་ཀྱིས་མཇུག་བསྡུ་ཚུགས་འོང་མནོ་བའི་རེ་བ་ཡོད་ལགས། ད་ལྟོ་ཨ་ནི་སོ་ནམ་གྱི་ཐོན་སྐྱེད་བཙོང་ས་གི་ས་གོ་ཅིག་འདུག་པ་སྨོ་ལགས་ཁྲོམ་ཁ་ལུ། ཨ་ནི་གི་གནས་སྟངས་ཚུ་ད་རེས་བཅོ་ཁ་རྐྱབ་ནི་གི་འཆར་གཞི་རེ་མེད་ག་ལགས། ལ་ལུ་ཅིག་ཆུ་ཤོག་གུར་རེ་སྤྲིན་སྤུབས་སྦེ་སྦེ་མི་སྡེ་ཁ་ཁ་ས་ཅིག་སྦེ་འདུག་ཟེར་རོགས་ཕར་ཚོང་རྐྱབ་མི་ཚུ་གིས་དུམ་གྲ་རེ་ཉག་ཉོག་བརྡུང་མི་ང་བཅས་ཀྱིས་བལྟ་སྟེ་འབད་རུང་རོགས་ཁོང་ཉག་ཉོག་བརྡུང་མི་འདི་བདེན་པས་ཟེར་མནོ་བཏང་། འབདཝ་ད་གནས་སྐབས་ཀྱི་ད་རེས་འཕྲལ་ཁམས་ཅིག་གི་དོན་ལུ་གནས་སྐབས་དང་ཐབས་ཤེས་སོ་སོ་རེ་བཏོན་ཏེ་གི་སྦེ་ཁོང་ལུ་རྒྱབ་སྐྱོར་འབད་ཚུགས་པའི་གི་ས་གོ་རེ་གཟིགས་དོ་ག་ཟེར། དེ་གི་དེ་ཁར་ཡོདཔ་ད་མ་པ་ད་ད་ལྟོ་དོ་རུང་ད་ཅི་ར་ཞུ་ཡི་ཏེ་གསུང་དོ་བཟུམ་སྦེ་ཏེ་འཆར་གཞི་ཏེ་མར་ལུ་ཏེ་ཚུར་ཁྲོམ་སྦོམ་སྦེ་ར་ཏེ་རྐྱབ་ནི་ཆགས་ནི་ཟེར་གི་དེ་སྦེ་གསུངས། ཏེ་འདི་དང་འཁྲིལ་འབདཝ་ད་ལུ་ཏེ་ད་ལྟོ་དོ་རུང་ཡར་ལུ་ཏེ་ཨ་ནི་འདི་གནས་སྐབས་ཅིག་གི་དོན་ལུ་རྐྱངམ་ཅིག་མེན་པར་ལགས། ཏེ་ད་ལོ་གཅིག་དེ་ཅིག་དེམ་ཅིག་ར་འོང་། དེ་ལས་ཏེ་ང་བཅས་ཀྱིས་གསརཔ་སྒྲུབ་ནི་འོང་པ་ལགས། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་མེད་དགོ་མེད་འོང་ལགས། ཏེ་ཨ་ནི་འབདཝ་ད་ལུ་དོ་རུང་ཡར་ལུ་དོ་རུང་འདི་ཁྱིམ་རྐྱབ་དོ་རུང་ཨ་ནི་བཟུམ་སྦེ་ལོག་ཤུལ་མ་དོ་རུང་འདི་ཤུབས་ཨ་ནི་བཟུམ་འབད་བ་ཅིན་ཨ་ཙི་ཏེ་ད་འབད་མི་འདི་ཏེ་གནམ་མེད་ས་མེད་ཏེ་དུས་རིངམོ་སྦེ་སྡོད་ནི་འདི་མེན་པས། ཨ་ནི་འབད་ནི་འདི་གིས་ད་ལྟོ་གནས་སྐབས་ཅིག་ད་ལྟོ་ཨ་ནི་སྦེ་ར། ནཱ་ད་སོ་ནམ་འགོ་དཔོན་དང་གཅིག་ཁར་མ་འོངས་པའི་ནང་ལུ་ལོག་ཅི་ལོག་ཅི་གདོང་ཁར་རྐྱབ་སྦེ་སྦེ་ལོ་རྒྱུས་ཨ་ནི་བཟུམ་སླབ་ནི་གི་གོ་སྐབས་མི་ཐོབ་འོང་ལགས། ང་ར་གི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཚུ་ཞུ་ཚར་ཡི་མནོ་ཅིག་བཏང་ཡི། ཨིན་རུང་ནཱ་གི་ཁ་ཐུག་ལས་གསུང་དགོཔ་ཏན་ཏན་ཨ་ནི་ཡོད་པ་ཅིན་ཁོ་གིས་འགྲིག་ནི་མིན་འདུག་ང་ཨ་ནི་སླབ་ནི་ཨིན་ས་ཟེར་ཡོད་པ་ཅིན་ང་མཇུག་གི་གོ་སྐབས་ཅིག་ཨ་ནི་ཕུལ་གེ་ཟེར། ང་ར་གིས་མནོ་མི་དེ་ནཱ་གིས་དེ་ཨིན་སང་ཟེར་ར་དེ་གསུང་ཚར་ཡི་ལགས། ཏེ་ད་ང་ར་གིས་ནཱ་ལས་ད་ཞུ་ཤེས་རུང་ཞུ་མ་ཤེས་རུང་ཏེ་ད་ཡར་དང་མར་སྦེ་ཞུ་ཆོག་ཆོག་འོང་། ཏེ་ད་ཨ་ནི་ཚུ་ཡར་སོང་པ་ཅིན་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ལགས་སོ། གཞན་མི་ག་ནི་ཡང་མེད། ལགས་སོ། བཀའ་དྲིན་ཆེ་ལགས། བཅའ་མར་མ་བཏུབ་བཏུབ་སྦེ་ཏོ་མ་བཏུབ་བཏུབ་སྦེ་ར་ཟེར་གསུངས་ཡི་ལགས། ང་ར་གིས་རེ་བ་རེ་ཆེ་བསྐྱེད་མི་ཚུ་ནཱ་གིས་མ་བཏུབ་བཏུབ་སྦེ་དོགས་སེལ་སྦེ་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རྟ་དབང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་གི་དམག་འཁྲུག་ཞི་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ནད་མཚོན་འབྱུང་བཞིའི་རྐྱེན་ངན་ལ་སོགས་པ་མི་འབྱུང་ནི་དང་མཐུན་རྐྱེན་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་དེ་ལས་ཁྱད་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་བླ་ན་མེད་པའི་དགེ་ལེགས་སྤུ་ཧྲེང་ཞི་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགསཔ་སྦེ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་སྤྱི་གི་བསྟན་པ་ཡུན་དུ་གནས་ཐབས་དང་འབྲེལ་ཐོག་དད་ལྡན་རྣམས་ཀྱི་རྐྱེན་ངན་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་སྟེ་རྒྱལ་འབངས་བདེ་སྐྱིད་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་གསུམ་པའི་27ལས་ས་ག་ཟླ་བའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་14ལས་21ཚུན་ཉིན་གྲངས་11གི་རིང་ས་ཡི་སྙིང་པོ་དང་ཨུ་རྒྱན་ནོར་ལྷའི་ཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཐུབ་ཆོག་བྱིན་རླབས་གཏེར་མཛོད་མི་ཁ་དགྲ་བཟློག་ཆེན་མོ་ཆོས་སྐྱོང་སྲུང་མའི་གསོལ་ཁ་ འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་དྲན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉི་མ་ཆུ་ཚོད་2་དང་སྐར་མ་20་ལས་ཉིན་ལྟར་བཞིན་དུ་བར་དོ་ཐོས་གྲོལ་ཆེན་མོའི་དབང་ལུང་ཁྲིད་གསུམ་དང་རྟེན་འབྲེལ་ངེས་པ་ཀུན་གསལ་ཤམྦྷ་ལའི་ཞིང་དབང་སངས་རྒྱས་མི་འཁྲུགས་པ་ལ་སོགས་པའི་དབང་ལུང་ཁྲིད་གསུམ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཆོས་སྡེ་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17625་དང་1762741་7411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITSལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་BITདང་ཚོང་ལས་འབབ་ཁུངས་ཁེ་ཁྲལ་CITབཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་སེ་ཊ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་10045སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འཚོ་བའི་གནས་སྟངས་བརྟན་ཏོག་ཏོ་བཟོ་ཐབས་ལུ་འབྲུག་གཞུང་གིས་ས་སྣུམ་གྱི་གྲོགས་རམ་སྦོམ་སྦེ་ར་བྱིན་དོ་ཡོད་རུང་གདོང་ལེན་ཅན་གྱི་དུས་ཚོད་འདི་ནང་ཚོང་མགྲོན་པ་ག་ར་གིས་ས་སྣུམ་གྱི་གོང་ཚད་འགྱུར་བཅོས་འགྱོ་མི་ལུ་བརྟེན་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་ནི་ལས་འཛེམ་གནང་ཟེར་ཨིན་མས། ཉོ་སྤྱོད་འབད་མི་ཚུ་གིས་འབད་རུང་ཅ་ཆས་དང་ཞབས་ཏོག་གི་གོང་ཚད་ཚུ་རྒྱུ་མཚན་མེད་པར་ཡར་སེང་འབད་མི་རེ་མཐོང་པ་ཅིན་འབྲེལ་ཡོད་དབང་འཛིན་ལུ་སྙན་ཞུ་འབད་གནང་ཟེར་ཨིནམ་ད་དེ་བཟུམ་གྱི་བྱ་སྤྱོད་ཚུ་སྤྱི་ལོ་2012ལོའི་ཉོ་སྤྱོད་ཉེན་སྲུང་བཅའ་ཁྲིམས་ཀྱི་དོན་ཚན་བདུན་པ་དང་བརྒྱད་པ་ལས་འགལ་བའི་བྱ་སྤྱོད་ཅིག་ཨིནམ་ལས་ཁྲིམས་མཐུན་ངོས་ལེན་འབད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་འགན་ཁུར་འབག་སྟེ་རྒྱལ་ཁབ་ཀྱི་མཐའ་དོན་ལུ་མཉམ་འབྲེལ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཉོགས་བཤད་རེ་ཡོད་པ་ཅིན་1214དང་གློག་འཕྲིན་ཁ་བྱང་consumerservice@moice.gov.bt ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། རྒྱལ་རབས་གཉེར་གཉེར་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ངོ་རྐྱང་དང་ཚོང་ལས་ཚུ་གིས་ས་ཆ་བདུན་ཡོད་མི་འདི་ལོ་ངོ་30གི་རིང་ལུ་གླ་ཁར་ལེན་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gayrapp.bt ནང་ལུ་གཟིགས་ནི་དང་ཡང་ཅིན་17466427ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzangpo, a warm welcome to BBS News. I'm Samten Dolkar and these are the headlines. His Holiness the Je Khenpo confers Khenchen title to Khenpo Sonam Tashi. And agriculture sector achieves 70% of its 50 billion GDP target. His Holiness the Je Khenpo conferred Tse Meshab Liwang and Tashi Lekdar to Khenpo Sonam Tashi following his promotion to a Khenchen. 37-year-old Khenchen Sonam Tashi is the principal of Mongar Losal Yangchenling Nunnery. He joined the monastic community at the age of 12. He later pursued higher Buddhist studies at Kanglung Shedra and completed a master's degree from Tango Buddhist University in 2015. Khenchen Sonam Tashi is from Merak. Every time you reach for a sausage or a slice of ham, you're probably increasing the risks of developing colorectal cancer. According to the World Health Organization, WHO, for every 50 grams of processed meat consumed daily, the chances increase by 18%. For Bhutan, this is not a distant warning. Colorectal cancer is now among the most commonly diagnosed cancers in the country, and imports of processed meat have surged by more than 60% in just 2 years. རྒྱལ་སྤྱིའི་ཀེན་སར་ཞིབ་འཚོལ་ཚོགས་པ་དང་འཛམ་གླིང་གསོ་བའི་ཚོགས་པ་གིས་བཟོ་སྦྱོར་འབད་དེ་ཡོད་མི་ཤ་ཚུ་ནང་ཀེན་སར་ཐོབ་ནི་གི་ཉེན་ཁ་ཡོད་པས། The Druk Holding and Investments Limited, DHI, wishes to alert the general public of a fraudulent Telegram group impersonating DHI and its chief executive officer. This group is misleadingly using the CEO's image to promote unauthorized investment and trading schemes. Please be informed, DHI does not have an official Telegram group. DHI never solicits investments or personal financial information through messaging apps or social media accounts. The public is strongly advised to avoid joining these groups, refrain from sharing financial details, and never send money through these channels. Official information is shared only through the verified website www.dhi.bt and official social media channels. Please stay vigilant and report any suspicious activity to the authorities. In view of the Legislative Assembly elections in the Indian state of West Bengal, the international exit or entry gates of Lhamoizingkha, Phuentsholing and Samtse will remain closed from 5 p.m. of 20th of April 2026 till 6 p.m. of 23rd of April 2026. Therefore, the general public is requested to make your travel plan. Really very sorry. We apologize for the technical glitch. We will continue the story. So every time you reach for a sausage or a slice of ham, you are probably increasing the risks of developing colorectal cancer. According to the World Health Organization, WHO, for every 50 grams of processed meat consumed daily, the chances increase by 18%. For Bhutan, this is not a distant warning. Colorectal cancer is now among the most commonly diagnosed cancers in the country, and imports of processed meat have surged by more than 60% in just 2 years. These shelves, common in grocery stores across Thimphu and other towns, carry a health warning most shoppers do not take notice. The International Agency for Research on Cancer, along with the WHO, classified processed meat as a Group 1 carcinogen, the same risk category as tobacco. Health experts say processed meat is detrimental to health because of its preparation process, which includes smoking, curing, and salting. Besides, chemicals are added to them to enhance flavor and visual appearance and extend shelf life. Processed meat is especially known to cause colorectal cancer, commonly known as colon cancer, bowel cancer, or rectal cancer, as they are low fiber, high fat diet. Against such risks, the numbers at home are stark. Between 2018 and 2024, 182 patients were treated for colorectal cancer at the National Referral Hospital. In the last 3 years, the Health Ministry's data showed that it had become the second most common cancer in men and the fourth most common in women. Doctors say the disease, once rare in Bhutan, is rising in step with a changing diet. They say the transition from traditional fiber-rich meals to ultra-processed food and processed meat is particularly concerning. Bhutan is also importing more of this food every year. Trade statistics show the import value of sausage and similar products has grown from 19 million ngultrum in 2023 to 31 million ngultrum in 2025. Imports of preserved meat products, including canned, homogenized, and cured preparations, have also climbed from 15 million to 20 million ngultrum over the same period. While what ends up on the plate depends on personal choice, authorities ensure all imported meat products are regulated through a multi-layered safety system. Bhutan Food and Drug Authority issue import permit only after conducting the import risk assessment, and basically just to assess the risk of incursion of exotic diseases and also the foodborne pathogens into the country. And we also assess other certificates, like veterinary health certificates, and also assess the product specifications, whether aligning with the international standards or not, basically considering all the GHP and GMP of the product. Once in the market, the authority continues to monitor processed meat products to ensure they meet the safety standards. After entry of meat and meat product into Bhutan, Bhutan Food and Drug Authority, we conduct a routine inspections and surveillance in the market, basically to see the cold storage facilities and also the meat shops facilities. And we also do a random sampling and laboratory analysis whenever necessary. And we also monitor the labeling, shelf life, and also see the transportation and storage facilities in the market. As regulations ensure that processed meats in the market are safe to consume, the growing evidence from organizations such as the WHO suggests that reducing intake is key. With dietary habits shifting towards processed foods, the Health Ministry stresses that choosing fresh proteins like fish, poultry, eggs, and legumes could help curb a rise in colorectal and other diet-related cancers. For now, the processed meat products on the shelf are legal, inspected, and certified safe. The risks are also known. But whether they belong on your plate and how much of them are questions only you can answer. Singye Dolma, BBS News. Although still in its early years, the Rhododendron Festival in Merak, Trashigang is beginning to draw attention beyond Bhutan's borders. It is signaling a growing interest in eastern Bhutan's ecotourism potential while offering a glimpse of how the region can grow its tourism sector on its own terms. The second edition of the Rhododendron Festival concluded last week. If the number of the visitors is any indication, the festival is quietly finding its place. As per the district administration's records, 80 tourists, including 14 regional tourists, attended the festival this time. Although it is a slight dip from last season, the tourists this time were not casual visitors. They had planned for the festival and built their schedules around it. Similarly, the week-long event attracted over 18,000 local visitors. I knew last year that it was happening, so I wanted to have it more or less on the same dates. So this year we were lucky enough to be able to fit this festival inside our itinerary, and we've been here for today. It has been amazing. My group is very happy. We stay 2 weeks, and we feel so interesting, and people so friendly and kind, and we very happy in here. Music and then dance is very special. Dress is colorful. At the center of the festival is the highland culture, their dances, dress, and way of life. Besides, the timing coincides with the blooming season of what Merak and Sakteng are also known for, rhododendrons. 41 of the 46 rhododendrons species found in Bhutan grow in these places. We got to see not only Bhutanese culture, but also Brokpa culture with the dances, with the songs. The owner of a travel agency, and I am really looking forward to bring more people on the future, doing it in a sustainable way. For Trashigang, the festival was conceived as a launchpad for ecotourism. It is a step towards positioning the region as a destination built on its natural and cultural strengths. ང་བཅས་ཀྱི་བཀྲ་ཤིས་སྒང་ལུ་གོ་སྐབས་ག་ཅི་འདུག་ག། Based on the opportunities and unique features of Trashigang, we are planning to brand the district. For this, we will engage a consultant and carry out detailed discussions. With proper branding through the district website and social media platforms, international visitors will be able to learn more about Trashigang. We realized that we need to focus more on marketing and promotion. As for the basic facilities, we already have most of them in place, and the rest we can manage. ན་དེ་ཚུ་འདི་ནི་ང་བཅས་ཧ་ལམ་ང་བཅས་བཏང་ས་བཀལ་ཚུགས་པས། Alongside such plans, access is what the tourism growth will depend on. According to the district administration, the opening of international gateway at Samdrup Jongkhar has already made travel to eastern Bhutan more accessible. Improving the Yonphula domestic airport could further ease the journey from west to east. For Sonam Dargay in Trashigang, this is Sangay Chezom for BBS News. The Ministry of Agriculture and Livestock met about 75% of what it aims to contribute to Bhutan's economy. By 2029, the ministry targets to add 50 billion ngultrum to the country's gross domestic product, GDP. The ministry says improved productivity, product diversification, and stronger export markets helped drive the growth. Of the 50 billion ngultrum target, the agriculture sector's contribution to the GDP was almost 40 billion ngultrum last year. This is an increase by around 8.5 billion ngultrum from 2023. The growth is attributed to higher agricultural production and exports. Cardamom, oranges, and potatoes were the main drivers, generating over almost 4 billion ngultrum. Production of maize, organic asparagus, and mushrooms also increased. During the midterm review, the ministry said expanded chain link fencing and the use of better seed varieties helped improve production. The government is now proposing to raise the production targets for some of these crops. However, some key commodities fell short of their targets under the current five-year plan. Last year, paddy production was about 46,000 metric tons against a target of more than 54,000 metric tons. Quinoa production stood at 39 metric tons, far below the target of 250 metric tons. Fish production was recorded at around 47 metric tons, which translates to only around 19% of the target set. The ministry proposed lowering these targets. The Office of the Cabinet Affairs and Strategic Coordination and the Finance Ministry will review and finalize the proposals. According to the ministry, the sector faces several challenges, including loss of agricultural land, high production costs, climate change impacts, and shortages of skilled workers. However, it expects several programs to support growth. They include improved access to credit, crop and livestock insurance, biodiversity action plans, and the formation of farmer groups linked to Gyalsung academies. At the midterm review, the Prime Minister urged ministries to work with stronger coordination and focus on achieving the targets under the GMC, the 10X Economic Vision, and the Diamond Strategy. This is Kinzang Lhaden for BBS News. The demand for chili from Sarpang has increased and production is also abundant. Nearly 11 acres under the Norbugang Vegetable Farmers Group are covered with green chilies ready for harvest. With confirmed bulk orders and steady market prices, growers are optimistic about a profitable harvest this season. A wide stretch of farmland under the Norbugang Vegetable Farmers Group is filled with neat rows of green chili plants. The fields are vibrant, with chilies hanging low, ready for picking. Farmers move through the rows, carefully plucking fresh green chilies and filling their buckets. They sort and prepare the produce for the market. Among them is Aite Maya Tamang, who spends long hours harvesting chilies one by one. Her expression reflects relief and satisfaction as this season's harvest looks promising. अलिक मार्केटिङ चल्दैछ। The market is good this time compared to the previous years. We used to get only limited orders in the past, but this time it is different. पहिलाको हेरेर। The group has secured an order of 2.5 metric tons from the Bhutan Agro Industries Limited at Lingmethang in Mongar at 100 ngultrum per kilogram. Last year, the group supplied around 2 metric tons to the company. དེ་བཟུམ་གྱི་ང་བཅས་ལུ་ད་ཌི་མཱནཌ་རེ་འོངམ་ད་དེ་ང་བཅས་གནམ་མེད་ས་མེད། When we get such support and demand for our produce, we are motivated to work harder. Moreover, it is also an opportunity for us and the group to earn a better income. འོང་འབབ་བཟོ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། Harvesting continues beyond the fields as farmers sort, weigh, and pack chilies at home before loading them onto trucks. The produce is then transported to Lingmethang for processing into pickles. The group also supplies fresh chilies to the Gelephu market, where prices range between 80 and 90 ngultrum per kilogram. Last year, the group earned around 1.6 million ngultrum. What started in 2020 with just six members working on 5 acres has now grown into a 19-member farmers group. Today, while chilies dominate the fields, the group is also growing tomatoes, beans, and cabbage to diversify income. As trucks loaded with fresh harvest leave Norbugang, they carry more than just produce. They carry the story of a growing farmers' collective effort, turning opportunity into prosperity. For Karma Wangdi and Pasang Dorji in Gelephu, this is Sonam Wangdi for BBS News. For many farmers in Samdrup Jongkhar, this year's areca nut season has delivered on its promise. Amid an improved production, they are fetching better prices than before. Despite a fluctuating market, areca nut remains one of the main income sources for the farmers in Bhutan's southern belt. Buckets are filling up faster, so are the growers' wallets. The price per kilogram of areca nut increased to 40 ngultrum, up by 5 ngultrum from last year. And for the farmers growing in hundreds of kilograms, this decent increase is substantial. The price has increased from last year, so we are satisfied. Areca nut is our main source of income. Nothing else we grow comes close, even if the market has its ups and downs. The increase is not much if we consider per kilogram. However, the quality and production have improved. We expected 40 sacks, but we got 50. So overall, it evens out. When the harvest is good, the earning is better. We make around 2,500 ngultrum per day by helping in harvesting. Exporters say lower production in India has led to a rise in areca nut prices. Phuntshothang, Pemathang, Tashithang and Langchenphu Gewogs are among the major areca nut producers in Samdrup Jongkhar. The district produces over 1,000 metric tons of areca nut annually. Meanwhile, in Gelephu, the market tells a different story. Growers have been experiencing a dip in areca nut price. Besides the rising transport costs and unfavorable weather conditions, informal areca nut trade channels continue to significantly impact the areca nut business. In 2024, the Government of India notified Hattisar and Darranga land custom stations as the formal routes for areca nuts exports. Today, areca nut is among Bhutan's top 10 export commodities. Last year, its export was worth around 251 million ngultrum. For Kinley Wangchuk in Samdrup Jongkhar, this is Kinzang Lhaden, BBS News. A reminder of the main stories. His Holiness the Je Khenpo confers Khenchen title to Khenpo Sonam Tashi. And agriculture sector achieves 75% of its 50 billion GDP target. Now, in the weather forecast from the National Centre for Hydrology and Meteorology, the next three days will mostly be cloudy with a possibility of light rain across the country. Isolated places could experience thunderstorms accompanied by lightning and gusty winds. And that's all we have for today. Thanks for watching. Please visit bbs.bt to read our stories or check out our social media accounts. Goodbye and stay safe. The Druk Holding and Investments Limited, DHI, wishes to alert the general public of a fraudulent Telegram group impersonating DHI and its chief executive officer. This group is misleadingly using the CEO's image to promote unauthorized investment and trading schemes. Please be informed, DHI does not have an official Telegram group. DHI never solicits investments or personal financial information through messaging apps or social media accounts. The public is strongly advised to avoid joining these groups, refrain from sharing financial details, and never send money through these channels. Official information is shared only through the verified website www.dhi.bt and official social media channels. Please stay vigilant and report any suspicious activity to the authorities. In view of the Legislative Assembly elections in the Indian state of West Bengal, the international exit or entry gates of Lhamoizingkha, Phuentsholing and Samtse will remain closed from 5 p.m. of 20th of April 2026 till 6 p.m. of 23rd of April 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from southeastern parts towards Lhamoizingkha, Phuentsholing and Samtse using Indian roads are also requested to refrain from traveling on the aforementioned dates. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro-Guwahati-Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Competition and Consumer Affairs Authority calls upon all businesses to uphold their moral duty during this challenging period. In view of the substantial fuel price support provided by the royal government to stabilize the cost of living, businesses are strongly advised not to use fuel price changes as a pretext for unjustified increases in the prices of goods and services. Consumers are encouraged to remain vigilant and promptly report any steep or unwarranted price increases to the CCAA. Such practices constitute violations of Sections 7 and 8 of the Consumer Protection Act of 2012 and will be subject to strict enforcement action. The CCAA urges all stakeholders to act responsibly and contribute to safeguarding the welfare of the nation. For complaints or inquiries, please contact 1214 or email at consumerservice@moice.gov.bt or submit a complaint through their website www.ccaa.gov.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo and warm welcome. You're watching Bhutan This Week, our weekly news magazine program with me, Sonam Yuden. Our top stories this week. Their Majesties the King and Gyaltsuen grace opening of sixth volunteer Zhabdrung program at GMC. Her Majesty the Gyaltsuen graces groundbreaking ceremony of Druk Ugyen Samye Ling. Dam construction resumes at Punatsangchhu 1 hydroelectric project after years of delay. Now the details. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck graced the opening of the sixth volunteer Zhabdrung program at Gelephu Mindfulness City. Approximately 8,100 volunteers are participating in the program, drawn from monasteries and religious communities, the general public, government ministries, district administrations, and business enterprises. Among them, 157 Bhutanese nationals based in Australia have also joined the sixth volunteer program. ནཱ་བཅའ་མར་གཏོགས་དགོ་པའི་དམིགས་ཡུལ་ངོ་མ་འདི་ད་ང་བཅས་ར་རྒྱལ་ཁབ་ནང་ལུ་དེ་བཟུམ་གྱི་ལས་འགུལ་འགོ་དང་པ་ཨིན་པས་ལགས། ད་འགོ་དང་པ་ཨིནམ་ད་གཅིག་ཁར་ལུ་ད་ག་ར་རྒྱལ་ཁབ་ཀྱི་ནང་འཁོད་ནང་ལས་ཀྱི་མི་སེར་ག་ར་གིས་རྒྱབ་སྐྱོར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕྱི་ལས་ཨིན་ཕྱི་ཁར་སྡོདཔ་ཨིན་ཏེ་སྦེ་ཤི་རུང་ར་ཏེ་ང་བཅས་ར་བསམ་པ་ཅིག་མ་རྫོགས་པར་ནཱ་ལུ་ཕྱག་ཕྱི་ཞུ་བར་འོང་ཡི་ཟེར་ཞུ་དོ་ལགས། When I participate in GMC, I feel blessed and I feel happy that I am helping with the King's project. ཕྱི་རྒྱལ་ཁབ་ཨོ་སི་ཊ꯭ރེ་ལི་ཡ་ལས་ཏེ་ང་བཅས་དུས་ཚོད་ཅིག་ནང་འོང་མི་འདི་ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གིས་མཛད་མི་གི་ཕྱག་ལཱ་འདི་ནང་ལུ་ཏེ་ང་བཅས་ཁ་ཐུག་ལས་འབད་རུང་ཏེ་ཆུང་ཀུ་ཅིག་ཏེ་ང་བཅས་རའི་ཁ་ཐུག་ལས་ལཱ་ཆུང་ཀུ་ཅིག་འབད་ཚུགས། ཡང་ཅིན་འདི་ནང་ལུ་ང་བཅས་ར་གིས་སྨོན་ལམ་ཅིག་བཏབ་ཚུགས་ཨིན་རུང་གནམ་མེད་ས་མེད་ཁག་ཆེ་ཟེར་མནོ་བས། The four-day program, running from 10th to 14th April, will see volunteers working across several sites within GMC, clearing habitat exclusion areas, removing invasive species and undergrowth across Samdrup Ling and Tashi Ling, and clearing sites for the 108 Jangchub Choeten to be built in GMC. They will also undertake weeding and land development work at the Central Park and areas between the old airport and Gelephu town, as well as bush clearing at the riverside and wetland parks. Later, His Majesty the King visited the site designated for an 18-hole golf course at Barshong. His Majesty was accompanied by golf course architect Tom Doak, whose minimalist designs include six courses ranked in Golf Magazine's top 100, co-designer Vijit Nandrajog, South Asia's foremost golf course architect, and Mingzi Mi, CEO of global infrastructure firm GLP and GMC founding member. The visit marks the formal start of the design process for the course, which will be structured as a non-profit with surpluses directed to Bhutanese communities. Phupgay for BBS News. Her Majesty the Gyaltsuen graced the Salang or groundbreaking ceremony of Druk Ugyen Samye Ling. Inspired by the historic Samye Monastery in Tibet, Druk Ugyen Samye Ling will be a center of Buddhist practice, study, and contemplative life. The complex follows a sacred mandala layout, with the central temple surrounded by 12 zones designated for different ritual and community uses. It will house 200 monks and include shrine rooms, a school for Buddhist learning, and a meditation retreat hermitage. The complex will also enshrine 100,000 statues of Ugyen Norlha. This is Kinzang Lhaden, BBS News. Bhutan's economy is projected to grow by nearly 7% this year, with growth expected to pick up further next year. It is driven largely by the construction of large-scale hydropower projects. This is according to the latest Asian Development Bank Outlook 2026. According to ADB's outlook, industrial output is projected to increase to more than 12% this year and 10.6% next year. It is expected to remain the primary driver of economic activity over the years. However, fiscal deficit is expected to widen to 3.5% this year as capital expenditure increases. This is due to the implementation of the 13th Five-Year Plan and a decline in revenue due to the rollout of tax reforms this year. Moreover, the outlook also forecasts that a prolonged conflict in the Middle East would increase fuel and import costs, which would further expand the fiscal deficit. Last year, Bhutan's economy grew by 8.5%, driven by hydropower expansion, a surge in industrial activity, and tourism sector. Electricity generation increased by over 20%, supported by the commissioning of projects like the 1,020 megawatt Punatsangchhu II hydropower project. Tourism also rebounded, with arrivals rising by 30%, boosting activity across hotels, restaurants, and transport services. However, inflation climbed to 3.5% last year, with food inflation reaching 5.5%. At the same time, fiscal deficit widened to 2.7% of GDP as government expenditure rose to 30%, driven mainly by increased capital investments. This is Deki Lhazom for BBS News. Prices of goods and services are expected to increase further. According to the World Bank's Bhutan Development Update report released recently, the overall inflation will increase to 5.2% in the current financial year and 5.6% in 2026 to 2027 financial year, driven by higher food and oil prices. Prices of essential goods are climbing, putting additional pressure on household budgets. January this year recorded a noticeable spike in inflation. Inflation has more sharply increased to 5.8% in January this year, compared to 3.1% in January last year. World Bank's Bhutan Development Update attributes the sharp rise in the consumer price index in January this year to higher costs of food, beverages, and tobacco. The increase follows major tax reforms introduced earlier this year. The report highlights challenges during the transition to the new goods and services tax, or GST system. It notes that some businesses charged GST on old stocks, while previously unregistered businesses began collecting GST, contributing to price increases. It is not unusual when countries implement sales taxes for the first time for there to be administrative burdens and challenges as the system tries to settle. Previous taxation systems that may have been in place are suddenly coming under a new taxation system. There is sometimes the risk of double taxation. Sometimes retailers just really don't know how to administer the new system. So we are watching this issue quite carefully. Adding to the pressure, there have been reports of double taxation on some imported goods, where both sales tax and GST were applied. This has further pushed up prices, affecting consumers already facing rising living costs. According to the report, fuel prices have risen due to the Middle East conflict, and this is expected to push inflation up by about 0.5 percentage points. The World Bank warns that although the government has introduced a national fuel price smoothing framework, a prolonged increase in fuel prices could further drive up inflation, slow economic growth, and affect people's daily lives by reducing household spending. On an average, the consumer price index rose to 3.5% last year from 2.8% in 2024. Samten Dolkar, BBS News. Despite repeated awareness and warnings from authorities, 18 people from Dangchu Gewog in Wangdue Phodrang are suspected of attempting to collect cordyceps illegally in Lunana. The group traveled to Chumdu in Lunana by private helicopter before the official collection period. Forestry officials and local leaders have since sent them back. During bumper harvest years, which occur about once every 4 years, people from other gewogs often try to enter Lunana ahead of the cordyceps collection season. Officials from Jigme Dorji National Park and local leaders in Lunana Gewog stopped the 18 individuals last week after residents reported their presence in the area. Officials later sent them back to their respective gewog offices for further action. According to the Lunana Gewog administration, permits for cordyceps collection will be issued from the 23rd of this month and collection will be allowed for 1 month. Under the rules and regulations for the collection of cordyceps 2026, collectors can gather cordyceps only within their gewog boundaries or in areas where they have recognized traditional rights. However, since Lunana and Sephu Gewog share a boundary at some collection sites, people from Dangchu and Sephu Gewogs often travel to the area during the season. སྙན་ཞུ་ང་བཅས་རྒེད་འོག་ལུ་ལྷོདཔ་བཞིན་དུ་རྒེད་འོག་གི་ཁ་ཐུག་ལས་དམངས་མི་ཚོགས་པ་དེ་ལས་ང་བཅས་ར་ཏེ་ལུ་ན་རྒེད་འོག་གི། Right after receiving the complaint in our gewog, we sent the mangmi, tshogpas and forestry officials to the site. They met and held discussions with the 18 individuals. At the time, the individuals agreed to leave the area and provided a written undertaking stating that they would not return in the future. While these individuals were staying in our area, there is also complaint that they had stolen ration items belonging to our people from the yak herding places. ཏེ་མི་སེར་གྱི་ཏེ་ད་རྒྱགས་སྐལ་འདི་ཚུ་ཏེ་ཁོང་གིས་འཐུ་ཟ་སྟེ་གི་སྦེ་དེ་སྦེ་འདུག་ཟེར་ཞུ་ནི་ལགས། The Lunana Gewog administration said cases of illegal collection, trespassing and theft are reported during the cordyceps season. According to the gup, such incidents become more common during bumper harvest years when cordyceps yields are higher. ནགས་ཚལ་དང་ང་བཅས་ར་གཞུང་གི་ཁ་ཐུག་ལས་ཏེ་ཁོང་ལུ་ལྷོད་པའི་སྒང་ལས། It is extremely important for the government and forestry authorities to take the necessary action without any delay. Moreover, as it is the cordyceps collection season, we would like to request all the people from outside to refrain from entering our gewog. Adequate security personnel have been deployed in the area. སྲུང་སྐྱོབ་དང་སྲུང་སྐྱོབ་འདི་ཚུ་ག་ར་སྒྲིང་སྒྲི་སྦེ་ར་བཙུགས་ཏེ་སྦེ་ཡོད། BBS could not contact the individuals involved. However, according to the sources, they claimed they traveled to the area to transport rations for the upcoming collection season. The group has yet to report to the Dangchu Gewog office. The Dangchu gup said the individuals have not reported to the Gewog administration so far. He added that the matter will be handled by the concerned authorities according to the law. Police and park officials are carrying out patrols in Lunana to maintain order and protect the species. Sources also said about 50 people from Sephu Gewog left early to collect cordyceps before permits were issued. Last month, the Prime Minister warned that early or illegal collection would face strict legal action. Dzongdas and gup were also instructed to monitor the situation closely. For Changa Dorji in Punakha, this is Singye Dema, BBS News. As extreme weather becomes harder to predict, Bhutan is stepping up efforts to strengthen disaster preparedness and early warning systems. Towards this, a new National Weather and Flood Warning Center, initiated by the National Center for Hydrology and Meteorology, will be constructed at Yusupang in Thimphu. The groundbreaking ceremony was held recently. Located about 2,800 meters above sea level, away from the city, the center is expected to improve satellite connectivity. This strategic location will enable more efficient early warning systems supported by advanced scientific infrastructure. This will serve as a proper line of sight for our satellite. Currently, we do have one satellite down there at the center, but it being within the town area, it is very hard for us to get the proper line of sight. And also, the current structure has very limited spaces. And right now, we are operating from two buildings, so which is very time consuming. Funded by the Government of India, the construction will cost nearly 328 million ngultrum and is expected to be completed by 2029. The center will function as the national command hub for real-time weather forecasting and hazard monitoring. This means that the communities will receive more timely warnings, farmers being able to better plan, infrastructure becoming more secure, and emergency services responding with greater precision. Officials at the NCHM said the infrastructure will address current forecasting gaps and improve the country's ability to respond to emergencies. This is not only for Bhutan. So we as Upper Riparian regions, I think it's an opportunity where we can provide information at downstream. That means investment in Bhutan is not only for investment in Bhutan, but also the downstream countries ཟེར་ཞུ་ནི་ལགས། In addition, the center will include a dedicated education and learning facility to encourage young people to take an interest in weather, climate, and cryosphere sciences. The center will also facilitate data sharing with neighboring regions, including Assam and West Bengal, and eventually contribute to global systems such as the World Meteorological Organization. As climate risks continue to grow, the new center is expected to play a key role in strengthening early warning systems and helping communities stay informed, prepared, and safe. This is Devika Pradhan for BBS News. After almost 7 years, work on the 1,200 megawatt Punatsangchhu 1 hydroelectric project in Wangdue Phodrang has resumed with the commencement of the dam construction. Minister of Energy and Natural Resources Gyaincain Tsering and India's Minister of Power, Housing and Urban Affairs Manohar Lal attended the commencement ceremony recently. While most components of the project had been almost completed, the main dam construction work was halted since 2019 due to major geological challenges. After years of delay, the machines are turning again. Workers are back on site at one of the country's biggest hydropower projects as construction resumes. If everything goes as planned, the dam is expected to be completed by 2030. Once operational, the reinforced concrete gravity dam will store 4.6 million cubic meter water to run six turbines at the powerhouse, each with a capacity of 200 megawatts. According to the Minister of Energy and Natural Resources, the cost of the main dam construction has yet to be finalized. He says the ministry does not see any hindrance going forward unless there is a natural disaster, as it has already taken sufficient time for expertise from both countries to decide on resuming dam construction following extensive studies and consultations. Two government, Government of India and Government of Bhutan, has put into a rigorous action. So that's on the technical part, and then the, say, like, experts have worked together tirelessly, and ultimately last year, in July 25, we could come to a solution to coming back to the dam construction. So today we are putting the first bucket of concrete into the dam. The construction of the Punatsangchhu 1 was initiated in 2008 with major components such as the headrace tunnel, powerhouse and transmission lines largely completed. However, dam construction was halted due to severe geological issues, including recurring landslides and the gradual sinking of the right bank slope above the dam site. This resulted in multiple delays for the project, which was initially scheduled for completion by 2016. Major setbacks occurred in July 2013 and January 2019, forcing repeated revisions of the timeline. The project also missed the latest revised deadline of 2025, as the dam construction could not resume until now. ང་བཅས་མཁས་མཆོག་འདི་ཚུ་གིས་རོགས་ཞིབ་འཚོལ་འབད་དེ་བལྟཝ་ད་ཏེ་ནཱ་ལས་མར་གྱི་ས་འདི་ཏེ། While experts carried out these studies, the area was found to have sunk in 2016 as it had in 2013 and 2019. Upon detailed assessment, they found that the soil in the road area needs to be cleared to avoid potential risks to the dam. Another measure to stabilize the slope is the installation of pile foundations. Stabilization ངོ་མ་ར་pile foundation ད་ཨ་ནི་འདི་ཚུ་ག་ར་འབད་དགོཔ་ཡོད་ཞུ་ནི། The minister also expressed optimism that there will be no damages and risk to powerhouse and headrace tunnels during the time of main dam construction. The project is funded by the Government of India with 40% as grant and 60% as loan at an annual interest rate of 10%. The estimated cost has increased significantly from the initial projection of around 35 billion ngultrum to over 100 billion ngultrum. The main dam construction work is being carried out by L&T Construction, one of India's largest private construction firms. Currently, there are more than 500 workers, including staff on site, with numbers expected to increase to more than 2,000 in the future. For Changa Dorji in Wangdue Phodrang, this is Kinzang Lhaden, BBS News. The Government of India and Bhutan have finalized the export tariff for the Punatsangchhu 2 hydropower project. The price has been set at 5.10 rupees per unit, the highest tariff for a hydropower project in Bhutan so far. The 1,020 megawatt Punatsangchhu 2 hydropower project will generate around 4.5 billion units of electricity annually. It is enough to power around 3 million households a year. This is expected to help the country's economy by providing a boost to the national GDP. During lean seasons, about 20% of the electricity will be used within the country, while the rest will be exported to India. The final tariff was determined based on project and financing costs, operation and maintenance expenses, and current market conditions. Hydropower remains important for the country's economy as it helps fund government budgets, public services, and infrastructure development. However, long-term risks such as climate change, glacier melt, and sediment buildup in rivers remain a concern. The government is exploring solutions like reservoir and pumped storage to ensure the energy sector remains resilient against climate change. This is Deki Lhazom for BBS News. That's all we have for you this week. Thank you for joining us. The Druk Holding and Investments Limited, DHI, wishes to alert the general public of a fraudulent Telegram group impersonating DHI and its chief executive officer. This group is misleadingly using the CEO's image to promote unauthorized investment and trading schemes. Please be informed, DHI does not have an official Telegram group. DHI never solicits investments or personal financial information through messaging apps or social media accounts. The public is strongly advised to avoid joining these groups, refrain from sharing financial details, and never send money through these channels. Official information is shared only through the verified website www.dhi.bt and official social media channels. Please stay vigilant and report any suspicious activity to the authorities. In view of the Legislative Assembly elections in the Indian state of West Bengal, the international exit or entry gates of Lhamoizingkha, Phuentsholing and Samtse will remain closed from 5 p.m. of 20th of April 2026 till 6 p.m. of 23rd of April 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from southeastern parts towards Lhamoizingkha, Phuentsholing and Samtse using Indian roads are also requested to refrain from traveling on the aforementioned dates. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Competition and Consumer Affairs Authority calls upon all businesses to uphold their moral duty during this challenging period. In view of the substantial fuel price support provided by the royal government to stabilize the cost of living, businesses are strongly advised not to use fuel price changes as a pretext for unjustified increases in the prices of goods and services. Consumers are encouraged to remain vigilant and promptly report any steep or unwarranted price increases to the CCAA. Such practices constitute violations of Sections 7 and 8 of the Consumer Protection Act of 2012 and will be subject to strict enforcement action. The CCAA urges all stakeholders to act responsibly and contribute to safeguarding the welfare of the nation. For complaints or inquiries, please contact 1214 or email at consumerservice@moice.gov.bt or submit a complaint through their website www.ccaa.gov.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namshad, our age-old Bhutanese etiquette. from greeting elders to other admirable manners, and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo, a warm welcome to BBS News. I'm Samten Dolkar and these are the headlines. His Holiness the Je Khenpo confers Khenchen title to Khenpo Sonam Tashi. And agriculture sector achieves 70% of its 50 billion GDP target. His Holiness the Je Khenpo conferred Tetse Meshab Liwang and Tashi Lekdar to Khenpo Sonam Tashi following his promotion to a Khenchen. 37-year-old Khenchen Sonam Tashi is the principal of Mongar Losel Yangchenling Nunnery. He joined the monastic community at the age of 12. He later pursued higher Buddhist studies at Kanglung Shedra and completed a master's degree from Tango Buddhist University in 2015. Khenchen Sonam Tashi is from Merak. Every time you reach for a sausage or a slice of ham, you're probably increasing the risks of developing colorectal cancer. According to the World Health Organization, WHO, for every 50 grams of processed meat consumed daily, the chances increase by 18%. For Bhutan, this is not a distant warning. Colorectal cancer is now among the most commonly diagnosed cancers in the country, and imports of processed meat have surged by more than 60% in just 2 years. These shelves, common in grocery stores across Thimphu and other towns, carry a health warning most shoppers do not take notice. The International Agency for Research on Cancer, along with the WHO, classified processed meat as a Group 1 carcinogen, the same risk category as tobacco. Health experts say processed meat is detrimental to health because of its preparation process, which includes smoking, curing, and salting. Besides, chemicals are added to them to enhance flavor and visual appearance and extend shelf life. Processed meat is especially known to cause colorectal cancer, commonly known as colon cancer, bowel cancer, or rectal cancer, as they are low-fiber, high-fat diet. Against such risks, the numbers at home are stark. Between 2018 and 2024, 182 patients were treated for colorectal cancer at the National Referral Hospital. In the last 3 years, the Health Ministry's data showed that it had become the second most common cancer in men and the fourth most common in women. Doctors say the disease, once rare in Bhutan, is rising in step with a changing diet. They say the transition from traditional fiber-rich meals to ultra-processed food and processed meat is particularly concerning. Bhutan is also importing more of this food every year. Trade statistics show the import value of sausage and similar products has grown from 19 million ngultrum in 2023 to 31 million ngultrum in 2025. Imports of preserved meat products, including canned, homogenized, and cured preparations, have also climbed from 15 million to 20 million ngultrum over the same period. While what ends up on the plate depends on personal choice, authorities ensure all imported meat products are regulated through a multi-layered safety system. Bhutan Food and Drug Authority issue import permit only after conducting the import risk assessment la, and basically just to assess the risk of incursion of exotic diseases and also the foodborne pathogens into the country la. And we also assess other certificates la, like veterinary health certificates, and also assess the product specifications la, whether aligning with the international standards or not la, basically considering all the GHP and GMP of the product. Once in the market, the authority continues to monitor processed meat products to ensure they meet the safety standards. After entry of meat and meat product into Bhutan la, Bhutan Food and Drug Authority, we conduct a routine inspections and surveillance in the market la, basically to see the cold storage facilities and also the meat shops facilities la. And we also do a random sampling and laboratory analysis la whenever necessary la. And we also monitor the labeling, shelf life, and also see the transportation and storage facilities in the market la. As regulations ensure that processed meats in the market are safe to consume, the growing evidence from organizations such as the WHO suggests that reducing intake is key. With dietary habits shifting towards processed foods, the Health Ministry stresses that choosing fresh proteins like fish, poultry, eggs, and legumes could help curb a rise in colorectal and other diet-related cancers. For now, the processed meat products on the shelf are legal, inspected, and certified safe. The risks are also known. But whether they belong on your plate and how much of them are questions only you can answer. Singye Dolma, BBS News. Although still in its early years, the Rhododendron Festival in Merak, Trashigang is beginning to draw attention beyond Bhutan's borders. It is signaling a growing interest in eastern Bhutan's ecotourism potential while offering a glimpse of how the region can grow its tourism sector on its own terms. The second edition of the Rhododendron Festival concluded last week. If the number of the visitors is any indication, the festival is quietly finding its place. As per the district administration's records, 80 tourists, including 14 regional tourists, attended the festival this time. Although it is a slight dip from last season, the tourists this time were not casual visitors. They had planned for the festival and built their schedules around it. Similarly, the week-long event attracted over 18,000 local visitors. I knew last year that it was happening, so I wanted to have it more or less on the same dates. So this year we were lucky enough to be able to fit this festival inside our itinerary, and we've been here for today. It has been amazing. My group is very happy. We stay 2 weeks, and we feel so interesting, and people so friendly and kind, and we very happy in here. Music and then dance is very special. Dress is colorful. At the center of the festival is the highland culture, their dances, dress, and way of life. Besides, the timing coincides with the blooming season of what Merak and Sakteng are also known for, rhododendrons. 41 of the 46 rhododendrons species found in Bhutan grow in these places. We got to see not only Bhutanese culture, but also Brokpa culture with the dances, with the songs. The owner of a travel agency, and I am really looking forward to bring more people on the future, doing it in a sustainable way. For Trashigang, the festival was conceived as a launchpad for ecotourism. It is a step towards positioning the region as a destination built on its natural and cultural strengths. ང་བཅས་ཀྱི་བཀྲ་ཤིས་སྒང་ལུ་གོ་སྐབས་ག་ཅི་འདུག་ག། Based on the opportunities and unique features of Trashigang, we are planning to brand the district. For this, we will engage a consultant and carry out detailed discussions. With proper branding through the district website and social media platforms, international visitors will be able to learn more about Trashigang. We realized that we need to focus more on marketing and promotion. As for the basic facilities, we already have most of them in place, and the rest we can manage. ན་དེ་ཚུ་འདི་ནི་ང་བཅས་ཧ་ལམ་ང་བཅས་བཏང་ས་བཀལ་ཚུགས་པས། Alongside such plans, access is what the tourism growth will depend on. According to the district administration, the opening of international gateway at Samdrup Jongkhar has already made travel to eastern Bhutan more accessible. Improving the Yonphula domestic airport could further ease the journey from west to east. For Sonam Dargay in Trashigang, this is Sangay Chezom for BBS News. The Ministry of Agriculture and Livestock met about 75% of what it aims to contribute to Bhutan's economy. By 2029, the ministry targets to add 50 billion ngultrum to the country's gross domestic product, GDP. The ministry says improved productivity, product diversification, and stronger export markets helped drive the growth. Of the 50 billion ngultrum target, the agriculture sector's contribution to the GDP was almost 40 billion ngultrum last year. This is an increase by around 8.5 billion ngultrum from 2023. The growth is attributed to higher agricultural production and exports. Cardamom, oranges, and potatoes were the main drivers, generating over almost 4 billion ngultrum. Production of maize, organic asparagus, and mushrooms also increased. During the midterm review, the ministry said expanded chain link fencing and the use of better seed varieties helped improve production. The government is now proposing to raise the production targets for some of these crops. However, some key commodities fell short of their targets under the current five-year plan. Last year, paddy production was about 46,000 metric tons against a target of more than 54,000 metric tons. Quinoa production stood at 39 metric tons, far below the target of 250 metric tons. Fish production was recorded at around 47 metric tons, which translates to only around 19% of the target set. The ministry proposed lowering these targets. The Office of the Cabinet Affairs and Strategic Coordination and the Finance Ministry will review and finalize the proposals. According to the ministry, the sector faces several challenges, including loss of agricultural land, high production costs, climate change impacts, and shortages of skilled workers. However, it expects several programs to support growth. They include improved access to credit, crop and livestock insurance, biodiversity action plans, and the formation of farmer groups linked to Gyalsung academies. At the midterm review, the Prime Minister urged ministries to work with stronger coordination and focus on achieving the targets under the GMC, the 10X Economic Vision, and the Diamond Strategy. This is Kinzang Lhaden for BBS News. The demand for chili from Sarpang has increased and production is also abundant. Nearly 11 acres under the Norbugang Vegetable Farmers Group are covered with green chilies ready for harvest. With confirmed bulk orders and steady market prices, growers are optimistic about a profitable harvest this season. A wide stretch of farmland under the Norbugang Vegetable Farmers Group is filled with neat rows of green chili plants. The fields are vibrant, with chilies hanging low, ready for picking. Farmers move through the rows, carefully plucking fresh green chilies and filling their buckets. They sort and prepare the produce for the market. Among them is Aite Maya Tamang, who spends long hours harvesting chilies one by one. Her expression reflects relief and satisfaction as this season's harvest looks promising. अलिक मार्केटिङ चल्दैछ। The market is good this time compared to the previous years. We used to get only limited orders in the past, but this time it is different. पहिलाको हेरेर। The group has secured an order of 2.5 metric tons from the Bhutan Agro Industries Limited at Lingmethang in Mongar at 100 ngultrum per kilogram. Last year, the group supplied around 2 metric tons to the company. དེ་བཟུམ་གྱི་ང་བཅས་ལུ་ད་ཌི་མཱནཌ་རེ་འོངམ་ད་དེ་ང་བཅས་གནམ་མེད་ས་མེད། When we get such support and demand for our produce, we are motivated to work harder. Moreover, it is also an opportunity for us and the group to earn a better income. བཟོ་ནི་གི་གོ་སྐབས་ཅིག་འདུག་ཟེར་ཞུ་ནི། Harvesting continues beyond the fields as farmers sort, weigh, and pack chilies at home before loading them onto trucks. The produce is then transported to Lingmethang for processing into pickles. The group also supplies fresh chilies to the Gelephu market, where prices range between 80 and 90 ngultrum per kilogram. Last year, the group earned around 1.6 million ngultrum. What started in 2020 with just six members working on 5 acres has now grown into a 19-member farmers group. Today, while chilies dominate the fields, the group is also growing tomatoes, beans, and cabbage to diversify income. As trucks loaded with fresh harvest leave Norbugang, they carry more than just produce. They carry the story of a growing farmers' collective effort, turning opportunity into prosperity. For Karma Wangdi and Pasang Dorji in Gelephu, this is Sonam Wangdi for BBS News. For many farmers in Samdrup Jongkhar, this year's areca nut season has delivered on its promise. Amid an improved production, they are fetching better prices than before. Despite a fluctuating market, areca nut remains one of the main income sources for the farmers in Bhutan's southern belt. Buckets are filling up faster, so are the growers' wallets. The price per kilogram of areca nut increased to 40 ngultrum, up by 5 ngultrum from last year. And for the farmers growing in hundreds of kilograms, this decent increase is substantial. The price has increased from last year, so we are satisfied. Areca nut is our main source of income. Nothing else we grow comes close, even if the market has its ups and downs. The increase is not much if we consider per kilogram. However, the quality and production have improved. We expected 40 sacks, but we got 50. So overall, it evens out. When the harvest is good, the earning is better. We make around 2,500 ngultrum per day by helping in harvesting. Exporters say lower production in India has led to a rise in areca nut prices. Phuntshothang, Pemathang, Tashithang and Langchenpho Gewogs are among the major areca nut producers in Samdrup Jongkhar. The district produces over 1,000 metric tons of areca nut annually. Meanwhile, in Gelephu, the market tells a different story. Growers have been experiencing a dip in areca nut price. Besides the rising transport costs and unfavorable weather conditions, informal areca nut trade channels continue to significantly impact the areca nut business. In 2024, the Government of India notified Hatisar and Darranga land customs stations as the formal routes for areca nuts exports. Today, areca nut is among Bhutan's top 10 export commodities. Last year, its export was worth around 251 million ngultrum. For Kinley Wangchuk in Samdrup Jongkhar, this is Kinzang Lhaden, BBS News. A reminder of the main stories. His Holiness the Je Khenpo confers Khenchen title to Khenpo Sonam Tashi. And agriculture sector achieves 75% of its 50 billion GDP target. Now, in the weather forecast from the National Centre for Hydrology and Meteorology, the next 3 days will mostly be cloudy with a possibility of light rain across the country. Isolated places could experience thunderstorms accompanied by lightning and gusty winds. And that's all we have for today. Thanks for watching. Please visit bbs.bt to read our stories or check out our social media accounts. Goodbye and stay safe. The Druk Holding and Investments Limited, DHI, wishes to alert the general public of a fraudulent Telegram group impersonating DHI and its chief executive officer. This group is misleadingly using the CEO's image to promote unauthorized investment and trading schemes. Please be informed, DHI does not have an official Telegram group. DHI never solicits investments or personal financial information through messaging apps or social media accounts. The public is strongly advised to avoid joining these groups, refrain from sharing financial details, and never send money through these channels. Official information is shared only through the verified website www.dhi.bt and official social media channels. Please stay vigilant and report any suspicious activity to the authorities. In view of the Legislative Assembly elections in the Indian state of West Bengal, the international exit or entry gates of Lhamoizingkha, Phuentsholing and Samtse will remain closed from 5 p.m. of 20th of April 2026 till 6 p.m. of 23rd of April 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from southeastern parts towards Lhamoizingkha, Phuentsholing and Samtse using Indian roads are also requested to refrain from traveling on the aforementioned dates. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Competition and Consumer Affairs Authority calls upon all businesses to uphold their moral duty during this challenging period. In view of the substantial fuel price support provided by the royal government to stabilize the cost of living, businesses are strongly advised not to use fuel price changes as a pretext for unjustified increases in the prices of goods and services. Consumers are encouraged to remain vigilant and promptly report any steep or unwarranted price increases to the CCAA. Such practices constitute violations of Sections 7 and 8 of the Consumer Protection Act of 2012 and will be subject to strict enforcement action. The CCAA urges all stakeholders to act responsibly and contribute to safeguarding the welfare of the nation. For complaints or inquiries, please contact 1214 or email at consumerservice@moice.gov.bt or submit a complaint through their website www.ccaa.gov.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. Their Majesties the King and Gyaltsuen grace opening of sixth Volunteer Zhabdrung program at GMC. Her Majesty the Gyaltsuen graces groundbreaking ceremony of Druk Ugyen Samye Ling. Dam construction resumes at Punatsangchhu 1 hydroelectric project after years of delay. Now the details. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck graced the opening of the sixth Volunteer Zhabdrung program at Gelephu Mindfulness City. Approximately 8,100 volunteers are participating in the program, drawn from monasteries and religious communities, the general public, government ministries, district administrations, and business enterprises. Among them, 157 Bhutanese nationals based in Australia have also joined the sixth volunteer program. ནཱ་བཅའ་མར་གཏོགས་དགོ་པའི་དམིགས་ཡུལ་ངོ་མ་འདི་ད་ང་བཅས་ར་རྒྱལ་ཁབ་ནང་ལུ་དེ་བཟུམ་གྱི་ལས་འགུལ་འགོ་དང་པ་ཨིན་པས་ལགས། ད་འགོ་དང་པ་ཨིནམ་ད་གཅིག་ཁར་ལུ་ད་ག་ར་རྒྱལ་ཁབ་ཀྱི་ནང་འཁོད་ནང་ལས་ཀྱི་ཚུ་གི་མི་སེར་ག་ར་གིས་རྒྱབ་སྐྱོར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕྱི་ལས་ཨིན་ཕྱི་ཁར་སྡོདཔ་ཨིན་ཏེ་སྦེ་ཞུ་རུང་ར་ཏེ་ང་བཅས་ར་བསམ་པ་ཅིག་མ་རྫོགས་པར་ནཱ་ལུ་ཕྱག་ཕྱི་ཞུ་བར་འོང་ཡི་ཟེར་ཞུ་དོ་ལགས། When I participate in GMC, I feel blessed and I feel happy that I am helping with the King's project. ཕྱི་རྒྱལ་ཁབ་ཨོ་སི་ཊ੍ރེ་ལི་ཡ་ལས་ཏེ་ང་བཅས་དུས་ཚོད་ཅིག་ནང་འོང་མི་འདི་ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གིས་མཛད་མི་གི་ཕྱག་ལཱ་འདི་ནང་ལུ་ཏེ་ང་བཅས་ཁ་ཐུག་ལས་འབད་རུང་ཏེ་ཆུང་ཀུ་ཅིག་ཏེ་ང་བཅས་རའི་ཁ་ཐུག་ལས་ལཱ་ཆུང་ཀུ་ཅིག་འབད་ཚུགས། ཡང་ཅིན་འདི་ནང་ལུ་ང་བཅས་ར་གིས་སྨོན་ལམ་ཅིག་བཏབ་ཚུགས་ཨིན་རུང་གནམ་མེད་ས་མེད་ཁག་ཆེ་ཟེར་མནོ་བས། The four-day program, running from 10th to 14th April, will see volunteers working across several sites within GMC, clearing habitat exclusion areas, removing invasive species and undergrowth across Samdrup Ling and Tashiling, and clearing sites for the 108 Jangchub Choeten to be built in GMC. They will also undertake weeding and land development work at the Central Park and areas between the old airport and Gelephu town, as well as bush clearing at the riverside and wetland parks. Later, His Majesty the King visited the site designated for an 18-hole golf course at Barshong. His Majesty was accompanied by golf course architect Tom Doak, whose minimalist designs include six courses ranked in Golf Magazine's top 100, co-designer Vijit Nandrajuk, South Asia's foremost golf course architect, and Ming Zimi, CEO of global infrastructure firm GLP and GMC founding member. The visit marks the formal start of the design process for the course, which will be structured as a non-profit with surpluses directed to Bhutanese communities. Phupgay for BBS News. Her Majesty the Gyaltsuen graced the Salang or groundbreaking ceremony of Druk Ugyen Samye Ling. Inspired by the historic Samye Monastery in Tibet, Druk Ugyen Samye Ling will be a center of Buddhist practice, study, and contemplative life. The complex follows a sacred mandala layout, with the central temple surrounded by 12 zones designated for different ritual and community uses. It will house 200 monks and include shrine rooms, a school for Buddhist learning, and a meditation retreat hermitage. The complex will also enshrine 100,000 statues of Ugyen Norlha. This is Kinzang Lhaden, BBS News. Bhutan's economy is projected to grow by nearly 7% this year, with growth expected to pick up further next year. It is driven largely by the construction of large-scale hydropower projects. This is according to the latest Asian Development Bank Outlook 2026. According to ADB's outlook, industrial output is projected to increase to more than 12% this year and 10.6% next year. It is expected to remain the primary driver of economic activity over the years. However, fiscal deficit is expected to widen to 3.5% this year as capital expenditure increases. This is due to the implementation of the 13th Five-Year Plan and a decline in revenue due to the rollout of tax reforms this year. Moreover, the outlook also forecasts that a prolonged conflict in the Middle East would increase fuel and import costs, which would further expand the fiscal deficit. Last year, Bhutan's economy grew by 8.5%, driven by hydropower expansion, a surge in industrial activity, and tourism sector. Electricity generation increased by over 20%, supported by the commissioning of projects like the 1,020 megawatt Punatsangchhu II hydropower project. Tourism also rebounded, with arrivals rising by 30%, boosting activity across hotels, restaurants, and transport services. However, inflation climbed to 3.5% last year, with food inflation reaching 5.5%. At the same time, fiscal deficit widened to 2.7% of GDP as government expenditure rose to 30%, driven mainly by increased capital investments. This is Deki Lhazom for BBS News. Prices of goods and services are expected to increase further. According to the World Bank's Bhutan Development Update report released recently, the overall inflation will increase to 5.2% in the current financial year and 5.6% in 2026 to 2027 financial year, driven by higher food and oil prices. Prices of essential goods are climbing, putting additional pressure on household budgets. January this year recorded a noticeable spike in inflation. Inflation has more sharply increased to 5.8% in January this year, compared to 3.1% in January last year. World Bank's Bhutan Development Update attributes the sharp rise in the consumer price index in January this year to higher costs of food, beverages, and tobacco. The increase follows major tax reforms introduced earlier this year. The report highlights challenges during the transition to the new goods and services tax, or GST system. It notes that some businesses charged GST on old stocks, while previously unregistered businesses began collecting GST, contributing to price increases. It is not unusual when countries implement sales taxes for the first time for there to be administrative burdens and challenges as the system tries to settle. Previous taxation systems that may have been in place are suddenly coming under a new taxation system. There is sometimes the risk of double taxation. Sometimes retailers just really don't know how to administer the new system. So we are watching this issue quite carefully. Adding to the pressure, there have been reports of double taxation on some imported goods, where both sales tax and GST were applied. This has further pushed up prices, affecting consumers already facing rising living costs. According to the report, fuel prices have risen due to the Middle East conflict, and this is expected to push inflation up by about 0.5 percentage points. The World Bank warns that although the government has introduced a national fuel price smoothing framework, a prolonged increase in fuel prices could further drive up inflation, slow economic growth, and affect people's daily lives by reducing household spending. On an average, the consumer price index rose to 3.5% last year from 2.8% in 2024. Samten Dolker, BBS News. Despite repeated awareness and warnings from authorities, 18 people from Dangchu Gewog in Wangdue Phodrang are suspected of attempting to collect cordyceps illegally in Lunana. The group traveled to Chumdu in Lunana by private helicopter before the official collection period. Forestry officials and local leaders have since sent them back. During bumper harvest years, which occur about once every 4 years, people from other gewogs often try to enter Lunana ahead of the cordyceps collection season. Officials from Jigme Dorji National Park and local leaders in Lunana Gewog stopped the 18 individuals last week after residents reported their presence in the area. Officials later sent them back to their respective gewog offices for further action. According to the Lunana Gewog administration, permits for cordyceps collection will be issued from the 23rd of this month and collection will be allowed for 1 month. Under the rules and regulations for the collection of cordyceps 2026, collectors can gather cordyceps only within their gewog boundaries or in areas where they have recognized traditional rights. However, since Lunana and Sephu Gewog share a boundary at some collection sites, people from Dangchu and Sephu Gewogs often travel to the area during the season. སྙན་ཞུ་ང་བཅས་རྒེད་འོག་ལུ་ལྷོདཔ་བཞིན་དུ་རྒེད་འོག་གི་ཁ་ཐུག་ལས་དམངས་མི་ཚོགས་པ་དེ་ལས་ང་བཅས་ར་ཏེ་ལུ་ན་རྒེད་འོག་གི། Right after receiving the complaint in our gewog, we sent the Mangmi, Tshogpas and forestry officials to the site. They met and held discussions with the 18 individuals. At the time, the individuals agreed to leave the area and provided a written undertaking stating that they would not return in the future. While these individuals were staying in our area, there is also complaint that they had stolen ration items belonging to our people from the yak herding places. ཏེ་མི་སེར་གྱི་ཏེ་ད་རྒྱགས་སྐལ་འདི་ཚུ་ཏེ་ཁོང་གིས་འཐུ་ཟ་སྟེ་གི་སྦེ་དེ་སྦེ་འདུག་ཟེར་ཞུ་ནི་ལགས། The Lunana Gewog administration said cases of illegal collection, trespassing and theft are reported during the cordyceps season. According to the Gup, such incidents become more common during bumper harvest years when cordyceps yields are higher. ནགས་ཚལ་དང་ང་བཅས་ར་གཞུང་གི་ཁ་ཐུག་ལས་ཏེ་ཁོང་ལུ་ལྷོད་པའི་སྒང་ལས། It is extremely important for the government and forestry authorities to take the necessary action without any delay. Moreover, as it is the cordyceps collection season, we would like to request all the people from outside to refrain from entering our gewog. Adequate security personnel have been deployed in the area. སྲུང་སྐྱོབ་དང་སྲུང་རྒྱབ་འདི་ཚུ་ག་ར་སྒྲིང་སྒྲི་སྦེ་ར་བཙུགས་ཏེ་སྦེ་ཡོད། BBS could not contact the individuals involved. However, according to the sources, they claimed they traveled to the area to transport rations for the upcoming collection season. The group has yet to report to the Dangchu Gewog office. The Dangchu Gup said the individuals have not reported to the Gewog administration so far. He added that the matter will be handled by the concerned authorities according to the law. Police and park officials are carrying out patrols in Lunana to maintain order and protect the species. Sources also said about 50 people from Sephu Gewog left early to collect cordyceps before permits were issued. Last month, the Prime Minister warned that early or illegal collection would face strict legal action. Dzongdas and Gup were also instructed to monitor the situation closely. For Changa Dorji in Punakha, this is Singye Dema, BBS News. As extreme weather becomes harder to predict, Bhutan is stepping up efforts to strengthen disaster preparedness and early warning systems. Towards this, a new National Weather and Flood Warning Center, initiated by the National Center for Hydrology and Meteorology, will be constructed at Yusupang in Thimphu. The groundbreaking ceremony was held recently. Located about 2,800 meters above sea level, away from the city, the center is expected to improve satellite connectivity. This strategic location will enable more efficient early warning systems supported by advanced scientific infrastructure. This will serve as a proper line of sight for our satellite. Currently, we do have one satellite down there at the center, but it being within the town area, it is very hard for us to get the proper line of sight. And also, the current structure has very limited spaces. And right now, we are operating from two buildings, so which is very time consuming. Funded by the Government of India, the construction will cost nearly 328 million ngultrum and is expected to be completed by 2029. The center will function as the national command hub for real-time weather forecasting and hazard monitoring. This means that the communities will receive more timely warnings, farmers being able to better plan, infrastructure becoming more secure, and emergency services responding with greater precision. Officials at the NCHM said the infrastructure will address current forecasting gaps and improve the country's ability to respond to emergencies. This is not only for Bhutan. So we as Upper Riparian region, I think it's an opportunity where we can provide information at downstream. That means investment in Bhutan is not only for investment in Bhutan, but also the downstream countries ཟེར་ཞུ་ནི་ལགས། In addition, the center will include a dedicated education and learning facility to encourage young people to take an interest in weather, climate, and cryosphere sciences. The center will also facilitate data sharing with neighboring regions, including Assam and West Bengal, and eventually contribute to global systems such as the World Meteorological Organization. As climate risks continue to grow, the new center is expected to play a key role in strengthening early warning systems and helping communities stay informed, prepared, and safe. This is Devika Pradhan for BBS News. After almost 7 years, work on the 1,200 megawatt Punatsangchhu 1 hydroelectric project in Wangdue Phodrang has resumed with the commencement of the dam construction. Minister of Energy and Natural Resources Gyaincain Tshering and India's Minister of Power, Housing and Urban Affairs Manohar Lal attended the commencement ceremony recently. While most components of the project had been almost completed, the main dam construction work was halted since 2019 due to major geological challenges. After years of delay, the machines are turning again. Workers are back on site at one of the country's biggest hydropower projects as construction resumes. If everything goes as planned, the dam is expected to be completed by 2030. Once operational, the reinforced concrete gravity dam will store 4.6 million cubic meter water to run six turbines at the powerhouse, each with a capacity of 200 megawatts. According to the Minister of Energy and Natural Resources, the cost of the main dam construction has yet to be finalized. He says the ministry does not see any hindrance going forward unless there is a natural disaster, as it has already taken sufficient time for expertise from both countries to decide on resuming dam construction following extensive studies and consultations. Two government, Government of India and Government of Bhutan, has put into a rigorous action. So that's on the technical part, and then the, say like, experts have worked together tirelessly, and ultimately last year, in July 25, we could come to a solution. So coming back to the dam construction, so today we are putting the first bucket of concrete into the dam. The construction of the Punatsangchhu 1 was initiated in 2008, with major components such as the headrace tunnel, powerhouse and transmission lines largely completed. However, dam construction was halted due to severe geological issues, including recurring landslides and the gradual sinking of the right bank slope above the dam site. This resulted in multiple delays for the project, which was initially scheduled for completion by 2016. Major setbacks occurred in July 2013 and January 2019, forcing repeated revisions of the timeline. The project also missed the latest revised deadline of 2025, as the dam construction could not resume until now. ང་བཅས་མཁས་མཆོག་འདི་ཚུ་གིས་རོགས་ཞིབ་འཚོལ་འབད་དེ་བལྟཝ་ད་ཏེ་ནཱ་ལས་མར་གྱི་ས་འདི་ཏེ། While experts carried out these studies, the area was found to have sunk in 2016 as it had in 2013 and 2019. Upon detailed assessment, they found that the soil in the road area needs to be cleared to avoid potential risks to the dam. Another measure to stabilize the slope is the installation of pile foundations. Stabilization ངོ་མ་ར་pile foundation ད་ཨ་ནི་འདི་ཚུ་ག་ར་འབད་དགོཔ་ཡོད་ཞུ་ནི། The minister also expressed optimism that there will be no damages and risk to powerhouse and headrace tunnels during the time of main dam construction. The project is funded by the Government of India with 40% as grant and 60% as loan at an annual interest rate of 10%. The estimated cost has increased significantly from the initial projection of around 35 billion ngultrum to over 100 billion ngultrum. The main dam construction work is being carried out by L&T Construction, one of India's largest private construction firms. Currently, there are more than 500 workers, including staff on site, with numbers expected to increase to more than 2,000 in the future. For Changa Dorji in Wangdue Phodrang, this is Kinzang Lhaden, BBS News. The Government of India and Bhutan have finalized the export tariff for the Punatsangchhu 2 hydropower project. The price has been set at 5.10 rupees per unit, the highest tariff for a hydropower project in Bhutan so far. The 1,020 megawatt Punatsangchhu 2 hydropower project will generate around 4.5 billion units of electricity annually. It is enough to power around 3 million households a year. This is expected to help the country's economy by providing a boost to the national GDP. During lean seasons, about 20% of the electricity will be used within the country, while the rest will be exported to India. The final tariff was determined based on project and financing costs, operation and maintenance expenses, and current market conditions. Hydropower remains important for the country's economy as it helps fund government budgets, public services, and infrastructure development. However, long-term risks such as climate change, glacier melt, and sediment buildup in rivers remain a concern. The government is exploring solutions like reservoir and pumped storage to ensure the energy sector remains resilient against climate change. This is Deki Lhazom for BBS News. That's all we have for you this week. Thank you for joining us. The Druk Holding and Investments Limited, DHI, wishes to alert the general public of a fraudulent Telegram group impersonating DHI and its chief executive officer. This group is misleadingly using the CEO's image to promote unauthorized investment and trading schemes. Please be informed, DHI does not have an official Telegram group. DHI never solicits investments or personal financial information through messaging apps or social media accounts. The public is strongly advised to avoid joining these groups, refrain from sharing financial details, and never send money through these channels. Official information is shared only through the verified website www.dhi.bt and official social media channels. Please stay vigilant and report any suspicious activity to the authorities. In view of the Legislative Assembly elections in the Indian state of West Bengal, the international exit or entry gates of Lhamoizingkha, Phuentsholing and Samtse will remain closed from 5 p.m. of 20th of April 2026 till 6 p.m. of 23rd of April 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from southeastern parts towards Lhamoizingkha, Phuentsholing and Samtse using Indian roads are also requested to refrain from traveling on the aforementioned dates. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Competition and Consumer Affairs Authority calls upon all businesses to uphold their moral duty during this challenging period. In view of the substantial fuel price support provided by the royal government to stabilize the cost of living, businesses are strongly advised not to use fuel price changes as a pretext for unjustified increases in the prices of goods and services. Consumers are encouraged to remain vigilant and promptly report any steep or unwarranted price increases to the CCAA. Such practices constitute violations of Sections 7 and 8 of the Consumer Protection Act of 2012 and will be subject to strict enforcement action. The CCAA urges all stakeholders to act responsibly and contribute to safeguarding the welfare of the nation. For complaints or inquiries, please contact 1214 or email at consumerservice@moice.gov.bt or submit a complaint through their website www.ccaa.gov.bt. Looking for more flexibility and better connections for your next trip? the Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16th April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Drilon Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. བཅོམ་ལྡན་འདས་པདྨ་བདེ་ཆེན་ཞིང་ན་བཞུགས་པ། འཇིགས་པའི་སྤུ་ཟིང་ཞེས་བྱ་བ་དེ། འཇིགས་པའི་སྤུ་ཟིང་ཞེས་བྱ་བ་དེ། དྲ་བ་ཅན་གྱི་དྲ་བ་ཅན་གྱི། བཅོམ་ལྡན་འདས་ཀྱིས་རྗེས་སུ་གསོལ། བཅོམ་ལྡན་འདས་ཀྱིས་ཇི་སྟེ་བཞེད་ནས་ཀྱང་། བཀའ་སྩལ་པ། རིགས་ཀྱི་བུ། ཅི་བཅོམ་ལྡན་འདས་དེ་སྙུན་མི་མངའ་འམ། སྟོབས་དང་ལྡན་ན་བདེ་བ་དང་ལྡན་འགྱུར་བ་མི་མངའ་གསོལ་པ། བཅོམ་ལྡན་འདས་དེ་ལྟར་ལགས་སོ། དེ་ཤར་ཕྱོགས་སུ་འཇིག་རྟེན་ཁམས་གྲངས་མེད་པ་35000 འདས་པ་འཇིག་རྟེན་ཁམས་ཕྱི་ནང་དང་། དེ་བཞིན་གཤེགས་པ་སངས་རྒྱས་ཡེ་ཤེས་ཀྱི་དཔལ་ཞེས་བྱ་བ། ཡེ་ཤེས་ཀྱི་སྟོབས་ཞེས་བྱ་བ། བཅོམ་ལྡན་འདས་སངས་རྒྱས་ཞིང་དེ་འཇིག་རྟེན་ཁམས་གྲངས་མེད་པ་35000 འདས་པ་ན་འཇིག་རྟེན་ཁམས་མི་མཇེད་ཅེས་བྱ་བ་འདི་ན་དེ་ལྟ་བ་ཤར་གྱི་ཉི་མ་ལྟ་བའི་སླད་དུ་འཇིག་རྟེན་ཁམས་ཀྱི་ཡེ་ཤེས་པ་རིགས་ཀྱི་ཡེ་ཤེས་སྟོབས་ལ་ལག་པ་ལྟ་བུའི་བར་བཅོམ་ལྡན་འདས་བཅོམ་ལྡན་འདས་ལ་ཡེ་ཤེས་པ་གནས་པ་བྱུང་ངམ་སྙམ་མོ། དཔེར་ན་སྐྱེས་བུ་སྟོབས་དང་ལྡན་པ་ཞིག་ལག་པ་བསྐུམ་པ་རྐྱོང་བར་བྱེད་པ་ལག་པ་བརྐྱང་བ་བསྐུམ་པར་བྱེད་པའི་སྐབས། སྐད་ཅིག་དང་ཐང་ཅིག་དང་ཡུད་ཙམ་དེ་སོགས་འཇིག་རྟེན་ཁམས་མི་མཇེད་དུ་འདུ་བ་དེ་བྱེད་པ་གི་ས་ཀ་ལན་ད་ཀ་ནི་པ་ཙམ་ནི་སྟོབས་དང་དུས་ལ་མི་སོགས་སོ་ནས་དེ་འཇིག་རྟེན་ཁམས་གྲངས་མེད་པ་34000 འདས་པ་ན་འཇིག་རྟེན་ཁམས་སྤོས་བརྩེགས་ཞེས་བྱ་བ་དེ་འདས་པ།